ཙན་དན་བཀོད་པའི་རྒྱལ་ཁབ་ནང་། དེ་ལུ་ངེའི་བསྟན་སྲིད་སྐྱོང་བའི་གི་སྐྱོང་བའི་གི་འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། འབྲུག་རྒྱང་བསྒྲགས་ཀྱི་རྒྱང་མཐོང་གི་ལས་རིམ་ཚུ་ཞུ་ནི་འགོ་བཙུགསཔ་ད་གཅིག་ཁར་ལས་རིམ་ཕུལ་མི་ཚུ་གི་ཁ་ཐུག་ལས་གནས་ཚུལ་ལྷག་མི་ཚེ་རིང་དབང་ཕྱུག་གིས་སྐུ་གཟུགས་བཟང་པོ། ཏེ་ལས་རིམ་འདི་ཚུ་གི་གྲས་ལས་དང་པ་ར་གནས་ཚུལ་ཚུ་ཞུ་གེ། འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ཚེ་རིང་དབང་ཕྱུག་གིས་གནས་ཚུལ་ཞུ་གེ། སྐྱབས་རྗེ་རིན་པོ་ཆེ་གིས་ད་རེས་ལྷུན་རྩེ་སྨད་འཚོང་རྒེད་འོག་ནང་གནམ་གྱི་ཁང་བཟང་མཆོད་རྟེན་ཅིག་བཞེངས་ཡོད་མི་འདི་རབ་གནས་མཛད་གནང་ཡི། ཏེ་མཆོད་རྟེན་འདི་གི་བཟོ་བཀོད་ག་ར་རྡོ་རྐྱངམ་ཅིག་ལག་ལེན་འཐབ་སྟེ་བཞེངས་ཡོདཔ་ཨིན་མས། མཆོད་རྟེན་འདི་ཡང་ལྷུན་རྩེ་ལུ་ཆུ་རུད་ལོག་ཅི་ར་ཐོན་མི་དང་དེ་གི་ནང་ལས་སྤྱི་ལོ་2023ལུ་དབུང་སྒར་སྤྱི་འོག་གི་ཡུང་གི་ཆུ་གློག་མེ་ལས་འགུལ་ནང་ཆུ་རུད་ཐོན་ཏེ་མི་23ལུ་ཤི་རྐྱེན་བྱུང་བའི་ཤུལ་ལུ་སྐྱབས་རྗེ་མཆོག་གིས་བཞེངས་དགོ་པའི་བཀའ་གནང་ཡོདཔ་ཨིན་མས། མཆོད་རྟེན་འདི་གཙོ་བོ་ར་རྒྱལ་ཁབ་ཀྱི་མཐའ་དོན་དང་ཆུ་རུད་ལས་བརྟེན་ཚེ་ལས་འདས་ཡོད་མི་ཚུ་གི་དོན་ལུ་བཞེངས་ཡོདཔ་ད་དེ་གི་དོན་ལུ་ཡུང་གི་ཆུ་གློག་མེ་ལས་འགུལ་གྱིས་ཟད་འགྲོ་དངུལ་ཀྲམ་ས་ཡ་ཕྱེད་དང་གསུམ་རྒྱབ་སྐྱོར་འབད་ནུག། ཏེ་སྤྱི་ལོ་2023ལུ་མཆོད་རྟེན་བཞེངས་ནི་གི་ས་ལ་རྟེན་འབྲེལ་འདི་ཡང་སྐྱབས་རྗེ་མཆོག་གིས་ར་གནང་ཡོདཔ་ཨིན་མས། རྒྱལ་ཁབ་ནང་གནམ་ཁ་ལས་སྦེ་པར་བཏབ་ནི་གི་འཕྲུལ་ཆས་ཌོརོན་ཚུ་མང་སུ་སྦེ་ལག་ལེན་འཐབ་ནིའི་དོན་ལུ་Project for the Development of Drone Usage Environment ཟེར་བའི་ལས་འགུལ་ཅིག་དུས་ཅི་ལོ་མཇུག་བསྡུ་ཁམས་ཅིག་ཁ་ལས་འགོ་བཙུགས་ནི་ཨིན་མས། ཏེ་ལས་འགུལ་འདི་དང་འབྲེལ་ཏེ་རྒྱལ་ཁབ་ནང་འཕྲུལ་ཆས་ཌོརོན་གྱི་ཐབས་བྱུས་འདི་བསྐྱར་ཞིབ་འབད་ནི་ཨིནམ་ད་ད་རེས་ཡོད་པའི་ཌོརོན་ལག་ལེན་གྱི་སྒྲིག་གཞི་འདི་ཡང་འཕྲི་སྣོན་འབད་ནི་ཨིན་མས། ད་རེས་རྒྱལ་ཁབ་ནང་ཌོརོན་འདི་ག་དགའཝ་སྦེ་ལག་ལེན་འཐབ་མ་ཆོགཔ་ཨིནམ་ད་ལག་ལེན་འཐབ་ནིའི་དོན་ལུ་གནང་བ་ལེན་དགོཔ་སྦེ་འབྲུག་གི་ཞི་བའི་མཁའ་འགྲུལ་སྒྲིག་གཞི་ནང་བཀོད་དེ་ཡོདཔ་ཨིན་མས། འགོ་དཔོན་ཚུ་དང་ཕྱདཔ་ད་ལས་འགུལ་འདི་ལས་བརྟེན་ཁག་ཆེ་བའི་ལས་སྡེ་ཚུ་ནང་ལས་ཕར་ཌོརོན་ལག་ལེན་འཐབ་ནི་ནང་ཕན་ཐོགས་ཟེར་ཨིནམ་ད་མི་མང་གི་ཉེན་སྲུང་ལུ་ཡང་ཐོ་མ་ཕོགཔ་སྦེ་བཞག་འོང་ཟེར་བཤད་ཅི། ཏེ་ལས་འགུལ་འདི་དུས་ཅི་སྤྱི་ཟླ་དགུ་པའི་ནང་འགོ་བཙུགས་ཏེ་ལོ་གཉིས་དང་ཟླཝ་གསུམ་གྱི་རིང་ལཱ་འབད་འོང་ཟེར་ཨིན་མས། ལས་འགུལ་འདི་གིས་རྒྱལ་ཁབ་ནང་འཕྲུལ་ཆས་ཌོརོན་གྱི་ཐབས་བྱུས་འདི་བསྐྱར་ཞིབ་འབད་ནི་ཨིནམ་ད་ད་རེས་ཡོད་པའི་ཌོརོན་ལག་ལེན་གྱི་སྒྲིག་གཞི་འདི་ཡང་འཕྲི་སྣོན་འབད་ནི་ཨིན་མས། དེ་བཟུམ་སྦེ་ལཱ་དག་པ་ཅིག་ནང་ཌོརོན་ལག་ལེན་འཐབ་བཏུབ་ག་མི་བཏུབ་བལྟ་ནི་དང་འཕྲུལ་ཆས་འདི་ཉེན་སྲུང་དང་ལྡནམ་སྦེ་གཡོག་བཀོལ་ནིའི་དོན་ལས་གཞི་རྟེན་གྱི་ཞབས་ཏོག་ཚུ་གཞི་བཙུགས་འབད་ནིའི་ལཱ་ཚུ་གུ་གཙོ་བོ་བཏོན་ནི་ཨིན་མས། ལས་འགུལ་འདི་གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་གིས་ཇ་པཱན་རྒྱལ་སྤྱིའི་མཉམ་འབྲེལ་ཚོགས་སྡེ་དང་གཅིག་ཁར་མཉམ་རུབ་འབད་དེ་འགོ་འདྲེན་འཐབ་ནི་ཨིན་མས། This three-year project is a kind of the fundamental base of the operation of the ལས་འགུལ་འདི་གཙོ་བོ་ར་འབྲུག་ལུ་ཌོརོན་ལག་ལེན་འཐབ་ནི་གི་གཞི་འགྱམ་བཙུགས་དོ་བཟུམ་ཅིག་ཨིན། དེ་འབདཝ་ལས་ང་བཅས་ཀྱིས་ཐབས་བྱུས་དང་སྒྲིག་གཞི་ཚུ་འཕྲི་སྣོན་འབད་ནི་གི་རྩིས་རྐྱབ་ཨིན། ཏེ་སྒྲིག་གཞི་འདི་འཕྲི་སྣོན་འབད་ཚུགས་པ་ཅིན་འབྲུག་ལུ་ཌོརོན་འདི་ས་གོ་མང་སུ་ཅིག་ནང་ལག་ལེན་འཐབ་ཚུགས། The operation or utilization of the drone itself can be expanded. རྒྱལ་ཁབ་ནང་གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་གིས་ཌོ་རོན་ལག་ལེན་གྱི་རྒྱལ་ཡོངས་ཐབས་ཇུས་ཅིག་བཟོ་ཡོད་མི་འདི་ད་རེས་རྒྱལ་སྤྱིའི་མཁས་མཆོག་བརྒྱད་འོང་སྟེ་བསྐྱར་ཞིབ་དང་འཕྲི་སྣོན་འབད་ནི་ཨིན་མས། ཏེ་འབྲུག་གི་ཞི་བའི་མཁའ་འགྲུལ་དབང་འཛིན་གྱི་ཐོ་དང་འཁྲིལཝ་ད་ན་ཧིང་ཚུན་རྒྱལ་ཁབ་ནང་ཌོ་རོན་280དེ་ཅིག་ཐོ་བཀོད་འབད་ཡོདཔ་སྦེ་བཀོད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་ལེགས་བེ་ད་གི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། བཀྲ་ཤིས་སྒང་ལུང་པ་དང་རྐང་སྤར་དེ་ལས་ར་དྷི་རྒེད་འོག་ནང་ལྕགས་ཁྱི་དྲ་མིག་གི་རོགས་དགོ་ནི་ལྷག་སྟེ་དུས་ཚོད་ཁར་འགྱོ་མི་བཏུབ་ནི་བཟུམ་ཅིག་ཡོདཔ་ལས་མི་སེར་ཚུ་ཚ་གྱང་ལངས་ཏེ་འདུག། དེ་ཡང་ལྕགས་ཁྱི་དྲ་མིག་གི་རོགས་དགོ་ནིའི་དོན་ལུ་དཀའཝ་ཚུ་ད་ལྟོ་ཡང་མ་ལྷོདཔ་ལས་བརྟེན་ཨིན་མས། ལཱ་འདི་ན་ཧིང་སྤྱི་ཟླ་12པའི་ནང་འགོ་བཙུགས་ཡོདཔ་ལས་གཞན་དེ་བཞིན་དུས་ཅི་ལོ་ཕྱེད་དེ་ཅིག་ལས་ཚར་དགོཔ་སྦེ་ཡོདཔ་ཨིན་མས། ར་བ་དགོ་ནི་གི་ལྕགས་ཁྱི་འདི་ཚུ་ད་རེས་དེ་སྦེ་ར་བཞག་ས་ཐོནམ་ཨིན་མས། ཏེ་ལྕགས་ཁྱི་དྲ་མིག་གི་ར་བ་དགོ་ནིའི་དོན་ལུ་རྒེད་འོག་ལུ་ལྕགས་ཁྱི་འདི་ཟླཝ་གསུམ་དེ་ཅིག་གི་ཧེ་མ་ལས་ལྷོད་རུང་དཀའཝ་ཚུ་ད་ལྟོ་ཡང་མ་ལྷོདཔ་ལས་ལཱ་གཞན་མི་ཚུ་ཐོ་ལུས་ཏེ་ཡོདཔ་སྦེ་བཤད་ཅི། ད་རེས་སོ་ནམ་པ་ཚུ་གིས་ལཱ་ཚུ་རབ་རུབ་བཏང་སྟེ་ར་བ་སྒྲིང་སྒྲི་སྦེ་བཤལ་ནིའི་དོན་ལུ་ར་བ་དགོ་ནི་ཨིན་མི་ས་གོ་བདའ་སྟེ་རྩི་ས་གི་འདམ་ཚུ་ཀྲིག་ཀྲི་སྦེ་བཟོ་བཞག་དོ་ཡོདཔ་ཨིན་མས། ལས་འགུལ་འདི་རྒྱ་གར་གཞུང་གིས་ཟད་འགྲོ་དངུལ་ཀྲམ་ས་ཡ་27དེ་ཅིག་བཏང་སྟེ་ཀི་ལོ་མི་ཊར་17དེ་ཅིག་དགོ་ནི་ཨིནམ་ད་དེ་གིས་ཁྱིམ་གུང་པ་150དེ་ཅིག་ལུ་ཕན་ཐོགས་ནི་ཨིན་མས། སོ་ནམ་པ་ཚུ་གིས་ལྕགས་ཁྱི་དྲ་མིག་གི་ར་བ་དགོ་ནིའི་དོན་ལུ་ཁོང་ཆ་ཁྱབ་ཀྱིས་ངན་འབྲས་གློག་མེ་ར་བ་འདི་བཤུབས་བཏབ་ལས་རི་ཁའི་སེམས་ཅན་གྱི་ལོ་ཐོག་གུ་གནོདཔ་མི་བཀལ་ག་ཟེར་ཚ་གྱང་ལངས་ཏེ་འདུག། ཏི་ཀ་གོ་པ་ཏིག་ཏ་རི་ནན་སུང་ཆུ་ཧན་ཁའི་བུ་ནི་རང་གི་མ་བ་ཅོ་ཐོ་བ་ནི་ཨོ་མོ་ནུ། མ་གཞི་ལྕགས་ཁྱི་དྲ་མིག་གི་ར་བ་དགོ་ནི་ལཱ་འདི་ཐེངས་མ་གཅིག་ནང་ཚར་དགོཔ་སྦེ་ཨིན། ཨིན་རུང་ད་རེས་ང་བཅས་ལུ་དཀའཝ་ཚུ་མ་ཐོབ་པར་དུས་ཚོད་ཕར་འཕུལ་རྐྱབ་དགོཔ་ཐོནམ་ལས་ལཱ་ཐེབས་ཨིན་མས། ད་རེས་དཀའཝ་ཚུ་བཙུགས་ནི་གི་དོན་ལས་རྩི་ས་གི་འདམ་ཚུ་བཟོ་ཡོད་རུང་ནངས་པ་གནངས་ཚེ་དཀའཝ་ལྷོདཔ་ད་ག་དེ་སྦེ་བཏུབ་ག་མནོ་ཚ་གྱང་ལངས་ཏེ་ཡོད། མ་དེ་སྐྱེ་ལ་ནི་མ་པ་རང་ཨོམ་དི་ཚི་ག་ཆུ་མེ་མར་བི་ལ་ལ། ཨོམ་ལའི་ཁའི་ཚར་ཐུར་ག་ཆུ་མེ། ས་ཡི་ཇོ་བདག་ཚུ་གིས་ཁོང་གི་ངན་འབྲས་ཀྱི་གློག་མེའི་ར་བ་འདི་ལོག་དགོ་དགོཔ་སྦེ་སླབ་མས། ང་བཅས་ཀྱི་བར་ན་ར་བ་དགོ་ནིའི་ལཱ་འདི་དུས་ཚོད་ཁར་ཚར་དགོཔ་སྦེ་གན་རྒྱ་ཡང་ཡོད། ཨིན་རུང་དཀའཝ་ཚུ་དུས་ཚོད་ཁར་མ་ལྷོདཔ་ལས་དུས་ཚོད་ཁར་མཇུག་བསྡུ་མི་ཚུགས་ནི་མས། ནི་ལའི་བུ་ལོག་ལོ་ཨ་ལེ་མ་ཁྱོ་ག་ནི་བ་ཐེན་དི་ལི་ཆོ་བ་ད་ཞུ་ལེ་ལགས། ད་མི་སེར་འདི་ཚུ་རེ་རེ་བཞིན་དུ་གནམ་མེད་ས་མེད་ས་ལངས་ཏེ་གིས་སྦེ་ད་ལཱ་འདི་ཚུ་ག་དེ་སྦེ་ར་འབད་དགོ་དེ་འབད་རུང་གདོང་ལེན་འབད་དེ་གིས་སྦེ་ང་བཅས་ར་འབད་ནི་ཟེར་དེ་བཟུམ་སྦེ་གདོང་ཁར་ཐོན་དོ་ཨིན་ཟེར་ཞུ་ནི་ལགས། ད་ད་ལྟོ་འབདཝ་ད་ལུ་ད་ནི་ཨེང་གལ་པོསཊ་མ་ལྷོད་པ་ལས་བརྟེན་ཏེ་གིས་སྦེ་ད་འདི་ནང་ལུ་ཨ་ཙི་ཅིག་ལཱ་འདི་ཚུ་ཐོགས་ཏེ་གིས་སྦེ་ད་གནམ་བྱཱར་ཐོགས་སོང་ནི་གི་དུས་ཚོད་རནམ་ད་ལུ་ཏེ་དཀའ་ངལ་འདི་ཚུ་དེ་སྦེ་ར་ཐོན་ཏེ་ནི་མས་ཟེར་མི་གི་ཏེ་ཨ་ནི་ཅིག་བཤད་ནི་འདུག་ཟེར་ཞུ་ནི་ཨིན་ལགས། རྫོང་ཁག་སོ་ནམ་འགོ་དཔོན་དང་འཁྲིལཝ་ད་ར་བ་དགོ་ནི་ལཱ་སྤྲོད་ཡོད་མི་ཁག་འབགཔ་དེ་གིས་དཀའཝ་ཚུ་ཐོབ་མ་ཚུགསཔ་ལས་བརྟེན་ཁག་འབགཔ་དེ་ཆ་མེད་བཏང་ཡི་ཟེར་བཤད་ཅི། ཨིན་རུང་ད་རེས་ཁག་འབགཔ་སོ་སོ་ཅིག་ལུ་ལཱ་འདི་རྩིས་སྤྲོད་ཡོདཔ་ལས་དཀའཝ་ཚུ་བདུན་ཕྲག་དག་པ་ཅིག་གི་ནང་འཁོད་ཐོབ་པའི་རེ་བ་བསྐྱེད་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒང་ལས་བསོད་ནམས་དར་རྒྱས་ཀྱི་སྙན་ཞུ་འདི་སངས་རྒྱས་ཆོས་འཛོམས་ཀྱིས་བསྡུ་ལེན་འབདཝ་ཨིན། ད་རེས་སང་ཉིན་ཁ་ལས་ཕར་འཕྲུལ་རིག་ཚུ་ལས་བརྟེན་མི་སེར་གྱི་གནས་སྟངས་འགྱུར་བ་འགྱོ་དོ་ཡོད་རུང་བསམ་གྲུབ་ལྗོངས་མཁར་ཨོ་རོང་རྒེད་འོག་གི་མོང་རོང་སྤྱི་འོག་ནང་ཨམ་སྲུ་སྡེ་ཚན་ཅིག་གིས་དུས་དང་ཕུ་ལས་ཡོད་པའི་སྲོལ་ཅིག་ཉམས་སྲུང་འབད་དོ་ཡོདཔ་ཨིན་མས། ཏེ་ཧེ་མ་གཡུས་ཁ་གི་མི་དང་ནོར་རྫིཔ་ཚུ་གིས་ནང་དོ་ཡོངས་གྲགས་ཅན་ཅིག་ཨིན་མི་ཀོ་ལོག་པ་ཟེར་མི་གི་རྩེདམོ་འདི་ད་རེས་ནངས་པ་ཡང་མ་ཉམས་པར་ཡོདཔ་ཨིན་མས། ད་རེས་རྩེདམོ་འདི་ལམ་སྲོལ་གྱི་ཆ་ཤས་རྐྱངམ་ཅིག་མེན་པར་ལྟ་བཤལཔ་ཚུ་ལུ་འབྲུག་ལུ་ཤར་ཕྱོགས་ཁ་ཐུག་གི་སྲོལ་རྒྱུན་ཚུ་གི་ཉམས་མྱོང་བྱིན་ནི་གི་ཐབས་ལམ་དྲག་ཤོས་ཅིག་ཡང་འོང་ནི་ཨིན་མས། མོང་རོང་སྤྱི་འོག་ལས་ཨ་ནི་ཨམ་སྲུ་སྡེ་ཚན་འདི་གིས་ཀོ་ལོག་པ་གི་རྩེདམོ་འདི་ཉམས་མ་བཅུག་པར་བཞག་དོ་ཡོདཔ་ད་ཁོང་གི་དོན་ལུ་ཀོ་ལོག་པ་འདི་རྩེདམོ་རྐྱངམ་ཅིག་མེན་པར་ལམ་སྲོལ་གྱི་ངོ་རྟགས་ཁག་ཆེ་ཤོས་ཅིག་སྦེ་ཆ་བཞགཔ་ཨིན་མས། ཀོ་ལོག་པ་འདི་ཡང་རུབ་བྱི་བཟོ་མི་ཤིང་ཚུའི་སོན་ས་ཁྲ་ཐལ་གོ་གོ་སྦེ་ཡོད་མི་ཚུ་ལག་ལེན་འཐབ་སྟེ་རྩེཝ་ཨིན་མས། ཏེ་རྩེདམོ་འདི་སྡེ་ཚན་གཉིས་ཀྱི་བར་ན་སོན་འདི་ཚུ་མི་ཊར་5དེ་ཅིག་གི་ས་ཁར་རྩེ་བཞག་ཞིནམ་ལས་རྩེ་དོ་ཡོདཔ་ད་འདི་ཡང་སོན་ཅིག་འཐུ་ཞིནམ་ལས་རྩེ་བཞག་སྟེ་ཡོད་མི་སོན་ཚུ་གུ་བླུགསཔ་ཨིན་མས། ག་དེམ་ཅིག་སྦེ་སོན་འདི་རྩེ་སྟེ་ཡོད་མི་སོན་ཚུ་གུ་ཕོག་ཆི་བ་ཅིན་སོན་ཚུ་བསྡུ་བཞག་དོ་ཡོདཔ་ད་སྡེ་ཚན་གཅིག་གིས་སོན་ཆ་མཉམ་བསྡུ་བའི་སྒང་ལས་སྐོར་ཐེངས་གཅིག་རྒྱལཝ་སྦེ་རྩིཝ་ཨིན་མས། ཏེ་རྩེདམོ་འདི་ཉིནམ་གཅིག་ར་རྩེ་བའི་ཤུལ་མཇུག་ལུ་སྐོར་ཐེངས་ག་མང་སུ་སྦེ་རྒྱལ་མི་འདི་རྒྱལ་ཁ་ཐོབ་ཨིན་མས། སོན་བརྩེགས་ཏེ་ཡོད་མི་གཅིག་གུ་ཕོག་པ་ཅིན་སོན་གྱལ་རིམ་གཉིས་བསྡུཝ་ཨིན། སོན་བརྩེགས་བརྩེགསཔ་གསུམ་གུ་ཕོག་ཆི་བ་ཅིན་སོན་གྱལ་རིམ་དྲུག་བསྡུཝ་ཨིན། ག་དེམ་ཅིག་སྦེ་ཤར་ལས་ཟེར་མི་སོན་བརྩེགས་བརྩེགསཔ་གུ་ཕོག་པ་ཅིན་སོན་གྱལ་རིམ་ག་ར་ཐོབ། ང་བཅས་རའི་ཕམ་ཚུ་གི་སྒང་ལས་རྩེདམོ་འདི་རྩེ་ཡོདཔ་ལས་ང་བཅས་ཀྱིས་ཡང་ཉམས་སྲུང་འབད་དོ། ཉིནམ་ཨ་རྟག་ར་རྩེ་མ་ཚུགས་རུང་དུས་ཚོད་ཐོབ་ད་ར་རྩེ་དོ། རྩེདམོ་འདི་ང་བཅས་ཀྱིས་མ་རྩེ་བ་ཅིན་ང་བཅས་ཀྱི་ཨ་ལུ་ཚུ་གིས་རྩེདམོ་འདི་གི་མིང་ར་མི་ཤེས་ནི་མས། ཁོང་ཆ་ཁྱབ་འགྲུལ་འཕྲིན་འདི་ར་སྤྲོ་སྟེ་སྦེ་རྩེདམོ་འདི་ལུ་དང་སྣང་ར་མི་སྐྱེ་བས། རྩེདམོ་འདི་ནམ་ལས་འགོ་བཙུགས་བཙུགསཔ་ཨིན་ན་མ་ཤེས་རུང་ང་བཅས་ཀྱི་ཕ་མའི་ངོ་སྒང་ལས་ར་འདུག། མོ་རོང་སྤྱི་འོག་གི་ཨམ་སྲུ་ཚུ་གིས་ཀོ་ལོག་པ་འདི་རང་ལུགས་ཀྱི་རྩེདམོ་རྐྱངམ་ཅིག་སྦེ་མ་བཞག་པར་བསམ་གྲུབ་ལྗོངས་མཁར་དང་བཀྲ་ཤིས་སྒང་གི་གཞུང་ལམ་བདའ་སྟེ་འགྱོ་མི་ལྟ་བཤལཔ་ཚུ་ལུ་སྤྲོ་སྟོན་བཟུམ་ཅིག་སྦེ་རྩེ་ནི་ལཱ་བཀོ་འདུག། དེ་ཡང་ན་ཧིང་སྤྱི་ཟླ་11པའི་ནང་བསམ་གྲུབ་ལྗོངས་མཁར་གྱི་སྒོ་སྲུང་ཁ་ལས་རྒྱལ་སྤྱིའི་ལྟ་བཤལཔ་ཚུ་འོང་ཆོགཔ་སྦེ་བཟོ་བའི་ཤུལ་ཨིན་མས། དེ་ལས་ཚུར་དུས་ཅི་སྤྱི་ཟླ་གསུམ་པ་ཚུན་ཚོད་རྒྱལ་སྤྱིའི་ལྟ་བཤལཔ་280དེ་ཅིག་ཤར་ཕྱོགས་ཁ་ཐུག་འོང་ནུག། ཁ་ཙ་ཁ་ཉིནམ་མོ་རོང་སྤྱི་འོག་ནང་ཉིནམ་གཅིག་གི་རིང་ཀོ་ལོག་པ་གི་འགྲན་བསྡུར་ཅིག་ཡང་འགོ་འདྲེན་འཐབ་ནུག། ག་ཏ་དོང་ཏ་ཏག་ཤིར་པ་བ་ཇོན་མ་ཁམ་ནི་ནི་ཨེ་བ་ཀི་ནི་རོག་ཏི་བ་ཐུག། ལྟ་བཤལཔ་ཚུ་ལུ་སྤྲོ་སྟོན་གྱི་མཐུན་རྐྱེན་བཟུམ་ཅིག་དང་རྩེདམོ་མ་འདྲཝ་ཅིག་རྩེད་དེ་ཉམས་མྱོང་བྱིན་ཚུགས་ནི་ཨིན་མས། འདི་དང་འབྲེལ་རྩེདམོ་འདི་དར་ཁྱབ་བཏང་ཚུགས་ནི་ཨིན་མས། བཟང་པོ་ཁེ་པོ་ནི་ཨོ་ད་བུ་དཔེ་ལེགས་པོ་ཁེ་པོ་རོག་ཏི་ག་གིན་མི་རེ་ནི་ལ། རོག་ཏི་བུ་ཐུག་གེ་ལི་ཕི་ལ་ཨེ་བ་ཀྱོན་དོ་ཅང་ནི། རྩེདམོ་འདི་རྩེ་བ་ཅིན་ལྟ་བཤལཔ་ཚུ་ཡང་ལམ་སྲོལ་མ་འདྲཝ་ཚུ་བལྟ་སྟེ་སེམས་དགའ་ནི་མས། ཏེ་ལྟ་བཤལཔ་ཚུ་ནཱ་ལུ་བྱ་རིགས་ཚུ་བལྟ་བར་འོངམ་མས། ཁ་གོད་པེ་ཤོ་ཧ་ཏ་མོ་རོང་ག་ཇོན་ཅ་ལ། རོག་ཏི་བ་ཀི་ཨོ་ད་བུ་ནའི་ཨ་མ་པ་ཨོ་ད་བུ་ཨ་ནི་ཅང་མ་ལ། ལྟ་བཤལཔ་ཚུ་ར་སེམས་དགའ་བ་ཅིན་ང་བཅས་ཀོ་ལོག་པ་རྩེ་ཆོག་ཆོག་ཡོད། ནཱ་ལུ་ཨམ་སྲུ་མང་ཤོས་ཅིག་གིས་ར་རྩེདམོ་འདི་ལུ་དགའ་ཚོར་ཡོད། ཨ་མ་པ་མང་པོ་རང་སྤྲོ་བ་ཅ་ལ་ཀོ་ལོག་པ་ཅང་མི་ག་ལ། ཏེ་ཨམ་སྲུ་སྡེ་ཚན་འདི་གིས་ཀོ་ལོག་པ་གི་རྩེདམོ་འདི་རྩེད་དེ་ལྟ་བཤལཔ་ཚུ་ལུ་རྩེདམོ་མ་འདྲཝ་ཅིག་རྩེ་ནི་གི་གོ་སྐབས་བྱིན་མི་དང་འབྲེལ་ལམ་སྲོལ་ཉམས་སྲུང་འབད་ནི་ལུ་ཡང་ཕན་ཐོགསཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། གནས་ཚུལ་ཚུ་དེམ་ཅིག་སྦེ་ཞུ་ཚར་ཡི། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་སྦེ་ཆརཔ་སི་རི་རྐྱབ་ནི་བཟུམ་ཅིག་ཡོདཔ་སྦེ་བཀོད་ནུག། ད་རུང་རྒྱལ་ཁབ་ཀྱི་ལྷོ་དང་ནུབ་དེ་ལས་བྱང་ཁ་ཐུག་གི་ས་གནས་ཚུ་ནང་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་སྦེ་ནངས་པ་དང་གནངས་ཚེ་གི་གཟའ་སྐར་ཚུ་ཞུ་གེ། ནངས་པ་རང་ཟླ་གསུམ་པའི་ཚེས་3་གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་ཚུ་ངནམ་ལས་ལོ་དང་དུས་ཀྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་ས་བརྐོ་རྡོ་སློག་འབད་ནི་དང་དམག་སྦྱོང་འགོ་བཙུགས་ནི་ཁྱིམ་གྱི་རབ་གནས་འབད་ནི་དང་ཁྱིམ་གསར་པའི་ནང་འཛུལ་ནི་ཁྱིམ་ཐོག་བཀབ་ནི་དང་སྡོད་གནས་སྤོ་ནི་གཉེན་རྐྱབ་ནི་དང་རིག་གནས་ཡིག་རྩིས་ལྷབ་ནི་གོ་གནས་གསརཔ་བསྐོ་ནི་ལས་པའི་བསྟུན་གྲོས་འབད་ནི་ཚོང་ལཱ་གསརཔ་འགོ་བཙུགས་ནི་རྟེན་འབྲེལ་རྩིས་ནི་དང་ཨ་ལུ་གི་རྩེད་འགྲན་འབད་ནི་ཚུ་མི་བཏུབ་པས། ཏེ་ནངས་པ་གི་མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ལུ་དང་དེ་ལས་ཉི་མ་ཆུ་ཚོད་3དང་སྐར་མ་37ལས་དུས་འཁོར་དང་དབྱངས་འཆར་གཉིས་ཆ་ལས་ར་བྱང་ཤར་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་གསུམ་པའི་ཚེས་4་གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་ཚུ་དྲོ་པ་ཆུ་ཚོད་6དང་སྐར་མ་49ལས་ངནམ་ལས་ལོ་དང་དུས་ཀྱི་གསོལ་མཆོད་ཕུལ་ནི་ཚུ་མ་གཏོགས་གཞན་རབ་གནས་འབད་ནི་དང་ཁྱིམ་ཐོག་བཀབ་ནི་གོ་གནས་གསརཔ་བསྐོ་ནི་དགའ་སྟོན་རྟེན་འབྲེལ་རྩིས་ནི་གཉེན་རྐྱབ་ནི་སྡོད་གནས་སྤོ་ནི་རིག་གནས་ཡིག་རྩིས་ལྷབ་ནི་དང་ལས་པའི་བསྟུན་གྲོས་འབད་ནི་ཚོང་ལཱ་གསརཔ་འགོ་བཙུགས་ནི་དང་ས་གཞི་ཕྱི་ཁར་བཙུགས་ནི་དམག་སྦྱོང་འགོ་བཙུགས་ནི་དང་དེ་ལས་བ་དན་ཡོདཔ་ལས་རླུང་རྟ་འཕྱར་ནི་ཚུ་མི་བཏུབ་པས། ཏེ་གནངས་ཚེ་གི་མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་ཉི་མ་ཆུ་ཚོད་2དང་སྐར་མ་1ཚུན་ཚོད་ལུ་དུས་འཁོར་དང་དབྱངས་འཆར་གཉིས་ཆ་ལས་ར་བྱང་ཤར་ལུ་དང་ཆུ་ཚོད་2དང་སྐར་མ་1བྱོན་ཞིནམ་ལས་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་ཉིནམ་གསུམ་གྱི་གནམ་བཟང་ངན་དེ་ལས་ནངས་པ་དང་གནངས་ཚེ་གི་གཟའ་སྐར་ཚུ་དེམ་ཅིག་སྦེ་ཞུ་ཚར་ཡི། དུས་དུམ་གྲ་ཅིག་ལས་དངུལ་གཏོང་ལས་རིམ་ནང་ལུ་ཤེས་རིག་དང་རིག་རྩལ་གོང་འཕེལ་བློན་པོ་དང་གཅིག་ཁར་དྲི་ལན་གྱི་ལས་རིམ་ཅིག་དང་དེ་བཞིན་མི་ལས་རིམ་འདི་ཚུ་འཕྲོ་མཐུད་དེ་སྦེ་གཟིགས་ཚུགས། བཀའ་དྲིན་ཆེ། སྤྱིར་འཛམ་གླིང་ཞི་བདེ་དང་ལྷག་པར་དུ་མི་དབང་མངའ་བདག་རིན་པོ་ཆེ་ཡབ་མེས་སྲས་སྲསམོ་ལྕམ་སོགས་ཀྱི་སྐུ་ཚེ་གི་བར་ཆད་བཟློག་ཅིང་ཐུགས་ཀྱི་བཞེད་དོན་ལྷུན་གྱིས་གྲུབ་སྟེ་སྐུ་ཚེ་ཞབས་པད་བརྟན་ནས་རྒྱལ་བརྒྱུད་ཀྱི་བསྟན་པ་ཡུན་རིང་དུ་གནས་ཏེ་རྒྱལ་བློན་འབངས་གསུམ་བདེ་སྐྱིད་ཀྱི་ངང་ལུ་གནས་ཐབས་དང་འབྲེལ་ཡོད་སྦྱིན་བདག་ཕོ་མོ་རྣམས་ཀྱི་རྐྱེན་ངན་བར་ཆད་སོགས་བཟློག་པའི་གི་ཆེད་དུ་ལུ་དམིགས་ཏེ་བུམ་ཐང་ཆོས་སྡེ་སྤུངས་གྲྭ་ཚང་ནང་སྟག་རིན་པོ་ཆེ་མཆོག་གིས་གཙོས་བླ་སྤྲུལ་དགེ་འདུན་འདུས་པ་ཡོངས་ཀྱིས་རང་ཟླ་གསུམ་པའི་གི་ཚེས་3ལས་10གྱི་བར་སྤྱི་ཟླ་བཞི་པའི་གི་ཕྱི་ཚེས་30ལས་སྤྱི་ཟླ་ལྔ་པའི་གི་ཕྱི་ཚེས་7ཚུན་བདུད་འདུལ་ཕུར་པ་གནམ་ལྕགས་སྤུ་གྲི་གི་སྒྲུབ་ཆེན་སྨན་སྒྲུབ་དང་བཅས་པ་གནང་ནི་ཨིནམ་ལས་རང་ཟླ་གསུམ་པའི་གི་ཚེས་10ལུ་དངོས་གྲུབ་བླང་བ་དང་བཅས་ཏེ་གྲོལ་གནང་ནི་ཨིནམ་ལས་དད་ལྡན་ཕོ་མོ་རྣམས་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། དེ་བཟུམ་སྦེ་ས་ཐག་རིང་སར་བཞུགས་མི་འདི་ཚུ་གིས་རང་སོའི་ཚེ་འདིའི་རྐྱེན་ངན་བར་ཆད་བཟློག་སྟེ་བསམ་དོན་ཡིད་བཞིན་དུ་འགྲུབ་པའི་གི་ཆེད་དུ་ལུ་སྨོན་ལམ་བཏབ་གནང་ཟེར་ཞུ་བ་ཕུལཝ་ཨིན་མས། དེ་ཁ་གསལ་གྱི་དོན་ལུ་17621445དང་1790*82667། དེ་ལས་17438320ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་ཡང་བསྐྱར་དུ་གསལ་བསྒྲགས་འབད་མི་ནང་ཁག་འབག་གི་ཐོག་མི་སྟོབས་འགོ་དཔོན་འགོམ་གཅིག་དང་གཏན་འཇགས་ཐོག་ནང་འཁོད་རྩིས་ཞིབ་ཡང་ན་རྩིས་ཞིབ་འཛིན་སྐྱོང་པ་གཅིག་གི་ས་སྟོང་ཡོད་ཟེར་ཞུ་ནི། མི་སྟོབས་འགོ་དཔོན་འགོམ་གྱི་དོན་ལུ་འབད་བ་ཅིན་མི་སྟོབས་ཐོན་སྐྱེད་ ཚོང་འབྲེལ་བདག་སྐྱོང་ཡང་ན་འབྲེལ་ཡོད་ལཱ་གི་ནང་ལུ་མཐོ་རིམ་ཤེས་ཚད་དགོཔ་མ་ཚད་ལཱ་གི་ནང་ལུ་ཉམས་མྱོང་ཉུང་ཤོས་ལོ་ངོ་བརྒྱད་དེ་ཅིག་ཡོད་མི་དགོ་ཟེར་ཞུ་ནི། དེ་བཟུམ་སྦེ་ནང་འཁོད་རྩིས་ཞིབ་ཀྱི་དོན་ལུ་ཨིན་པ་ཅིན་རྩིས་ཁྲ་དངུལ་རྩིས་ཡང་ན་འབྲེལ་ཡོད་ལཱ་གི་ནང་ལུ་མཐོ་རིམ་ཤེས་ཚད་དགོཔ་མ་ཚད་ལཱ་གི་ནང་ལུ་ཉམས་མྱོང་ཉུང་ཤོས་ལོ་ངོ་དྲུག་དེ་ཅིག་ཡོད་མི་དགོ་ཟེར་ཞུ་ནི། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་སྐད་ཆ་གཙོ་འཛིན་འགོ་དཔོན་ལུ་སྤྱི་ཟླ་བཞི་པའི་སྤྱི་ཚེས་30་ཕྱི་རུ་ཆུ་ཚོད་5་གི་ནང་འཁོད་བཙུགས་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600་དང་www.bbs.bt གི་ནང་ལུ་འབྲེལ་བ་འཐབ་གནང་། ཧེ་མ་ལས་ཞུ་ཡིག་བཙུགས་ཡོད་མི་ཚུ་གིས་ཡང་ཡིག་ཆ་དུས་མཐུན་འབད་དེ་ལོག་བཙུགས་དགོ་ཟེར་ཞུ་ནི། ཨེ་ཌུ་ཀེར་སི་ཀི་ལག་ལེན་འཐབ་ནི་གི་ལམ་སྟོན། སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་ལུ་ནཱ་བུ་གིས་ཨེ་ཌུ་ཀེར་སི་ཀིལ་གྱི་ནང་དོན་ཚུ་རིན་མེད་སྟོང་པ་སྦེ་སྤྱོད་ནི་གི་དོན་ལུ་དང་པ་ར་ཡོངས་འབྲེལ་ཁ་བྱང་www.educareskill.com ནང་བྱོན་གནང་། ཡང་ན་ཨེ་ཌུ་ཀེར་སི་ཀིལ་གྱི་རིམ་ལུགས་འདི་ཁྱོད་རའི་བརྒྱུད་འཕྲིན་ནང་ཕབ་ལེན་འབད་གནང་། དེ་ཡང་ཨེན་ཌོ་རོའིཌ་གི་བརྒྱུད་འཕྲིན་ཚུ་ནང་ཨིན་པ་ཅིན་པི་ལེ་སི་ཊོར་ནང་ལས་ཕབ་ལེན་འབད་དགོ། དེ་ལས་ཨའི་ཕོན་ཡང་ན་ཨའི་པེཌ་ལག་ལེན་འཐབ་མི་ཚུ་ཨིན་པ་ཅིན་ཨེཔ་སི་ཊོར་ནང་ལས་ཕབ་ལེན་འབད་དགོཔ་ཨིན། ཨེ་ཌུ་ཀེར་སི་ཀིལ་རིམ་ལུགས་ཀྱི་གདོང་ཤོག་ནང་DCDD སའིན་ཨིན་ཟེར་མི་གུ་ཨེབ་དགོཔ་ཨིན། དེ་ལས་ཨེ་ཌུ་ཀེར་སི་ཀིལ་ནང་ལས་ཐོབ་མི་ཁྱོད་རའི་སྤྱོད་ཨང་དང་གསང་ཨང་ཚུ་བཙུགས་དགོ། དེམ་ཅིག་སྦེ་ནང་འཛུལ་འབད་ཚར་བའི་ཤུལ་ལས་ཨེ་ཌུ་ཀེར་སི་ཀིལ་གྱི་ནང་དོན་ཚུ་བལྟ་སྟེ་རྫོང་ཁ་འདི་སྤྲོ་བ་ཆེ་ཏོག་ཏོ་སྦེ་ལྷབ་སྦྱང་འབད་ཚུགས་པའི་ཁར་རྫོང་ཁའི་ཆོས་རྒྱུགས་ཚུ་གི་དོན་ལུ་མ་བཏུབ་བཏུབ་སྦེ་བཅའ་སྒྲིག་རྐྱབ་ཚུགས། འཕྲུལ་རིག་དང་འབྲེལ་བའི་ཆ་རོགས་འབད་དགོ་པ་ཅིན་ཨེ་ཌུ་ཀེར་སི་ཀིལ་གྱི་སྡེ་ཚན་དང་གཅིག་ཁར་འབྲེལ་བ་མཛད་གནང་། འབྲུག་གསེར་གྱི་ལུང་བསྟན་གྱིས་སྤྱི་ཟླ་ལྔ་པའི་ནང་ལྷ་ས་ལུ་གནམ་གྲུའི་ཐོག་ལས་ཉིན་གྲངས་22གྱི་རིང་དུས་དངུལ་ཀྲམ་150,000སྦེ་གནས་སྐོར་འཁྱིད་ནི་ཟེར་ཨིན་མས། དེ་ཡང་གནས་སྐོརཔ་ཚུ་གནས་མཇལ་ཁར་ཞུཝ་ད་སེམས་བག་ཕེབས་ཏོག་ཏོ་སྦེ་ཤུལ་ལས་བློ་འགྱོད་ག་ནི་ཡང་མེད་པར་བསམ་རྫོགས་ཏོག་ཏོ་སྦེ་མཇལ་ཁ་ཞུ་ནི་གི་གོ་སྐབས་ཡོདཔ་མ་ཚད་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་ཐི་རི་སི་ཊར་དང་ཕོར་སི་ཊར་ནང་ཨིནམ་ལས་བྱོན་འདོད་ཡོད་མི་ཚུ་གིས་17558396གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཏམ་ཁུ་འདི་ཆོས་དང་འཇིག་རྟེན་གཉིས་ཆ་རའི་ཁ་ཐུག་ལས་ལོངས་སྤྱོད་མ་བཏུབ་པའི་རྫས་ངན་ཅིག་འབདཝ་ལས་རྒྱལ་ཁབ་ནང་ཏམ་ཁུ་དང་ཏམ་ཁུ་དང་འབྲེལ་བའི་ཐོན་སྐྱེད་ཀྱི་རིགས་ཚུ་བདེན་མིན་ཅན་སྦེ་དམ་འཛིན་འབད་ནིའི་དོན་ལུ་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་མི་མང་ལུ་ཏམ་ཁུ་འཐུང་མ་བཅུག་པའི་ས་གོ་དང་མི་མང་གི་ས་གོ་དཔེར་ན་ཚོང་སྡེ་ལྟེ་བ་སྤྲོ་ཁང་ལྟེ་བ་མི་མང་འཛོམས་ས་དང་ས་ཁོངས་བཙུགས་ཏེ་མི་མང་སྐྱེལ་འདྲེན་གྲྭ་ཚང་དང་བཤད་གྲྭ་དེ་ལས་ལྷ་ཁང་ཚུ་ནང་ཏམ་ཁུ་འཐུང་མ་ཆོགཔ་ཨིན། གལ་སྲིད་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་པ་ཅིན་འབྲུག་གི་ཏམ་ཁུ་དམ་འཛིན་བཅའ་ཡིག་2010དང་སྒྲིག་གཞི་2016དང་འཁྲིལ་ཏེ་ཉེས་བྱ་དངུལ་ཀྲམ་500རེ་ཕོགཔ་མ་ཚད་ས་ཁོངས་དེའི་འགན་འཛིན་ལུ་ཉེས་བྱ་མི་ངོམ་རེ་ལུ་རྩིས་རྐྱབ་སྟེ་དངུལ་ཀྲམ་སྟོང་ཕྲག་རེ་ཕོགཔ་ཨིན། དེ་བཟུམ་སྦེ་ཏམ་ཁུ་འཐུང་མ་ཆོག་པའི་ས་ཁོངས་དེ་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་མེད་པ་ཅིན་ས་ཁོངས་དེའི་འགན་འཛིན་ལུ་ཉེས་བྱ་དངུལ་ཀྲམ་སྟོང་ཕྲག་10རེ་ཕོགཔ་ཨིན། ཏམ་ཁུ་བཙོང་མི་ཚོང་པ་ཚུ་གིས་འབད་རུང་ཏམ་ཁུ་དང་ཏམ་ཁུའི་ཐོན་སྐྱེད་ཚུ་ཕྱི་ཁར་གསལ་སྟོན་འབད་ནི་དང་བཀྲམ་སྤེལ་འབད་ནི་ལ་སོགས་པ་ཚུ་འབད་མ་ཆོགཔ་མ་ཚད་ཏམ་ཁུ་དུམ་རེ་རེ་སྦེ་ཡང་བཙོང་མ་ཆོགཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་ཉེས་བྱ་སྟོང་ཕྲག་1ལས་སྟོང་ཕྲག་36གི་བར་ན་ཕོགཔ་ཨིན། དེ་ལས་ཚོང་པ་ཚུ་གིས་རང་སོའི་ས་ཁོངས་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་བཞག་དགོཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་ཉེས་བྱ་དང་ཉེས་ཆད་ཚུ་དམ་དམ་སྦེ་བཀལཝ་ཨིན། དེ་འབདཝ་ལས་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་ནི་ལས་ག་དེ་དྲག་དྲག་འཛེམ་གནང་། འབྲུག་རྒྱལ་འཛིན་གཙུག་ལག་སློབ་སྡེ་གིས་གསལ་བསྒྲགས་འབད་མི་ནང་མཐོ་རིམ་སློབ་གྲྭ་ཚུ་གི་མཐར་འཁྱོལ་མཛད་སྒོ་ཐེངས་16པ་འདི་སེམས་རྟོགས་སྒང་རྒྱ་གཞུང་འཛིན་སྐྱོང་སློབ་སྡེ་ནང་ལུ་སྦེ་སྤྱི་ཟླ་དྲུག་པའི་སྤྱི་ཚེས་22ལུ་འགོ་འདྲེན་འཐབ་ནི་ཟེར་མས། དེ་འབདཝ་ལས་སྤྱི་ལོ་2024ལོའི་ནང་ལུ་མཐོ་རིམ་སློབ་གྲྭ་མཐར་འཁྱོལ་མི་ཚུ་གིས་འབྲེལ་གཏོགས་འབད་ནི་གི་དོན་ལུ་སྤྱི་ཟླ་ལྔ་པའི་སྤྱི་ཚེས་17གྱི་ནང་འཁོད་ཐོ་བཀོད་འབད་གནང་ཟེར་མས། མཐར་འཁྱོལ་མཛད་སྒོ་འདི་རང་གི་ཤེས་ཡོན་སྦྱང་བརྩོན་འབད་དེ་བྱུང་བའི་དཔའ་ཉམས་ཅན་གྱི་འབྲས་བུ་ཅིག་ཨིནམ་ལས་ག་ར་གིས་བཅའ་མར་གཏོགས་གནང་ཟེར་ཞུ་བ་འབདཝ་ཨིན་མས། འབྲུག་སླར་འབྱུང་གློག་མེ་ལས་འཛིན་གྱི་འགོ་འདྲེན་ཐོག་ཆུ་ཁ་ཟངས་མདོག་དཔལ་རི་ལུ་ལོ་ལྟར་སྒྲུབ་ཆེན་དང་འབྲེལ་བཛྲ་གུ་རུ་དུང་སྒྲུབ་འགོ་འདྲེན་འཐབ་སྲོལ་ཡོད་མི་འདི་རང་ཟླ་གསུམ་པའི་ཚེས་10ལས་ཚེས་20་སྤྱི་ཟླ་ལྔ་པའི་སྤྱི་ཚེས་7ལས་17ཚུན་ཉིན་གྲངས་11གི་རིང་ལུ་སྤྱིར་འགྲོ་བ་རིགས་དྲུག་གི་སེམས་ཅན་ཡོངས་དང་འབྲུག་གི་རྩ་བ་གསུམ་ལྷག་པར་དུ་གློག་མེ་འཕྲུལ་ཁང་དང་གློག་མེ་ལས་འགུལ་ཚུ་གི་སྐུ་རིམ་ལུ་དམིགས་ཏེ་སྒྲུབ་གནང་ནི་ཨིན་མས། དེ་འབདཝ་ལས་བཛྲ་གུ་རུ་བགྱང་པར་བྱོན་ནི་གི་ཐུགས་འདོད་ཡོད་མི་དད་མོས་ཅན་ཚུ་རང་ཟླ་གསུམ་པའི་ཚེས་9་སྤྱི་ཟླ་ལྔ་པའི་སྤྱི་ཚེས་6གི་ཕྱི་རུ་རང་སོའི་ཞལ་རས་དང་ཞལ་ཆས་གཟིམ་ཆས་ཚུ་བསྣམས་ཏེ་ཆུ་ཁ་ཟངས་མདོག་དཔལ་རིའི་ས་ཁོངས་ནང་ལྷོདཔ་སྦེ་བྱོན་གནང་ཟེར་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་1762953་དང་1791 2564་དེ་ལས་17614822་ཀྱི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྒྱང་བསྒྲགས་རེ་ཌིའོ་ནང་ཚང་ལ་གནས་ཚུལ་ཞུན་དག་པ་གཅིག་གི་ས་སྟོང་ཡོད་ཟེར་ཞུ་ནི་ཨིན། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་མི་སྟོབས་སྡེ་ཚན་ནང་ལུ་སྤྱི་ཟླ་4པའི་སྤྱི་ཚེས་30་གི་ནང་འཁོད་བཙུགས་གནང་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་32260000ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། BYD Atto 3 འདི་འབྲུག་རྒྱལ་ཁབ་ནང་ལུ་ཐོབ་ཚུགས། སྣུམ་འཁོར་འདི་ནང་ལུ་ཉེན་སྲུང་དང་ལྡན་པའི་བི་ལེཌ་བེ་ཊི་རི་བཙུགས་ཡོདཔ་ད་ཡིད་ཆེས་ཐོབ་འོས་པའི་གློག་རྫས་འཕྲུལ་ཆས་ཀྱི་མཐུན་རྐྱེན་གསརཔ་བཙུགས་ཡོདཔ་ཨིན། སྣུམ་འཁོར་འདི་ས་ཁ་ལས་མཐོ་ཚད་མི་ལི་མི་ཊར་175དེ་ཅིག་ཡོདཔ་ལས་འཁོར་ལམ་ག་བཟུམ་ཡོད་རུང་འགྲུལ་སྐྱེལ་འབད་ཚུགས་ནི་དང་འདི་ནང་ལུ་Automatic Battery Cooling དང་ Real Time Tire Pressure Monitoring System ཚུ་ཡང་བཙུགས་ཏེ་ཡོདཔ་ཨིན། DC Fast Charging ལག་ལེན་འཐབ་ཐོག་ལས་གློག་ནུས་ཀི་ལོ་ཝཊ་88ཚུན་གློག་རྫས་འཕྲུལ་ཆས་བསྐྱར་གསོ་འབད་ཚུགས་ནི་དང་ཚར་གཅིག་བསྐྱར་གསོ་འབད་བའི་ཤུལ་ཀི་ལོ་མི་ཊར་420ཚུན་ཚ་གྱང་མེད་པར་འགྲོ་འགྲུལ་འབད་ཚུགསཔ་ཨིན། ཁ་གསལ་གྱི་དོན་ལུ་ཨ་སང་ག་མོ་བི་ལི་ཊི་ནང་ལུ་བྱོན་གནང་། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རེ་ཌིའོ་གི་སྒྲིང་ཁྱིམ་ནང་ལུ་ཨེ་ལུ་མི་ནི་ཡམ་པར་ཊི་ཤཱན་ཝོལ་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་5པའི་གི་སྤྱི་ཚེས་13་དྲོ་པ་ཆུ་ཚོད་10:30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་www.bbs.bt ཡང་ན་ཡིག་ཚང་གི་དུས་ཚོད་ཁར་02-32260000ནང་ལུ་འབྲེལ་བ་འཐབ་གནང་ཟེར་མས། ཨ་པ་ལ་ལྟ་བཤལ་ལས་སྡེ་གིས་སྤྱི་ཟླ་5པའི་སྤྱི་ཚེས་19ལས་སྤྱི་ཟླ་11པའི་ནང་འཁོད་བཱསི་ཀྱི་ཐོག་ལས་ཉིན་གྲངས་23གྱི་རིང་དང་བཱསི་ཀྱི་ཐོག་ལས་འགྱོ་ཞིནམ་ལས་ལོག་ད་གནམ་གྲུ་གི་ནང་ལོག་སྦེ་ཉིན་གྲངས་22ཀྱི་རིང་ལུ་ལྷ་ས་ལུ་གནས་སྐོར་འཁྱིད་ནི་ཟེར་མས། དེ་བཟུམ་སྦེ་མི་རྒན་ཤོས་ཚུ་གི་དོན་ལུ་དང་དུས་ཚོད་ལེ་ཤ་མེད་མི་ཚུ་གི་དོན་ལུ་དམིགས་ཏེ་གནམ་གྲུའི་ནང་ལོག་སྦེ་ལྷ་ས་ལུ་ཉིན་གྲངས་13གྱི་རིང་ལུ་གནས་སྐོར་གྱི་ལས་རིམ་ཡང་ཡོད་ཟེར་མས། དེ་དང་འདྲཝ་སྦེ་སྤྱི་ཟླ་6པ་ལས་སྤྱི་ཟླ་11པའི་ནང་འཁོད་རྒྱ་ནག་རི་བོ་རྩེ་ལྔ་ལུ་གནས་སྐོར་འཁྱིད་ནིའི་ལས་རིམ་ཚུ་ཡང་ཡོད་ཟེར་ཨིནམ་ད་གནས་སྐོར་གྱི་སྐབས་ལུ་འབྲུག་པའི་གནས་བཤདཔ་ཉམས་མྱོང་ཅན་ཚུ་གིས་གནས་བཤད་ཚུ་ཕུལ་ནི་ཟེར་མས། དེ་འབདཝ་ལས་མཇལ་འདོད་ཡོད་མི་ཚུ་གིས་17575888ཀྱི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་དང་འདོད་ཅན་གྱི་བཟོ་སྐྲུན་ཁང་ཚུ་གིས་དངོས་མཐོང་ལས་རིམ་འགོ་འདྲེན་འཐབ་ནིའི་དོན་ལུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་ཡོད་པའི་ཁ་ཚིག་གན་ཡིག་དང་འཁྲིལ་ཞུ་ཡིག་ཚུ་སྤྱི་ཟླ་5པའི་སྤྱི་ཚེས་8ཀྱི་ནང་འཁོད་ཡིག་ཚང་གི་དུས་ཚོད་ཁར་སྐད་ཆ་གཙོ་འཛིན་འགོ་དཔོན་གྱི་ཡིག་ཚང་ནང་ལུ་བཙུགས་གནང་ཟེར་ཞུ་ནི་ཨིན། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྐང་ཁྲི་ཚུ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་5པའི་གི་སྤྱི་ཚེས་13་དྲོ་པ་ཆུ་ཚོད་10:30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་www.bbs.bt ཡང་ན་ཡིག་ཚང་གི་དུས་ཚོད་ཁར་02-32260000ནང་ལུ་འབྲེལ་བ་འཐབ་གནང་ཟེར་མས། སྤྱིར་འཛམ་གླིང་ཞི་བདེ་དང་ལྷག་པར་དུ་མི་དབང་མངའ་བདག་རིན་པོ་ཆེ་ཡབ་མེས་སྲས་སྲིངམ་ལྕམ་སོགས་ཀྱི་སྐུ་ཚེ་གི་བར་ཆད་བཟློག་ཅིང་ཐུགས་ཀྱི་བཞེད་དོན་ལྷུན་གྱིས་གྲུབ་སྟེ་སྐུ་ཚེ་ཞབས་པད་བརྟན་ནས་རྒྱལ་བརྒྱུད་ཀྱི་བསྟན་པ་ཡུན་རིང་དུ་གནས་ཏེ་རྒྱལ་བློན་འབངས་གསུམ་བདེ་སྐྱིད་ཀྱི་ངང་ལུ་གནས་ཐབས་དང་འབྲེལ་ཡོད་སྦྱིན་བདག་ཕོ་མོ་རྣམས་ཀྱི་རྐྱེན་ངན་བར་ཆད་སོགས་བཟློག་པའི་གི་ཆེད་དུ་ལུ་དམིགས་ཏེ་བུམ་ཐང་ཆོས་སྡེ་སྤུངས་གྲྭ་ཚང་ནང་སྟག་རིན་པོ་ཆེ་མཆོག་གིས་གཙོས་བླ་སྤྲུལ་དགེ་འདུན་འདུས་པ་ཡོངས་ཀྱིས་རང་ཟླ་3པའི་གི་ཚེས་3ལས་10གྱི་བར་སྤྱི་ཟླ་4པའི་གི་སྤྱི་ཚེས་30ལས་སྤྱི་ཟླ་5པའི་གི་སྤྱི་ཚེས་7ཚུན་བདུད་འདུལ་ཕུར་པ་གནམ་ལྕགས་སྤུ་གྲི་གི་སྒྲུབ་ཆེན་སྨན་སྒྲུབ་དང་བཅས་པ་གནང་ནི་ཨིནམ་ལས་རང་ཟླ་3པའི་གི་ཚེས་10ལུ་དངོས་གྲུབ་བླང་བ་དང་བཅས་ཏེ་གྲོལ་གནང་ནི་ཨིནམ་ལས་དད་ལྡན་ཕོ་མོ་རྣམས་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། དེ་བཟུམ་སྦེ་ས་ཐག་རིང་སར་བཞུགས་མི་འདི་ཚུ་གིས་རང་སོའི་ཚེ་འདིའི་རྐྱེན་ངན་བར་ཆད་བཟློག་སྟེ་བསམ་དོན་ཡིད་བཞིན་དུ་འགྲུབ་པའི་གི་ཆེད་དུ་ལུ་སྨོན་ལམ་བཏབ་གནང་ཟེར་ཞུ་བ་ཕུལཝ་ཨིན་མས། དེ་ཁ་གསལ་གྱི་དོན་ལུ་17621445དང་179008267། དེ་ལས་1743832ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་ཡང་བསྐྱར་དུ་གསལ་བསྒྲགས་འབད་མི་ནང་ཁག་འབག་གི་ཐོག་མི་སྟོབས་འགོ་དཔོན་གོངམ་གཅིག་དང་གཏན་འཇགས་ཐོག་ནང་འཁོད་རྩིས་ཞིབ་ཡང་ན་རྩིས་ཞིབ་འཛིན་སྐྱོང་པ་བཅས་ཀྱི་ས་སྟོང་ཡོད་ཟེར་ཞུ་ནི། མི་སྟོབས་འགོ་དཔོན་གོངམ་གི་དོན་ལུ་འབད་བ་ཅིན་མི་སྟོབས་ཐོན་སྐྱེད་ཚོང་འབྲེལ་བདག་སྐྱོང་ཡང་ན་འབྲེལ་ཡོད་ལཱ་གི་ནང་ལུ་མཐོ་རིམ་ཤེས་ཚད་དགོཔ་མ་ཚད་ལཱ་གི་ནང་ལུ་ཉམས་མྱོང་ཉུང་ཤོས་ལོ་ངོ་8དེ་ཅིག་ཡོད་མི་དགོ་ཟེར་ཞུ་ནི། དེ་བཟུམ་སྦེ་ནང་འཁོད་རྩིས་ཞིབ་ཀྱི་དོན་ལུ་ཨིན་པ་ཅིན་རྩིས་ཁྲ་དངུལ་རྩིས་ཡང་ན་འབྲེལ་ཡོད་ལཱ་གི་ནང་ལུ་མཐོ་རིམ་ཤེས་ཚད་དགོཔ་མ་ཚད་ལཱ་གི་ནང་ལུ་ཉམས་མྱོང་ཉུང་ཤོས་ལོ་ངོ་6དེ་ཅིག་ཡོད་མི་དགོ་ཟེར་ཞུ་ནི། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་སྐད་ཆ་གཙོ་འཛིན་འགོ་དཔོན་ལུ་སྤྱི་ཟླ་4པའི་སྤྱི་ཚེས་30ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600དང་www.bbs.bt གི་ནང་ལུ་འབྲེལ་བ་འཐབ་གནང་། ཧེ་མ་ལས་ཞུ་ཡིག་བཙུགས་ཡི། བཙག་འཐུ་ལས་གྲུབ་པའི་གི་འཐུས་མི་ཅིག་སྦེ་ཁྲལ་ལུ་ཨ་ནི་བཟོ་གེ་འབད་གེ་བཅའ་གེ་ཟེར་ཚོགས་ཁང་ནང་ལུ་བརྗོད་བཙག་འཐུ་སྦེ་ཆགས་དོ་ཨིན་པས་ཟེར། ཏེ་ཧེ་མ་གི་ཤུལ་ཨིན་ན་ཡང་ཅིན་ད་རེས་ཀྱི་གྲུབ་འབྲས་སྦེ་ཐོན་དོ་ག་པ་གཉིས་སྦེ་ཆགས་དོ་ཨིན་པས་ཟེར། ཏེ་ཆོས་ཟབ་ས་དུས་ཟབ་ས་ཡོད་དེ་བཟུམ་སྦེ་གོ་སྐབས་ཡོད་ས་ལུ་ཉེན་ཁ་ཡང་དེ་སྦེ་ཐོན་དོ་ཨིན་པས་ཟེར། ལགས་སོ། རྒྱང་མཐོང་གི་ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་ད་རེས་ར་སའི་ཁུངས་གསལ་གྱི་ལས་རིམ་ནང་ལུ་སྐུ་མགྲོན་འདི་ཨིན་པ་ཅིན་མི་རྗེ་ཤེས་རིག་དང་རིག་རྩལ་གོང་འཕེལ་གྱི་མི་རྗེ་བློན་པོ་ནང་བཞུགས་ཏེ་གི་སྦེ་ཡོད་ཟེར། མི་རྗེ་དུས་ཚོད་བཏོན་བྱོན་གནང་མི་ལུ་བཀའ་དྲིན་ཆེ་ལགས། ད་ལོག་ཅི་ར་བྱོན་དགོ་པས་ཞུ་མི་འདི་སྤྱི་ཟླ་གསུམ་པའི་གི་སྤྱི་ཚེས་20ལུ་ཏེ་མི་རྗེ་གི་ཁ་ཐུག་ལས་ཁྱབ་བསྒྲགས་ཅིག་གནང་ཡི་ཟེར། ཏེ་ཨ་ནི་ཁྱབ་བསྒྲགས་འདི་གི་དམིགས་ཡུལ་ག་ཅི་ཨིན་ན། དེ་ལས་ཁྱབ་བསྒྲགས་ནང་ལུ་དམིགས་བསལ་གྱི་དོན་ཚན་ཅིག་དོགས་སེལ་གནང་དགོཔ་ཅིག་ཐོན་ནི་འདི་གིས་ཏེ་མི་རྗེ་ལོགས་སུ་སྦེ་ར་མགྲོན་བརྡ་ཞུ་མི་འདི་འདི་ཨིན་ཟེར། དེ་གི་དོན་ལུ་མི་རྗེ་གིས་ཞལ་གྱིས་བཞེས་གནང་བྱོན་གནང་མི་ལུ་བྱོན་པ་ལེགས་སོ་བཀའ་དྲིན་ཆེ་ལགས། ད་དང་པ་ར་སྤྱིར་བཏང་ཅིག་སྦེ་འགོ་བཙུགས་དགོ་ནི་མས་ཟེར། སྤྱི་ཟླ་གསུམ་པའི་གི་སྤྱི་ཚེས་20ལུ་གནང་མི་གི་ཁྱབ་བསྒྲགས་འདི་ལུ་མི་མང་གི་ཁ་ཐུག་ལས་བསམ་འཆར་འདྲ་མི་འདྲ་ལེ་ཤ་བཤད་མི་ཐོན་ཡི་ལགས། ཨ་ནི་འབདཝ་ད་དང་པ་ར་ཁྱབ་བསྒྲགས་འདི་གི་དམིགས་ཡུལ་ཅིག་ག་ཅི་ཨིན་ན་ཟེར་མི་ཅིག། ལགས་ལགས། དང་པ་ར་ང་བཅས་ནཱ་འབྲུག་རྒྱང་བསྒྲགས་ལས་འཛིན་དང་ཁྱོད་ར་ལུ་སྦེ་ཕུན་ཚོགས་ཀྱི་ལོག་སྟེ་ར་ད་ང་ལུ་ནཱ་གསལ་ཞུ་ནི་གི་གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི། དེ་དང་གཅིག་ཁར་སྦེ་ད་ལྟོ་ང་བཅས་ནཱ་འབྲུག་རྒྱང་བསྒྲགས་ལས་འཛིན་རྒྱང་མཐོང་ནང་གཟིགས་མི་མི་སེར་ཡོངས་ལུ་ངེའི་ཧོངས་ལས་ཕྱི་རུ་བདེ་ལེགས་ཟེར་ཞུ་ནི་ལགས། ཨིན་ལགས། ནཱ་གིས་ཞུ་དོ་བཟུམ་སྦེ་ར་ང་བཅས་དུས་ཅི་གི་ཨིན་ཟླཝ་ཚེས་20ལུ་ང་བཅས་ཀྱི་ཤེས་རིག་ལྷན་ཁག་གི་ངོས་ལས་ང་བཅས་ཁྱབ་བསྒྲགས་ཅིག་གནང་ཡི། ད་དེ་གི་གནད་དོན་འདི་ང་གིས་ད་རིམ་པ་བཞིན་དུ་སྦེ་ཞུ་བ་ཅིན་ལགས། དང་པ་ར་ཏེ་ང་གིས་བློན་པོ་སྦེ་ཤེས་རིག་བློན་པོ་སྦེ་ཕྱག་ཞུ་ནི་འགོ་བཙུགསཔ་ཅིག་ཏེ་ང་གིས་ང་བཅས་ཤེས་རིག་ལྷན་ཁག་གི་ལས་བྱེདཔ་འདི་ཚུ་དང་གཅིག་ཁར་ཞལ་འཛོམས་ཅིག་ཚོགས། དེ་དང་གཅིག་ཁར་སྦེ་ཏེ་ང་བཅས་སློབ་གྲྭ་འདི་ཚུ་ནང་རྫོང་ཁག་ནང་སོ་སོ་ནང་སློབ་གྲྭ་གཟིགས་སྐོར་ནང་འགྱོ་འབདཝ་ད་ང་གིས་ཚར་འདི་སློབ་གྲྭ་66ཅིག་དེ་ནང་ལྷོད་ཅི་ཟེར་ཞུ་ནི། ཏེ་ང་གིས་སློབ་གྲྭ་ནང་འགྱོཝ་ད་ང་གིས་སློབ་དཔོན་དབུ་འཛིན་དེ་ལས་ང་བཅས་ཀྱི་ཤེས་རིག་གི་རྫོང་ཁག་དང་ཁྲོམ་སྡེ་གི་ཤེས་རིག་གཙོ་འཛིན་འགོ་དཔོན་དེ་ཚུ་དང་གཅིག་ཁར་ག་ར་ད་ལྟོ་ནཱ་ང་བཅས་ཀྱི་ཁྱབ་བསྒྲགས་ནང་དོན་ཚན་13དེ་ཅིག་ཡོད། ཏེ་ཨ་ནི་ང་གིས་ཁ་གསལ་སྦེ་སློབ་གྲྭ་རེ་རེ་ནང་དུས་ཚོད་གྷན་ཊ་གཉིས་གཉིས་གསུམ་གསུམ་ལྷག་སྟེ་སྦེ་ང་གིས་ཁོང་ལུ་ཁྱབ་བསྒྲགས་ཀྱི་སྐོར་ལས་མ་བཏུབ་བཏུབ་སྦེ་ཞུ་ཡི་ཟེར་ཞུ་ནི། ཏེ་དེ་འབདཝ་ལས་ཤུལ་ལས་ད་རུང་ང་བཅས་ཀྱི་ཤེས་རིག་གཙོ་འཛིན་འགོ་དཔོན་དེ་ཚུ་དང་གཅིག་ཁར་ཡང་ཞལ་འཛོམས་ཅིག་ཚོགས་འབདཝ་ད་ཨ་ནི་ཁྱབ་བསྒྲགས་ཀྱི་སྐོར་ལས་མ་བཏུབ་བཏུབ་སྦེ་ཧེ་མ་ལས་ར་ཞུ་ཡི་ཟེར་ཞུ་ནི། ཏེ་དེ་བཟུམ་སྦེ་ང་བཅས་ཀྱི་2024ནང་ཨིན་ཟླཝ་བརྒྱད་པ་ནང་ང་བཅས་རྒྱལ་ཡོངས་ཤེས་རིག་གི་གྲོས་ཚོགས་ཅིག་ཐིམ་ཕུག་ནང་ཚོགས་ཡི། དེ་སྒང་ཡང་ང་གིས་གྷན་ཊ་གཉིས་ལྷག་སྟེ་གི་སྦེ་ཁྱབ་བསྒྲགས་ཀྱི་སྐོར་ལས་མ་བཏུབ་བཏུབ་སྦེ་ཞུ་ཡི་ཟེར་ཞུ་ནི། ཏེ་དེ་ནང་བཅའ་མར་གཏོགས་མི་ཡང་ང་བཅས་ཀྱི་ཁྲོམ་སྡེ་དང་རྫོང་ཁག་གི་ཤེས་རིག་གཙོ་འཛིན་འགོ་དཔོན་འདི་ཚུ་ཞུ་ཡི། དེ་ལས་ང་བཅས་ཀྱི་སློབ་དཔོན་དང་དབུ་འཛིན་འདི་ཚུ་ཡང་ཞུ་ཡི་ཟེར་ཞུ་ནི་སྦེ་ཨིན། ཏེ་དེ་གི་ཤུལ་མ་གྲོས་ཚོགས་ང་བཅས་ཀྱི་མཇུག་བསྡུ་ཞིནམ་ལས་ང་བཅས་ཀྱི་ཤེས་རིག་ལྷན་ཁག་གི་དྲུང་ཆེན་ལུ་ཡང་ང་གིས་ཆ་ཅིག་སློབ་དཔོན་འདི་ཚུ་ལུ་ད་རུང་ཡིག་ཐོག་གི་ཐོག་ལས་ཁོང་ལུ་དྲན་གསོ་བཟུམ་ཅིག་སྦེ་ད་རུང་ཅིག་ཁྱབ་བསྒྲགས་ཅིག་བཏང་གནང་ཟེར་ཁོ་ལུ་ཞུ་ཞིནམ་ལས་ང་བཅས་2024གི་ཨིན་ཟླཝ་དགུ་པའི་ཚེས་20ནང་ད་རུང་ང་བཅས་ཡིག་ཚང་གི་ངོས་ལས་ཁྱབ་བསྒྲགས་ཅིག་བཏང་ཡི་ཟེར་ཞུ་ནི། དེའི་ཤུལ་ལས་ད་རུང་2024གི་ཨིན་ཟླཝ་12པ་ནང་ང་བཅས་ཤེས་རིག་གཙོ་འཛིན་འགོ་དཔོན་འདི་ཚུ་གི་ཞལ་འཛོམས་ཅིག་ཚོགས་ཡི་ཟེར་ཞུ་ནི། ཏེ་དེ་སྒང་ཡང་ང་གིས་མ་བཏུབ་བཏུབ་སྦེ་ང་གི་ཧོངས་ལས་གསལ་བསྒྲགས་ཀྱི་སྐོར་ལས་ད་རུང་ཁོང་འདི་ཚུ་ལུ་ག་ར་ལུ་ཞུ་ཡི། ཏེ་ཤེས་རིག་གཙོ་འཛིན་འགོ་དཔོན་འདི་ཚུ་གིས་ཁོང་ར་གི་རྫོང་ཁག་ནང་དང་ཁྲོམ་སྡེ་ནང་ཡོད་མི་སློབ་དཔོན་དང་དབུ་འཛིན་འདི་ཚུ་ག་ར་ལུ་མ་བཏུབ་བཏུབ་སྦེ་ཞུ་གནང་ཟེར་དེ་སྦེ་ང་གི་ཧོངས་ལས་ཞུ་ཡི་ཟེར་ཞུ་ནི། ཏེ་དེའི་ཤུལ་ལས་ཏེ་ ང་བཅས་ཀྱི་ད་ཤེས་རིག་ལྷན་ཁག་དེ་ཏེ་2025 ནང་ང་བཅས་ཀྱིས་སློབ་གྲྭ་འགོ་བཙུགས་ད་ལགས། ད་འབདན་སློབ་གྲྭ་འགོ་བཙུགས་ནི་དུས་ཚོད་རནམ་ད་ད་ངེ་གི་ཧོངས་ལས་ད་རུང་ང་གི་ཕེསི་བུཀ་གི་ཐོག་ལས་ཏེ་མི་སེར་གྱི་བརྡ་བརྒྱུད་ཀྱི་ཐོག་ལས་མི་སྡེ་བརྡ་བརྒྱུད་ཀྱི་ཐོག་ལས་ཏེ་ང་གི་ཧོངས་ལས་ད་ང་བཅས་ཤེས་རིག་གི་བཟའ་ཚང་ལུ་ཡང་ཏེ་ཤེས་རིག་གི་བཟའ་ཚང་ཟེར་སླབ་ད་ང་བཅས་ཀྱི་སློབ་དཔོན་སློབ་ཕྲུག་དབུ་འཛིན་དེ་ལས་ང་བཅས་ཀྱི་ཕམ་འདི་ཚུ་གི་དོན་ལུ་ཏེ་ང་གི་ཧོངས་ལས་ཁོང་གི་དོན་ལུ་མེ་སེཇ་ཅིག་ང་གི་ཧོངས་ལས་ཁོང་ལུ་ཕུལ་ཡི་ཟེར་ཞུ་ནི། ཏེ་འདི་ནང་མེ་སེཇ་འདི་ང་གིས་བཏང་མི་འདི་སློབ་དཔོན་སློབ་ཕྲུག་དང་ཕམ་གྱི་དོན་ལུ་ཨིན་ཟེར་ཞུ་ནི། ད་ཨ་ནི་འདི་2025 གི་དབྱིན་ཟླཝ་གཉིས་པའི་དབྱིན་ཚེས་17 གྱི་ཨིན་ཟེར་ཞུ་ནི། ཏེ་འདི་ཧོངས་ལས་ད་ཧེ་མ་ལས་ར་ང་གིས་ལོ་ལྟར་བཞིན་དུ་སྦེ་ཏེ་ང་བཅས་ཀྱི་ཁྱབ་བསྒྲགས་ཀྱི་སྐོར་ལས་མ་བཏུབ་བཏུབ་སྦེ་ཞུ་སྟེ་ཨིན། ཏེ་ང་གི་ཧོངས་ལས་འབད་བ་ཅིན་ད་ལྟོ་སྤྱི་ཕབ་འབད་བ་ཅིན་ང་གིས་འདི་ཚར་70 དང་80 དེ་ཅིག་འདི་ང་གིས་ཞུ་ནུག་ཟེར་ཞུ་ནི། ལགས། ཏེ་ཨ་ནི་ཁྱབ་བསྒྲགས་འདི་ལོག་ཅི་ལོག་ཅི་འདི་ཚར་70 དང་80 དེ་ཅིག་འདི་མ་ཤེས་ག་གིས་ཞུ་ག་བཊ་ང་གིས་འདི་ཞུ་ཡི་ཟེར་ཞུ་ནི། ལགས། སོ་ཁོང་ག་ར་གིས་མཁྱེན་ཟེར་ཞུ་ནི་སྦེ་ཨིན། ཏེ་2025 གི་ད་ང་བཅས་སློབ་གྲྭ་འགོ་བཙུགས་ད་ཏེ་ད་རུང་མ་བཏུབ་བཏུབ་སྦེ་ཧེ་མ་གི་བཟུམ་སྦེ་གནོད་བཤེར་འདི་ཚུ་ལེ་ཤ་ཅིག་ར་བཀོད་མི་ཐོན་ཡི་ཟེར་ཞུ་ནི། དེ་འབདཝ་ལས་བརྟེན་ད་ང་གིས་ལོག་ཅི་ལོག་ཅི་སྦེ་དྲན་གསོ་བཟུམ་སྦེ་ཁོང་ལུ་བཀོད་དེ་འབད་དེ་འབད་རུང་ར་ཏེ་ང་བཅས་སློབ་དཔོན་འདི་ཚུ་གི་ཧོངས་ལས་ཕྱག་ལཱ་ལེགས་ཤོམ་སྦེ་མ་མཛད་དོ་བཟུམ་སྦེ་ཚོར་ཡི། དེ་འབདཝ་ལས་བརྟེན་ང་གིས་ར་ད་ཧེ་མ་འདི་ང་བཅས་ཤེས་རིག་དྲུང་ཆེན་གྱི་ནང་ལས་ཁྱབ་བསྒྲགས་ཅིག་བཏང་ཡི། ད་འབདན་འདི་ཨ་ཙི་མི་བཏུབ་ནི་མས་ཟེར་མནོ་སྟེ་གིས་སྦེ་ད་བློན་པོ་གི་ནང་ལས་ར་ང་བཅས་ཀྱིས་ཁྱབ་བསྒྲགས་ཅིག་ད་མཇུག་མཐའ་མཇུག་ལུ་ཅིག་བཏང་དགོཔ་ཨིན་མས་ཟེར་ང་གིས་ར་ཐག་བཅད་དེ་གིས་སྦེ་ཏེ་དེ་སྦེ་བཏང་དགོཔ་ཐོན་ཡི་ཟེར་ཞུ་ནི་ལགས། ཏེ་བཏང་ནི་གི་གནད་དོན་འདི་ཁག་ཤོས་ར་གཉིས་ཡོད་ཟེར་ཞུ་ནི་ལགས། ཏེ་དང་པ་ར་ང་བཅས་སློབ་གྲྭ་ཟེར་མི་འདི་ཏེ་ད་ལྟོ་ང་གིས་སློབ་གྲྭ་ཟེར་མི་འདི་སློབ་དཔོན་དང་སློབ་ཕྲུག་འདི་ཚུ་དཔེ་ཆ་ལེགས་ཤོམ་སྦེ་ལྟ་ཚུགས་ནི་གི་ས་གོ་ཅིག་མས་པ་ལགས། ཏེ་སློབ་ཕྲུག་འདི་ཚུ་ཡང་ད་ལྟོ་ད་ང་བཅས་སློབ་གྲྭ་འདི་ཁྱིམ་གཉིས་པ་ཨིན་ཟེར་དེ་སྦེ་བརྩི་བས། ཏེ་སློབ་དཔོན་འདི་ཚུ་ཡང་ཕམ་གཉིས་པ་ཨིན་ཟེར། དེ་འབདཝ་ད་ང་བཅས་སློབ་ཕྲུག་འདི་ཚུ་དཔེ་ཆ་ལྟ་བར་འགྱོཝ་ད་ཏེ་ལ་ལུ་སློབ་ཕྲུག་འདི་ཚུ་གི་ཁྱིམ་ནང་གནས་སྟངས་མ་ཤེས་ག་དེ་སྦེ་ཡོད་དོ་སྨོ་ལགས། སླབ་མི་ཚུགས་པས། ཏེ་ལ་ལུ་གིས་ནཱ་ཕམ་འདི་ཚུ་གིས་རྒྱབ་སྐྱོར་འབད་དོ། ལ་ལུ་ནཱ་ཏེ་མང་ཤོས་ར་ད་ལྟོ་ད་རིས་ནངས་པ་ང་བཅས་ཕམ་འདི་ཚུ་ཡང་ཁག་ཆེ་སྦེ་འགྱོ་སྟེ་གིས་སྦེ་གནས་སྟངས་ལེགས་ཤོམ་མེད་དོ་ཟེར་ཏེ་ང་བཅས་ཀྱིས་མཁྱེན། ཏེ་ཨ་ནི་འབདཝ་ད་ཏེ་སློབ་གྲྭ་ནང་འོངམ་ད་ཨ་ལོ་འདི་ཚུ་ལུ་སློབ་གྲྭ་གི་གནས་སྟངས་འདི་ཨེ་ཅིག་ལེགས་ཤོམ་སྦེ་བཟོ་གནང་ཟེར་ལགས། ཏེ་ཨ་ནི་འབདཝ་ད་སློབ་དཔོན་དང་སློབ་དཔོན་འདི་ཚུ་གིས་ཡང་ང་བཅས་ཀྱི་སློབ་ཕྲུག་འདི་ཚུ་ལུ་ཁོང་ར་གི་ཨ་ལོ་བཟུམ་སྦེ་ར་ཏེ་ཁོང་འདི་ཕམ་བཟུམ་སྦེ་ར་འབད་དགོ་པས། དེ་ལས་སློབ་ཕྲུག་འདི་ཚུ་ཡང་སློབ་གྲྭ་ནང་འོངམ་ད་ཁོང་ཡང་སེམས་དགའ་སྦེ་དཔེ་ཆ་ལྟ་བར་འོང་རུང་ར་སེམས་དགའ་སྟེ་གིས་སྦེ་དེ་བཟུམ་སྦེ་ཏེ་སློབ་དཔོན་འདི་ཚུ་གིས་ཡང་སློབ་གྲྭ་ནང་འགྱོ་སྟེ་འབད་རུང་ར་ཁོང་ར་དཔེ་ཆ་སྟོན་ནི་གི་སེམས་དགའ་དོ་བཟུམ་སྦེ་བཟོ་ནི་གི་གནས་སྟངས་ཅིག་བཟོ་ནི་གི་དོན་ལུ་ཨིན། ཏེ་གཉིས་པ་འདི་འབདན་ད་ང་བཅས་ཕྱག་ལཱ་ག་ཅི་མཛད་དེ་འབད་དེ་འབད་རུང་ར་ཏེ་ང་བཅས་ཕྱག་ལཱ་མཛདཔ་ད་འདི་ཏེ་འགན་ཁུར་དང་འགན་འཁྲི་འདི་འབག་སྟེ་ར་འབད་དགོ་ཟེར་ཞུ་ནི། དེ་འབད་ནི་འདི་གིས་ཏེ་ཁྱབ་བསྒྲགས་བཏང་མི་གི་གནད་དོན་འདི་དེ་ཨིན་ཟེར་ཞུ་ནི་ཨིན་ལགས། ལགས་བཀའ་དྲིན་ཆེ་ལགས། མི་རྗེ་ཁྱོད་ར་གིས་ཤེས་རིག་བློན་པོ་སྦེ་བྱོན་ཞིནམ་ལས་འགོ་བཙུགས་ཏེ་གིས་སྦེ་ཕྱག་ལཱ་ག་དེ་སྦེ་གནང་ཡི་ག་དབྱེ་ཞིབ་ག་དེ་སྦེ་གནང་ཡི་ག་དེ་ལས་བརྟེན་ཏེ་གིས་སྦེ་དྲན་གསོ་ཕུལ་དགོཔ་ཞུ་དགོཔ་བཅར་དགོཔ་ཚུ་མ་བཏུབ་བཏུབ་སྦེ་ཞུ་ཡི་ཟེར། ཨིན་རུང་ཡང་ལན་འཇུག་ཁར་ལྷོདཔ་ད་ལུ་ཤེས་རིག་བློན་པོ་གིས་ར་ཐག་བཅད་དེ་གིས་སྦེ་གནང་ནི་ཟེར་མི་འདི་གནམ་མེད་ས་མེད་ལེགས་ཤོམ་ཨིན་པས། འདི་ནང་དོན་ནི་ལས་ཁྱབ་བསྒྲགས་འབད་བ་ཅིན་ཤོག་གྲངས་གསུམ་གྱི་རྩིས་འདུག་ལགས། ཤོག་གྲངས་གསུམ་འདི་གསུམ་ནང་ལུ་ཡོད་པའི་གི་དོན་ཚན་ཁག་13ཚུ་རེ་རེ་སྦེ་མཇལ་བལྟཝ་ད་ལུ་གནམ་མེད་ས་མེད་ཕན་ཐོགས་མི་ཙང་ཙ་ར་ཨིན་པས་ཟེར། ག་ནི་བ་ཁག་ཆེ་ཏོག་ཏོ་ཙང་ཙ་ཨིན་པས་ཟེར། ཏེ་ཁྱབ་བསྒྲགས་འདི་ལུ་ངོས་ལེན་དང་ཡིད་ཆེས་ཨ་ནི་སྦེ་ཕུལ་དོ་ཟེར། གནམ་མེད་ས་མེད་བཀའ་དྲིན་ཆེ་ཟེར། ད་ཁྱབ་བསྒྲགས་ཀྱི་ནང་ལུ་དོན་ཚན་དང་པའི་ནང་ལུ་ཨིན་པས་ལགས། དམིགས་བསལ་དུ་ཅིག་འདི་ནང་ག་ཅི་ཚུད་དེ་གིས་སྦེ་འདུག་ཟེར་བ་ཅིན་རྫོང་ཁ་སློབ་དཔོན་ཚུ་ལོགས་སུ་སྦེ་བཙུགས་དགོ་པའི་གི་རྒྱབ་ཁུངས་ཅིག་ག་ཅི་ཡོད་ག་ཟེར། ད་ཨ་ནི་ཐུགས་ཐག་བཅད་མི་མི་རྗེ་ཁྱོད་ར་གིས་ཨིན་པས་གསུངས་ཏེ། ཨ་ནི་འབདཝ་ད་ལུ་འདི་གི་དོགས་སེལ་ཡང་མི་རྗེ་ཁྱོད་ར་གིས་ར་བཀའ་དྲིན་བསྐྱང་དགོ་ནི་མས་ཟེར། རྫོང་ཁ་སློབ་དཔོན་ཚུ་ལོགས་སུ་སྦེ་བཙུགས་དགོ་པའི་གི་ཁུངས་ཅིག་ག་ཅི་ཡོད་ག་ཟེར། ལགས་བཀའ་དྲིན་ཆེ་ལགས། ད་ཨ་ནི་སྦེ་ཨིན་ལགས། ད་རྫོང་ཁ་སློབ་དཔོན་ཟེར་ང་བཅས་ཤེས་རིག་ལྷན་ཁག་འདི་ང་བཅས་ལྷན་ཁག་དགུ་ནང་ལས་སྦོམ་ཤོས་ར་ཨིན་ལགས། ཏེ་ང་བཅས་སློབ་དཔོན་གྱི་གྱངས་ཁ་འབད་དེ་འབད་རུང་ར་ད་12217དེ་ཅིག་ཡོད་ལགས། ད་ ཏེ་ང་བཅས་ཞི་གཡོག་ལྷན་ཚོགས་ནང་འབད་བ་ཅིན་ང་བཅས་བརྒྱ་ཆ་40་དེ་ཅིག་གིས་འོང་མས་ལགས། ཏེ་ང་བཅས་སློབ་ཕྲུག་གི་གྱངས་ཁ་འབད་བ་ཅིན་1,96332་དེ་ཅིག་ཡོད་ཟེར་ཞུ་ནི་ལགས། ཏེ་ང་གི་ཧོངས་ལས་ཏེ་ང་གིས་འདི་མནོ་བསམ་ག་དེ་སྦེ་བཏང་དོ་འབད་བ་ཅིན་ཏེ་ང་ར་ཤེས་རིག་བློན་པོ་འབད་ཞིནམ་ལས་ཏེ་ང་བཅས་ཀྱི་སློབ་ཕྲུག་དེ་ལས་སློབ་དཔོན་ཏེ་ང་བཅས་ཀྱི་ལས་བྱེདཔ་ཤེས་རིག་ལྷན་ཁག་ནང་ག་ར་ཕྱག་ཞུ་མི་འདི་ཚུ་ག་ར་ང་གི་བཟའ་ཚང་བཟུམ་སྦེ་ཨིན་ཟེར་དེ་སྦེ་མནོ་བསམ་བཏངམ་ཨིན་ལགས། ཏེ་ཁོང་ར་ལུ་ཕན་ནི་དང་གི་དང་ཁོང་ར་ལུ་བདག་འཛིན་འབད་ནི་གི་འགན་ཁུར་ཡང་ང་ལུ་ཕོགཔ་ཨིན་ཟེར་ང་འདི་དེ་སྦེ་མནོ་བསམ་བཏངམ་ཨིན་ཟེར་ཞུ་ནི་ལགས། ཏེ་རྫོང་ཁག་ལས་སྦེ་ཟེར་འཐུས་མི་འདི་ད་རྫོང་ཁག་ལས་སྦེ་བཙུགས་དགོ་པའི་གནད་དོན་འདི་ལགས། ཏེ་ནུས་ཤུགས་གནམ་མེད་ས་མེད་བཀོད་ནི་ཐོན་ཡི་ཟེར་ཞུ་ནི། ཏེ་ནུས་ཤུགས་བཀོད་རིམ་དང་མང་ཤོས་ར་ང་བཅས་རྫོང་ཁག་ལས་སྦེ་གི་ལྷོད་ཅི་ཟེར་ཞུ་ནི། ཏེ་རྫོང་ཁག་ལས་སྦེ་གི་ད་རྫོང་ཁག་ལས་སྦེ་གི་འདི་གྲངས་མེད་ཟེར་སླབ་ད་ཁོང་གིས་འདི་ང་བཅས་ལུ་འདི་བཀོདཔ་ད་གི་གྲངས་མེད་ཟེར་མེན་པར་དཔེ་ཆ་སྟོནམ་ད་གི་གྲངས་མེད་ཟེར་ནུས་ཤུགས་དེ་སྦེ་བཀོད་ཡི་ཟེར་བཀོད་མི་ཐོན་ཡི་ཟེར་ཞུ་ནི། ཏེ་ང་བཅས་ཤེས་རིག་གི་འབད་བ་ཅིན་ཏེ་ཨ་ལུ་འདི་ཚུ་ལུ་འདི་བཀོད་ནི་གི་ས་གོ་འདི་སློབ་གྲྭ་འདི་ཨིན་མས། ཏེ་འདི་སྦེ་དང་པ་འདི་ང་བཅས་ཁྱིམ་ནང་ཨིན་མས་ལགས། འདི་བཀོད་ནི་གི་ས་གོ་འདི་དང་པ་ཨིན་མས། ཏེ་གཉིས་པ་འདི་སློབ་གྲྭ་ནང་ཨིན་མས་ལགས། ཏེ་འདི་འདི་ང་བཅས་ག་ར་བཀོད་དགོ། ཏེ་འདི་བཀོད་ནི་གི་ས་གོ་ཐད་ཁར་ལྷོདཔ་ད་ཏེ་ང་གིས་ཁྱབ་བསྒྲགས་ནང་གི་གཟིགས་པ་ཅིན་ཏེ་ང་གིས་རྫོང་ཁག་སློབ་དཔོན་ and all teaching staff ཟེར་ཨ་ནཱ་ཚུད་དེ་ཡོད་ལགས། ལགས། ཏེ་རྫོང་ཁག་སློབ་དཔོན་ཟེར་ཚུད་མི་འདི་ད་ལྟོ་ཚུན་ཚོད་ང་ལུ་ནུས་ཤུགས་བཀོད་མི་འདི་མངམ་ར་རྫོང་ཁག་སློབ་དཔོན་གྱིས་ཐོན་ཡི། ཏེ་གཞན་ཚུན་ཚོད་ཀྱི་དེ་ལས་རྩིས་ཀྱི་སློབ་དཔོན་གྱིས་ཨ་ཙི་རེ་ཐོན་ཡི། ཏེ་སློབ་དཔོན་གཞན་འདི་ཚུ་ཨང་རྩིས་ཀྱི་འབད་རུང་ཚེ་ཚན་གྱི་འབད་རུང་ཨིང་སྐད་ཀྱི་འབད་རུང་སློབ་དཔོན་གྱིས་གྲངས་མེད་ཟེར་ང་འབད་སར་ནུས་ཤུགས་བཀོད་མི་མ་ལྷོད། དེ་འབད་ནི་འདི་གིས་ང་བཅས་ང་གིས་ཨ་ནི་ཁྱབ་བསྒྲགས་ནང་བཏངམ་ད་རྫོང་ཁག་སློབ་དཔོན་ཟེར་ཨ་ཙི་གོ་བ་སྦོམ་སྦེ་ལེན་ནི་གི་བཙུགས་མི་འདི་སློབ་དཔོན་འདི་ཚུ་ལུ་དྲན་གསོ་བཟུམ་ཅིག་སྦེ་ཨིན་ཟེར་ཞུ་ནི་ལགས། ཏེ་ང་གིས་ད་རིས་དོགས་པ་དེ་སྦེ་སེལ་དགོཔ་གི་དོན་དག་འདི་ལགས། ཏེ་ཧེ་མ་ང་བཅས་ཀྱི་འཆར་གཞི་འདི་ཏེ་ཨ་ནི་གི་ཁྱབ་བསྒྲགས་བཏང་ནི་གི་ཧེ་མ་ཏེ་ང་གིས་ང་བཅས་ཀྱི་ཤེས་རིག་གཙོ་འཛིན་འགོ་དཔོན་འདི་ཚུ་དང་ག་ར་ཞལ་འཛོམས་ཅིག་ཚོགས་སྦེ་ཏེ་ཁོང་ལུ་ལེགས་ཤོམ་སྦེ་བཤད་དེ་ཏེ་ཨ་ནི་གི་དོན་དག་འདི་རེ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 ་ག་ཅི་ཨིན་ན་ཟེར་དོན་དག་འདི་རེ་རེ་སྦེ་བཤད་ནི་གི་དེ་སྦེ་ང་བཅས་ཀྱི་འཆར་གཞི་འདི་ཏེ་འཆར་གཞི་འདི་ང་བཅས་ཀྱིས་མནོ་དོ་བཟུམ་སྦེ་འགྱོ་མ་ཚུགས། ང་གིས་རྒྱལ་ཁབ་ཀྱི་ཕྱག་ལཱ་ཐོན་ནི་འདི་གིས་ང་ཕྱི་རྒྱལ་ཁབ་འགྱོ་དགོཔ་ཐོན། དེ་འབད་ནི་འདི་གིས་ང་གིས་ལེགས་ཤོམ་སྦེ་གསལ་སྦེ་ཞུ་མ་ཚུགས་ཟེར་ཞུ་ནི། ཏེ་ཤུལ་ལས་བཤད་དེ་ཞུ་མི་གི་གནད་དོན་ཅིག་ད་རུང་འདི་ང་བཅས་ཀྱི་ཞལ་འཛོམས་ཅིག་ཚོགས་ནི་ཡོད་ལགས། གནས་ཚུལ་གྱི་ཞལ་འཛོམས་ཟླཝ་རེ་རེ་ནང་བདུན་ཕྲག་ནང་ང་བཅས་ཀྱི་ཞལ་འཛོམས་ཅིག་ཚོགས་ནི་ཡོད་ལགས། ཏེ་གནས་ཚུལ་གྱི་ཞལ་འཛོམས་ཅིག་ཚོགས་འབདཝ་ད་འདི་གི་སྐོར་ལས་ཨ་ནི་ཁྱབ་བསྒྲགས་ཀྱི་སྐོར་ལས་དྲི་བ་བཀོད་མི་དྲི་བ་གསུམ་དེ་ཅིག་ཐོན་ཡི་ལགས། ལགས། ཏེ་ཨ་ནི་འབདཝ་ད་ཏེ་དྲི་བ་ཏེ་ང་ར་འདི་རྒྱལ་ཁབ་ནང་མ་བཞུགས་ནི་འདི་གིས་ཏེ་ང་བཅས་ཀྱིས་ལན་རྐྱབ་པར་འགྱོཝ་ད་འདི་ང་བཅས་ཀྱི་མདོ་ཆེན་ཡང་ཅིན་འབད་རུང་དྲུང་ཆེན་འགྱོ་དགོཔ་སྦེ་ཨིན་མས་ལགས། ཏེ་ཨ་ནི་ཁྱབ་བསྒྲགས་ཀྱི་སྐོར་ལས་ལེགས་ཤོམ་སྦེ་ང་གིས་མནོ་བསམ་བཏང་དོ་བཟུམ་སྦེ་ཏེ་ཁོང་གིས་ཡང་མི་མཁྱེན། དེ་འབདཝ་ལས་བརྟེན་ང་གིས་པི་ཨེ་ལུ་ར་སླབ་སྟེ་གིས་སྦེ་ཏེ་མི་རྗེ་བློན་ཆེན་གྱི་ཡིག་ཚང་ནང་དེ་ལས་གནས་ཚུལ་བསྡུ་ལེན་པ་འདི་ཚུ་ལུ་ཡང་ཁོང་ལུ་ཞུ་ན་ང་ར་ཚར་གཅིག་ལོག་ལྷོདཔ་ཞིནམ་ལས་ཏེ་ཁོང་གི་ཨ་ནི་དོགས་པ་འདི་ང་གིས་སེལ་གེ་ཟེར་དེ་སྦེ་ཞུ་ཡི་ལགས། ཏེ་ཨིན་དེ་འབད་རུང་ཏེ་ཁོང་གིས་ང་གིས་ཁོང་ལུ་ཞུ་སྟེ་འབད་རུང་ད་རུང་ཨ་ཙི་ཧ་མ་གོཝ་ཅིག་བཟུམ་ཅིག་སྦེ་ཚོར་ཡི། དེ་འབད་ནི་འདི་གིས་ད་རིས་ང་གིས་ནཱ་འོང་མི་གི་དོན་དག་ཅིག་འདི་དེ་སྦེ་ཨིན་ཟེར་ཞུ་ནི། ཏེ་རྫོང་ཁག་སློབ་དཔོན་འདི་ཚུ་གིས་མང་ཤོས་ར་ཁོང་ར་གི་སློབ་དཔོན་འདི་ཚུ་གིས་གྲངས་མེད་ཟེར་གནོན་ཤུགས་བཀལ་མི་མངམ་སྦེ་ཐོན་ནི་འདི་གིས་ལགས། རྫོང་ཁག་སློབ་དཔོན་སྦེ་ཞུ་མི། ཏེ་ང་བཅས་ཀྱི་ཧོངས་ལས་འབད་བ་ཅིན་ཁྱབ་བསྒྲགས་ནང་གཟིགས་པ་ཅིན་ཏེ་ང་བཅས་ཀྱི་ཨ་ནི་སློབ་དཔོན་འདི་ཚུ་གི་གྲངས་དང་སྨོ་ལགས། ཏེ་སློབ་དཔོན་འདི་ཚུ་གིས་ལགཔ་བཀལ་ནི་འདི་ལགཔ་འདི་མ་བཀལ་ཟེར་མི་འདི་ཡོད་ལགས། ཏེ་ བྲིས་ཏེ་མ་བཀལ་ཟེར་མི་འདི་བྲིས་ཏེ་བཀལ་ནི་མི་འོང་ཟེར་མི་འདི་ཁྱབ་བསྒྲགས་ནང་མེད་ལགས། ཏེ་སླབ་སྟེ་མ་བཀལ་ཟེར་མི་འདི་དོན་དག་ཅིག་འདི་ད་ཅི་ང་གིས་ཞུ་དོ་བཟུམ་སྦེ་ཏེ་ང་ཤེས་རིག་བློན་པོ་འབད་ཞིནམ་ལས་བདག་འཛིན་འདི་སློབ་ཕྲུག་ཡང་བདག་འཛིན་ང་བཅས་ལྷན་ཁག་གིས་ར་འབད་དགོ། ཏེ་སློབ་དཔོན་ཡང་བདག་འཛིན་ང་བཅས་ལྷན་ཁག་གིས་ར་འབད་དགོ་ལགས། ཏེ་སློབ་ཕྲུག་ལུ་བདག་འཛིན་འབད་མི་འདི་ལམ་ལུགས་འདི་ཡོད། ཏེ་སློབ་དཔོན་འབད་སར་ལྷོདཔ་ད་ཏེ་སློབ་དཔོན་འདི་ཚུ་ད་ཅིག་ཟ་སྦེ་སྨོ་ལགས། ཏེ་ཅིག་ཟ་སྦེ་ཨ་ལུ་ཆུང་ཀུ་མས། ཏེ་སློབ་དཔོན་འདི་ཚུ་འདི་མི་སྦོམ་མས། ཏེ་ཁོང་གིས་ཅིག་ཟ་སྦེ་ཨ་ལུ་ལུ་བདེ་འཇགས་ལུསཔ་ད་ཁོང་ར་ཤུགས་སྦེ་འགྱོ་ནི་མས་པ་ལགས། ཏེ་ཤུགས་སྦེ་འགྱོཝ་ད་ད་ཨ་ལུ་གི་གདོང་གུ་རེ་ཅིག་ཁར་མིག་ཏོ་ཁར་རེག། མིག་ཏོ་ཁར་རེག་འབདཝ་ད་ཨ་ལུ་ཞཝ་སྦེ་ཡར་སོང་པ་ཅིན་ད་ཨ་ལུ་འདི་ཚུ་ལུ་ཏེ་མགུ་ཏོ་ཁར་རེག་མས་ཟེར་ཡང་ང་གིས་གོ་ཡི། ཏེ་ཁོང་གིས་ད་མགུ་ཏོ་ཁར་རེག་པ་ཅིན་སྨོ་ལགས། མགུ་ཏོ་ཁར་དྲངས་པ་ཅིན་འདི་ཏེ་ཨ་ལུ་འདི་ཚུ་ཤི་སོང་པ་ཅིན་ག་དེ་སྦེ་འགྱོ་ནི་མས། ཏེ་ཨ་ནི་འབདཝ་ད་སེམས་ཕམ་ནི་དང་ཐུགས་ཕམ་ནི་འདི་སློབ་དཔོན་ལུ་རྐྱངམ་ཅིག་འོང་ནི་མས། དེ་ལས་ཨ་ལུ་གི་ཕམ་དང་ཨ་ལུ་ལུ་འོང་ནི་མས། དེ་འབདཝ་ལས་བརྟེན་ཏེ་ང་གི་ཧོངས་ལས་འདི་སློབ་དཔོན་འདི་ཚུ་ལུ་དྲན་གསོ་བཟུམ་ཅིག་སྦེ་ཨིན་ལགས། ཏེ་ཁོ་ཡང་ང་གི་ཨ་ལུ་བཟུམ་སྦེ་ར་ཨིན་པ་ལགས། ལགས་སོ། སློབ་དཔོན་འབད་རུང་སློབ་ཕྲུག་འབད་རུང་ཞི་གཡོགཔ་ག་འབད་དེ་འབད་རུང་ར་ང་གིས་འདི་ཁོང་འདི་ཚུ་ལུ་ང་གི་ནང་ལས་གཞན་ལོ་ན་རྒན་ཤོས་ཡང་ཡོད་ལགས། ཤེས་རིག་ལྷན་ཁག་ནང་ཕྱག་ལཱ་གནང་མི། ཏེ་ང་གིས་འདི་ཁོང་ལུ་ང་གི་ཨ་ལུ་བཟུམ་སྦེ་ར་དེ་སྦེ་མནོ་བས། ཏེ་ང་གིས་འདི་ཁོང་ལུ་དྲན་གསོ་འབད་ཡི། ཏེ་ཤུལ་ལས་ཨ་ནི་བཟུམ་ཁོང་ར་ར་སྟབས་མ་བདེཝ་ཐོན་པ་ཅིན་ཤུལ་ལས་ཨ་ལུ་ཤི་སོང་པ་ཅིན་འདི་ཏེ་བཙོན་ཁང་ནང་འགྱོ་དགོཔ་ཐོན་རུང་སྨོ་ལགས། ཁྲིམས་ཁང་ནང་འགྱོ་དགོཔ་ཐོན་རུང་སློབ་དཔོན་འདི་ཚུ་འགྱོ་དགོཔ་ཐོནམ་མས་ལགས། ཏེ་ཨ་ནི་འབདཝ་ད་ང་བཅས་ལྷན་ཁག་གི་ངོས་ལས་རྒྱབ་སྐྱོར་ག་ནི་ཡང་འབད་མི་ཚུགས་པས་ལགས་འདི་ག། ཏེ་ཨ་ནི་འབདཝ་ད་ཁོང་ར་ཡང་ང་གི་ཨ་ལུ་བཟུམ་སྦེ་ར་མནོ་སྟེ་གིས་སྦེ་ང་གིས་དྲན་གསོ་སྦེ་ཁོང་ལུ་ཞུ་བའི་ཨིན་ཟེར་ཞུ་ནི། དེ་འབདཝ་ལས་བརྟེན་ང་བཅས་ཀྱི་བཟའ་ཚང་ཤེས་རིག་ནང་ཤེས་རིག་གི་བཟའ་ཚང་ང་བཅས་དགའ་ཏོག་ཏོ་སྐྱིད་ཏོག་ཏོ་སྦེ་སྡོད་དགོ་ཟེར་ཁ་ཚ་ཞུ་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས་མི་རྗེ། མི་རྗེ་རྫོང་ཁག་གི་སློབ་དཔོན་ཚུ་ལུ་མ་དགའཝ་འདི་མེད་ག་ལགས། མེད། ལགས་སོ། བཀའ་དྲིན་ཆེ། ང་གིས་ད་ལྟོ་ང་སློབ་གྲྭ་གི་གཟིགས་སྐོར་ནང་འགྱོ་འབདཝ་ད་སློབ་དཔོན་འདི་ཚུ་ལུ་དྲིས་ལགས། ལགས། ཏེ་ཁོང་ལུ་ག་དེ་སྦེ་ཨིན་ན་ཏེ་ང་བཅས་ཀྱིས་ཁྱབ་བསྒྲགས་བཏང་མི་འདི་ཁོང་ལུ་ཐུགས་ཕམ་ཅི་ག་ཟེར་ང་གིས་དྲི་བལྟཝ་ད་ཏེ་ཁོང་གིས་མང་ཤོས་ཀྱིས་ར་སླབ་དེས་ལགས། ང་བཅས་ལུ་འདི་ག་ནི་ཡང་མ་ཚོར། ང་བཅས་ལུ་ཐུགས་ཕམ་མ་འགྱོ། ང་བཅས་ཀྱིས་ཤེས། ང་བཅས་ཨ་ལུ་འདི་ཚུ་དྲག་ནི་མེད་ཟེར། ཨ་ལུ་འདི་ཚུ་དྲག་ནི་མེད། ཏེ་ཨ་ལུ་གིས་ཡང་ཤེས། ང་བཅས་ཀྱིས་ཡང་ཤེས། ཕམ་གྱིས་ཡང་ཤེས་ལགས། སོ་ཨ་ནི་འབདཝ་ད་ང་བཅས་ལུ་འདི་ག་ནི་ཡང་མ་ཚོར་ཟེར། ཏེ་མང་ཤོས་ཀྱིས་ར་ཏེ་གཅིག་གིས་ཡང་སློབ་དཔོན་གཅིག་གིས་ར་དབུ་འཛིན་གཅིག་གིས་ད་རུང་ང་བཅས་ཀྱི་ཤེས་རིག་འགོ་དཔོན་ག་གིས་ཡང་ང་འབད་ས་ད་ང་བཅས་ནཱ་ལས་བཏང་མི་ཁྱབ་བསྒྲགས་འདི་ད་མི་བཏུབ་པས་ཟེར། མི་བཏུབ་པས། ང་བཅས་ཐུགས་ཕམ་ཅི་ཟེར་སླབ་མི་ཅིག་ཡང་མ་ཐོན་ཟེར་ཞུ་ནི། ཧེང་སྐལ་ར་ཁོང་གིས་སླབ་དེས་ང་བཅས་ར་བཟོད་པ་ཡར་སོང་། ཨ་ནི་འདི་ང་བཅས་ལུ་དྲན་གསོ་བཟུམ་ཅིག་སྦེ་ང་བཅས་ཀྱིས་དེ་སྦེ་མནོ་ཡི། ཏེ་གནམ་མེད་ས་མེད་ལེགས་ཤོམ་ཨིན་མས་ཟེར་དེ་སྦེ་ཞུ་ཡི་ཟེར་ཞུ་ནི། ཏེ་ཨ་ཏི་ཨ་ལུ་འདི་ཚུ་ལུ་ཏེ་དྲངམ་ད་ཁོང་ར་ཨ་ཙི་ཅིག་ཁོང་ར་ར་ཨ་ཙི་དེ་སྦེ་ཨ་ལུ་ལུ་དྲངམ་པ་ཅིན་འདི་ཁོང་ར་ཨ་ཙི་མ་དགའཝ་འདི་ཐོན་འོང་། ལགས་སོ། ཏེ་ཨ་ནི་འདི་དྲན་གསོ་བཟུམ་ཅིག་སྦེ་ཁོང་གིས་འབག་དགོ་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས་མི་རྗེ། མི་རྗེ་གི་ཁ་ཐུག་ལས་རྫོང་ཁ་སློབ་དཔོན་ཟེར་བཙུགས་དགོ་མི་གི་དམིགས་ཡུལ་ཧིང་སངས་ས་འདུག། བཀའ་དྲིན་ཆེ་ཟེར། དེ་ནང་ལུ་སྟབས་མ་བདེཝ་ག་ཅི་ཡང་ཡོདཔ་སྦེ་མ་མཇལ་ཟེར། གནམ་མེད་ས་མེད་དམིགས་ཡུལ་ལེགས་ཤོམ་ཨིན་པའི་གི་ཁར་ལུ་རྫོང་ཁ་སློབ་དཔོན་ཁོང་ར་དང་ཡང་ཕྱད་འབདཝ་ད་ལུ་ང་བཅས་ཀྱིས་དྲང་དྲགས་ར་མེན་འདི་གིས་ང་བཅས་སེམས་ཁར་ར་མ་ཕོག་ཟེར་སླབ་ཨིན་པས་ཟེར། དེ་འབདཝ་ད་མི་རྗེ་གིས་ཨ་ནི་ནང་ལུ་བཙུགས་དགོ་མི་གི་དམིགས་ཡུལ་ཅིག་འདི་རྫོང་ཉོག་བཤད་ལེ་ཤ་འོང་འབདཝ་ད་ལགཔ་དྲང་མས་ཟེར་མི་གི་ཉོག་བཤད་མང་ཤོས་ར་རྫོང་ཁ་སློབ་དཔོན་འབད་ནི་འདི་གིས་ཨིན་པས་པ་ལགས། དེ་འབདཝ་ད་ལུ་རྫོང་ཁ་སློབ་དཔོན་ཚུ་གིས་སློབ་ཕྲུག་དྲངམ་ཨིནམ་སློབ་ཕྲུག་དྲངམ་མས་ཟེར་མི་འདི་ཉོག་བཤད་ལ་ལུ་ཅིག་རྫོང་ཁ་སློབ་དཔོན་ལུ་མ་དགའ་བ་ཡང་སྐྱེ་དོ་འོང་ག་མི་ཤེས་ཟེར། ཨ་ནི་འདི་མི་རྗེ་ཁྱོད་ར་གིས་ར་གཟིགས་དགོ་ཡོད་པ་ལགས། མི་རྗེ་གིས་རྫོང་ཁ་སློབ་དཔོན་གྱིས་ཨ་ལུ་དྲངམ་མས་ཟེར་མི་འདི་མི་རྗེ་ཁྱོད་ར་གིས་ར་དངོས་སུ་སྦེ་མཁྱེན་ཅི་ག་ཟེར། ལགས། ཨ་ནི་ད་ཨ་ལུ་ལུ་དྲངམ་མས་ཟེར་ལ་ལུ་གི་ཕམ་འདི་ཚུ་གིས་ཡིག་ཐོག་གི་ཐོག་ལས་བཀོད་ནི་ཡང་འདུག། ཏེ་ལ་ལུ་ང་གི་ཡིག་ཚང་ནང་འོང་སྦེ་ཞུ་ནི་ཡང་འདུག། ལ་ལུ་ང་བཅས་མི་སྡེ་གི་བརྡ་བརྒྱུད་ནང་ལས་བཏང་ནི་ཡང་འདུག། ཏེ་ཨ་ནི་བཟུམ་སྦེ་ཉོག་བཤད་འདི་ལེ་ཤ་ར་ཐོནམ་མས། བཊ་དཔེ་སྦེ་ད་ཨ་ནི་སྦེ་ཞུ་བ་ཅིན་ལགས། ཏེ་དུས་ཅི་གི་ང་སློབ་གྲྭ་ནང་ག་ཏེ་གཟིགས་སྐོར་ནང་འགྱོ་སྟེ་འབད་རུང་ང་གིས་དཔེ་འདི་ཨ་ནི་ཅིག་ར་བྱིན། ག་ཅི་སྦེ་སྨོ་ཟེར་བ་ཅིན་དུས་ཅི་གི་ཨིན་མས་པ་ལགས། ལགས། དུས་ཅི་གི་ཨིན་མས། ཏེ་ཨ་ནི་འབདཝ་ད་ང་གིས་དཔེ་སྦེ་ཞུ་བ་ཅིན་ཨ་ལུ་ཅིག་འདི་སློབ་གྲྭ་ནང་ཏེ་སློབ་རིམ་བཞི་པ་ནང་ཨིན་མས་ལགས། ཏེ་བཞི་པ་ནང་འགྱོཝ་ད་སློབ་གྲྭ་གི་ཉིནམ་དང་པ་ཨིན་མས། ཏེ་སློབ་དཔོན་གྱིས་ཨ་ལུ་འདི་ཚུ་ལུ་ཁྱེད་ར་གི་མིང་བྲིས་འབག་ཤོག་ཟེར། དེ་སྦེ་སླབ་ནུག་ལགས། ཏེ་ཨ་ལུ་གི་མིང་བྲིས་སྦེ་ཏེ་སློབ་དཔོན་འབད་ས་བསྐྱལཝ་ད་སློབ་དཔོན་གྱིས་ཏེ་ཨ་ལུ་གི་མིང་ནང་འདི་འཛོལ་བ་ཡར་སོ་ནུག་པ་ལགས། རྫོང་ཁ་སློབ་དཔོན་འབད་ས་བསྐྱལཝ་ད། ཨིན་ལགས། རྫོང་ཁ་སློབ་དཔོན་འབད་ས་བསྐྱལཝ་ད་ཨ་ལུ་གི་འཛོལ་བ་ཡར་སོ་ནུག་ལགས། ཏེ་ཨ་ནི་འབདཝ་ད་སློབ་དཔོན་གྱིས་ཨ་ལུ་ལུ་ག་ནི་ཡང་མེད་པར་ཕྲང་ཕྲང་སློབ་དཔོན་གྱིས་ཨ་ལུ་མགུ་ཏོ་ཁར་དྲངས། ཨ་ལུ་གི་སྐྲ་འཐེན་རྣམ་ཅོ་ཕུ་འབད་ནུག་པ་ལགས། ཏེ་ཨ་ལུ་འདི་ཉིནམ་དང་པ་ནང་ར་གནམ་མེད་ས་མེད་འདྲོག་ནུག་པ་ཏེ་སྨོ་ལགས། ཏེ་ཨ་ནི་འབདཝ་ད་ཏེ་སློབ་དཔོན་གྱིས་འདི་ད་ཕྲང་ཕྲང་མ་དྲངས་པར་ཁྱོད་ཀྱི་མིང་འདི་ཨ་ནི་སྦེ་འབྲི་དགོ་མས་སྨོ་ལགས། ཨ་ནི་སྦེ་འབྲི་དགོ་དེ་སྦེ་མེན་ཟེར་སློབ་དཔོན་གྱིས་སྟོན་དགོཔ་ཨིན་པ་ལགས། ཏེ་སློབ་དཔོན་གྱིས་ཕྲང་ཕྲང་མ་དྲངས་པར་ཨ་ལུ་ལུ་ཧེ་མ་སྟོན་པ་ཅིན་རྐྱངམ་ཅིག་ཨ་ལུ་འདི་ཚུ་མ་འདྲོག་པར་མ་འཚེར་བར་སློབ་དཔོན་ལུ་ནཱ་ལས་ལྷང་འོང་པ་སྨོ་ལགས། སོ་ཨ་ནི་འབདཝ་ད་སློབ་དཔོན་གྱིས་ལཱ་ར་ཨ་ལུ་འདི་ཚུ་ལུ་དཔེ་ཆ་སྟོན་ནི་གི་ཨིན་ལགས། ཏེ་ཨ་ལུ་གིས་ཚར་གཅིག་མ་ཤེས་པ་ཅིན་སློབ་དཔོན་གྱིས་ད་རུང་ཚར་གཉིས་སྟོན་དགོ། ཏེ་ཚར་གཉིས་མ་ཤེས་པ་ཅིན་ཚར་གསུམ་སྟོན་དགོ། ཚར་གསུམ་ནང་ཨ་ལུ་གིས་ཧ་མ་གོ་བ་ཅིན་ཏེ་གནས་སྐབས་བརྒལ་ཏེ་གིས་སྦེ་ཨ་ལུ་ལུ་ག་དེ་སྦེ་སྟོན་ཚུགས་ག་ཨ་ནི་སྟོན་དགོ་ལགས། ཨ་ལུ་ལུ་དཔེ་ཆ་ལྟཝ་ད་འདི་ཨ་ལུ་ལུ་དཔེ་ཆ་བཏངམ་ད་འདི་མ་དྲག་ཟེར་དེ་སྦེ་ཞུ་དོ་ལགས། ཏེ་ཨ་ལུ་ལུ་འབྲི་བཀོཝ་ད་འདི་མ་དྲག་ཟེར་ང་བཅས་ཀྱི་ཁྱབ་བསྒྲགས་ནང་མེད་ཟེར་ཞུ་ནི། འབྲི་ཟེར་མི་འདི་ང་བཅས་ཤེས་རིག་ལྷན་ཁག་ནང་དགོ་ལགས། ཏེ་ང་འདི་འབྲི་ཟེར་མི་འདི་ཨ་ལུ་དང་སློབ་དཔོན་ལུ་རྐྱངམ་ཅིག་མེན་པར་ང་བཅས་ཤེས་རིག་ལྷན་ཁག་ནང་བློན་པོ་ལས་འགོ་བཙུགས་ཏེ་ང་བཅས་ཀྱི་དྲུང་ཆེན་མདོ་ཆེན་གཙོ་འཛིན་ལས་བྱེདཔ་ག་ར་ལུ་ང་བཅས་འདི་འབྲི་དགོ་ལགས། ཏེ་ང་ལུ་འདི་འབྲི་དགོ་མི་འབྲི་འདི་ཨིན་ཅི་མིན་ཅི་དགོ་ལགས། འབྲི་མེད་པ་ཅིན་ཤེས་རིག་ནང་ར་འབྲི་མེད་པ་ཅིན་འདི་དེ་སྦེ་འགྱོ་མི་བཏུབ། ཏེ་ལྷབ་ས་ས་གོ་ར་ཤེས་རིག་ནང་ཨིན་མས། ཏེ་ཨ་ནི་འབདཝ་ད་འབྲི་འདི་ཨིན་ཅི་མིན་ཅི་དགོ། པ་འབྲི་བཀོཝ་ད་འདི་ཏེ་རང་གི་ལམ་ལུགས་ཅིག་ཡོད་ལགས་འབྲི་བཀོ་ནི་གི། ཏེ་ད་ལྟོ་འདི་ང་བཅས་རྫོང་ཁ་སློབ་དཔོན་ཟེར་ཨ་ཙི་སྦེ་མངམ་སྦེ་ཐོན་མི་འདི་ད་ང་བཅས་ཀྱིས་ཁྱབ་བསྒྲགས་བཏང་མི་འདི་ང་བཅས་ལས་བྱེདཔ་འདི་ཚུ་གི་དོན་ལུ་ཨིན་ལགས། ད་ལྟོ་ལས་བྱེདཔ་ཕྱག་ཞུ་མི་སློབ་དཔོན་འདི་ཚུ་གི་དོན་ལུ་ཨིན་ལགས། ཨ་ནི་འདི་ང་གིས་ཨིང་སྐད་ནང་སྦེ་ཞུ་བ་ཅིན་ཨིན་ཧའུསི་ཧའུསི་ཀི་པིང་བཟུམ་སྦེ་ཨིན་ལགས། ཏེ་ང་བཅས་ཤེས་རིག་བརྒྱ་རྩ་གི་དོན་ལུ་ཨིན་ཧའུསི་ཧའུསི་ཀི་པིང་གི་དོན་ལུ་རྐྱངམ་ཅིག་ཨིན་ལགས། ཏེ་ཨ་ནི་འབདཝ་ད་ང་བཅས་སློབ་དཔོན་འདི་ཚུ་དབུ་འཛིན་འདི་ཚུ་ཤེས་རིག་གཙོ་འཛིན་འགོ་དཔོན་ག་ར་གིས་མཁྱེན་ལགས། ཨ་ནི་ཁྱབ་བསྒྲགས་འདི་ག་ཅི་གི་ཨིན་ན་ཟེར། ཏེ་མ་བཏུབ་མི་ར་མང་ཤོས་ར་དགོངསམ་ཞུ་སྦེ་འགྱོ་མི་སློབ་དཔོན་འདི་ཚུ་ཨིན་མས་ཟེར་ཞུ་ནི། ཏེ་ཁོང་དང་གཅིག་ཁར་འབྲེལ་བ་ག་ནི་ཡང་མེད་ལགས། ཁོང་ལས་ཁོང་གིས་ལག་ལེན་འཐབ་དགོཔ་ར་མེད་ལགས། ང་བཅས་ཀྱི་ཁྱབ་བསྒྲགས་འདི་དགོངསམ་ཞུ་མི་སློབ་དཔོན་འདི་ཚུ་གིས་ལག་ལེན་འཐབ་དགོཔ་ར་མེད་ཟེར་ཞུ་ནི། སོ་ཁོང་དང་གཅིག་ཁར་འབྲེལ་བ་ར་མེད་ཟེར། ཏེ་མང་ཤོས་ར་ཏེ་སྟབས་མ་བདེཝ་ཐོན་མི་འདི་ཁོང་གི་ནང་ལས་ཐོན་ཡི་ཟེར་ཞུ་ནི། བསམ་འཆར་བཀོདཔ་ད། ཡེས་ལགས། བསམ་འཆར་བཀོདཔ་ད་ཏེ་མང་ཤོས་ར་སྟབས་མ་བདེཝ་འདི་དགོངསམ་ཞུ་འགྱོ་མི་སློབ་དཔོན་འདི་ཚུ་ཨིན་མས། ཏེ་ང་གིས་འདི་ཏེ་ཨ་ནི་འདི་ང་བཅས་ཤེས་རིག་ནང་ལྷག་ཕྱག་ལཱ་ཞུ་མི་སློབ་དཔོན་འདི་ཚུ་གི་དོན་ལུ་རྐྱངམ་ཅིག་ཨིན་ཟེར་ཞུ་ནི་ལགས། ལགས་སོ། ད་རུང་ཅིག་འདི་ང་གི་ཧོངས་ལས་ད་མི་སེར་ང་བཅས་ག་ར་གིས་བསམ་འཆར་ཞུ་ནི་གི་ང་བཅས་ར་གི་དམ་བཅའ་བཀོདཔ་མས་སྨོ་ལགས། ཏེ་བསམ་འཆར་ཞུ་ནི་གི་ང་བཅས་ལུ་ར་དམ་བཅའ་ཡོད། ད་འབདན་ང་བཅས་ཀྱི་ཡོངས་འབྲེལ་གྱི་ཞབས་ཏོག་ཡོད། ད་རེས་ནངས་པ་བརྡ་བརྒྱུད་ཡོད། མི་སྡེ་གི་བརྡ་བརྒྱུད་ཀྱི་ཐོག་ལས་ཁྱབ་སྦེ་འགྱོཝ་མས། ཏེ་ང་བཅས་ཤེས་རིག་ལྷན་ཁག་ནང་ཕྱག་ལཱ་ག་བཟུམ་ཅིག་གནང་སྟེ་འབད་རུང་ར་ཏེ་གསོལ་འདེབས་སྦེ་ཞུ་དོ། ཏེ་ཨ་ནི་གི་སྐོར་ལས་ང་བཅས་ཀྱིས་ཁྱབ་བསྒྲགས་འབད་རུང་ག་ཅི་འབད་རུང་ང་བཅས་ཀྱིས་ལཱ་ག་ཅི་མཛད་དེ་འབད་རུང་ཨ་ནི་གི་སྐོར་ལས་རང་གི་བསམ་འཆར་ཞུ་ནི་ཨིན་པ་ཅིན་འདི་ནཱ་བུ་གིས་རྒྱུ་མཚན་འདི་ག་ཅི་ཨིན་ན་ལེགས་ཤོམ་སྦེ་ཧ་གོ་སྟེ་གིས་སྦེ་རྐྱངམ་ཅིག་གསུང་གནང་ཟེར། ཏེ་ཆ་ཅིག་ང་བཅས་ཀྱི་མི་སྡེ་བརྡ་བརྒྱུད་ནང་ཁྱབ་སྦེ་དར་ཁྱབ་སྦེ་ཡར་སོང་པ་ཅིན་འདི་ཏེ་ང་བཅས་མི་སེར་ཡོངས་ལུ་དགོངསམ་ཁུར་ནི་མས་ལགས། དགོངསམ་ཁུར་འགྱོ་ནི་མས་ལགས། ཏེ་ཨིང་སྐད་ནང་འབད་བ་ཅིན་confusion and miscommunication ཟེར་འགྱོ་ནི་མས་ལགས། ང་བཅས་ཀྱིས་ཡེས་ལགས། ང་བཅས་ཀྱིས་ཞུ་མི་འདི་དོན་ཚན་འདི་གཅིག་མས། ཁོང་ར་གོ་བ་ལེན་ས་འདི་སོ་སོ་མས། འབདཝ་ད་ཆོས་བརྒྱུད་སྦེ་འགྱོཝ་ད་ང་བཅས་མི་སེར་ག་ར་འདི་མགུ་འཁོརམ་འགྱོ་ནི་ཨིན་མས་ཟེར་ཨ་ནི་སྦེ་ང་གསོལ་འདེབས་ཞུ་དོ་ཟེར་ཞུ་ནི་ཨིན་པས་ལགས། ལགས་སོ། མི་རྗེ་གཅིག་ཨ་ནི་སློབ་དཔོན་12000ལྷགཔ་སྦེ་འདུག་པ་ལགས། སློབ་དཔོན་12000གི་གྲས་ཁ་ལས་རྫོང་ཁ་སློབ་དཔོན་ཚུ་གིས་ཉོགས་བཤད་མངམ་འོང་སྟེ་གིས་མི་རྗེ་གིས་མིང་ཐོ་བཀོད་ད་ནུག་ཟེར། ད་ལ་ལུ་ཅིག་སློབ་དཔོན་ལ་ལུ་ཅིག་ཁ་ལས་སྦེ་ཟེར་མ་སླབ་པའི་ཨ་ནི་ད་ལྟོ་ཕྱག་ཞུ་མི་སློབ་དཔོན་ཚུ་ཡང་སེམས་ཁར་ཕོག་སྟེ་ཡོདཔ་འོང་པ་ལགས། ཁ་ལས་སྦེ་ཟེར་ཐོན་མ་ནུག་སྨོ། ཏེ་ཨ་ནི་ཚུ་སེམས་ཁར་ཕོག་ཆི་བ་ཅིན་མི་རྗེ་ཐུགས་བཞེད་ག་དེ་སྦེ་གནང་ནི་སྨོ་ཟེར། ཁོང་གིས་འདི་མནོ་བསམ་དེ་སྦེ་གནང་དགོ་ལགས། ཏེ་ང་ར་འདི་ད་ཁོ་ང་བཅས་བཟའ་ཚང་བཟུམ་ཅིག་ཤེས་རིག་བཟའ་ཚང་ཨིན། ཁོ་འདི་ང་གི་ཨ་ལུ་བཟུམ་སྦེ་ར་ཨིན། ཏེ་ང་ཨའི་བཟུམ་སྦེ་ར་མས། ཏེ་ཁོང་ལུ་ལཱ་ཟེར་བ་ཅིན་འདི་དྲན་གསོ་ང་གིས་ཁྲེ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 ་བཏང་དགོཔ་ཡང་ཐོནམ་མས་ལགས། ཏེ་ད་ལྟོ་འབདཝ་ད་ང་བཅས་སློབ་དཔོན་ག་ར་ལེགས་ཤོམ་མེན་ཟེར་ཞུཝ་མེན། ང་བཅས་ལེགས་ཤོམ་རྣམས་ལགས། སློབ་དཔོན་འདི་ཚུ་གིས་ཕྱག་ལཱ་གནམ་མེད་ས་མེད་ལེགས་ཤོམ་སྦེ་ཞུ་དོ། ཏེ་ང་ཡང་སེམས་དགའ་སྟེ་ང་བཅས་ལྷན་ཁག་གི་ངོས་ལས་ཡང་ཁོང་ལུ་ གནམ་མེད་ས་མེད་བཀའ་དྲིན་དགའ་ཚོར་སྦོམ་ཨིན། ཏེ་ང་བཅས་ནཱ་སྒྲོམ་ཅིག་ནང་ཨེ་པཱལ་བཞག་དོ་བཟུམ་སྦེ་ཡུན་རིངམོ་སྦེ་མ་དཀྲོག་པར་བཞག་པ་ཅིན་ཨེ་པཱལ་རེ་རེ་གཉིས་གཉིས་འདི་རུབ་རུབ་ཐོནམ་མས་པ་ལགས། དེ་བཟུམ་སྦེ་ར་ང་བཅས་ཨ་ལོ་འདི་ཚུ་ཡང་ད་ཨ་ལོ་འདི་ཚུ་ཡང་ག་ར་བཀྲ་མ་ཤིསཔ་ཡོད་ཟེར་མེན་ལགས། ཏེ་རེ་རེ་གཉིས་གཉིས་འདི་བཀྲ་མ་ཤིསཔ་ཡང་ཐོན་དོ། ཏེ་ཨ་ནི་འབདཝ་ད་སློབ་དཔོན་ཡང་རེ་རེ་གཉིས་གཉིས་དེ་སྦེ་ཡོད་དོ་འོང་ལགས། ཏེ་ཨ་ནི་འབདཝ་ད་ཁོང་ར་གིས་ད་ཁོང་ར་ར་ད་ཨ་ལུ་ལུ་དཔེ་ཆ་སྟོནམ་ད་ཁོང་གིས་ལེགས་ཤོམ་སྦེ་མ་སྟོན་པས། ཁོང་ར་ར་ཨ་ཙི་མ་དགའཝ་ཡོད་པ་ཅིན་འདི་ཏེ་ཁོང་ལུ་ཐུགས་ཨ་ཙི་ཕམ་འོང་ལགས། ཏེ་ཁོང་གིས་འདི་ད་ཨའི་གི་བསླབ་བྱ་བཟུམ་སྦེ་ར་ཁོང་གིས་མནོ་དགོ། ཏེ་ང་འདི་ད་སློབ་དཔོན་དང་སློབ་ཕྲུག་ག་ར་བདག་འཛིན་ཤེས་རིག་ལྷན་ཁག་གིས་འབད་དགོ་ནི་འདི་གིས་ཏེ་ང་འདི་ཁོང་ལུ་ས་ཚ་སྟེ་གིས་སྦེ་ཚ་གྱང་ལངས་ཏེ་གིས་སྦེ་ཁོང་ལུ་ཁོང་འདི་ཚུ་ལུ་དྲན་གསོ་བཟུམ་ཅིག་སྦེ་ཕུལཝ་ཨིན་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། བཟའ་ཚང་སྦོམ་ཤོས་ཅིག་གི་ནང་མི་ཨམ་ཅིག་བཟུམ་སྦེ་ཕྱག་ཞུ་དོ་ཟེར་མི་ཅིག་གནམ་མེད་ས་མེད་ལེགས་ཤོམ་ཨིན་པས། བཀའ་དྲིན་ཆེ་ལགས། ད་རྫོང་ཁ་སློབ་དཔོན་གྱིས་འདི་ཨམ་ཅིག་སྦེ་བཞག་འབད་ཞིནམ་ད་ལགས། མི་རྗེ་གིས་ནི་ཁྱབ་བསྒྲགས་གནང་མི་ནང་ལུ་དོན་ཚན་བཞི་པ་འདི་ཨིན་པས་པ་ལགས། ལགས། ཏེ་དོན་ཚན་བཞི་པའི་ནང་ལུ་འབད་བ་ཅིན་ལྷན་ཁག་གིས་ཨ་ལོ་ཚུ་གི་ཉེན་སྲུང་ལུ་འགྲུལ་འཕྲིན་བརྒྱུད་དེ་གིས་སྦེ་ལགས། ནི་ང་བཅས་ར་དཔེ་ཆ་བཏང་ནི་འབད་རུང་ཁྱིམ་ལཱ་བཀོད་ནི་འབད་རུང་བཀག་ཆ་རྐྱབ་དགོཔ་ཨིན་པས་ཟེར། བཀག་ཆ་འབད་དགོཔ་ཨིན་པས་ཟེར། ཨིན་རུང་ད་རེས་འཕྲུལ་རིག་ཡར་རྒྱས་འགྱོ་བའི་གི་ནམ་དུས་དང་བསྟུན་སྦེ་ལག་ལེན་མ་པ་ལས་མ་འཐབ་པར་བཞག་རུང་འདི་སྟབས་མི་བདེ་བས་སྨོ་ལགས། ཨ་ནི་འབདཝ་ད་ལག་ལེན་འཐབ་ར་འཐབ་དགོ་པས་ཟེར། ཨ་ནི་འབདཝ་ད་ལྷན་ཁག་གི་ཁ་ཐུག་ལས་ད་ཐབས་ཤེས་ཅིག་སྟོན་དགོ་ནི་མས་ཟེར་ང་ར་གི་བསམ་འཆར་བཟུམ་ཅིག་ཨིན་ལགས། འཕྲུལ་རིག་ཡར་རྒྱས་འགྱོཝ་ད་འཕྲུལ་རིག་ཡང་ལག་ལེན་འཐབ་དགོཔ་ཅིག་ལག་ལེན་འཐབ་མི་ལས་བརྟེན་ཏེ་གིས་སྦེ་ཨ་ལོ་ཚུ་ལུ་ཉེན་ཁ་དང་གནོད་པ་མེདཔ་ཅིག་གི་ཐབས་ཤེས་གནས་སྐབས་ཅིག་ལྷན་ཁག་གིས་ར་སྒྲིག་དགོ་ནི་མས་ཟེར། དེ་ཅིག་ཐུགས་བཞེད་ག་ཅི་གནང་དོ་ག་ཟེར། ལགས། ཏེ་འཕྲུལ་རིག་འདི་གནམ་མེད་ས་མེད་ཁག་ཆེ་ཏོག་ཏོ་ཨིན་མས། ཏེ་འཕྲུལ་རིག་ལྷབ་ས་གི་ས་གོ་ཅིག་འདི་ང་བཅས་སློབ་གྲྭ་ནང་ར་ཨིན་མས། ཏེ་དེ་འབདཝ་ལས་བརྟེན་ང་བཅས་ལྷན་ཁག་གི་ངོས་ལས་ཏེ་ཨ་ལོ་འདི་ཚུ་ལུ་འཕྲུལ་རིག་གི་ཆོས་ཚན་འདི་ཏེ་ལོ་གསར་སློབ་རིམ་རེ་12་ཚུན་ཚོད་ར་ལྷབ་དགོཔ་སྦེ་ཨིན་ཟེར་ཞུ་ནི། ཏེ་ད་ལྟོ་ང་བཅས་ཀྱི་ཁྱབ་བསྒྲགས་ནང་ཏེ་ཁོང་ར་གི་ཁྱིམ་ལཱ་འདི་བརྡ་བརྒྱུད་ནང་ལས་མི་སྡེ་བརྡ་བརྒྱུད་ནང་ལས་མ་བཏང་ཟེར་མི་གི་དོན་དག་འདི་ལགས། ད་ལྟོ་དཔེ་སྦེ་ཞུ་བ་ཅིན་སྨོ་ལགས། ང་བཅས་སློབ་གྲྭ་ནང་ཨ་ལོ་འདི་ཚུ་དྲོ་པ་ཆུ་ཚོད་8་ལས་ཆུ་ཚོད་4་དང་ཕྱེད་ཡང་ཅིན་ཆུ་ཚོད་5་ཚུན་ཚོད་འདི་སློབ་གྲྭ་ནང་ར་སྡོད་མི་པ་ལགས། ཁོང་བརྒྱུད་འཕྲིན་མོ་བཱའིལ་ལག་ལེན་འཐབ་དགོཔ་ར་མེད་ལགས། ཏེ་ཨ་ནཱ་འཕྲུལ་ཆས་མ་འདྲཝ་ཅིག་མ་རབས་ཅིག་ཡོད་ལགས། ང་བཅས་ཀྱི་སི་མཱརཊ་ཀི་ལཱསི་རུམ་སྦེ་སྨོ་ལགས། ཀི་ལཱསི་རུམ་ནང་སློབ་ཁང་ནང་སི་མཱརཊ་ཊི་ཝི་འདི་ཚུ་སྦེ་ཏེ་ཀམ་པིའུ་ཊརསི་སྨོ་ལགས། ཀམ་པིའུ་ཊརསི་འཕྲུལ་ཆས་འདི་ཚུ་ཡང་ག་ར་ཁོང་ཨ་ནཱ་གི་ཐོག་ལས་ར་ཨ་ནི་ཐོག་ལས་ར་ཁོང་ལྷབ་འོང་པ་ལགས། ལྷབ་ཚུགས་པས། དེམ་ང་བཅས་ཀྱི་མི་སྡེ་བརྡ་བརྒྱུད་ནང་ལས་ཨ་ལོ་འདི་ཚུ་ལུ་ཁྱིམ་ལཱ་བྱིན་པ་ཅིན་འདི་ཏེ་ཁྱིམ་ནང་ལྷོདཔ་ད་ཕམ་ལུ་ཁོང་ལུ་མོ་བཱའིལ་ལེན་ནི་གི་དོན་དག་ཅིག་འོང་ནི་མས་ལགས། ཏེ་ཁྱིམ་ལཱ་འབད་དགོ་པས་མོ་བཱའིལ་དགོ་པས་ཟེར། ཏེ་ཨ་ནི་འབདཝ་ད་ང་བཅས་ཀྱི་ཁྱིམ་ལཱ་འདི་སློབ་གྲྭ་ནང་ར་བྲིས་སྦེ་ཡང་ཅིན་ག་དེ་འབད་རུང་སློབ་དཔོན་འདི་ཚུ་གིས་སློབ་གྲྭ་ནང་ར་བྱིན་ཚུགས་པ་ཅིན་ཏེ་ཨ་ལོ་འདི་ཚུ་གིས་ད་མོ་བཱའིལ་འདི་ང་བཅས་ཨིན་ཅི་མིན་ཅི་དགོ་པས་ཟེར། དཔེ་ཆ་ལྟཝ་ད་ཁྱིམ་ལཱ་འབདཝ་ད་ཨིན་ཅི་མིན་ཅི་དགོ་པས་ཟེར་མེདཔ་བཟོ་ནི་གི་དོན་ལུ་ཨིན་ལགས། གཅིག་འདི་ལགས། ཏེ་གཉིས་པ་འདི་ང་བཅས་ཨ་ལོ་འདི་ཚུ་ད་རེས་ནངས་པ་སི་ཀིརིན་ཊའིམ་སྨོ་ལགས། སི་ཀིརིན་ཊའིམ་གནམ་མེད་ས་མེད་མངམ་སྦེ་ཡོད་ནི་འདི་གིས་ང་བཅས་ཀྱི་གཟུགས་ཁམས་སེམས་ཁམས་ཀྱི་ནད་གཞི་འདི་ཚུ་ཐོན། ཨ་ནི་སྦེ་སྦེ་ཨ་ལོ་འདི་ཚུ་ལུ་མང་ཤོས་ར་སློབ་གྲྭ་ལས་ཕར་འདི་གིས་སྟབས་མ་བདེཝ་ཡོད་ཟེར་ཞུ་ནི། ཏེ་ང་བཅས་ཀྱིས་ཁྱབ་བསྒྲགས་བཏང་ཞིནམ་ལས་ཤུལ་ལས་ཏེ་ང་བཅས་གསོ་བའི་ལྷན་ཁག་གིས་འབད་དེ་འབད་རུང་ར་ཁོང་གིས་སི་ཀིརིན་ཊའིམ་གྱི་ཁྱབ་བསྒྲགས་ཅིག་བཏང་ཡི་ཟེར་ཞུ་ནི། ཏེ་འཕྲུལ་ཆས་ཀྱི་དོན་ལུ་ཏེ་ལྷན་ཁག་གི་ངོས་ལས་འདི་ད་ང་བཅས་ཀྱི་སློབ་ཁང་འདི་ཚུ་འབད་རུང་ར་སི་མཱརཊ་ཊི་ཝི་བཙུགས་ནི་སྦེ་ང་བཅས་ཀྱི་ཨ་ནི་ཆོས་ཚན་ནང་ཡང་AI རོ་བོ་ཊིཀསི་ཨ་ནི་འདི་ཚུ་ག་ར་རྩ་གཞུང་ནང་ར་བཙུགས་ནི་སྦེ་ཨིན། ཏེ་ཨིན་ཊར་ནེཊ་གི་ཞབས་ཏོག་ཡང་ང་བཅས་ཡོངས་འབྲེལ་གྱི་ཞབས་ཏོག་ཡང་དང་སི་ཊར་ལིངཀ་གི་ཞབས་ཏོག་ཡང་ང་བཅས་སློབ་གྲྭ་ག་ར་ནང་ཁྱབ་སྦེ་བཙུགས་ནི་གི་དོན་ལུ་ད་ལྟོ་མོ་བཏབ་སྦེ་ང་བཅས་འབདཝ་ཅིག་ཀླུ་ནང་ནང་དང་སྒོམ་དར་གྱི་སློབ་གྲྭ་ལས་ཕར་ད་ལྟོ་མོ་བཏབ་སྦེ་འབད་ནི་སྦེ་ཨིན། ཏེ་ཨ་ནཱ་ལེགས་ཤོམ་སྦེ་ཡར་སོང་པ་ཅིན་འདི་སློབ་གྲྭ་ག་ར་ནང་བྱིན་ནི་སྦེ་དེ་སྦེ་འཆར་གཞི་ཡོད་ཟེར་ཞུ་ནི་ལགས། སློབ་གྲྭ་ནང་ར་ལག་ལེན་འཐབ་ཚུགསཔ་བཟོ་ནི་ཨིན་ཟེར། བཀའ་དྲིན་ཆེ་ལགས། བཀའ་དྲིན་ཆེ་མི་རྗེ། ད་མཇུག་ཅིག་ད་རེས་མི་རྗེ་ཤེས་རིག་བློན་པོ་བཟའ་ཚང་སྦོམ་ཤོས་ཅིག་གི་ནང་མི་གཙོ་ཅན་ཅིག་ཨིན་པས་ཟེར། སློབ་དཔོན་གྱི་ཉིནམ་ང་བཅས་བདོག་པའི་རྩ་བ་དཔག་ཅི་ཟེར་ང་བཅས་སློབ་དཔོན་ཚུ་ལུ་ག་ཅི་གསུང་ནི་ཡོད་ཟེར་ཏེ་ཅིག་ནི་ཅིག། ལགས། ང་བཅས་སློབ་དཔོན་ག་ར་གིས་རྫོང་ཁག་20་ནང་ར་ཕྱག་ལཱ་གནམ་མེད་ས་མེད་མ་བཏུབ་བཏུབ་སྦེ་ལེགས་ཤོམ་སྦེ་གནང་སྟེ། ཏེ་ང་གི་ཧོངས་ལས་དང་ང་བཅས་ལྷན་ཁག་གི་ཧོངས་ལས་གནམ་མེད་ས་མེད་དགའ་ཚོར་ཡོད་ཟེར་ཞུ་ནི། ཏེ་ད་ལྟོ་ང་གིས་དེ་བཟུམ་ཅིག་གི་ཁྱབ་བསྒྲགས་བཏང་སྟེ་འབད་རུང་ཏེ་ཁོང་གིས་ཐུགས་མ་ཕམ་པར་ཏེ་ང་བཅས་ཀྱི་དྲན་གསོ་བཟུམ་ཅིག་སྦེ་ཁོང་གིས་འབག་སྟེ་གིས་སྦེ་དེ་སྦེ་མནོ་བསམ་བཏང་དགོ། ཏེ་ང་བཅས་ལྷན་ཁག་གི་ཧོངས་ལས་སློབ་དཔོན་འདི་ཚུ་སློབ་ཕྲུག་འདི་ཚུ་ག་ར་ལུ་ རྒྱབ་སྐྱོར་མ་བཏུབ་བཏུབ་སྦེ་འབད་འོང་ཟེར་ཞུ་ནི། ཏེ་ང་བཅས་སློབ་དཔོན་གྱི་ཉིནམ་ཅིག་སྲུང་འབད་ནི་གི་དོན་ལུ་དུས་ཅི་ང་བཅས་བུམ་ཐང་རྫོང་ཁག་ནང་བཞག་སྟེ་ཡོད། ང་བཅས་སློབ་དཔོན་ག་ར་ལུ་ང་གི་ཧོངས་ལས་དང་ང་བཅས་ལྷན་ཁག་གི་ཧོངས་ལས་སློབ་དཔོན་གྱི་ཉིནམ་ཅིག་སྲུང་འབད་ནི་གི་དོན་ལུ་གནམ་མེད་ས་མེད་བཀྲ་ཤིས་བདེ་ལེགས་ཡོད་ཟེར་ཞུ་ནི་ལགས། བཀའ་དྲིན་ཆེ། མི་རྗེ་ནཱ་བྱོན་པ་གིས་མ་ཚད་དོགས་སེལ་མ་བཏུབ་བཏུབ་སྦེ་གནང་ཡི་ལགས། ཆགས་སྡང་ཕྱོགས་རིས་ཆེ་སྟེ་གིས་སྦེ་རྫོང་ཁ་སློབ་དཔོན་ཟེར་ལོག་ཚུ་སྦེ་བཙུགསཔ་མེན་པར་ཉོགས་བཤད་འོང་མི་དང་དེ་ལས་སྒྲུབ་བྱེད་རེ་རེ་གཉིས་གཉིས་གུ་གཞི་བཞག་སྟེ་གིས་སྦེ་མི་རྗེ་གི་ཁ་ཐུག་ལས་དྲན་གསོ་བཟུམ་སྦེ་ཨིན། དྲན་གསོ་ཡང་ནང་མི་གཙོ་ཅན་ཅིག་ཨིནམ་ལས་བརྟེན་ཏེ་གིས་སྦེ་བདག་འཛིན་འབད་དགོཔ་ཁག་ཆེཝ་སྦེ་ཨིན་པས་ཟེར་ཨིན་སྨོ་ལགས་མི་རྗེ། ཨིན་ལགས། ལགས་བཀའ་དྲིན་ཆེ་ལགས། ད་རིས་ལས་རིམ་གཟིགས་གནང་མི་ག་ར་ལུ་བཀའ་དྲིན་ཆེ་ལགས། འབྲུག་རྒྱལ་འཛིན་གཙུག་ལག་སློབ་སྡེ་གིས་གསལ་བསྒྲགས་འབད་མི་ནང་མཐོ་རིམ་སློབ་གྲྭ་ཚུ་གི་མཐར་འཁྱོལ་མཛད་སྒོ་ཐེངས་16པ་དེ་སེམས་རྟོགས་སྒང་རྒྱལ་གཞུང་འཛིན་སྐྱོང་སློབ་སྡེ་ནང་ལུ་སྦེ་སྤྱི་ཟླ་6པའི་སྤྱི་ཚེས་22ལུ་འགོ་འདྲེན་འཐབ་ནི་ཟེར་མས། དེ་འབདཝ་ལས་སྤྱི་ལོ་2024ལོའི་ནང་ལུ་མཐོ་རིམ་སློབ་གྲྭ་མཐར་འཁྱོལ་མི་ཚུ་གིས་འབྲེལ་གཏོགས་འབད་ནི་གི་དོན་ལུ་སྤྱི་ཟླ་5པའི་སྤྱི་ཚེས་17གྱི་ནང་འཁོད་ཐོ་བཀོད་འབད་གནང་ཟེར་མས། མཐར་འཁྱོལ་མཛད་སྒོ་འདི་རང་གི་ཤེས་ཡོན་སྦྱང་བརྩོན་འབད་དེ་བྱུང་བའི་དཔའ་ཉམས་ཅན་གྱི་འབྲས་བུ་ཅིག་ཨིནམ་ལས་ག་ར་གིས་བཅའ་མར་གཏོགས་གནང་ཟེར་ཞུ་བ་འབདཝ་ཨིན་མས། འབྲུག་སླར་འབྱུང་གློག་མེ་ལས་འཛིན་གྱི་འགོ་འདྲེན་ཐོག་ཆུ་ཁ་ཟངས་མདོག་དཔལ་རི་ལུ་ལོ་ལྟར་སྒྲུབ་ཆེན་དང་འབྲེལ་བཛྲ་གུ་རུ་དུང་སྒྲུབ་འགོ་འདྲེན་འཐབ་སྲོལ་ཡོད་མི་འདི་རང་ཟླ་3པའི་ཚེས་10ལས་ཚེས་20། སྤྱི་ཟླ་5པའི་སྤྱི་ཚེས་7ནས་17ཚུན་ཉིན་གྲངས་11གི་རིང་ལུ་སྤྱིར་འགྲོ་བ་རིགས་དྲུག་གི་སེམས་ཅན་ཡོངས་དང་འབྲུག་གི་རྩ་བ་གསུམ་ལྷག་པར་དུ་གློག་མེ་འཕྲུལ་ཁང་དང་གློག་མེ་ལས་འགུལ་ཚུ་གི་སྐུ་རིམ་ལུ་དམིགས་ཏེ་སྒྲུབ་གནང་ནི་ཨིན་མས། དེ་འབདཝ་ལས་བཛྲ་གུ་རུ་བགྱང་པ་བྱིན་ནི་གི་ཐུགས་འདོད་ཡོད་མི་དད་མོས་ཅན་ཚུ་རང་ཟླ་3པའི་ཚེས་9་སྤྱི་ཟླ་5པའི་སྤྱི་ཚེས་6གི་ཕྱི་རུ་རང་སོའི་ཞལ་རས་དང་ཞལ་ཆས་གཟིམ་ཆས་ཚུ་བསྣམས་ཏེ་ཆུ་ཁ་ཟངས་མདོག་དཔལ་རིའི་ས་ཁོངས་ནང་ལྷོདཔ་སྦེ་བྱོན་གནང་ཟེར་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་17693་དང་17912564་དེ་ལས་17610822ཀྱི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྒྱང་བསྒྲགས་རེ་ཌིའོ་ནང་ཚང་ལ་གནས་ཚུལ་ཞུན་དག་པ་གཅིག་གི་ས་སྟོང་ཡོད་ཟེར་ཞུ་ནི་ཨིན། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་མི་སྟོབས་སྡེ་ཚན་ནང་ལུ་སྤྱི་ཟླ་4པའི་སྤྱི་ཚེས་30གི་ནང་འཁོད་བཙུགས་གནང་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། BYD Atto 3 འདི་འབྲུག་རྒྱལ་ཁབ་ནང་ལུ་ཐོབ་ཚུགས། སྣུམ་འཁོར་འདི་ནང་ལུ་ཉེན་སྲུང་དང་ལྡན་པའི་བླེཌ་བེ་ཊི་རི་བཙུགས་ཡོདཔ་ད་ཡིད་ཆེས་ཐོབ་འོས་པའི་གློག་རྫས་འཕྲུལ་ཆས་ཀྱི་མཐུན་རྐྱེན་གསརཔ་བཙུགས་ཡོདཔ་ཨིན། སྣུམ་འཁོར་འདི་ས་ཁ་ལས་མཐོ་ཚད་མི་ལི་མི་ཊར་175དེ་ཅིག་ཡོདཔ་ལས་འཁོར་ལམ་ག་བཟུམ་ཡོད་རུང་འགྲུལ་སྐྱོད་འབད་ཚུགས་ནི་དང་འདི་ནང་ལུ་ཨོ་ཊོ་མེ་ཊིག་བེ་ཊི་རི་ཀུ་ལིང་དང་རི་ཡལ་ཊའིམ་ཊ་ཡར་པེ་རེ་ཤར་མོ་ནི་ཊ་རིང་སིསི་ཊེམ་ཚུ་ཡང་བཙུགས་ཏེ་ཡོདཔ་ཨིན། DC ཕཱསཊ་ཅར་ཇིང་ལག་ལེན་འཐབ་ཐོག་ལས་གློག་ནུས་ཀི་ལོ་ཝཊ་88ཚུན་གློག་རྫས་འཕྲུལ་ཆས་བསྐྱར་གསོ་འབད་ཚུགས་ནི་དང་ཚར་གཅིག་བསྐྱར་གསོ་འབད་བའི་ཤུལ་ཀི་ལོ་མི་ཊར་420ཚུན་ཚ་གྱང་མེད་པར་འགྲོ་འགྲུལ་འབད་ཚུགསཔ་ཨིན། ཁ་གསལ་གྱི་དོན་ལུ་ཨ་སང་ག་མོ་བི་ལི་ཊི་ནང་ལུ་བྱོན་གནང་། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རེ་ཌིའོ་གི་སྒྲིང་ཁྱིམ་ནང་ལུ་ཨེ་ལུ་མི་ནི་ཡམ་པར་ཊི་ཤཱན་ཝོལ་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་5པའི་གི་སྤྱི་ཚེས་13་དྲོ་པ་ཆུ་ཚོད་10:30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་www.bbs.bt ཡང་ན་ཡིག་ཚང་གི་དུས་ཚོད་ཁར་02-322600ནང་ལུ་འབྲེལ་བ་འཐབ་གནང་ཟེར་མས། ཨ་པ་ལ་ལྟ་བཤལ་ལས་སྡེ་གིས་སྤྱི་ཟླ་5པའི་སྤྱི་ཚེས་19ལས་སྤྱི་ཟླ་11པའི་ནང་འཁོད་བཱསི་ཀྱི་ཐོག་ལས་ཉིན་གྲངས་23གྱི་རིང་དང་བཱསི་ཀྱི་ཐོག་ལས་འགྱོ་ཞིནམ་ལས་ལོག་ད་གནམ་གྲུ་གི་ནང་ལུ་སྦེ་ཉིན་གྲངས་22ཀྱི་རིང་ལུ་ལྷ་ས་ལུ་གནས་སྐོར་འཁྱིད་ནི་ཟེར་མས། དེ་བཟུམ་སྦེ་མི་རྒན་ཤོས་ཚུ་གི་དོན་ལུ་དང་དུས་ཚོད་ལེ་ཤ་མེད་མི་ཚུ་གི་དོན་ལུ་དམིགས་ཏེ་གནམ་གྲུའི་ནང་ལུ་སྦེ་ལྷ་ས་ལུ་ཉིན་གྲངས་13གྱི་རིང་ལུ་གནས་སྐོར་གྱི་ལས་རིམ་ཡང་ཡོད་ཟེར་མས། དེ་དང་འདྲཝ་སྦེ་སྤྱི་ཟླ་6པ་ལས་སྤྱི་ཟླ་11པའི་ནང་འཁོད་རྒྱ་ནག་རི་བོ་རྩེ་ལྔ་ལུ་གནས་སྐོར་འཁྱིད་ནིའི་ལས་རིམ་ཚུ་ཡང་ཡོད་ཟེར་ཨིནམ་ད་གནས་སྐོར་གྱི་སྐབས་ལུ་འབྲུག་པའི་གནས་བཤདཔ་ཉམས་མྱོང་ཅན་ཚུ་གིས་གནས་བཤད་ཚུ་ཕུལ་ནི་ཟེར་མས། དེ་འབདཝ་ལས་མཇལ་འདོད་ཡོད་མི་ཚུ་གིས་17575888ཀྱི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་དང་འདོད་ཅན་གྱི་བཟོ་སྐྲུན་ཁང་ཚུ་གིས་དངོས་མཐོང་ལས་རིམ་འགོ་འདྲེན་འཐབ་ནིའི་དོན་ལུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་ཡོད་པའི་ཁ་ཚིག་གན་ཡིག་དང་འཁྲིལ་ཞུ་ཡིག་ཚུ་སྤྱི་ཟླ་5པའི་སྤྱི་ཚེས་8ཀྱི་ནང་འཁོད་ཡིག་ཚང་གི་དུས་ཚོད་ཁར་སྐད་ཆ་གཙོ་འཛིན་འགོ་དཔོན་གྱི་ཡིག་ཚང་ནང་ལུ་བཙུགས་གནང་ཟེར་ཞུ་ནི་ཨིན། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྐང་ཁྲི་ཚུ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་5པའི་གི་སྤྱི་ཚེས་13་དྲོ་པ་ཆུ་ཚོད་10:30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་www.bbs.bt ཡང་ན་ཡིག་ཚང་གི་དུས་ཚོད་ཁར་02-322600ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ཀྱི་རྒྱང་མཐོང་གཟིགས་མི་ཡོངས་ལུ་སྐུ་གཟུགས་བཟང་པོ། འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ཚེ་རིང་དབང་ཕྱུག་གིས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། སྐྱབས་རྗེ་རིན་པོ་ཆེ་གིས་ད་རེས་ལྷུན་རྩེ་སྨད་མཚོ་རྒེད་འོག་ནང་རྣམ་རྒྱལ་ཁང་གསར་མཆོད་རྟེན་ཅིག་བཞེངས་ཡོད་མི་འདི་རབ་གནས་མཛད་གནང་ཡི། དུས་ཅི་ལོ་མཇུག་བསྡུ་ཁམས་ཅིག་ལས་རྒྱལ་ཁབ་ནང་འཕྲུལ་ཆས་ཌོརོན་གྱི་གཞི་བཀོད་བསྐྱར་ཞིབ་དང་སྒྲིག་གཞི་འཕྲི་སྣོན་གྱི་ལས་འགུལ་ཅིག་འགོ་བཙུགས་ནི་ཨིན་མས། ཡུ་རོབ་རྒྱལ་ཚོགས་ཀྱི་རྒྱལ་ཁབ་ཀྱི་སློབ་གྲྭ་ཚུ་ནང་ཡོངས་འབྲེལ་གྱི་མཐུན་རྐྱེན་ཡར་དྲག་གི་ལས་འགུལ་ཅིག་འགོ་འདྲེན་འཐབ་དོ་ཡོདཔ་ཨིན་མས། ད་གནས་ཚུལ་ཁ་གསལ། སྐྱབས་རྗེ་རིན་པོ་ཆེ་གིས་ད་རེས་ལྷུན་རྩེ་སྨད་མཚོ་རྒེད་འོག་ནང་རྣམ་རྒྱལ་ཁང་གསར་མཆོད་རྟེན་ཅིག་བཞེངས་ཡོད་མི་འདི་རབ་གནས་མཛད་གནང་ཡི། ཏེ་མཆོད་རྟེན་འདི་གི་བཟོ་བཀོད་ག་ར་རྡོ་རྐྱངམ་ཅིག་ལག་ལེན་འཐབ་སྟེ་བཞེངས་ཡོདཔ་ཨིན་མས། མཆོད་རྟེན་འདི་ཡང་ལྷུན་རྩེ་ལུ་ཆུ་རུད་ལོ་ཅིག་ར་ཐོན་མི་དང་དེ་གི་ནང་ལས་སྤྱི་ལོ་2023ལུ་དབུང་སྒར་སྤྱི་འོག་གི་ཡུངས་ཀྱི་ཆུ་གློག་མེ་ལས་འགུལ་ནང་ཆུ་རུད་ལས་བརྟེན་མི་23ལུ་ཤི་རྐྱེན་བྱུང་བའི་ཤུལ་ལུ་སྐྱབས་རྗེ་མཆོག་གིས་བཞེངས་དགོ་པའི་བཀའ་གནང་ཡོདཔ་ཨིན་མས། མཆོད་རྟེན་འདི་གཙོ་བོ་ར་རྒྱལ་ཁབ་ཀྱི་མཐའ་དོན་དང་ཆུ་རུད་ལས་བརྟེན་ཚེ་ལས་འདས་ཡོད་མི་ཚུ་གི་དོན་ལུ་བཞེངས་ཡོདཔ་ད་དེ་གི་དོན་ལུ་ཡུངས་ཀྱི་ཆུ་གློག་མེ་ལས་འགུལ་གྱིས་ཟད་འགྲོ་དངུལ་ཀྲམ་ས་ཡ་ཕྱེད་དང་གསུམ་རྒྱབ་སྐྱོར་འབད་ནུག། ཏེ་སྤྱི་ལོ་2023ལུ་མཆོད་རྟེན་བཞེངས་ནི་གི་ས་བླང་རྟེན་འབྲེལ་འདི་ཡང་སྐྱབས་རྗེ་མཆོག་གིས་ར་གནང་ཡོདཔ་ཨིན། གྲོང་གསེབ་ས་གནས་ནང་ལས་ཕར་བྲི་ལྷག་གི་ཤེས་ཡོན་མེད་མི་ཚུ་མང་ཤོས་ཅིག་ར་གཞུང་ལས་མི་སེར་ལུ་ཟེར་མི་གི་ཞབས་ཏོག་ཚུ་ལེན་ནི་གི་དོན་ལུ་མི་སྡེ་ལྟེ་བ་ཚུ་ལུ་བློ་གཏད་དོ་ཡོདཔ་ཨིན་མས། ཨིན་རུང་པདྨ་དགའ་ཚལ་གྱི་ཅོང་ཞིང་དང་ན་ནོང་རྒེད་འོག་གི་མི་སྡེ་ལྟེ་བ་ཚུ་ནང་ཞབས་ཏོག་བྱིན་མི་ཚུ་མེདཔ་ལས་མི་སེར་ཆ་ཁྱབ་ཞབས་ཏོག་ཚུ་ལེནམ་ད་ལཱ་ཁག་རྐྱབ་དོ་ཡོདཔ་ཨིན་མས། དེ་འབདཝ་ལས་མི་སེར་ཚུ་གིས་གཞུང་ལུ་ཞབས་ཏོག་བྱིན་མི་ཚུ་བཙུགས་གནང་ཟེར་ཞུ་བ་འབདཝ་ཨིན་མས། རྒྱལ་ཁབ་ནང་འཁོད་ལུ་མི་སྡེ་ལྟེ་བ་ཚུ་གིས་མི་མང་ལུ་ཞབས་ཏོག་ཚུ་བརྡ་དོན་འཕྲུལ་རིག་བརྒྱུད་དེ་བྱིན་དོ་ཡོདཔ་ལས་ལཱ་ཚུ་འཇམ་ཏོང་ཏོ་བཟོཝ་མ་ཚད་དྭངས་གསལ་ཡང་ཡར་དྲག་བཏང་ཚུགསཔ་ཨིན་མས། ཨིན་རུང་ཅོང་ཞིང་དང་ན་ནོང་རྒེད་འོག་ཚུ་ནང་ཞབས་ཏོག་བྱིན་མི་ཚུ་མེདཔ་ལས་མི་རློབས་སྟོང་ཕྲག་བདུན་དེ་ཅིག་ལུ་ཁག་ཆེ་བའི་ཞབས་ཏོག་ཚུ་མནོ་མནོ་ས་མི་ཐོབ་དོ་ཡོདཔ་ཨིན་མས། ཏེ་ཅོང་ཞིང་རྒེད་འོག་ནང་ཞབས་ཏོག་བྱིན་མི་མེད་པར་ལོ་གཉིས་ལྷགཔ་ཅིག་དང་ན་ནོང་རྒེད་འོག་ནང་ཞབས་ཏོག་བྱིན་མི་མེད་པར་ཟླཝ་ལྔ་ཡར་སོ་ནུག། ན་ཧིང་ལས་ཚུར་རྒྱལ་ཁབ་ནང་གི་རྒེད་འོག་ཡིག་ཚང་ཚུ་གིས་ཁོང་རའི་རྒེད་འོག་ནང་གི་མི་སྡེ་ལྟེ་བ་ཚུ་ལྟ་རྟོག་འབད་ནི་འགོ་བཙུགས་མི་དང་བསྟུན་ཞབས་ཏོག་ཚུ་ཡང་འགོ་དཔོན་ཁོང་ར་གིས་བྱིན་ནི་རྩིས་རྐྱབ་ཡོདཔ་ཨིན་མས། འཕྲལ་འཕྲལ་ང་བཅས་ར་ལས་རིམ་སོ་སོ་ནང་ལས་ཕར་ཡིག་ཚང་སོ་སོ་ནང་ལས་ཕར་བཅའ་མར་གཏོགས་དགོ་པའི་གི་ཏེ་གནད་དོན་རེ་ཐོན་སྦེ་འབདཝ་ད་ལུ་ཏེ་འདི་ཚུ་ག་ར་ཏེ་ཁ་ཐུག་རྐྱབ་པ་ཅིན་ཏེ་ང་བཅས་ར་མི་སེར་འདི་ཚུ་ལུ་ཏེ་ད་ཞབས་ཏོག་ཕུལ་ནི་འདི་ཏེ་ཐོབ་འོང་སྦེ་ར་ཕོག་མས་ཟེར་ཞུ་ནི་ལགས། ཧེ་མ་ཞབས་ཏོག་བྱིན་མི་འདི་ཡོདཔ་ད་མི་རྩིས་ཐོ་བཀོད་འབད་ནི་ཚུ་དེ་འཕྲོ་ལས་འབད་ཚུགས། ད་རེས་དུས་ཚོད་འགོརཝ་མས། མ་གཞི་རྒེད་འོག་གི་འགོ་དཔོན་ཚུ་གིས་ཞབས་ཏོག་ཚུ་བྱིན་དོ་ཡོད་རུང་དེ་ཚུ་མནོ་མནོ་ས་ཐོབ་མི་ཚུགས་པས། ང་བཅས་ཀྱིས་ས་གནས་གཞན་གྱི་ཞབས་ཏོག་བྱིན་མི་ཚུ་ལུ་ཞུ་བ་འབད་རུང་ཁོང་ཡང་ཁོ་རའི་རྒེད་འོག་གི་ལཱ་ཚུ་གིས་བཙག་མི་ཚུགས་པས། ང་བཅས་ལུ་ཞབས་ཏོག་འདི་ཉིནམ་གཉིས་དང་གསུམ་དེ་ཅིག་གིས་ཕྱིསཔ་མས། ཞབས་ཏོག་བྱིན་མི་འདི་ཡོད་པའི་སྒང་མི་ཚུ་གིས་དྲི་ཤོག་ཕོརམ་ཚུ་དེ་འཕྲོ་ལས་ལེན་ཏེ་འདྲ་བཤུས་རྐྱབ་ཚུགས་པས། ད་རེས་གཞི་རྟེན་གྱི་ཞབས་ཏོག་ཚུ་ཡང་ཐོབ་ཚུགས་པར་ལཱ་ཁག་འདུག། དེ་བཟུམ་སྦེ་བསམ་གྲུབ་ལྗོངས་མཁར་ལུ་ཡང་གསེར་ཐིག་དང་བསམ་རང་རྒེད་འོག་གཉིས་ཀྱི་མི་སྡེ་ལྟེ་བ་ཚུ་ནང་ཡང་ཞབས་ཏོག་བྱིན་མི་མེདཔ་ཨིན་མས། ད་རེས་སྟབས་མ་བདེཝ་ཚུ་ཐོན་དོ་ཡོད་རུང་མི་སེར་དང་རྒེད་འོག་བདག་སྐྱོང་ཚུ་ཡང་ཞབས་ཏོག་བྱིན་མི་ཚུ་ཐོབ་ཚུགས་པའི་རེ་བ་བསྐྱེདཔ་བསྐྱེད་ས་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། རྒྱལ་ཁབ་ནང་གནམ་ཁ་ལས་སྦེ་པར་བཏབ་ནི་གི་འཕྲུལ་ཆས་ཌོརོན་ཚུ་མང་སུ་སྦེ་ལག་ལེན་འཐབ་ནིའི་དོན་ལུ་Project for the Development of Drone Usage Environment ཟེར་བའི་ལས་འགུལ་ཅིག་དུས་ཅི་ལོ་མཇུག་བསྡུ་ཁམས་ཅིག་ལས་འགོ་བཙུགས་ནི་ཨིན་མས། ཏེ་ལས་འགུལ་འདི་དང་འབྲེལ་ཏེ་རྒྱལ་ཁབ་ནང་འཕྲུལ་ཆས་ཌོརོན་གྱི་ཐབས་བྱུས་འདི་བསྐྱར་ཞིབ་འབད་ནི་ཨིནམ་ད་ད་རེས་ཡོད་པའི་ཌོརོན་ལག་ལེན་གྱི་སྒྲིག་གཞི་འདི་ཡང་འཕྲི་སྣོན་འབད་ནི་ཨིན་མས། ད་རེས་རྒྱལ་ཁབ་ནང་ཌོརོན་འདི་ག་དགའཝ་སྦེ་ལག་ལེན་འཐབ་མ་ཆོགཔ་ཨིནམ་ད་ལག་ལེན་འཐབ་ནིའི་དོན་ལུ་གནང་བ་ལེན་དགོཔ་སྦེ་འབྲུག་གི་ཞི་བའི་མཁའ་འགྲུལ་སྒྲིག་གཞི་ནང་བཀོད་དེ་ཡོདཔ་ཨིན་མས། འགོ་དཔོན་ཚུ་དང་འཁྲིལཝ་ད་ལས་འགུལ་འདི་ལས་བརྟེན་ཁག་ཆེ་བའི་ལས་སྡེ་ཚུ་ནང་ལས་ཕར་ཌོརོན་ལག་ལེན་འཐབ་ནི་ནང་ཕན་ཐོགས་ཟེར་ཨིནམ་ད་མི་མང་གི་ཉེན་སྲུང་ལུ་ཡང་ཐོ་མ་ཕོགཔ་སྦེ་བཞག་འོང་ཟེར་བཤད་ཅི། ཏེ་ལས་འགུལ་འདི་དུས་ཅི་སྤྱི་ཟླ་དགུ་པའི་ནང་འགོ་བཙུགས་ཏེ་ལོ་གཉིས་དང་ཟླཝ་གསུམ་གྱི་རིང་ལཱ་འབད་འོང་ཟེར་ཨིན་མས། ལས་འགུལ་འདི་གིས་རྒྱལ་ཁབ་ནང་འཕྲུལ་ཆས་ཌོརོན་གྱི་ཐབས་བྱུས་འདི་བསྐྱར་ཞིབ་འབད་ནི་ཨིནམ་ད་ད་རེས་ཡོད་པའི་ཌོརོན་ལག་ལེན་གྱི་སྒྲིག་གཞི་འདི་ཡང་འཕྲི་སྣོན་འབད་ནི་ཨིན་མས། དེ་བཟུམ་སྦེ་ལཱ་དག་པ་ཅིག་ནང་ཌོརོན་ལག་ལེན་འཐབ་བཏུབ་ག་མི་བཏུབ་བལྟ་ནི་དང་འཕྲུལ་ཆས་འདི་ཉེན་སྲུང་དང་ལྡནམ་སྦེ་གཡོག་བཀོལ་ནིའི་དོན་ལས་གཞི་རྟེན་གྱི་ཞབས་ཏོག་ཚུ་གཞི་བཙུགས་འབད་ནིའི་ལཱ་ཚུ་གུ་གཙོ་བོ་བཏོན་ནི་ཨིན་མས། ལས་འགུལ་འདི་གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་གིས་ཇ་པཱན་རྒྱལ་སྤྱིའི་མཉམ་འབྲེལ་ཚོགས་སྡེ་དང་གཅིག་ཁར་མཉམ་རུབ་འབད་དེ་འགོ་འདྲེན་འཐབ་ནི་ཨིན་མས། This three-year project is a kind of the fundamental base of the operation of the ལས་འགུལ་འདི་གཙོ་བོ་ར་འབྲུག་ལུ་ཌོརོན་ལག་ལེན་འཐབ་ནི་གི་གཞི་འགྱམ་བཙུགས་དོ་བཟུམ་ཅིག་ཨིན། དེ་འབདཝ་ལས་ང་བཅས་ཀྱིས་ཐབས་བྱུས་དང་སྒྲིག་གཞི་ཚུ་འཕྲི་སྣོན་འབད་ནི་གི་རྩིས་རྐྱབ་ཨིན། ཏེ་སྒྲིག་གཞི་འདི་འཕྲི་སྣོན་འབད་ཚུགས་པ་ཅིན་འབྲུག་ལུ་ཌོརོན་འདི་ས་གོ་མང་སུ་ཅིག་ནང་ལག་ལེན་འཐབ་ཚུགས། The operation or utilization of the drone itself can be expanded. རྒྱལ་ཁབ་ནང་གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་གིས་ཌོརོན་ལག་ལེན་གྱི་རྒྱལ་ཡོངས་ཐབས་ཇུས་ཅིག་བཟོ་ཡོད་མི་འདི་ད་རེས་རྒྱལ་སྤྱིའི་མཁས་མཆོག་བརྒྱད་འོང་སྟེ་བསྐྱར་ཞིབ་དང་འཕྲི་སྣོན་འབད་ནི་ཨིན་མས། ཏེ་འབྲུག་གི་ཞི་བའི་མཁའ་འགྲུལ་དབང་འཛིན་གྱི་ཐོ་དང་འཁྲིལཝ་ད་ན་ཧིང་ཚུན་རྒྱལ་ཁབ་ནང་ཌོརོན་280དེ་ཅིག་ཐོ་བཀོད་འབད་ཡོདཔ་སྦེ་བཀོད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་ལེགས་བི་དྷ་གི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། རྒྱལ་ཁབ་ནང་ཨོམ་གྱི་ཐོན་ཤུགས་ཡར་སེང་འགྱོ་མི་དང་སྒོ་ནོར་གྱི་ཐོན་སྐྱེད་ཚུ་མཁོ་འདོད་བཀྱེ་མི་མང་སུ་ཐོན་དོ་ཡོད་རུང་དབང་འདུས་ཕོ་བྲང་ཁོ་ཐོག་ཁ་སྒོ་ནོར་ཡར་རྒྱས་སྡེ་ཚན་གྱིས་ཐོན་ཤུགས་དེ་ཅིག་ར་བཏོན་མི་ཚུགས་དོ་ཡོདཔ་ཨིན་མས། དེ་ཡང་སྡེ་ཚན་འདི་ལུ་ཨོམ་ཚུ་ལངམ་སྦེ་ཐོབ་དོ་ཡོད་རུང་ཨོམ་བཟོ་སྦྱོར་གྱི་འཕྲུལ་ཆས་ཚུ་ཚད་གཅིག་ལས་བརྒལ་མེདཔ་ལས་བརྟེན་ཨིན་མས། སྡེ་ཚན་འདི་གིས་སྒོ་ནོར་གྱི་ཐོན་སྐྱེད་ཚུ་བཏོན་ནི་ལཱ་འབད་དེ་ལོ་དག་པ་ཅིག་ལང་ཡོདཔ་ཨིན་མས། ཏེ་སྡེ་ཚན་འདི་ནང་འགོ་དང་པ་ལཱ་འབད་མི་27ཡོདཔ་ད་ཉིནམ་རེ་ནང་ཨོམ་ལི་ཊར་150བཏོན་དོ་ཡོདཔ་སྦེ་བཤད་ཅི། ཏེ་ཨོམ་བཟོ་སྦྱོར་འཕྲུལ་ཁང་རྐྱབ་ནི་དང་ནང་ན་འཕྲུལ་ཆས་དང་མཁོ་ཆས་ཚུ་གཞུང་གིས་རྒྱབ་སྐྱོར་འབད་ནུག། ད་རེས་འཕྲུལ་ཁང་འདི་ནང་ཨོམ་བཅོ་ནིའི་འཕྲུལ་ཆས་གཉིས་དང་བསིལ་མཛོད་ཁང་བཞི་དེ་ལས་ཨོམ་གྱི་ཧོད་དག་པ་ཅིག་བརྩིས་ཏེ་གཞན་མཐུན་རྐྱེན་ཚུ་ཡོདཔ་ཨིན་མས། ད་རེས་སྡེ་ཚན་ནང་ལཱ་འབད་མི་47ཡོདཔ་ད་ཁོང་ཆ་ཁྱབ་ཀྱིས་གནམ་བྱཱར་ཉིནམ་རེ་ནང་ཨོམ་ལི་ཊར་900དེ་རེ་བསྡུ་དོ་ཡོདཔ་སྦེ་བཤད་ཅི། སྡེ་ཚན་འདི་གིས་མར་དང་དར་ཚི་ཚུ་ཉེ་འདབས་ཀྱི་གྲྭ་ཚང་དང་བཤད་གྲྭ་ཚུ་དང་རྒྱལ་སྲུང་ལྟེ་བ་དེ་ལས་ཐིམ་ཕུག་ལུ་བཀྲམ་དོ་ཡོདཔ་ཨིན་མས། ཨིན་རུང་ཁོང་གིས་སླབ་མི་ནང་འཕྲུལ་ཆས་ལངམ་སྦེ་མེདཔ་ལས་བརྟེན་ཐོན་སྐྱེད་ཚུ་མཁོ་འདོད་བཀྱེ་མི་དང་འཁྲིལ་བཀྲམ་མི་ཚུགས་པས་ཟེར་བཤད་ཅི། ཏེ་ཧེ་མ་གི་འཕྲུལ་ཆས་འདི་ཏེ་མཐོ་ཤོས་ར་ཏེ་ལི་ཊར་45ཨིན་མས་ལགས། ཏེ་ཨ་ནི་ལི་ཊར་45ནི་ནང་ལུ་ཏེ་ད་རེས་ལི་ཊར་600་700ཏེ་ཨ་ནི་ནང་ལས་རྩ་བཟོ་དགོ་ནི་གི་ཏེ་དེ་ནང་ལུ་དུས་ཚོད་འདི་ཡུན་རིངམོ་འགྱོ་ཡུན་རིངམོ་འགྱོ་འབད་བའི་སྒང་ལས་ཅ་ལག་འདི་ཚུ་གི་ཏེ་ད་ལྟོ་དུས་ཚོད་འདི་མགྱོགས་པ་མགྱོགས་པ་འབད་དགོཔ་ཅིག་འབད་བའི་སྒང་ལས་ཏེ་ཅ་ལག་གི་གནམ་མེད་ས་མེད་ཀྱི་ཐོ་ཕོག་སྟེ་གི་སྦེ་ཨ་ནི་སྦེ་ཡོད་ཟེར་ཞུ་ནི་སྦེ་ཨིན་ལགས། རྫོང་ཁག་བདག་སྐྱོང་གིས་སླབ་མི་ནང་ཁོང་གིས་སྟབས་མ་བདེཝ་འདི་གི་སྐོར་ལས་ཧ་གོ་ཡོདཔ་ལས་རྒྱབ་སྐྱོར་ག་དེ་དྲག་དྲག་ཅིག་འབད་དེ་ར་ཡོད་ཟེར་བཤད་ཅི། ཏེ་ད་རེས་འཕྲུལ་ཁང་ནང་ཡོད་པའི་ཨོམ་བཅོ་ནིའི་འཕྲུལ་ཆས་ཅིག་ཁ་ཙ་ཁ་ཉིནམ་ཅིག་ཁར་རྫོང་ཁག་གིས་བྱིན་ཡོདཔ་སྦེ་བཤད་ཅི། རྫོང་ཁག་སྒོ་ནོར་གཙོ་འཛིན་འགོ་དཔོན་དང་འཁྲིལཝ་ད་བསིལ་མཛོད་ཁང་ཅིག་ཡང་མགྱོགས་པ་ར་རྐྱབ་འོང་ཟེར་ཨིན་མས། ད་རུང་ཁོ་གིས་སླབ་མི་ནང་རྫོང་ཁག་བདག་སྐྱོང་གིས་མི་སེར་ཚུ་ལུ་རྩམ་གྲོ་བཟོ་ནི་གི་རྒྱབ་སྐྱོར་འབད་དོ་ཟེར་ཡོདཔ་མ་ཚད་རིགས་ལེགས་ཤོམ་ཡོད་པའི་བ་ཚུ་བྱིན་དོ་ཟེར་ཨིན་མས། དེ་བཟུམ་སྦེ་རྫོང་ཁག་བདག་སྐྱོང་གིས་འཕྲུལ་ཁང་འདི་ལས་པ་ནིར་དང་ཞོ་ཚུ་ཡང་བཏོན་ཏེ་སྒོ་ནོར་གྱི་ཐོན་སྐྱེད་མང་སུ་སྦེ་བཟོ་ནི་དང་ནང་འདྲེན་འབད་དེ་ཡོད་པའི་ཨོམ་ཚུ་བཟུམ་སྦེ་བཟོ་སྟེ་ཚོང་ལམ་རྒྱ་སྐྱེད་གཏང་ནི་གི་འཆར་གཞི་འདུག། ཏེ་དབང་འདུས་ཕོ་བྲང་འདི་རྒྱལ་ཁབ་ནང་སྒོ་ནོར་གྱི་ཐོན་སྐྱེད་མང་སུ་སྦེ་བཏོན་མི་རྫོང་ཁག་ཅིག་ཨིནམ་ད་ད་རེས་རྫོང་ཁག་འདི་ནང་ཨོམ་བཟོ་སྦྱོར་འཕྲུལ་ཁང་བདུན་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དབང་འདུས་ཕོ་བྲང་ལས་སྤྱན་སྔ་རྡོ་རྗེ་གི་གནས་ཚུལ་འདི་རྣམ་རྒྱལ་དབང་འདུས་ཀྱིས་སྙན་ཞུ་ཕུལཝ་ཨིན། ཡུ་རོབ་རྒྱལ་ཚོགས་ཀྱི་ཨང་ཅན་གཞི་སྒྱུར་ལས་འགུལ་འོག་ལུ་སང་ཕོད་ལས་རྫོང་ཁག་10གི་སློབ་གྲྭ་10ནང་ལུ་ཡོངས་འབྲེལ་གྱི་མཐུན་རྐྱེན་ཚུ་ཁྱབ་སྦེ་བཟོ་ནི་ཨིན་མས། ཏེ་ལས་འགུལ་འདི་གི་ཐབས་ལམ་ཚུ་གནས་རིམ་གསུམ་སྦེ་འགོ་འདྲེན་འཐབ་དོ་ཡོདཔ་ད་དེ་ཚུ་ཡང་ས་གཞུང་གོང་འཕེལ་དང་ལྕོགས་གྲུབ་ཡར་རྒྱས་དེ་ལས་མཐུད་སྦྲེལ་ཡར་དྲག་ཚུ་ཨིན་མས། ན་ཧིང་ལས་འགོ་བཙུགས་ཏེ་ཡོད་མི་ལས་འགུལ་འདི་ལུ་ཡུ་རོབ་རྒྱལ་ཚོགས་ཀྱིས་ཡུ་རོ་ས་ཡ་1རྒྱབ་སྐྱོར་འབད་ཡོདཔ་ད་དེ་ཡང་དངུལ་ཀྲམ་གུ་རྩིས་ཕབ་པ་ཅིན་ས་ཡ་96ལྷགཔ་ཅིག་གི་རྩིས་ཨིན་མས། རྒྱལ་ཁབ་ནང་ཨང་ཅན་གྱི་ལྷབ་སྦྱང་ཚུ་གསརཔ་ཅིག་མེན་རུང་ལས་འགུལ་འདི་གིས་ཨང་ཅན་གྱི་ལྷབ་སྦྱང་གི་གནས་སྟངས་ཚུ་ཧེང་སྐལ་ར་ཡར་དྲག་བཏང་ཚུགས་ནི་ཨིན་མས། ཏེ་མུ་བཏབ་ཀྱི་སློབ་གྲྭ་10ནང་ཡོངས་འབྲེལ་གྱི་མཐུན་རྐྱེན་ཚུ་ལེགས་ཤོམ་འོང་ནི་ཨིནམ་མ་ཚད་ཨང་ཅན་གྱི་གནས་ཚད་གསལ་ཏོག་ཏོ་དང་སྦྱོང་བརྡར་འབད་ཡོད་པའི་སློབ་དཔོན་ཚུ་ཡང་འོང་ནི་ཨིན་མས། So connectivity is to meet the infrastructure needs in terms of content. ཐབས་བྱུས་འདི་ཨ་ལུ་ཚུ་གིས་ཡོངས་འབྲེལ་བརྒྱུད་དེ་ཤེས་ཡོན་འཇམ་ཏོང་ཏོ་སྦེ་སྦྱང་ཚུགས་ནིའི་གནས་སྐབས་ཨིན། དེ་བཟུམ་སྦེ་སློབ་དཔོན་ཚུ་གིས་འཕྲུལ་རིག་ལག་ལེན་འཐབ་སྟེ་ཡོན་ཏན་ལེགས་ཤོམ་སྦེ་བྱིན་ཚུགས་ནི་འདི་ཨིན། ཏེ་དེ་བཟུམ་མའི་གནས་སྐབས་ཚུ་རྒྱལ་ཁབ་ནང་འཁོད་ག་ཏེ་ལུ་ཡང་ཡོདཔ་སྦེ་བཟོ་ནིའི་རྩིས་ཨིན། To deliver teaching using this technology. མུ་བཏབ་ཀྱི་སློབ་གྲྭ་ཚུ་གི་གྲས་ལས་གཅིག་ཐིམ་ཕུག་ལུ་ལྕང་སྒང་ཁ་འབྲིང་རིམ་སློབ་གྲྭ་བར་མ་ཨིན་མས། ཏེ་སློབ་གྲྭ་འདི་ནང་དབང་པོ་སྐྱོན་ཅན་འབད་མི་སློབ་ཕྲུག་165ཡོདཔ་ད་ དེ་གི་གྲས་ལས་ཁོང་25་དེ་ཅིག་ཁ་སླབ་མ་ཤེས་མི་ཨིན་མས། སློབ་གྲྭའི་དབུ་འཛིན་གྱིས་སླབ་མི་ནང་འཕྲུལ་རིག་གསརཔ་དེ་ལས་བརྟེན་སློབ་ཕྲུག་ཚུ་ལུ་ཕན་ཐོགས་འོང་ཟེར་བཤད་ཅི། ད་ཌི་ཇི་ཊ་ལའི་ཟེ་ཤཱན་འདི་གིས་ར་སྤྱིར་བཏང་ལུ་ང་བཅས་སློབ་དཔོན་ཚུ་ལུ་གི་དཔེ་ཆ་སྟོན་ནི་ཨ་ལུ་ཚུ་ལུ་ཡོན་ཏན་ལྷབ་ནི་འདི་ལུ་གནམ་མེད་ས་མེད་ཏེ་ཕན་པ་སྦོམ་ཐོགས་ནི་མས། ཏེ་ང་བཅས་ཀྱི་དབང་པོ་སྐྱོན་ཅན་གྱི་ཨ་ལུ་ཚུ་ལུ་ཏེ་ལྷག་པར་དུ་དེ་ཚུ་ལུ་གནམ་མེད་ས་མེད་ཕན་ཐོགས་ནི་མས་ཟེར་ནི་ལགས། ང་བཅས་ཨེ་སིས་ཊིབ་ཌི་ཝའི་སེས་བཟོ་སྦེ་ཏེ་ཨ་ནི་ཚུ་ལུ་ཁ་སླབ་ནི་གི་ཁོང་གི་ཕན་ནི་ཕན་ཐབས་གནམ་མེད་ས་མེད་སྦོམ་འདུག་ཟེར་ཞུ་ནི་ལགས། ལས་འགུལ་འདི་དང་འབྲེལ་འབྲུག་རྒྱལ་ཁབ་ཀྱི་ཤེས་རིག་འཕྲུལ་རིག་གི་གཞི་བཀོད་དང་པ་འདི་ཡང་བརྩམ་དོ་ཡོདཔ་ཨིན་མས། ཏེ་གཞི་བཀོད་འདི་གིས་ཨང་ཅན་གྱི་ནང་དོན་ཚུའི་གནས་ཚད་བཟོཝ་མ་ཚད་རྒྱལ་ཡོངས་བརྡ་དོན་འཕྲུལ་རིག་ཤེས་ཡོན་གྱི་འཆར་གཞི་ཨའི་ཤེས་རིག་3་ཟེར་མི་ལུ་ཡང་ལྷན་ཐབས་འབད་ནི་ཨིན་མས། EU UNICEF supported initiative will be the ཤེས་རིག་དང་འཕྲུལ་རིག་གི་གཞི་བཀོད་སྲིད་བྱུས་ཀྱི་དོན་ལུ་ད་རེས་ཡུ་རོབ་རྒྱལ་ཚོགས་དང་འཛམ་གླིང་སྤྱི་ཚོགས་ཨ་ལུའི་མ་དངུལ་གཉིས་ཀྱིས་རྒྱབ་སྐྱོར་འབད་མི་ཐབས་བྱུས་འདི་གིས་ཕན་སྦོམ་སྦེ་ཐོགས་འོང་ཟེར་མནོ་དོ། ཏེ་ཤེས་ཡོན་སྦྱང་ནིའི་དོན་ལུ་སློབ་དཔོན་དང་སློབ་ཕྲུག་དེ་ལས་ཨ་ལུ་གཅེས་སྐྱོང་དང་གོང་འཕེལ་ལྟེ་བ་ཚུ་ནང་འཕྲུལ་རིག་ལག་ལེན་འཐབ་དགོཔ་འདི་ཁག་ཆེ། ཏེ་ཁག་ཆེ་ཤོས་ཅིག་འདི་ཤེས་རིག་ནང་འཕྲུལ་རིག་དང་འབྲེལ་བའི་ཉེན་སྲུང་ཡོདཔ་སྦེ་བཟོ་ནི་འདི་ཨིན། And ensure safe and effective use of technology in education. ད་རུང་ཁོ་གིས་སླབ་མི་ནང་ལས་འགུལ་འདི་རྒྱ་སྐྱེད་གཏང་ནིའི་དོན་ལུ་ཡུ་རོབ་རྒྱལ་ཚོགས་ཀྱི་ཧོངས་ལས་མ་དངུལ་གྲོགས་རམ་ཐེབས་བྱིན་ནིའི་མནོ་བསམ་ཡོད་ཟེར་བཤད་ཅི། ཏེ་ལས་འགུལ་འདི་ཡང་འཛམ་གླིང་སྤྱི་ཚོགས་ཨ་ལུའི་མ་དངུལ་ཚོགས་པ་དང་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་གིས་འགོ་འདྲེན་འཐབ་དོ་ཡོདཔ་ད་ལོ་གསུམ་གྱི་རིང་ལས་འགུལ་འདི་གིས་སློབ་ཕྲུག་ 6400་ལུ་རྒྱབ་སྐྱོར་འབད་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་གཡུ་སྒྲོན་གྱིས་སྙན་ཞུ་འབདཝ་ཨིན། བཀྲ་ཤིས་སྒང་ལུང་མང་དང་ཀམ་པ་ར་དེ་ལས་ར་དི་རྒེད་འོག་ནང་ལྕགས་སྐུད་དྲ་མིག་གི་རོགས་བསྒོར་ནི་གི་ལཱ་འདི་དུས་ཚོད་ཁར་མཇུག་མི་བསྡུ་ནི་བཟུམ་ཅིག་ཡོདཔ་ལས་མི་སེར་ཚུ་ཚ་གྱང་ལངས་ཏེ་འདུག། དེ་ཡང་ལྕགས་སྐུད་དྲ་མིག་གི་རོགས་བསྒོར་ནིའི་དོན་ལུ་ཀཝ་ཚུ་ད་ལྟོ་ཡང་མ་ལྷོདཔ་ལས་བརྟེན་ཨིན་མས། ལཱ་འདི་ན་ཧིང་སྤྱི་ཟླ་12པའི་ནང་འགོ་བཙུགས་ཏེ་ཡོདཔ་ལས་གཞན་དེ་བཞིན་དུས་ཅི་ལོ་ཕྱེད་དེ་ཅིག་ལས་ཚར་དགོཔ་སྦེ་ཡོདཔ་ཨིན་མས། ར་བ་བསྒོར་ནི་གི་ལྕགས་སྐུད་འདི་ཚུ་ད་རེས་དེ་སྦེ་ར་བཞག་ས་མཐོངམ་ཨིན་མས། ཏེ་ལྕགས་སྐུད་དྲ་མིག་གི་ར་བ་བསྒོར་ནིའི་དོན་ལུ་རྒེད་འོག་ལུ་ལྕགས་སྐུད་འདི་ཟླཝ་གསུམ་དེ་ཅིག་གི་ཧེ་མ་ལས་ལྷོད་རུང་ཀཝ་ཚུ་ད་ལྟོ་ཡང་མ་ལྷོདཔ་ལས་ལཱ་གཞན་མི་ཚུ་ཐོག་ལུས་ཏེ་ཡོདཔ་སྦེ་བཤད་ཅི། ད་རེས་སོ་ནམ་པ་ཚུ་གིས་ལཱ་ཚུ་རབ་རུབ་བཏང་སྟེ་ར་བ་སྒྲིང་སྒྲིང་སྦེ་བཤལ་ནིའི་དོན་ལུ་ར་བ་བསྒོར་ནི་ཨིན་མི་ས་གོ་བདའ་སྟེ་རྩི་ས་གི་འདམ་ཚུ་ཀྲིག་ཀྲི་སྦེ་བཟོ་བཞག་དོ་ཡོདཔ་ཨིན་མས། ལས་འགུལ་འདི་རྒྱ་གར་གཞུང་གིས་ཟད་འགྲོ་དངུལ་ཀྲམ་ས་ཡ་27་དེ་ཅིག་བཏང་སྟེ་ཀི་ལོ་མི་ཊར་17་དེ་ཅིག་བསྒོར་ནི་ཨིནམ་ད་དེ་གིས་ཁྱིམ་གུང་པ་150་དེ་ཅིག་ལུ་ཕན་ཐོགས་ནི་ཨིན་མས། སོ་ནམ་པ་ཚུ་གིས་ལྕགས་སྐུད་དྲ་མིག་གི་ར་བ་བསྒོར་ནིའི་དོན་ལུ་ཁོང་ཆ་ཁྱབ་ཀྱིས་ཉིན་དྲོད་གློག་མེའི་ར་བ་འདི་བཤུབ་བཏབ་ལས་རི་ཁའི་སེམས་ཅན་གྱི་ལོ་ཐོག་གུ་གནོདཔ་མི་བཀལ་ག་ཟེར་ཚ་གྱང་ལངས་ཏེ་འདུག། ཏི་ཀ་གོ་པ་ཏིག་ཏ་རི་ནན་སུང་ཆོ་ཧན་ཁའི་བུ་ནི་རང་གི་མ་བ་ཅོ་ཐོ་བ་ནི་ཨོ་མོ་ནུ། སའི་ཇོ་བདག་ཚུ་གིས་ཁོང་གི་ཉིན་དྲོད་ཀྱི་གློག་མེའི་ར་བ་འདི་ལོག་བསྒོར་དགོཔ་སྦེ་སླབ་མས། ང་བཅས་ཀྱི་བར་ན་ར་བ་བསྒོར་ནིའི་ལཱ་འདི་དུས་ཚོད་ཁར་ཚར་དགོཔ་སྦེ་གན་རྒྱ་ཡང་ཡོད། ཨིན་རུང་ཀཝ་ཚུ་དུས་ཚོད་ཁར་མ་ལྷོདཔ་ལས་དུས་ཚོད་ཁར་མཇུག་བསྡུ་མི་ཚུགས་ནི་མས། ལ་ནི་མ་པ་རང་ངོམ་དུས་ཚོད་ཁར་ཆུ་མེ་མར་བི་ལ་ལ། ཨོམ་ལའི་ཁའི་ཚར་ཐུར་ཁ་ཆུ་མེ། མ་གཞི་ལྕགས་སྐུད་དྲ་མིག་གི་ར་བ་བསྒོར་ནིའི་ལཱ་འདི་ཐེངས་མ་གཅིག་ནང་ཚར་དགོཔ་སྦེ་ཨིན། ཨིན་རུང་ད་རེས་ང་བཅས་ལུ་ཀཝ་ཚུ་མ་ཐོབ་པར་དུས་ཚོད་ཕར་འཕུལ་རྐྱབ་དགོཔ་ཐོནམ་ལས་ལཱ་ཐེབས་ཨིན་མས། ད་རེས་ཀཝ་ཚུ་བཙུགས་ནི་གི་དོན་ལས་རྩི་ས་གི་འདམ་ཚུ་བཟོ་ཡོད་རུང་ནངས་པ་གནངས་ཚེ་ཀཝ་ལྷོདཔ་ད་ག་དེ་སྦེ་བཏུབ་ག་མནོ་ཚ་གྱང་ལངས་ཏེ་ཡོད། ནི་ལའི་བུ་ལོག་ལོག་ཨ་ལས་མ་ཁྱོ་ག་ནི་བ་ཐེན་དི་ལི་ཆོ་བ་ད་ཞུ་ལེ་ལ། ད་མི་སེར་འདི་ཚུ་རེ་རེ་བཞིན་དུ་གནམ་མེད་ས་མེད་ས་ལངས་ཏེ་གིས་སྦེ་ད་ལཱ་འདི་ཚུ་ག་དེ་སྦེ་ར་འབད་དགོ་དེ་འབད་རུང་གདོང་ལེན་འབད་དེ་གིས་སྦེ་ང་བཅས་ར་འབད་ནི་ཟེར་དེ་བཟུམ་སྦེ་གདོང་ཁར་ཐོན་དོ་ཨིན་ཟེར་ཞུ་ནི་ལགས། ད་ད་ལྟོ་འབདཝ་ད་ལུ་ད་ནི་ཨེང་གལ་པོསཊ་མ་ལྷོད་པ་ལས་བརྟེན་ཏེ་གིས་སྦེ་ད་འདི་ནང་ལུ་ཨ་ཙི་ཅིག་ལཱ་འདི་ཚུ་ཐོགས་ཏེ་གིས་སྦེ་ད་གནམ་བྱཱར་ཐོགས་སོང་ནི་གི་དུས་ཚོད་རནམ་ད་ལུ་ཏེ་དཀའ་ངལ་འདི་ཚུ་དེ་སྦེ་ར་ཐོན་ཏེ་ནི་མས་ཟེར་མི་གི་ཏེ་ཨ་ནི་ཅིག་བཤད་ནི་འདུག་ཟེར་ཞུ་ནི་ལགས། རྫོང་ཁག་སོ་ནམ་འགོ་དཔོན་དང་འཁྲིལཝ་ད་ར་བ་བསྒོར་ནིའི་ལཱ་སྤྲོད་ཡོད་མི་ཁག་འབགཔ་དེ་གིས་ཀཝ་ཚུ་ཐོབ་མ་ཚུགསཔ་ལས་བརྟེན་ཁག་འབགཔ་དེ་ཆ་མེད་བཏང་ཡི་ཟེར་བཤད་ཅི། ཨིན་རུང་ད་རེས་ཁག་འབགཔ་སོ་སོ་ཅིག་ལུ་ལཱ་འདི་རྩིས་སྤྲོད་ཡོདཔ་ལས་ཀཝ་ཚུ་བདུན་ཕྲག་དག་པ་ཅིག་གི་ནང་འཁོད་ཐོབ་པའི་རེ་བ་བསྐྱེད་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒང་ལས་བསོད་ནམས་དར་རྒྱས་ཀྱི་སྙན་ཞུ་འདི་སངས་རྒྱས་ཆོས་འཛོམས་ཀྱིས་བསྡུ་ལེན་འབདཝ་ཨིན། ད་རེས་ས་གནས་ཁག་ལས་ཕར་འཕྲུལ་རིག་ཚུ་ལས་བརྟེན་མི་སེར་གནས་སྟངས་འགྱུར་བ་འགྱོ་དོ་ཡོད་རུང་བསམ་གྲུབ་ལྗོངས་མཁར་ཨོ་རོང་རྒེད་འོག་གི་མོ་རོང་སྤྱི་འོག་ནང་ལུ་ཨམ་སྲུ་སྡེ་ཚན་ཅིག་གིས་དུས་དང་ཕུ་ལས་ཡོད་པའི་གི་སྲོལ་ཅིག་ཉམས་སྲུང་འབད་དོ་ཡོདཔ་ཨིན་མས། ཏེ་ཧེ་མ་གཡུས་ཁ་གི་མི་དང་ནོར་རྫིཔ་ཚུ་གིས་ནང་དོ་ཡོངས་གྲགས་ཅན་ཅིག་ཨིན་མི་ཀོ་ལོག་པ་ཟེར་མི་གི་རྩེདམོ་འདི་ད་རེས་ནངས་པ་ཡང་མ་ཉམས་པར་བཞག་ཡོདཔ་ཨིན་མས། ད་རེས་རྩེདམོ་འདི་ལམ་སྲོལ་གྱི་ཆ་ཤས་རྐྱངམ་ཅིག་མེན་པར་ལྟ་བཤལཔ་ཚུ་ལུ་འབྲུག་ལུ་ཤར་ཕྱོགས་ཁ་ཐུག་གི་སྲོལ་རྒྱུན་ཚུ་གི་ཉམས་མྱོང་བྱིན་ནི་གི་ཐབས་ཤེས་འདྲ་མ་འདྲཝ་ཐབས་ལམ་མ་འདྲཝ་ཅིག་སྦེ་ཡང་འོང་ནི་མས། མོ་རོང་སྤྱི་འོག་ལས་ཨ་ནི་ཨམ་སྲུ་སྡེ་ཚན་འདི་གིས་ཀོ་ལོག་པ་གི་རྩེདམོ་འདི་ཉམས་མ་བཅུག་པར་བཞག་དོ་ཡོདཔ་ད་ཁོང་གི་དོན་ལུ་ཀོ་ལོག་པ་འདི་རྩེདམོ་རྐྱངམ་ཅིག་མེན་པར་ལམ་སྲོལ་གྱི་ངོ་རྟགས་ཁག་ཆེ་ཤོས་ཅིག་སྦེ་ཆ་བཞགཔ་ཨིན་མས། ཀོ་ལོག་པ་འདི་ཡང་རུབ་བྱི་བཟོ་མི་ཤིང་ཚུའི་སོན་ས་ཁྲ་ཐལ་གོ་གོ་སྦེ་ཡོད་མི་ཚུ་ལག་ལེན་འཐབ་སྟེ་རྩེཝ་ཨིན་མས། ཏེ་རྩེདམོ་འདི་སྡེ་ཚན་གཉིས་ཀྱི་བར་ན་སོན་འདི་ཚུ་མི་ཊར་5་དེ་ཅིག་གི་ས་ཁར་རྩེ་བཞག་ཞིནམ་ལས་རྩེ་དོ་ཡོདཔ་ད་དེ་ཡང་སོན་ཅིག་འཐུ་ཞིནམ་ལས་རྩེ་བཞག་སྟེ་ཡོད་མི་སོན་ཚུ་གུ་བླུགསཔ་ཨིན་མས། ག་དེམ་ཅིག་སྦེ་སོན་འདི་རྩེ་སྟེ་ཡོད་མི་སོན་ཚུ་གུ་ཕོག་ཆི་བ་ཅིན་སོན་ཚུ་བསྡུ་བཞག་དོ་ཡོདཔ་ད་སྡེ་ཚན་གཅིག་གིས་སོན་ཆ་མཉམ་བསྡུ་བའི་སྒང་ལས་སྐོར་ཐེངས་གཅིག་རྒྱལཝ་སྦེ་རྩིཝ་ཨིན་མས། ཏེ་རྩེདམོ་འདི་ཉིནམ་གཅིག་ར་རྩེ་བའི་ཤུལ་མཇུག་ལུ་སྐོར་ཐེངས་ག་མང་སུ་སྦེ་རྒྱལ་མི་འདི་རྒྱལ་ཁ་ཐོབ་ཨིན་མས། སོན་བརྩེགས་ཏེ་ཡོད་མི་གཅིག་གུ་ཕོག་པ་ཅིན་སོན་གྱལ་རིམ་གཉིས་བསྡུཝ་ཨིན། སོན་རྩེ་རྩིགཔ་གསུམ་གུ་ཕོག་ཆི་བ་ཅིན་སོན་གྱལ་རིམ་དྲུག་བསྡུཝ་ཨིན། ག་དེམ་ཅིག་སྦེ་ཤར་ལས་ཟེར་མི་སོན་རྩེ་རྩིགཔ་གུ་ཕོག་པ་ཅིན་སོན་གྱལ་རིམ་ག་ར་ཐོབ། ང་བཅས་རའི་ཕམ་ཚུ་གི་སྒང་ལས་རྩེདམོ་འདི་རྩེ་ཡོདཔ་ལས་ང་བཅས་ཀྱིས་ཡང་ཉམས་སྲུང་འབད་དོ། ཉིནམ་ཨ་རྟག་ར་རྩེ་མ་ཚུགས་རུང་དུས་ཚོད་ཐོབ་ད་ར་རྩེ་དོ། རྩེདམོ་འདི་ང་བཅས་ཀྱིས་མ་རྩེ་བ་ཅིན་ང་བཅས་ཀྱི་ཨ་ལུ་ཚུ་གིས་རྩེདམོ་འདི་གི་མིང་ར་མི་ཤེས་ནི་མས། ཁོང་ཆ་ཁྱབ་འགྲུལ་འཕྲིན་འདི་ར་སྤྲོ་སྟེ་སྦེ་རྩེདམོ་འདི་ལུ་དོ་སྣང་ར་མི་བསྐྱེད་པས། རྩེདམོ་འདི་ནམ་ལས་འགོ་བཙུགས་བཙུགསཔ་ཨིན་ན་མ་ཤེས་རུང་ང་བཅས་ཀྱི་ཕ་མའི་ངོ་སྒང་ལས་ར་འདུག། མོ་རོང་སྤྱི་འོག་གི་ཨམ་སྲུ་ཚུ་གིས་ཀོ་ལོག་པ་འདི་རང་ལུགས་ཀྱི་རྩེདམོ་རྐྱངམ་ཅིག་སྦེ་མ་བཞག་པར་བསམ་གྲུབ་ལྗོངས་མཁར་དང་བཀྲ་ཤིས་སྒང་གི་གཞུང་ལམ་བདའ་སྟེ་འགྱོ་མི་ལྟ་བཤལཔ་ཚུ་ལུ་སྤྲོ་སྟོན་བཟུམ་ཅིག་སྦེ་རྩེ་ནི་ལཱ་འགོ་འདུག། དེ་ཡང་ན་ཧིང་སྤྱི་ཟླ་11པའི་ནང་བསམ་གྲུབ་ལྗོངས་མཁར་གྱི་སྒོ་སྲུང་ཁ་ལས་རྒྱལ་སྤྱིའི་ལྟ་བཤལཔ་ཚུ་འོང་ཆོགཔ་སྦེ་བཟོ་བའི་ཤུལ་ཨིན་མས། དེ་ལས་ཚུར་དུས་ཅི་སྤྱི་ཟླ་3པ་ཚུན་ཚོད་རྒྱལ་སྤྱིའི་ལྟ་བཤལཔ་280དེ་ཅིག་ཤར་ཕྱོགས་ཁ་ཐུག་འོང་ནུག། ཁ་ཙ་ཁ་ཉིནམ་མོ་རོང་སྤྱི་འོག་ནང་ཉིནམ་གཅིག་གི་རིང་ཀོ་ལོག་པ་གི་འགྲན་བསྡུར་ཅིག་ཡང་འགོ་འདྲེན་འཐབ་ནུག། ག་ཏ་དོང་ཏ་ཏག་ཤིར་པ་བ་ཇོན་མ་ཁམ་ནི་ནི་ཨེ་བ་ཀི་ནི་རོག་ཏི་བ་ཐུག། ལྟ་བཤལཔ་ཚུ་ལུ་སྤྲོ་སྟོན་གྱི་མཐུན་རྐྱེན་བཟུམ་ཅིག་དང་རྩེདམོ་མ་འདྲཝ་ཅིག་རྩེ་སྟེ་ཉམས་མྱོང་བྱིན་ཚུགས་ནི་ཨིན་མས། འདི་དང་འབྲེལ་རྩེདམོ་འདི་དར་ཁྱབ་བཏང་ཚུགས་ནི་ཨིན་མས། ལམ་ལུགས་བཟང་པོ་ཁེ་པོ་ནི་ཨུ་ད་བུ་དཔེ་ལེགས་པོ་ཁེ་པོ་རོག་ཏི་ག་གིན་མི་རེ་ནི་ལ། རོག་ཏི་བུ་ཐུག་གེ་ལི་ཕི་ལ་ཨེ་བ་ཀྱོན་དབ་ཅང་ནི། རྩེདམོ་འདི་རྩེ་བ་ཅིན་ལྟ་བཤལཔ་ཚུ་ཡང་ལམ་སྲོལ་མ་འདྲཝ་ཚུ་བལྟ་སྟེ་སེམས་དགའ་ནི་མས། ཏེ་ལྟ་བཤལཔ་ཚུ་ནཱ་ལུ་བྱ་རིགས་ཚུ་བལྟ་བར་འོངམ་མས། ཁ་གོད་པེ་ཤོ་ཧ་ཏ་མོ་རོང་ག་ཇོན་ཅ་ལ། རོག་ཏི་བ་ཀི་ཨུ་ད་བུ་ནའི་ཨ་མ་པ་ཨུན་ད་བུ་ཨ་ནི་ཅང་མ་ལ། ལྟ་བཤལཔ་ཚུ་ར་སེམས་དགའ་བ་ཅིན་ང་བཅས་ཀོ་ལོག་པ་རྩེ་ཆོག་ཆོག་ཡོད། ནཱ་ལུ་ཨམ་སྲུ་མང་ཤོས་ཅིག་གིས་ར་རྩེདམོ་འདི་ལུ་དགའ་ཚོར་ཡོད། ཨ་མ་པ་མང་པོ་རང་སྤྲོ་བ་ཅ་ལ་ཀོ་ལོག་པ་ཅང་མི་ག་ལ། ཏེ་ཨམ་སྲུ་སྡེ་ཚན་འདི་གིས་ཀོ་ལོག་པ་གི་རྩེདམོ་འདི་རྩེ་སྟེ་ལྟ་བཤལཔ་ཚུ་ལུ་རྩེདམོ་མ་འདྲཝ་ཅིག་རྩེ་ནི་གི་གོ་སྐབས་བྱིན་མི་དང་འབྲེལ་ལམ་སྲོལ་ཉམས་སྲུང་འབད་ནི་ལུ་ཡང་ཕན་ཐོགསཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། གནས་ཚུལ་ཁ་གསལ་ཚུ་དེམ་ཅིག་སྦེ་ཞུ་ཚརཝ་ཨིན། གཙོ་དོན་ཚུ་ལོག་སྟེ་ར་ཞུ་གེ། སྐྱབས་རྗེ་རིན་པོ་ཆེ་གིས་ད་རིས་ལྷུན་རྩེ་སྨད་འཚོང་རྒེད་འོག་ནང་རྣམ་རྒྱལ་ཁང་བཟང་མཆོད་རྟེན་ཅིག་བཞེངས་ཡོད་མི་དེ་རབ་གནས་མཛད་གནང་ཡི། དུས་ཅི་ལོ་མཇུག་བསྡུ་ཁམས་ཅིག་ལས་རྒྱལ་ཁབ་ནང་འཕྲུལ་ཆས་ཌོརོན་གྱི་གཞི་བཀོད་བསྐྱར་ཞིབ་དང་སྒྲིག་གཞི་འཕྲི་སྣོན་གྱི་ལས་འགུལ་ཅིག་འགོ་བཙུགས་ནི་ཨིན་མས། ཡུ་རོབ་རྒྱལ་ཚོགས་ཀྱིས་རྒྱལ་ཁབ་ཀྱི་སློབ་གྲྭ་ཚུ་ནང་ཡོངས་འབྲེལ་གྱི་མཐུན་རྐྱེན་ཡར་དྲག་གི་ལས་འགུལ་ཅིག་འགོ་འདྲེན་འཐབ་དོ་ཡོདཔ་ཨིན་མས། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ཆརཔ་ཚ་རིགས་རྐྱབ་ནི་བཟུམ་ཅིག་ཡོདཔ་སྦེ་བཀོད་ནུག། ད་རུང་རྒྱལ་ཁབ་ཀྱི་ལྷོ་དང་ནུབ་དེ་ལས་བྱང་ཁ་ཐུག་གི་ས་གནས་ཁག་ཚུ་ནང་ལུ་རླུང་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་སྦེ་ནངས་པ་དང་གནངས་ཚེ་གི་གཟའ་སྐར་ཚུ་ཞུ་གེ། ནངས་པ་རང་ཟླ་3པའི་ཚེས་3གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་ཚུ་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་ས་བརྐོ་རྡོ་སློག་འབད་ནི་དང་དམག་སྦྱོང་འགོ་བཙུགས་ནི། ཁྱིམ་གྱི་རབ་གནས་འབད་ནི་དང་ཁྱིམ་གསར་པའི་ནང་འཛུལ་ནི། ཁྱིམ་ཐོག་བཀབ་ནི་དང་སྡོད་གནས་སྤོ་ནི། གཉེན་རྐྱབ་ནི། རིག་གནས་ཡིག་རྩིས་ལྷབ་ནི། གོ་གནས་གསརཔ་བསྐོ་ནི། ལས་བྱེད་བསྟུན་གྲོས་འབད་ནི། ཚོང་ལཱ་གསརཔ་འགོ་བཙུགས་ནི། རྟེན་འབྲེལ་རྩིས་ནི་དང་ཨ་ལུ་གི་རྩེད་སྟོན་འབད་ནི་ཚུ་མི་བཏུབ་པས། ཏེ་ནངས་པ་གི་མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་ཉིནམ་ཆུ་ཚོད་3:37ཚུན་ཚོད་ལུ་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་བགྲོད་དང་ཆུ་ཚོད་3:37ལས་དུས་འཁོར་དང་དབྱངས་འཆར་གཉིས་ཆ་ལས་ར་བྱང་ཤར་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་3པའི་ཚེས་4གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་ཚུ་དྲོ་པ་ཆུ་ཚོད་6:59ལས་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་མ་གཏོགས་གཞན་རབ་གནས་འབད་ནི་དང་ཁྱིམ་ཐོག་བཀབ་ནི། གོ་གནས་གསརཔ་བསྐོ་ནི། དགའ་སྟོན་རྟེན་འབྲེལ་རྩིས་ནི་དང་གཉེན་རྐྱབ་ནི། སྡོད་གནས་སྤོ་ནི་རིག་གནས་ཡིག་རྩིས་ལྷབ་ནི་ལས་འབད་བསྟུན་གྲོས་འབད་ནི་དང་ཚོང་ལཱ་གསརཔ་འགོ་བཙུགས་ནི་ས་གཞི་ཕྱི་ཁར་བཙོང་ནི་དང་དམག་སྦྱོང་འགོ་བཙུགས་ནི་དེ་ལས་བར་དོན་ཡོད་ནི་དེ་གིས་རླུང་རྟ་འཕྱག་ནི་ཚུ་མི་བཏུབ་པས། ཏེ་སྣང་གསལ་གྱི་མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་དྲོ་པ་ཉིན་མ་ཆུ་ཚོད་2དང་སྐར་མ་1ཚུན་ཚོད་ལུ་དུས་འཁོར་དང་དབྱངས་འཆར་གཉིས་ཆ་ལས་ར་བྱང་ཤར་ལུ་དང་ཆུ་ཚོད་2དང་སྐར་མ་1ལས་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་ཉིནམ་གསུམ་གྱི་གནམ་བཟང་ངན་དེ་ལས་ནངས་པ་དང་གནངས་ཚེ་གི་གཟའ་སྐར་ཚུ་དེམ་ཅིག་སྦེ་ཞུ་ཚར་ཡི། དུས་ཡུན་བདུན་ཕྲག་གཅིག་ལས་ལས་རིམ་ཚུ་གོ་རིམ་སྦེ་གཟིགས་ཚུགས། བཀའ་དྲིན་ཆེ། སྤྱིར་འཛམ་གླིང་ཞི་བདེ་དང་ལྷག་པར་དུ་མི་དབང་མངའ་བདག་རིན་པོ་ཆེ་ཡབ་མེས་སྲས་གསུམ་ལྕམ་སོགས་ཀྱི་སྐུ་ཚེ་གི་བར་ཆད་བཟློག་ཅིང་ཐུགས་ཀྱི་བཞེད་དོན་ལྷུན་གྱིས་གྲུབ་སྟེ་སྐུ་ཚེ་ཞབས་པད་བརྟན་ནས་རྒྱལ་བརྒྱུད་ཀྱི་བསྟན་པ་ཡུན་རིང་དུ་གནས་ཏེ་རྒྱལ་བློན་འབངས་གསུམ་བདེ་སྐྱིད་ཀྱི་ངང་ལུ་གནས་ཐབས་དང་འབྲེལ་ཡོད་སྦྱིན་བདག་ཕོ་མོ་རྣམས་ཀྱི་རྐྱེན་ངན་བར་ཆད་སོགས་བཟློག་པའི་གི་ཆེད་དུ་ལུ་དམིགས་ཏེ་བུམ་ཐང་ཆོས་སྡེ་སྤུངས་གྲྭ་ཚང་ནང་སྟག་རིན་པོ་ཆེ་མཆོག་གིས་གཙོས་བླ་སྤྲུལ་དགེ་འདུན་འདུས་པ་ཡོངས་ཀྱིས་རང་ཟླ་3པའི་གི་ཚེས་3ལས་10གྱི་བར་སྤྱི་ཟླ་4པའི་གི་ཕྱི་ཚེས་30ལས་སྤྱི་ཟླ་5པའི་གི་ཕྱི་ཚེས་7ཚུན་བདུད་འདུལ་ཕུར་པ་གནམ་ལྕགས་སྤུ་གྲི་གི་སྒྲུབ་ཆེན་སྨན་སྒྲུབ་དང་བཅས་པ་གནང་ནི་ཨིནམ་ལས་རང་ཟླ་3པའི་གི་ཚེས་10ལུ་དངོས་གྲུབ་བླང་བ་དང་བཅས་ཏེ་གྲོལ་གནང་ནི་ཨིནམ་ལས་དད་ལྡན་ཕོ་མོ་རྣམས་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། དེ་བཟུམ་སྦེ་ས་ཐག་རིང་སར་བཞུགས་མི་འདི་ཚུ་གིས་རང་སོའི་ཚེ་འདིའི་རྐྱེན་ངན་བར་ཆད་བཟློག་སྟེ་བསམ་དོན་ཡིད་བཞིན་དུ་འགྲུབ་པའི་གི་ཆེད་དུ་ལུ་སྨོན་ལམ་བཏབ་གནང་ཟེར་ཞུ་བ་ཕུལཝ་ཨིན་མས། ཏེ་ཁ་གསལ་གྱི་དོན་ལུ་17621445དང་17908267། དེ་ལས་17438320ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་ཡང་བསྐྱར་དུ་གསལ་བསྒྲགས་འབད་མི་ནང་ཁག་འབག་གི་ཐོག་མི་སྟོབས་འགོ་དཔོན་གོངམ་གཅིག་དང་གཏན་འཇགས་ཐོག་ནང་འཁོད་རྩིས་ཞིབ་ཡང་ན་རྩིས་ཞིབ་འཛིན་སྐྱོང་པ་བཅས་ཀྱི་ས་སྟོང་ཡོད་ཟེར་ཞུ་ནི། མི་སྟོབས་འགོ་དཔོན་གོངམ་གི་དོན་ལུ་འབད་བ་ཅིན་མི་སྟོབས་ཐོན་སྐྱེད་ཚོང་འབྲེལ་བདག་སྐྱོང་ཡང་ན་འབྲེལ་ཡོད་ལཱ་གི་ནང་ལུ་མཐོ་རིམ་ཤེས་ཚད་དགོཔ་མ་ཚད་ལཱ་གི་ནང་ལུ་ཉམས་མྱོང་ཉུང་ཤོས་ལོ་ངོ་8དེ་ཅིག་ཡོད་མི་དགོ་ཟེར་ཞུ་ནི། དེ་བཟུམ་སྦེ་ནང་འཁོད་རྩིས་ཞིབ་ཀྱི་དོན་ལུ་ཨིན་པ་ཅིན་རྩིས་ཁྲ་དངུལ་རྩིས་ཡང་ན་འབྲེལ་ཡོད་ལཱ་གི་ནང་ལུ་མཐོ་རིམ་ཤེས་ཚད་དགོཔ་མ་ཚད་ལཱ་གི་ནང་ལུ་ཉམས་མྱོང་ཉུང་ཤོས་ལོ་ངོ་6དེ་ཅིག་ཡོད་མི་དགོ་ཟེར་ཞུ་ནི། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་སྐད་ཆ་གཙོ་འཛིན་འགོ་དཔོན་ལུ་སྤྱི་ཟླ་4པའི་སྤྱི་ཚེས་30ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600དང་ www.bbs.bt གི་ནང་ལུ་འབྲེལ་བ་འཐབ་གནང་། ཧེ་མ་ལས་ཞུ་ཡིག་བཙུགས་ཡོད་མི་ཚུ་གིས་ཡང་ཡིག་ཆ་དུས་མཐུན་འབད་དེ་ལོག་བཙུགས་དགོ་ཟེར་ཞུ་ནི། ཨེ་ཌུ་ཀེརསི་གི་ལག་ལེན་འཐབ་ནི་གི་ལམ་སྟོན། སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་ལུ་ནཱ་བུ་གིས་ཨེ་ཌུ་ཀེར་སི་ཀིལ་གྱི་ནང་དོན་ཚུ་རིན་མེད་སྟོང་པ་སྦེ་སྤྱོད་ནི་གི་དོན་ལུ་དང་པ་ར་ཡོངས་འབྲེལ་ཁ་བྱང་ www.educareskill.com ནང་བྱོན་གནང་། ཡང་ན་ཨེ་ཌུ་ཀེར་སི་ཀིལ་གྱི་རིམ་ལུགས་འདི་ཁྱོད་རའི་བརྒྱུད་འཕྲིན་ནང་ཕབ་ལེན་འབད་གནང་། དེ་ཡང་ཨེན་ཌོརོའིཌ་གི་བརྒྱུད་འཕྲིན་ཚུ་ནང་ཨིན་པ་ཅིན་པི་ལེ་སི་ཊོར་ནང་ལས་ཕབ་ལེན་འབད་དགོ། དེ་ལས་ཨའི་ཕོན་ཡང་ན་ཨའི་པེཌ་ལག་ལེན་འཐབ་མི་ཚུ་ཨིན་པ་ཅིན་ཨེཔ་སི་ཊོར་ནང་ལས་ཕབ་ལེན་འབད་དགོཔ་ཨིན། ཨེ་ཌུ་ཀེར་སི་ཀིལ་རིམ་ལུགས་ཀྱི་གདོང་ཤོག་ནང་ DCDD Sign In ཟེར་མི་གུ་ཨེབ་དགོཔ་ཨིན། དེ་ལས་ཨེ་ཌུ་ཀེར་སི་ཀིལ་ནང་ལས་ཐོབ་མི་ཁྱོད་རའི་སྤྱོད་ཨང་དང་གསང་ཨང་ཚུ་བཙུགས་དགོ། དེམ་ཅིག་སྦེ་ནང་འཛུལ་འབད་ཚར་བའི་ཤུལ་ལས་ཨེ་ཌུ་ཀེར་སི་ཀིལ་གྱི་ནང་དོན་ཚུ་བལྟ་སྟེ་རྫོང་ཁ་འདི་སྤྲོ་བ་ཆེ་ཏོག་ཏོ་སྦེ་ལྷབ་སྦྱང་འབད་ཚུགས་པའི་ཁར་རྫོང་ཁའི་ཆོས་རྒྱུགས་ཚུ་གི་དོན་ལུ་མ་བཏུབ་བཏུབ་སྦེ་བཅའ་སྒྲིག་རྐྱབ་ཚུགས། འཕྲུལ་རིག་དང་འབྲེལ་བའི་ཆ་རོགས་འབད་དགོ་པ་ཅིན་ཨེ་ཌུ་ཀེར་སི་ཀིལ་གྱི་སྡེ་ཚན་དང་གཅིག་ཁར་འབྲེལ་བ་མཛད་གནང་། འབྲུག་གསེར་གྱི་ལུང་བསྟན་གྱིས་སྤྱི་ཟླ་5པའི་ནང་ལྷ་ས་ལུ་གནམ་གྲུའི་ཐོག་ལས་ཉིན་གྲངས་22གྱི་རིང་ཏི་རུ་དངུལ་ཀྲམ་150,000སྦེ་གནས་སྐོར་འཁྱིད་ནི་ཟེར་ཨིན་མས། དེ་ཡང་གནས་སྐོརཔ་ཚུ་གནས་མཇལ་ཁར་ཞུཝ་ད་སེམས་བག་ཕེབས་ཏོག་ཏོ་སྦེ་ཤུལ་ལས་བློ་འགྱོད་ག་ནི་ཡང་མེད་པར་བསམ་རྫོགས་ཏོག་ཏོ་སྦེ་མཇལ་ཁ་ཞུ་ནི་གི་གོ་སྐབས་ཡོདཔ་མ་ཚད་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་ཐི་རི་སི་ཊར་དང་ཕོར་སི་ཊར་ནང་ཨིནམ་ལས་བྱོན་འདོད་ཡོད་མི་ཚུ་གིས་ 17558396གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཏམ་ཁུ་འདི་ཆོས་དང་འཇིག་རྟེན་གཉིས་ཆ་རའི་ཁ་ཐུག་ལས་ལོངས་སྤྱོད་མ་བཏུབ་པའི་ཟས་ངན་ཅིག་འབདཝ་ལས་རྒྱལ་ཁབ་ནང་ཏམ་ཁུ་དང་ཏམ་ཁུ་དང་འབྲེལ་བའི་ཐོན་སྐྱེད་ཀྱི་རིགས་ཚུ་བདེན་མིན་ཅན་སྦེ་དམ་འཛིན་འབད་ནིའི་དོན་ལུ་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་མི་མང་ལུ་ཏམ་ཁུ་འཐུང་མ་ཆོག་པའི་ས་གོ་དང་མི་མང་གི་ས་གོ་དཔེར་ན་ཚོང་སྡེ་ལྟེ་བ་སྤྲོ་ཁང་ལྟེ་བ་མི་མང་འཛོམས་ས་དང་ས་ཁོངས་བཙུགས་ཏེ་མི་མང་སྐྱེལ་འདྲེན་གྲྭ་ཚང་དང་བཤད་གྲྭ་དེ་ལས་ལྷ་ཁང་ཚུ་ནང་ཏམ་ཁུ་འཐུང་མ་ཆོགཔ་ཨིན། གལ་སྲིད་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་པ་ཅིན་འབྲུག་གི་ཏམ་ཁུ་དམ་འཛིན་བཅའ་ཡིག་2010དང་སྒྲིག་གཞི་2016དང་འཁྲིལ་ཏེ་ཉེས་བྱ་དངུལ་ཀྲམ་500རེ་ཕོགཔ་མ་ཚད་ས་ཁོངས་དེའི་འགན་འཛིན་ལུ་ཉེས་བྱ་མི་ངོམ་རེ་ལུ་རྩིས་རྐྱབ་སྟེ་དངུལ་ཀྲམ་སྟོང་ཕྲག་རེ་ཕོགཔ་ཨིན། དེ་བཟུམ་སྦེ་ཏམ་ཁུ་འཐུང་མ་ཆོག་པའི་ས་ཁོངས་དེ་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་མེད་པ་ཅིན་ས་ཁོངས་དེའི་འགན་འཛིན་ལུ་ཉེས་བྱ་དངུལ་ཀྲམ་སྟོང་ཕྲག་10རེ་ཕོགཔ་ཨིན། ཏམ་ཁུ་བཙོང་མི་ཚོང་པ་ཚུ་གིས་འབད་རུང་ཏམ་ཁུ་དང་ཏམ་ཁུའི་ཐོན་སྐྱེད་ཚུ་ཕྱི་ཁར་གསལ་སྟོན་འབད་ནི་དང་བཀྲམ་སྤེལ་འབད་ནི་ལ་སོགས་པ་ཚུ་འབད་མ་ཆོགཔ་མ་ཚད་ཏམ་ཁུ་དུམ་རེ་རེ་སྦེ་ཡང་བཙོང་མ་ཆོགཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་ཉེས་བྱ་100000་ལས་36000་གི་བར་ན་ཕོགཔ་ཨིན། དེ་ལས་ཚོང་པ་ཚུ་གིས་རང་སོའི་ས་ཁོངས་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་བཞག་དགོཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་ཉེས་བྱ་དང་ཉེས་ཆད་ཚུ་དམ་དམ་སྦེ་བཀལཝ་ཨིན། དེ་འབདཝ་ལས་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་ནི་ལས་ག་དེ་དྲག་དྲག་འཛེམ་གནང་། བཙག་འཐུ་ལས་གྲུབ་པའི་གི་འཐུས་མི་ཅིག་སྦེ་ཁྱོད་ལུ་ཨ་ནི་བཟོ་གེ་འབད་གེ་བཅའ་གེ་ཟེར་ཚོགས་ཁང་ནང་ལུ་བརྗོད་བཙག་འཐུ་སྦེ་ཆགས་དོ་པས་ཟེར། ཏེ་ཧེ་མ་གི་ཤུལ་ཨིན་ན་ཡང་ཅིན་ད་རིས་ཀྱི་གྲུབ་འབྲས་སྦེ་ཐོན་དོ་ག་པ་ནི་སྦེ་ཆགས་དོ་པས་ཟེར། ཏེ་ཆོས་ཟབ་ཟེར་དུས་ཟབ་ཟེར་དུས་ཅི་བཟུམ་སྦེ་གོ་སྐབས་ཡོད་ས་ལུ་ཉེན་ཁ་ཡང་དེ་སྦེ་ཉེན་ཁ་ཚུ་ཐོན་དོ་པས་ཟེར། ལགས་སོ། རྒྱང་མཐོང་གི་ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་ད་རེས་ར་སི་ཁོངས་སི་གི་ལས་རིམ་ནང་ལུ་སྐུ་མགྲོན་འདི་ཨིན་པ་ཅིན་མི་རྗེ་ཤེས་རིག་དང་རིག་རྩལ་གོང་འཕེལ་གྱི་མི་རྗེ་བློན་པོ་ནང་བཞུགས་ཏེ་གི་སྦེ་ཡོད་ཟེར། མི་རྗེ་དུས་ཚོད་བཏོན་བྱོན་གནང་མི་ལུ་བཀའ་དྲིན་ཆེ་ལགས། ད་ལོག་ཅི་ར་བྱོན་དགོ་པས་ཞུ་མི་འདི་སྤྱི་ཟླ་གསུམ་པའི་གི་སྤྱི་ཚེས་20་ལུ་ཏེ་མི་རྗེ་གི་ཁ་ཐུག་ལས་ཁྱབ་བསྒྲགས་ཅིག་གནང་ཡི་ཟེར། ཏེ་ཨ་ནི་ཁྱབ་བསྒྲགས་འདི་གི་དམིགས་ཡུལ་ག་ཅི་ཨིན་ན། དེ་ལས་ཁྱབ་བསྒྲགས་ནང་ལུ་དམིགས་བསལ་གྱི་དོན་ཚན་ཅིག་དོགས་སེལ་གནང་དགོཔ་ཅིག་ཐོན་ནི་འདི་གིས་ཏེ་མི་རྗེ་ལོགས་སུ་སྦེ་ར་མགྲོན་བརྡ་ཞུ་མི་འདི་འདི་ཨིན་ཟེར། དེ་གི་དོན་ལུ་མི་རྗེ་གིས་ཞལ་གྱིས་བཞེས་གནང་བྱོན་གནང་མི་ལུ་བྱོན་པ་ལེགས་སོ་བཀའ་དྲིན་ཆེ་ལགས། ད་དང་པ་ར་སྤྱིར་བཏང་ཅིག་སྦེ་འགོ་བཙུགས་དགོ་ནི་མས་ཟེར། སྤྱི་ཟླ་གསུམ་པའི་གི་སྤྱི་ཚེས་20་ལུ་གནང་མི་གི་ཁྱབ་བསྒྲགས་འདི་ལུ་མི་མང་གི་ཁ་ཐུག་ལས་བསམ་འཆར་འདྲ་མི་འདྲ་ལེ་ཤ་བཤད་མི་ཐོན་ཡི་ལགས། ཨ་ནི་འབདཝ་ད་དང་པ་ར་ཁྱབ་བསྒྲགས་འདི་གི་དམིགས་ཡུལ་ཅིག་ག་ཅི་ཨིན་ན་ཟེར་མི་ཅིག། ལགས་ལགས། དང་པ་ར་ང་བཅས་ནཱ་འབྲུག་རྒྱང་བསྒྲགས་ལས་འཛིན་དང་ཁྱོད་ར་ལུ་སྦེ་ཕུན་ཚོགས་ཀྱི་ལོག་སྟེ་ར་ད་ང་ལུ་ནཱ་གསལ་ཞུ་ནི་གི་གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི། དེ་དང་གཅིག་ཁར་སྦེ་ད་ལྟོ་ང་བཅས་ནཱ་འབྲུག་རྒྱང་བསྒྲགས་ལས་འཛིན་རྒྱང་མཐོང་ནང་གཟིགས་མི་མི་སེར་ཡོངས་ལུ་ངེའི་ཧོངས་ལས་ཕྱི་རུ་བདེ་ལེགས་ཟེར་ཞུ་ནི་ལགས། ཨིན་ལགས། ནཱ་གིས་ཞུ་དོ་བཟུམ་སྦེ་ར་ང་བཅས་དུས་ཅི་གི་ཨིན་ཟླཝ་ཚེས་20་ལུ་ང་བཅས་ཀྱི་ཤེས་རིག་ལྷན་ཁག་གི་ངོས་ལས་ང་བཅས་ཁྱབ་བསྒྲགས་ཅིག་གནང་ཡི། ད་དེ་གི་གནད་དོན་འདི་ང་གིས་ད་རིམ་པ་བཞིན་དུ་སྦེ་ཞུ་བ་ཅིན་ལགས། དང་པ་ར་ཏེ་ང་གིས་བློན་པོ་སྦེ་ཤེས་རིག་བློན་པོ་སྦེ་ཕྱག་ཞུ་ནི་འགོ་བཙུགསཔ་ཅིག་ཏེ་ང་གིས་ང་བཅས་ཤེས་རིག་ལྷན་ཁག་གི་ལས་བྱེདཔ་འདི་ཚུ་དང་གཅིག་ཁར་ཞལ་འཛོམས་ཅིག་ཚོགས། དེ་དང་གཅིག་ཁར་སྦེ་ཏེ་ང་བཅས་སློབ་གྲྭ་འདི་ཚུ་ནང་རྫོང་ཁག་ནང་སོ་སོ་ནང་སློབ་གྲྭ་གཟིགས་སྐོར་ནང་འགྱོ་འབདཝ་ད་ང་གིས་ཚར་འདི་སློབ་གྲྭ་66ཅིག་འདི་ནང་ལྷོད་ཅི་ཟེར་ཞུ་ནི། ཏེ་ང་གིས་སློབ་གྲྭ་ནང་འགྱོཝ་ད་ང་གིས་སློབ་དཔོན་དབུ་འཛིན་དེ་ལས་ང་བཅས་ཀྱི་ཤེས་རིག་གི་རྫོང་ཁག་དང་ཁྲོམ་སྡེ་གི་ཤེས་རིག་བཅུད་འཛིན་འགོ་དཔོན་འདི་ཚུ་དང་གཅིག་ཁར་ག་ར་ད་ལྟོ་ནཱ་ང་བཅས་ཀྱི་ཁྱབ་བསྒྲགས་ནང་དོན་ཚན་13་དེ་ཅིག་ཡོད། ཏེ་ཨ་ནི་ང་གིས་ཁ་གསལ་སྦེ་སློབ་གྲྭ་རེ་རེ་ནང་དུས་ཚོད་གྷན་ཊ་གཉིས་གཉིས་གསུམ་གསུམ་ལྷག་སྟེ་སྦེ་ང་གིས་ཁོང་ལུ་ཁྱབ་བསྒྲགས་ཀྱི་སྐོར་ལས་མ་བཏུབ་བཏུབ་སྦེ་ཞུ་ཡི་ཟེར་ཞུ་ནི། ཏེ་དེ་འབདཝ་ལས་ཤུལ་ལས་ད་རུང་ང་བཅས་ཀྱི་ཤེས་རིག་བཅུད་འཛིན་འགོ་དཔོན་འདི་ཚུ་དང་གཅིག་ཁར་ཡང་ཞལ་འཛོམས་ཅིག་ཚོགས་འབདཝ་ད་ཨ་ནི་ཁྱབ་བསྒྲགས་ཀྱི་སྐོར་ལས་མ་བཏུབ་བཏུབ་སྦེ་ཧེ་མ་ལས་ར་ཞུ་ཡི་ཟེར་ཞུ་ནི། ཏེ་དེ་བཟུམ་སྦེ་ང་བཅས་ཀྱི་2024ནང་ཨིན་ཟླཝ་བརྒྱད་པ་ནང་ང་བཅས་རྒྱལ་ཡོངས་ཤེས་རིག་གི་གྲོས་ཚོགས་ཅིག་ཐིམ་ཕུག་ནང་ཚོགས་ཡི། དེ་སྒང་ཡང་ང་གིས་གྷན་ཊ་གཉིས་ལྷག་སྟེ་གི་སྦེ་ཁྱབ་བསྒྲགས་ཀྱི་སྐོར་ལས་མ་བཏུབ་བཏུབ་སྦེ་ཞུ་ཡི་ཟེར་ཞུ་ནི། ཏེ་དེ་ནང་བཅའ་མར་གཏོགས་མི་ཡང་ང་བཅས་ཀྱི་མཐོ་འབྲིང་དང་རྫོང་ཁག་གི་ཤེས་རིག་གཙོ་འཛིན་འགོ་དཔོན་འདི་ཚུ་ཞུ་ཡི། དེ་ལས་ང་བཅས་ཀྱི་སློབ་དཔོན་དང་དབུ་འཛིན་འདི་ཚུ་ཡང་ཞུ་ཡི་ཟེར་ཞུ་ནི་སྦེ་ཨིན། ཏེ་དེ་གི་ཤུལ་མ་གྲོས་ཚོགས་ང་བཅས་ཀྱི་མཇུག་བསྡུ་ཞིནམ་ལས་ ང་བཅས་ཀྱི་ཤེས་རིག་ལྷན་ཁག་གི་དྲུང་ཆེན་ལུ་ཡང་ང་གིས་ཆ་ཅིག་སློབ་དཔོན་འདི་ཚུ་ལུ་ད་རུང་ཡིག་ཐོག་གི་ཐོག་ལས་ཁོང་ལུ་དྲན་གསོ་བཟུམ་ཅིག་སྦེ་ད་རུང་ཅིག་ཁྱབ་བསྒྲགས་ཅིག་བཏང་གནང་ཟེར་ཁོ་ལུ་ཞུ་ཞིནམ་ལས་ང་བཅས་2024གི་དབྱིན་ཟླཝ་དགུ་པའི་ཚེས་20ནང་ད་རུང་ང་བཅས་ཡིག་ཚང་གི་ངོས་ལས་ཁྱབ་བསྒྲགས་ཅིག་བཏང་ཡི་ཟེར་ཞུ་ནི། དེའི་ཤུལ་ལས་ད་རུང་2024གི་དབྱིན་ཟླཝ་12ནང་ང་བཅས་ཤེས་རིག་གཙོ་འཛིན་འགོ་དཔོན་འདི་ཚུ་གི་ཞལ་འཛོམས་ཅིག་ཚོགས་ཡི་ཟེར་ཞུ་ནི། ཏེ་དེ་སྒང་ཡང་ང་གིས་མ་བཏུབ་བཏུབ་སྦེ་ང་གི་ཧོངས་ལས་གསལ་བསྒྲགས་ཀྱི་སྐོར་ལས་ད་རུང་ཁོང་འདི་ཚུ་ལུ་ག་ར་ལུ་ཞུ་ཡི། ཏེ་ཤེས་རིག་གཙོ་འཛིན་འགོ་དཔོན་འདི་ཚུ་གིས་ཁོང་ར་གི་རྫོང་ཁག་ནང་དང་ཁྲོམ་སྡེ་ནང་ཡོད་མི་སློབ་དཔོན་དང་དབུ་འཛིན་འདི་ཚུ་ག་ར་ལུ་མ་བཏུབ་བཏུབ་སྦེ་ཞུ་གནང་ཟེར་དེ་སྦེ་ང་གི་ཧོངས་ལས་ཞུ་ཡི་ཟེར་ཞུ་ནི། ཏེ་དེའི་ཤུལ་ལས་ཏེ་ང་བཅས་ཀྱི་ད་ཤེས་རིག་ལྷན་ཁག་དེ་2025ནང་ང་བཅས་ཀྱི་སློབ་གྲྭ་འགོ་བཙུགས་ད་ལགས། ད་འབདན་སློབ་གྲྭ་འགོ་བཙུགས་ནི་དུས་ཚོད་རནམ་ད་ད་ང་གི་ཧོངས་ལས་ད་རུང་ང་གི་ཕེསི་བུཀ་གི་ཐོག་ལས་ཏེ་མི་སེར་གྱི་བརྡ་བརྒྱུད་ཀྱི་ཐོག་ལས་མི་སྡེ་བརྡ་བརྒྱུད་ཀྱི་ཐོག་ལས་ཏེ་ང་གི་ཧོངས་ལས་ད་ང་བཅས་ཤེས་རིག་གི་བཟའ་ཚང་ལུ་ཡང་ཏེ་ཤེས་རིག་གི་བཟའ་ཚང་ཟེར་སླབ་ད་ང་བཅས་ཀྱི་སློབ་དཔོན་སློབ་ཕྲུག་དབུ་འཛིན་དེ་ལས་ང་བཅས་ཀྱི་ཕམ་འདི་ཚུ་གི་དོན་ལུ་ཏེ་ང་གི་ཧོངས་ལས་ཁོང་གི་དོན་ལུ་མེ་སེཇ་ཅིག་ང་གི་ཧོངས་ལས་ཁོང་ལུ་ཕུལ་ཡི་ཟེར་ཞུ་ནི། ཏེ་དེ་ནང་མེ་སེཇ་འདི་ང་གིས་བཏང་མི་འདི་སློབ་དཔོན་སློབ་ཕྲུག་དང་ཕམ་གྱི་དོན་ལུ་ཨིན་ཟེར་ཞུ་ནི། ད་ཨ་ནི་འདི་2025གི་དབྱིན་ཟླཝ་གཉིས་པའི་དབྱིན་ཚེས་17གྱི་ཨིན་ཟེར་ཞུ་ནི། ཏེ་དེའི་ཧོངས་ལས་ད་ཧེ་མ་ལས་ར་ང་གིས་ལོ་ལྟར་བཞིན་དུ་སྦེ་ཏེ་ང་བཅས་ཀྱི་ཁྱབ་བསྒྲགས་ཀྱི་སྐོར་ལས་མ་བཏུབ་བཏུབ་སྦེ་ཞུ་སྟེ་ཨིན། ཏེ་ང་གི་ཧོངས་ལས་འབད་བ་ཅིན་ད་ལྟོ་སྤྱི་ཕབ་འབད་བ་ཅིན་ང་གིས་འདི་ཚར་70 དང་80 དེ་ཅིག་འདི་ང་གིས་ཞུ་ནུག་ཟེར་ཞུ་ནི། ལགས། ཏེ་ཨ་ནི་ཁྱབ་བསྒྲགས་འདི་ལོག་ཅི་ལོག་ཅི་འདི་ཚར་70 དང་80 དེ་ཅིག་འདི་མ་ཤེས་ག་གིས་ཞུ་ག་བཊ་ང་གིས་འདི་ཞུ་ཡི་ཟེར་ཞུ་ནི། ལགས། སོ་ཁོང་ག་ར་གིས་མཁྱེན་ཟེར་ཞུ་ནི་སྦེ་ཨིན། ཏེ་2025གི་ད་ང་བཅས་སློབ་གྲྭ་འགོ་བཙུགས་ད་ཏེ་ད་རུང་མ་བཏུབ་བཏུབ་སྦེ་ཧེ་མ་གི་བཟུམ་སྦེ་གནོན་ཤུགས་འདི་ཚུ་ལེ་ཤ་ཅིག་ར་བཀོད་མི་ཐོན་ཡི་ཟེར་ཞུ་ནི། དེ་འབདཝ་ལས་བརྟེན་ད་ང་གིས་ལོག་ཅི་ལོག་ཅི་སྦེ་དྲན་གསོ་བཟུམ་སྦེ་ཁོང་ལུ་བཀོད་དེ་འབད་དེ་འབད་རུང་ར་ཏེ་ང་བཅས་སློབ་དཔོན་འདི་ཚུ་གི་ཧོངས་ལས་ཕྱག་ལཱ་ལེགས་ཤོམ་སྦེ་མ་མཛད་དོ་བཟུམ་སྦེ་ཚོར་ཡི། དེ་འབདཝ་ལས་བརྟེན་ང་གིས་ར་ད་ཧེ་མ་འདི་ང་བཅས་ཤེས་རིག་དྲུང་ཆེན་གྱི་ནང་ལས་ཁྱབ་བསྒྲགས་ཅིག་བཏང་ཡི། ད་འབདན་འདི་ཨ་ཙི་མི་བཏུབ་ནི་མས་ཟེར་མནོ་སྟེ་གིས་སྦེ་ད་བློན་པོ་གི་ནང་ལས་ར་ང་བཅས་ཀྱིས་ཁྱབ་བསྒྲགས་ཅིག་ད་མཇུག་མཐའ་མཇུག་ལུ་ཅིག་བཏང་དགོཔ་ཨིན་མས་ཟེར་ང་གིས་ར་ཐག་བཅད་དེ་གིས་སྦེ་ཏེ་དེ་སྦེ་བཏང་དགོཔ་ཐོན་ཡི་ཟེར་ཞུ་ནི་ལགས། ཏེ་བཏང་ནི་གི་གནད་དོན་འདི་ཁག་ཤོས་ར་གཉིས་ཡོད་ཟེར་ཞུ་ནི་ལགས། ཏེ་དང་པ་ར་ང་བཅས་སློབ་གྲྭ་ཟེར་མི་འདི་ཏེ་ད་ལྟོ་ང་གིས་སློབ་གྲྭ་ཟེར་མི་འདི་སློབ་དཔོན་དང་སློབ་ཕྲུག་འདི་ཚུ་དཔེ་ཆ་ལེགས་ཤོམ་སྦེ་ལྟ་ཚུགས་ནི་གི་ས་གོ་ཅིག་མས་པ་ལགས། ཏེ་སློབ་ཕྲུག་འདི་ཚུ་ཡང་ད་ལྟོ་ད་ང་བཅས་སློབ་གྲྭ་འདི་ཁྱིམ་གཉིས་པ་ཨིན་ཟེར་དེ་སྦེ་བརྩི་བས། ཏེ་སློབ་དཔོན་འདི་ཚུ་ཡང་ཕམ་གཉིས་པ་ཨིན་ཟེར། དེ་འབདཝ་ད་ང་བཅས་སློབ་ཕྲུག་འདི་ཚུ་དཔེ་ཆ་ལྟ་བར་འགྱོཝ་ད་ཏེ་ལ་ལུ་སློབ་ཕྲུག་འདི་ཚུ་གི་ཁྱིམ་ནང་གནས་སྟངས་མ་ཤེས་ག་དེ་སྦེ་ཡོད་དོ་སྨོ་ལགས། སླབ་མི་ཚུགས་པས། ཏེ་ལ་ལུ་གིས་ནཱ་ཕམ་འདི་ཚུ་གིས་རྒྱབ་སྐྱོར་འབད་དོ། ལ་ལུ་ནཱ་ཏེ་མང་ཤོས་ར་ད་ལྟོ་ད་རིས་ནངས་པ་ང་བཅས་ཕམ་འདི་ཚུ་ཡང་ཁག་ཆེ་སྦེ་འགྱོ་སྟེ་གིས་སྦེ་གནས་སྟངས་ལེགས་ཤོམ་མེད་དོ་ཟེར་ཏེ་ང་བཅས་ཀྱིས་མཁྱེན། ཏེ་ཨ་ནི་འབདཝ་ད་ཏེ་སློབ་གྲྭ་ནང་འོངམ་ད་ཨ་ལུ་འདི་ཚུ་ལུ་སློབ་གྲྭ་གི་གནས་སྟངས་འདི་ཨེ་ཅིག་ལེགས་ཤོམ་སྦེ་བཟོ་གནང་ཟེར་ལགས། ཏེ་ཨ་ནི་འབདཝ་ད་སློབ་དཔོན་དང་སློབ་དཔོན་འདི་ཚུ་གིས་ཡང་ང་བཅས་ཀྱི་སློབ་ཕྲུག་འདི་ཚུ་ལུ་ཁོང་ར་གི་ཨ་ལུ་བཟུམ་སྦེ་ར་ཏེ་ཁོང་འདི་ཕམ་བཟུམ་སྦེ་ར་འབད་དགོཔ་སྦེ། དེ་ལས་སློབ་ཕྲུག་འདི་ཚུ་ཡང་སློབ་གྲྭ་ནང་འོངམ་ད་ཁོང་ཡང་སེམས་དགའ་སྦེ་དཔེ་ཆ་ལྟ་བར་འོང་རུང་ར་སེམས་དགའ་སྟེ་གིས་སྦེ། དེ་བཟུམ་སྦེ་ཏེ་སློབ་དཔོན་འདི་ཚུ་གིས་ཡང་སློབ་གྲྭ་ནང་འགྱོ་སྟེ་འབད་རུང་ར་ཁོང་ར་དཔེ་ཆ་སྟོན་ནི་གི་སེམས་དགའ་དོ་བཟུམ་སྦེ་བཟོ་ནི་གི་གནས་སྟངས་ཅིག་བཟོ་ནི་གི་དོན་ལུ་ཨིན། ཏེ་གཉིས་པ་འདི་འབདན་ད་ང་བཅས་ཕྱག་ལཱ་ག་ཅི་མཛད་དེ་འབད་དེ་འབད་རུང་ར་ཏེ་ང་བཅས་ཕྱག་ལཱ་མཛདཔ་ད་འདི་ཏེ་འགན་ཁུར་དང་འགན་འཁྲི་འདི་འབག་སྟེ་ར་འབད་དགོ་ཟེར་ཞུ་ནི། དེ་འབད་ནི་འདི་གིས་ཏེ་ཁྱབ་བསྒྲགས་བཏང་མི་གི་གནད་དོན་འདི་དེ་ཨིན་ཟེར་ཞུ་ནི་ཨིན་ལགས། ལགས་བཀའ་དྲིན་ཆེ་ལགས། མི་རྗེ་ཁྱོད་ར་གིས་ཤེས་རིག་བློན་པོ་སྦེ་བྱོན་ཞིནམ་ལས་འགོ་བཙུགས་ཏེ་གི་སྦེ་ཕྱག་ལཱ་ག་དེ་སྦེ་གནང་ཡི་ག་དབྱེ་ཞིབ་ག་དེ་སྦེ་གནང་ཡི་ག་དེ་ལས་བརྟེན་ཏེ་གི་སྦེ་དྲན་གསོ་ཕུལ་དགོཔ་ཞུ་དགོཔ་བཅར་དགོཔ་ཚུ་མ་བཏུབ་བཏུབ་སྦེ་ཞུ་ཡི་ཟེར། ཨིན་རུང་ཡང་ལན་མཇུག་ཁར་ལྷོདཔ་ད་ལུ་ཤེས་རིག་བློན་པོ་གིས་ར་ཐག་བཅད་དེ་གི་སྦེ་གནང་ནི་ཟེར་མི་འདི་གནམ་མེད་ས་མེད་ལེགས་ཤོམ་ཨིན་པས། འདི་ནང་དོན་ནི་ལས་ཁྱབ་བསྒྲགས་འབད་བ་ཅིན་ཤོག་གྲངས་གསུམ་གྱི་རྩིས་འདུག་ལགས། ཤོག་གྲངས་གསུམ་འདི་གསུམ་ནང་ལུ་ཡོད་པའི་གི་དོན་ཚན་ཁག་13ཚུ་རེ་རེ་སྦེ་མཇལ་བལྟཝ་ད་ལུ་གནམ་མེད་ས་མེད་ཕན་ཐོགས་མི་ཙང་ཙ་ར་ཨིན་པས་ཟེར། ག་ནི་བ་ཁག་ཆེ་ཏོག་ཏོ་ཙང་ཙ་ཨིན་པས་ཟེར། ཏེ་ཁྱབ་བསྒྲགས་འདི་ལུ་ངོས་ལེན་དང་ཡིད་ཆེས་ཨ་ནི་སྦེ་ཕུལ་དོ་ཟེར། གནམ་མེད་ས་མེད་བཀའ་དྲིན་ཆེ་ཟེར། ད་ཁྱབ་བསྒྲགས་ཀྱི་ནང་ལུ་དོན་ཚན་དང་པའི་ནང་ལུ་ཨིན་པས་ལགས། དམིགས་བསལ་དུ་གཅིག་འདི་ནང་ག་ཅི་ཚུད་དེ་གི་སྦེ་འདུག་ཟེར་བ་ཅིན་རྫོང་ཁ་སློབ་དཔོན་ཚུ་ལོག་ཚུ་སྦེ་བཙུགས་དགོ་པའི་གི་རྒྱབ་ཁུངས་ཅིག་ག་ཅི་ཡོད་ག་ཟེར། ད་ཨ་ནི་ཐུགས་ཐག་བཅད་མི་མི་རྗེ་ཁྱོད་ར་གིས་ཨིན་པས་གསུངས་ཏེ། ཨ་ནི་འབདཝ་ད་ལུ་འདི་གི་དོགས་སེལ་ཡང་མི་རྗེ་ཁྱོད་ར་གིས་ར་བཀའ་དྲིན་བསྐྱང་དགོ་ནི་མས་ཟེར། རྫོང་ཁ་སློབ་དཔོན་ཚུ་ལོག་ཚུ་སྦེ་བཙུགས་དགོ་པའི་གི་ཁུངས་ཅིག་ག་ཅི་ཡོད་ག་ཟེར། ལགས་བཀའ་དྲིན་ཆེ་ལགས། ད་ཨ་ནི་སྦེ་ཨིན་ལགས། ད་རྫོང་ཁ་སློབ་དཔོན་ཟེར་ང་བཅས་ཤེས་རིག་ལྷན་ཁག་འདི་ང་བཅས་ལྷན་ཁག་དགུ་ནང་ལས་སྦོམ་ཤོས་ར་ཨིན་ལགས། ཏེ་ང་བཅས་སློབ་དཔོན་གྱི་གྱངས་ཁ་འབད་དེ་འབད་རུང་ར་ད་12217དེ་ཅིག་ཡོད་ལགས། ཏེ་ང་བཅས་ཞི་གཡོག་ལྷན་ཚོགས་ནང་འབད་བ་ཅིན་ང་བཅས་བརྒྱ་ཆ་40དེ་ཅིག་གིས་འོང་མས་ལགས། ཏེ་ང་བཅས་སློབ་ཕྲུག་གི་གྱངས་ཁ་འབད་བ་ཅིན་1,96332དེ་ཅིག་ཡོད་ཟེར་ཞུ་ནི་ལགས། ཏེ་ང་གི་ཧོངས་ལས་ཏེ་ང་གིས་འདི་མནོ་བསམ་ག་དེ་སྦེ་བཏང་དོ་འབད་བ་ཅིན་ཏེ་ང་ར་ཤེས་རིག་བློན་པོ་འབད་ཞིནམ་ལས་ཏེ་ང་བཅས་ཀྱི་སློབ་ཕྲུག་དེ་ལས་སློབ་དཔོན་ཏེ་ང་བཅས་ཀྱི་ལས་བྱེདཔ་ཤེས་རིག་ལྷན་ཁག་ནང་ག་ར་ཕྱག་ཞུ་མི་འདི་ཚུ་ག་ར་ང་གི་བཟའ་ཚང་བཟུམ་སྦེ་ཨིན་ཟེར་དེ་སྦེ་མནོ་བསམ་བཏངམ་ཨིན་ལགས། ཏེ་ཁོང་ར་ལུ་ཕན་ནི་དང་གི་ད་ཁོང་ར་ལུ་བདག་འཛིན་འབད་ནི་གི་འགན་ཁུར་ཡང་ང་ལུ་ཕོགཔ་ཨིན་ཟེར་ང་འདི་དེ་སྦེ་མནོ་བསམ་བཏངམ་ཨིན་ཟེར་ཞུ་ནི་ལགས། ཏེ་རྫོང་ཁ་སློབ་དཔོན་ཟེར་ཐོན་མི་འདི་ད་རྫོང་ཁ་སློབ་དཔོན་སྦེ་བཙུགས་དགོ་མི་གནད་དོན་འདི་ལགས། ཏེ་ནུས་ཤུགས་གནམ་མེད་ས་མེད་བཀོད་ནི་ཐོན་ཡི་ཟེར་ཞུ་ནི། ཏེ་ནུས་ཤུགས་བཀོད་རནམ་ད་མང་ཤོས་ར་ང་བཅས་རྫོང་ཁ་སློབ་དཔོན་གྱིས་ལྷོད་ཅི་ཟེར་ཞུ་ནི། ཏེ་རྫོང་ཁ་སློབ་དཔོན་གྱི་ད་རྫོང་ཁ་སློབ་དཔོན་གྱི་འདི་གྲངས་མེད་ཟེར་སླབ་ད་ཁོང་གིས་འདི་ང་བཅས་ལུ་སྒྲིག་བཀོད་ད་གི་གྲངས་མེད་ཟེར་མེན་པར་དཔེ་ཆ་སྟོནམ་ད་གི་གྲངས་མེད་ཟེར་ནུས་ཤུགས་དེ་སྦེ་བཀོད་ཡི་ཟེར་བཀོད་མི་ཐོན་ཡི་ཟེར་ཞུ་ནི། ཏེ་ང་བཅས་ཤེས་རིག་གི་འབད་བ་ཅིན་ཏེ་ཨ་ལུ་འདི་ཚུ་ལུ་སྒྲིག་བཀོད་ནི་གི་ས་གོ་འདི་སློབ་གྲྭ་འདི་ཨིན་མས། ཏེ་དེ་སྦེ་དང་པ་འདི་ང་བཅས་ཁྱིམ་ནང་ཨིན་མས་ལགས། སྒྲིག་བཀོད་ནི་གི་ས་གོ་འདི་དང་པ་ཨིན་མས། ཏེ་གཉིས་པ་འདི་སློབ་གྲྭ་ནང་ཨིན་མས་ལགས། ཏེ་སྒྲིག་འདི་ང་བཅས་ག་ར་བཀོད་དགོ། ཏེ་སྒྲིག་བཀོད་ནི་གི་ས་གོ་ཐད་ཁར་ལྷོདཔ་ད་ཏེ་ང་གིས་ཁྱབ་བསྒྲགས་ནང་གི་གཟིགས་པ་ཅིན་ཏེ་ང་གིས་རྫོང་ཁ་སློབ་དཔོན་ and all teaching staff ཟེར་ཨ་ནཱ་ཚུད་དེ་ཡོད་ལགས། ཏེ་རྫོང་ཁ་སློབ་དཔོན་ཟེར་ཚུད་མི་འདི་ད་ལྟོ་ཚུན་ཚོད་ང་ལུ་ནུས་ཤུགས་བཀོད་མི་འདི་མངམ་ར་རྫོང་ཁ་སློབ་དཔོན་གྱིས་ཐོན་ཡི། ཏེ་གཞན་ཚུན་ཚོད་ཀྱི་དེ་ལས་རྩིས་ཀྱི་སློབ་དཔོན་གྱིས་ཨ་ཙི་རེ་ཐོན་ཡི། ཏེ་སློབ་དཔོན་གཞན་འདི་ཚུ་ཨང་རྩིས་ཀྱི་འབད་རུང་ཚེ་ཚན་གྱི་འབད་རུང་ཨིང་སྐད་ཀྱི་འབད་རུང་སློབ་དཔོན་གྱིས་གྲངས་མེད་ཟེར་ང་འབད་ས་ནུས་ཤུགས་བཀོད་མི་མ་ལྷོད། དེ་འབད་ནི་འདི་གིས་ང་བཅས་ང་གིས་ཨ་ནི་ཁྱབ་བསྒྲགས་ནང་བཏངམ་ད་རྫོང་ཁ་སློབ་དཔོན་ཟེར་ཨ་ཙི་གོ་བ་སྦོམ་སྦེ་ལེན་ནི་གི་བཙུགས་མི་འདི་སློབ་དཔོན་འདི་ཚུ་ལུ་དྲན་གསོ་བཟུམ་ཅིག་སྦེ་ཨིན་ཟེར་ཞུ་ནི་ལགས། ཏེ་ང་གིས་ད་རིས་དོགས་པ་དེ་སྦེ་སེལ་དགོཔ་གི་དོན་དག་འདི་ལགས། ཏེ་ཧེ་མ་ང་བཅས་ཀྱི་འཆར་གཞི་འདི་ཏེ་ཨ་ནི་གི་ཁྱབ་བསྒྲགས་བཏང་ནི་གི་ཧེ་མ་ཏེ་ང་གིས་ང་བཅས་ཀྱི་ཤེས་རིག་གཙོ་འཛིན་འགོ་དཔོན་འདི་ཚུ་དང་ག་ར་ཞལ་འཛོམས་ཅིག་ཚོགས་སྦེ་ཏེ་ཁོང་ལུ་ལེགས་ཤོམ་སྦེ་བཤད་དེ་ཏེ་ཨ་ནི་གི་དོན་དག་འདི་རེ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 ་ག་ཅི་ཨིན་ན་ཟེར་དོན་དག་འདི་རེ་རེ་སྦེ་བཤད་ནི་གི་དེ་སྦེ་ང་བཅས་ཀྱི་འཆར་གཞི་འདི་ཏེ་འཆར་གཞི་འདི་ང་བཅས་ཀྱིས་མནོ་དོ་བཟུམ་སྦེ་འགྱོ་མ་ཚུགས། ང་གིས་རྒྱལ་ཁབ་ཀྱི་ཕྱག་ལཱ་ཐོན་ནི་འདི་གིས་ང་ཕྱི་རྒྱལ་ཁབ་འགྱོ་དགོཔ་ཐོན། དེ་འབད་ནི་འདི་གིས་ང་གིས་ལེགས་ཤོམ་སྦེ་གསལ་སྦེ་ཞུ་མ་ཚུགས་ཟེར་ཞུ་ནི། ཏེ་ཤུལ་ལས་བཤད་དེ་ཞུ་མི་གི་གནད་དོན་ཅིག་ད་རུང་འདི་ང་བཅས་ཀྱི་ཞལ་འཛོམས་ཅིག་ཚོགས་ནི་ཡོད་ལགས། གནས་ཚུལ་གྱི་ཞལ་འཛོམས་ཟླཝ་རེ་རེ་ནང་བདུན་ཕྲག་ནང་ང་བཅས་ཀྱི་ཞལ་འཛོམས་ཅིག་ཚོགས་ནི་ཡོད་ལགས། ཏེ་གནས་ཚུལ་གྱི་ཞལ་འཛོམས་ཅིག་ཚོགས་འབདཝ་ད་དེ་གི་སྐོར་ལས་ཨ་ནི་ཁྱབ་བསྒྲགས་ཀྱི་སྐོར་ལས་དྲི་བ་བཀོད་མི་དྲི་བ་གསུམ་དེ་ཅིག་ཐོན་ཡི་ལགས། ཏེ་ཨ་ནི་འབདཝ་ད་ཏེ་དྲི་བ་ཏེ་ང་ར་འདི་རྒྱལ་ཁབ་ནང་མ་བཞུགས་ནི་འདི་གིས་ ཏེ་ང་བཅས་ཀྱིས་ལན་རྐྱབ་པར་འགྱོཝ་ད་འདི་ང་བཅས་ཀྱིས་མདོ་ཆེན་ཡང་ཅིན་འབད་རུང་སྒྲུང་ཆེན་འགྱོ་དགོཔ་སྦེ་ཨིན་མས་ལགས། ཏེ་ཨ་ནི་ཁྱབ་བསྒྲགས་ཀྱི་སྐོར་ལས་ལེགས་ཤོམ་སྦེ་ང་གིས་མནོ་བསམ་བཏང་དོ་བཟུམ་སྦེ་ཏེ་ཁོང་གིས་ཡང་མི་མཁྱེན། དེ་འབདཝ་ལས་བརྟེན་ང་གིས་པི་ཨེ་ལུ་ར་སླབ་སྟེ་གིས་སྦེ་ཏེ་མི་རྗེ་བློན་ཆེན་གྱི་ཡིག་ཚང་ནང་དེ་ལས་ནུས་རྩལ་བསྡུ་ལེན་པ་འདི་ཚུ་ལུ་ཡང་ཁོང་ལུ་ཞུ་ནི། ང་ར་ཚར་གཅིག་ལོག་ལྷོདཔ་ཞིནམ་ལས་ཏེ་ཁོང་གི་ཨ་ནི་དོགས་པ་འདི་ང་གིས་སེལ་གེ་ཟེར་དེ་སྦེ་ཞུ་ཡི་ལགས། ཏེ་ཨིན་དེ་འབད་རུང་ཏེ་ཁོང་གིས་ང་གིས་ཁོང་ལུ་ཞུ་སྟེ་འབད་རུང་ད་རུང་ཨ་ཙི་ཧ་མ་གོཝ་ཅིག་བཟུམ་ཅིག་སྦེ་ཚོར་ཡི། དེ་འབད་ནི་འདི་གིས་ད་རིས་ང་གིས་ནཱ་འོང་མི་གི་དོན་དག་ཅིག་འདི་དེ་སྦེ་ཨིན་ཟེར་ཞུ་ནི། ཏེ་རྫོང་ཁ་སློབ་དཔོན་འདི་ཚུ་གིས་མང་ཤོས་ར་ཁོང་ར་གི་སློབ་དཔོན་འདི་ཚུ་གིས་དྲག་མས་ཟེར་གནོད་སྐྱོན་བཀལ་མི་མངམ་སྦེ་ཐོན་ནི་འདི་གིས་རྫོང་ཁ་སློབ་དཔོན་སྦེ་ཞུ་མི། ཏེ་ང་བཅས་ཀྱི་ཧོངས་ལས་འབད་བ་ཅིན་ཁྱབ་བསྒྲགས་ནང་གཟིགས་པ་ཅིན་ཏེ་ང་བཅས་ཀྱི་ཨ་ནི་སློབ་དཔོན་འདི་ཚུ་གིས་དྲགམ་ད་སྨོ་ལགས། ཏེ་སློབ་དཔོན་འདི་ཚུ་གིས་ལགཔ་བཀལ་ནི་འདི་ལགཔ་འདི་མ་བཀལ་ཟེར་མི་འདི་ཡོད་ལགས། ཏེ་གྲི་འདི་མ་བཀལ་ཟེར་མི་འདི་གྲི་འདི་བཀལ་ནི་མི་འོང་ཟེར་མི་འདི་ཁྱབ་བསྒྲགས་ནང་མེད་ལགས། ཏེ་ལགཔ་འདི་མ་བཀལ་ཟེར་མི་འདི་དོན་དག་ཅིག་འདི་ད་ཅི་ང་གིས་ཞུ་དོ་བཟུམ་སྦེ་ཏེ་ང་ཤེས་རིག་བློན་པོ་འབད་ཞིནམ་ལས་བདག་འཛིན་འདི་སློབ་ཕྲུག་ཡང་བདག་འཛིན་ང་བཅས་ལྷན་ཁག་གིས་ར་འབད་དགོ། ཏེ་སློབ་དཔོན་ཡང་བདག་འཛིན་ང་བཅས་ལྷན་ཁག་གིས་ར་འབད་དགོ་ལགས། ཏེ་སློབ་ཕྲུག་ལུ་བདག་འཛིན་འབད་མི་འདི་ལམ་ལུགས་འདི་ཡོད། ཏེ་སློབ་དཔོན་འབད་སར་ལྷོདཔ་ད་ཏེ་སློབ་དཔོན་འདི་ཚུ་ད་ཅིག་ཟ་སྦེ་སྨོ་ལགས། ཏེ་ཅིག་ཟ་སྦེ་ཨ་ལུ་ཆུང་ཀུ་མས། ཏེ་སློབ་དཔོན་འདི་ཚུ་འདི་མི་སྦོམ་མས། ཏེ་ཁོང་གིས་ཅིག་ཟ་སྦེ་ཨ་ལུ་ལུ་བདེ་འཇགས་ལུསཔ་ད་ཁོང་ར་ཤུགས་སྦེ་འགྱོ་ནི་མས་པ་ལགས། ཏེ་ཤུགས་སྦེ་འགྱོཝ་ད་ད་ཨ་ལུ་གི་གདོང་གུ་རེ་ཅིག་ཁར་མིག་ཏོ་ཁར་རེག། མིག་ཏོ་ཁར་རེག་འབདཝ་ད་ཨ་ལུ་ཞཝ་སྦེ་ཡར་སོང་པ་ཅིན་ད་ཨ་ལུ་འདི་ཚུ་ལུ་ཏེ་མགུ་ཏོ་ཁར་རེག་མས་ཟེར་ཡང་ང་གིས་གོ་ཡི། ཏེ་ཁོང་གིས་ད་མགུ་ཏོ་ཁར་རེག་པ་ཅིན་སྨོ་ལགས། མགུ་ཏོ་ཁར་དྲངས་པ་ཅིན་འདི་ཏེ་ཨ་ལུ་འདི་ཚུ་ཤི་སོང་པ་ཅིན་ག་དེ་སྦེ་འགྱོ་ནི་མས། ཏེ་ཨ་ནི་འབདཝ་ད་སེམས་ཕམ་ནི་དང་ཐུགས་ཕམ་ནི་འདི་སློབ་དཔོན་ལུ་རྐྱངམ་ཅིག་འོང་ནི་མས། དེ་ལས་ཨ་ལུ་གི་ཕམ་དང་ཨ་ལུ་ལུ་འོང་ནི་མས། དེ་འབདཝ་ལས་བརྟེན་ཏེ་ང་གི་ཧོངས་ལས་འདི་སློབ་དཔོན་འདི་ཚུ་ལུ་དྲན་གསོ་བཟུམ་ཅིག་སྦེ་ཨིན་ལགས། ཏེ་ཁོ་ཡང་ང་གི་ཨ་ལུ་བཟུམ་སྦེ་ར་ཨིན་པས་ལགས། ལགས་སོ། སློབ་དཔོན་ལགས་སོ། སློབ་དཔོན་འབད་རུང་སློབ་ཕྲུག་འབད་རུང་ཞི་གཡོགཔ་ག་འབད་དེ་འབད་རུང་ར་ང་གིས་འདི་ཁོང་འདི་ཚུ་ལུ་ང་གི་ནང་ལས་གཞན་ལོ་ན་རྒན་ཤོས་ཡང་ཡོད་ལགས། ཤེས་རིག་ལྷན་ཁག་ནང་ཕྱག་ལཱ་གནང་མི། ཏེ་ང་གིས་འདི་ཁོང་ལུ་ང་གི་ཨ་ལུ་བཟུམ་སྦེ་ར་དེ་སྦེ་མནོ་བས། ཏེ་ང་གིས་འདི་ཁོང་ལུ་དྲན་གསོ་འབད་ཡི། ཏེ་ཤུལ་ལས་ཨ་ནི་བཟུམ་ཁོང་ར་ར་སྟབས་མ་བདེཝ་ཐོན་པ་ཅིན་ཤུལ་ལས་ཨ་ལུ་ཤི་སོང་པ་ཅིན་འདི་ཏེ་བཙོན་ཁང་ནང་འགྱོ་དགོཔ་ཐོན་རུང་ལགས་སྨོ་ལགས། ལགས། ཁྲིམས་ཁང་ནང་འགྱོ་དགོཔ་ཐོན་རུང་སློབ་དཔོན་འདི་ཚུ་འགྱོ་དགོཔ་ཐོནམ་མས་ལགས། ཏེ་ཨ་ནི་འབདཝ་ད་ང་བཅས་ལྷན་ཁག་གི་ངོས་ལས་རྒྱབ་སྐྱོར་ག་ནི་ཡང་འབད་མི་ཚུགས་པས་ལགས་འདི་ག། ཏེ་ཨ་ནི་འབདཝ་ད་ཁོང་ར་ཡང་ང་གི་ཨ་ལུ་བཟུམ་སྦེ་ར་མནོ་སྟེ་གིས་སྦེ་ང་གིས་དྲན་གསོ་སྦེ་ཁོང་ལུ་ཞུ་བའི་ཨིན་ཟེར་ཞུ་ནི། དེ་འབདཝ་ལས་བརྟེན་ང་བཅས་ཀྱི་བཟའ་ཚང་ཤེས་རིག་ནང་ཤེས་རིག་གི་བཟའ་ཚང་ང་བཅས་དགའ་ཏོག་ཏོ་སྐྱིད་ཏོག་ཏོ་སྦེ་སྡོད་དགོ་ཟེར་ཁ་ཚ་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས་མི་རྗེ། མི་རྗེ་རྫོང་ཁ་གི་སློབ་དཔོན་ཚུ་ལུ་མ་དགའཝ་འདི་མེད་ག་ལགས། མེད། མེད། ལགས་སོ། ལགས། བཀའ་དྲིན་ཆེ། ང་གིས་ད་ལྟོ་ང་སློབ་གྲྭ་གི་གཟིགས་སྐོར་ནང་འགྱོ་འབདཝ་ད་སློབ་དཔོན་འདི་ཚུ་ལུ་དྲིས་ལགས། ལགས། ཏེ་ཁོང་ལུ་ག་དེ་སྦེ་ཨིན་ན་ཏེ་ང་བཅས་ཀྱིས་ཁྱབ་བསྒྲགས་བཏང་མི་འདི་ཁོང་ལུ་ཐུགས་ཕམ་ཅི་ག་ཟེར་ང་གིས་དྲི་བལྟཝ་ད་ཏེ་ཁོང་གིས་མང་ཤོས་ཀྱིས་ར་སླབ་དེས་ལགས། ང་བཅས་ལུ་འདི་ག་ནི་ཡང་མ་ཚོར། ང་བཅས་ལུ་ཐུགས་ཕམ་མ་འགྱོ། ང་བཅས་ཀྱིས་ཤེས་ང་བཅས་ཨ་ལུ་འདི་ཚུ་དྲག་ནི་མེད་ཟེར། ཨ་ལུ་འདི་ཚུ་དྲག་ནི་མེད། ཏེ་ཨ་ལུ་གིས་ཡང་ཤེས། ང་བཅས་ཀྱིས་ཡང་ཤེས། ཕམ་གྱིས་ཡང་ཤེས་ལགས། སོ་ཨ་ནི་འབདཝ་ད་ང་བཅས་ལུ་འདི་ག་ནི་ཡང་མ་ཚོར་ཟེར། ཏེ་མང་ཤོས་ཀྱིས་ར་ཏེ་གཅིག་གིས་ཡང་སློབ་དཔོན་གཅིག་གིས་ར་དབུ་འཛིན་གཅིག་གིས་ད་རུང་ང་བཅས་ཀྱི་ཤེས་རིག་འགོ་དཔོན་ག་གིས་ཡང་ང་འབད་ས་ད་ང་བཅས་ནཱ་ལས་བཏང་མི་ཁྱབ་བསྒྲགས་འདི་ད་མི་བཏུབ་པས་ཟེར། མི་བཏུབ་པས། ང་བཅས་ཐུགས་ཕམ་ཅི་ཟེར་སླབ་མི་ཅིག་ཡང་མ་ཐོན་ཟེར་ཞུ་ནི། ཧེང་སྐལ་ར་ཁོང་གིས་སླབ་དེས་ང་བཅས་ར་བཟོད་པ་ཡར་སོང་། ཨ་ནི་འདི་ང་བཅས་ལུ་དྲན་གསོ་བཟུམ་ཅིག་སྦེ་ང་བཅས་ཀྱིས་དེ་སྦེ་མནོ་ཡི། ཏེ་གནམ་མེད་ས་མེད་ལེགས་ཤོམ་ཨིན་མས་ཟེར་དེ་སྦེ་ཞུ་ཡི་ཟེར་ཞུ་ནི། ཏེ་ཨ་ཏི་ཨ་ལུ་འདི་ཚུ་ལུ་ཏེ་དྲངམ་ད་ཁོང་ར་ཨ་ཙི་ཅིག་ཁོང་ར་ར་ཨ་ཙི་དེ་སྦེ་ཨ་ལུ་ལུ་དྲངམ་པ་ཅིན་འདི་ཁོང་ར་ཨ་ཙི་མ་དགའཝ་འདི་ཐོན་འོང་། ལགས་སོ། ཏེ་ཨ་ནི་འདི་དྲན་གསོ་བཟུམ་ཅིག་སྦེ་ཁོང་གིས་འབག་དགོ་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས་མི་རྗེ། མི་རྗེ་གི་ཁ་ཐུག་ལས་རྫོང་ཁ་སློབ་དཔོན་ཟེར་བཙུགས་དགོ་མི་གི་དམིགས་ཡུལ་ཧིང་སངས་ས་འདུག། བཀའ་དྲིན་ཆེ་ཟེར། དེ་ནང་ལུ་སྟབས་མ་བདེཝ་ག་ཅི་ཡོདཔ་སྦེ་མ་མཇལ་ཟེར། གནམ་མེད་ས་མེད་དམིགས་ཡུལ་ལེགས་ཤོམ་ཨིན་པའི་གི་ཁར་ལུ་རྫོང་ཁ་སློབ་དཔོན་ཁོང་ར་དང་ཡང་ཕྱད་འབདཝ་ད་ལུ་ང་བཅས་ཀྱིས་དྲང་དྲགས་ར་མེན་འདི་གིས་ང་བཅས་སེམས་ཁར་ར་མ་ཕོག་ཟེར་སླབ་ཨིན་པས་ཟེར། དེ་འབདཝ་ད་མི་རྗེ་གིས་ཨ་ནི་ནང་ལུ་བཙུགས་དགོ་མི་གི་དམིགས་ཡུལ་ཅིག་འདི་རྫོང་ཉོག་བཤད་ལེ་ཤ་འོང་འབདཝ་ད་ལགཔ་དྲང་མས་ཟེར་མི་གི་ཉོག་བཤད་མང་ཤོས་ར་རྫོང་ཁ་སློབ་དཔོན་འབད་ནི་འདི་གིས་ཨིན་པས་པ་ལགས། དེ་འབདཝ་ད་ལུ་རྫོང་ཁ་སློབ་དཔོན་ཚུ་གིས་སློབ་ཕྲུག་དྲངམ་ཨིནམ་ སློབ་ཕྲུག་གྲངས་མེད་ཟེར་མི་འདི་ཉོགས་བཤད་ལ་ལུ་ཅིག་རྫོང་ཁ་སློབ་དཔོན་ལུ་མ་དགའ་བ་ཡང་སྐྱེ་དོ་འོང་ག་མི་ཤེས་ཟེར། ཨ་ནི་འདི་མི་རྗེ་ཁྱོད་ར་གིས་ར་གཟིགས་དགོ་ཡོདཔ་ལགས། མི་རྗེ་གིས་རྫོང་ཁ་སློབ་དཔོན་གྱིས་ཨ་ལོ་གྲངས་མེད་ཟེར་མི་འདི་མི་རྗེ་ཁྱོད་ར་གིས་ར་དངོས་སུ་སྦེ་མཁྱེན་ཅི་ག་ཟེར། ལགས། ཨ་ནི་ད་ཨ་ལོ་ལུ་གྲངས་མེད་ཟེར་ལ་ལུ་གི་ཕམ་འདི་ཚུ་གིས་ཡིག་ཐོག་གི་ཐོག་ལས་བཀོད་ནི་ཡང་འདུག། ཏེ་ལ་ལུ་ང་གི་ཡིག་ཚང་ནང་འོང་སྦེ་ཞུ་ནི་ཡང་འདུག། ལ་ལུ་ང་བཅས་མི་སྡེ་གི་བརྡ་བརྒྱུད་ནང་ལས་བཏང་ནི་ཡང་འདུག། ཏེ་ཨ་ནི་བཟུམ་སྦེ་ཉོགས་བཤད་འདི་ལེ་ཤ་ར་ཐོནམ་མས། བཊ་དཔེ་སྦེ་ད་ཨ་ནི་སྦེ་ཞུ་བ་ཅིན་ལགས། ཏེ་དུས་ཅི་གི་ང་སློབ་གྲྭ་ནང་ག་ཏེ་གཟིགས་སྐོར་ནང་འཛུལ་ཏེ་འབད་རུང་ང་གིས་དཔེ་འདི་ཨ་ནི་ཅིག་ར་བྱིན། ག་ཅི་སྦེ་སྨོ་ཟེར་བ་ཅིན་དུས་ཅི་གི་ཨིན་མས་པ་ལགས། ལགས། དུས་ཅི་གི་ཨིན་མས། ཏེ་ཨ་ནི་འབདཝ་ད་ང་གིས་དཔེ་སྦེ་ཞུ་བ་ཅིན་ཨ་ལུ་ཅིག་འདི་སློབ་གྲྭ་ནང་ཏེ་སློབ་རིམ་བཞི་པ་ནང་ཨིན་མས་ལགས། ཏེ་བཞི་པ་ནང་འགྱོཝ་ད་སློབ་གྲྭ་གི་ཉིནམ་དང་པ་ཨིན་མས། ཏེ་སློབ་དཔོན་གྱིས་ཨ་ལུ་འདི་ཚུ་ལུ་ཁྱེད་ར་གི་མིང་བྲིས་འབག་ཤོག་ཟེར་དེ་སྦེ་སླབ་ནུག་ལགས། ཏེ་ཨ་ལུ་གིས་མིང་བྲིས་སྦེ་ཏེ་སློབ་དཔོན་འབད་སར་བསྐྱལཝ་ད་སློབ་དཔོན་གྱིས་ཏེ་ཨ་ལུ་གི་མིང་ནང་འདི་འཛོལ་བ་ཡར་སོ་ནུག་པ་ལགས། རྫོང་ཁ་སློབ་དཔོན་འབད་སར་བསྐྱལཝ་ད། ཨིན་ལགས། རྫོང་ཁ་སློབ་དཔོན་འབད་སར་བསྐྱལཝ་ད་ཨ་ལུ་གི་འཛོལ་བ་ཡར་སོ་ནུག་ལགས། ཏེ་ཨ་ནི་འབདཝ་ད་སློབ་དཔོན་གྱིས་ཨ་ལུ་ལུ་ག་ནི་ཡང་མེད་པར་ཕྲང་ཕྲང་སློབ་དཔོན་གྱིས་ཨ་ལུ་མགུ་ཏོ་ཁར་དྲངས། ཨ་ལུ་གི་སྐྲ་འཐེན་རྣམ་ཅོ་ཕུ་འབད་ནུག་པ་ལགས། ཏེ་ཨ་ལུ་འདི་ཉིནམ་དང་པ་ནང་ར་གནམ་མེད་ས་མེད་འདྲོག་ནུག་པ་ཏེ་སྨོ་ལགས། ཏེ་ཨ་ནི་འབདཝ་ད་ཏེ་སློབ་དཔོན་གྱིས་འདི་ད་ཕྲང་ཕྲང་མ་དྲངས་པར་ཁྱོད་ཀྱི་མིང་འདི་ཨ་ནི་སྦེ་འབྲི་དགོ་མས་སྨོ་ལགས། ཨ་ནི་སྦེ་འབྲི་དགོ་དེ་སྦེ་མེན་ཟེར་སློབ་དཔོན་གྱིས་སྟོན་དགོཔ་ཨིན་པ་ལགས། ཏེ་སློབ་དཔོན་གྱིས་ཕྲང་ཕྲང་མ་དྲངས་པར་ཨ་ལུ་ལུ་ཧེ་མ་སྟོན་པ་ཅིན་ཙམ་ཅིག་ཨ་ལུ་འདི་ཚུ་མ་འདྲོག་པར་མ་འཚིག་པར་སློབ་དཔོན་ལུ་ནཱ་ལས་ལྷང་འོང་པ་སྨོ་ལགས། སོ་ཨ་ནི་འབདཝ་ད་སློབ་དཔོན་གྱིས་ལཱ་ར་ཨ་ལུ་འདི་ཚུ་ལུ་དཔེ་ཆ་སྟོན་ནི་གི་ཨིན་ལགས། ཏེ་ཨ་ལུ་གིས་ཚར་གཅིག་མ་ཤེས་པ་ཅིན་སློབ་དཔོན་གྱིས་ད་རུང་ཚར་གཉིས་སྟོན་དགོ། ཏེ་ཚར་གཉིས་མ་ཤེས་པ་ཅིན་ཚར་གསུམ་སྟོན་དགོ། ཚར་གསུམ་ནང་ཨ་ལུ་གིས་ཧ་མ་གོ་བ་ཅིན་ཏེ་གནས་སྐབས་བརྒྱུད་དེ་གིས་སྦེ་ཨ་ལུ་ལུ་ག་དེ་སྦེ་སྟོན་ཚུགས་ག་ཨ་ནི་སྟོན་དགོ་ལགས། ཨ་ལུ་ལུ་དཔེ་ཆ་ལྟཝ་ད་འདི་ཨ་ལུ་ལུ་དཔེ་ཆ་བལྟམ་ད་འདི་མ་དྲག་ཟེར་དེ་སྦེ་ཞུ་དོ་ལགས། ཏེ་ཨ་ལུ་ལུ་བྲིས་བཀལཝ་ད་འདི་མ་དྲག་ཟེར་ང་བཅས་ཀྱི་ཁྱབ་བསྒྲགས་ནང་མེད་ཟེར་ཞུ་ནི། བྲིས་ཟེར་མི་འདི་ང་བཅས་ཤེས་རིག་ལྷན་ཁག་ནང་དགོ་ལགས། ཏེ་ང་འདི་བྲིས་ཟེར་མི་འདི་ཨ་ལུ་དང་སློབ་དཔོན་ལུ་རྐྱངམ་ཅིག་མེན་པར་ང་བཅས་ཤེས་རིག་ལྷན་ཁག་ནང་བློན་པོ་ལས་འགོ་བཙུགས་ཏེ་ང་བཅས་ཀྱི་དྲུང་ཆེན་མདོ་ཆེན་གཙོ་འཛིན་ལས་བྱེདཔ་ག་ར་ལུ་ང་བཅས་འདི་བྲིས་དགོ་ལགས། ཏེ་ང་ལུ་འདི་བྲིས་དགོ་མི་བྲིས་འདི་ཨིན་ཅི་མིན་ཅི་དགོ་ལགས། བྲིས་མེད་པ་ཅིན་ཤེས་རིག་ནང་ར་བྲིས་མེད་པ་ཅིན་འདི་དེ་སྦེ་འགྱོ་མི་བཏུབ། ཏེ་ལྷབ་ས་ས་གོ་ར་ཤེས་རིག་ནང་ཨིན་མས། ཏེ་ཨ་ནི་འབདཝ་ད་བྲིས་འདི་ཨིན་ཅི་མིན་ཅི་དགོ། པ་བྲིས་བཀལཝ་ད་འདི་ཏེ་རང་གི་ལམ་ལུགས་ཅིག་ཡོད་ལགས་བྲིས་བཀལ་ནི་གི། ཏེ་ད་ལྟོ་འདི་ང་བཅས་རྫོང་ཁ་སློབ་དཔོན་ཟེར་ཨ་ཙི་སྦེ་མངམ་སྦེ་ཐོན་མི་འདི་ད་ང་བཅས་ཀྱིས་ཁྱབ་བསྒྲགས་བཏང་མི་འདི་ང་བཅས་ལས་བྱེདཔ་འདི་ཚུ་གི་དོན་ལུ་ཨིན་ལགས། ད་ལྟོ་ལས་བྱེདཔ་ཕྱག་ཞུ་མི་སློབ་དཔོན་འདི་ཚུ་གི་དོན་ལུ་ཨིན་ལགས། ཨ་ནི་འདི་ང་གིས་ཨིང་སྐད་ནང་སྦེ་ཞུ་བ་ཅིན་ཨིན་ཧའུསི་ཧའུསི་ཀི་པིང་བཟུམ་སྦེ་ཨིན་ལགས། ཏེ་ང་བཅས་ཤེས་རིག་བྱ་ཚང་གི་དོན་ལུ་ཨིན་ཧའུསི་ཧའུསི་ཀི་པིང་གི་དོན་ལུ་རྐྱངམ་ཅིག་ཨིན་ལགས། ཏེ་ཨ་ནི་འབདཝ་ད་ང་བཅས་སློབ་དཔོན་འདི་ཚུ་དབུ་འཛིན་འདི་ཚུ་ཤེས་རིག་གཙོ་འཛིན་འགོ་དཔོན་ག་ར་གིས་མཁྱེན་ལགས། ཨ་ནི་ཁྱབ་བསྒྲགས་འདི་ག་ཅི་གི་ཨིན་ན་ཟེར། ཏེ་མ་བཏུབ་མི་ར་མང་ཤོས་ར་དགོངསམ་ཞུ་སྦེ་འགྱོ་མི་སློབ་དཔོན་འདི་ཚུ་ཨིན་མས་ཟེར་ཞུ་ནི། ཏེ་ཁོང་དང་གཅིག་ཁར་འབྲེལ་བ་ག་ནི་ཡང་མེད་ལགས། ཁོང་ལས་ཁོང་གིས་ལག་ལེན་འཐབ་དགོཔ་ར་མེད་ལགས། ང་བཅས་ཀྱི་ཁྱབ་བསྒྲགས་འདི་དགོངསམ་ཞུ་མི་སློབ་དཔོན་འདི་ཚུ་གིས་ལག་ལེན་འཐབ་དགོཔ་ར་མེད་ཟེར་ཞུ་ནི། སོ་ཁོང་དང་གཅིག་ཁར་འབྲེལ་བ་ར་མེད་ཟེར། ཏེ་མང་ཤོས་ར་ཏེ་སྟབས་མ་བདེཝ་ཐོན་མི་འདི་ཁོང་གི་ནང་ལས་ཐོན་ཡི་ཟེར་ཞུ་ནི། བསམ་འཆར་བཀོདཔ་ད། ཡེས་ལགས། བསམ་འཆར་བཀོདཔ་ད་ཏེ་མང་ཤོས་ར་སྟབས་མ་བདེཝ་འདི་དགོངསམ་ཞུ་འགྱོ་མི་སློབ་དཔོན་འདི་ཚུ་ཨིན་མས། ཏེ་ང་གིས་འདི་ཏེ་ཨ་ནི་འདི་ང་བཅས་ཤེས་རིག་ནང་ལྷག་ཕྱག་ལཱ་ཞུ་མི་སློབ་དཔོན་འདི་ཚུ་གི་དོན་ལུ་རྐྱངམ་ཅིག་ཨིན་ཟེར་ཞུ་ནི་ལགས། ལགས་སོ། ད་རུང་ཅིག་འདི་ང་གི་ཧོངས་ལས་ད་མི་སེར་ང་བཅས་ག་ར་གིས་བསམ་འཆར་ཞུ་ནི་གི་ང་བཅས་ར་གིས་དམ་བཅའ་བཀལཝ་མས་སྨོ་ལགས། ཏེ་བསམ་འཆར་ཞུ་ནི་གི་ང་བཅས་ལུ་ར་དམ་བཅའ་ཡོད། ད་འབདན་ང་བཅས་ཀྱི་ཡོངས་འབྲེལ་གྱི་ཞབས་ཏོག་ཡོད། ད་རེས་ནངས་པ་བརྡ་བརྒྱུད་ཡོད། མི་སྡེ་གི་བརྡ་བརྒྱུད་ཀྱི་ཐོག་ལས་ཁྱབ་སྦེ་འགྱོཝ་མས། ཏེ་ང་བཅས་ཤེས་རིག་ལྷན་ཁག་ནང་ཕྱག་ལཱ་ག་བཟུམ་ཅིག་གནང་སྟེ་འབད་རུང་ར་ཏེ་གསོལ་འདེབས་སྦེ་ཞུ་དོ། ཏེ་ཨ་ནི་གི་སྐོར་ལས་ང་བཅས་ཀྱིས་ཁྱབ་བསྒྲགས་འབད་རུང་ག་ཅི་འབད་རུང་ང་བཅས་ཀྱིས་ལཱ་ག་ཅི་མཛད་དེ་འབད་རུང་ཨ་ནི་གི་སྐོར་ལས་རང་གི་བསམ་འཆར་ཞུ་ནི་ཨིན་པ་ཅིན་འདི་ནཱ་བུ་གི་རྒྱུ་མཚན་འདི་ག་ཅི་ཨིན་ན་ལེགས་ཤོམ་སྦེ་ཧ་གོ་སྟེ་གིས་སྦེ་རྐྱངམ་ཅིག་གསུང་གནང་ཟེར། ཏེ་ཆ་ཅིག་ང་བཅས་ཀྱི་མི་སྡེ་བརྡ་བརྒྱུད་ནང་ཁྱབ་སྦེ་དར་ཁྱབ་སྦེ་ཡར་སོང་པ་ཅིན་འདི་ཏེ་ང་བཅས་མི་སེར་ཡོངས་ལུ་གོམ་ཁུ་ནི་མས་ལགས། གོམ་ཁུ་འགྱོ་ནི་མས་ལགས། ཏེ་ཨིང་སྐད་ནང་འབད་བ་ཅིན་ confusion and miscommunication ཟེར་ཞུ་ནི་མས་ལགས། ང་བཅས་ཀྱིས་ཡེས་ལགས། ང་བཅས་ཀྱིས་ཞུ་མི་འདི་དོན་ཚན་འདི་གཅིག་མས། ཁོང་ར་གོ་བ་ལེན་ས་འདི་སོ་སོ་མས། འབདཝ་ད་ཆོས་བརྒྱུད་སྦེ་འགྱོཝ་ད་ང་བཅས་མི་སེར་ག་ར་འདི་མགུ་འཁོརམ་འགྱོ་ནི་ཨིན་མས་ཟེར་ཨ་ནི་སྦེ་ང་གསལ་ཞུ་དོ་ཟེར་ཞུ་ནི་ཨིན་པས་ལགས། ལགས་སོ། མི་རྗེ་གཅིག་ཨ་ནི་སློབ་དཔོན་12000་ལྷགཔ་སྦེ་འདུག་པ་ལགས། སློབ་དཔོན་12000་ཀྱི་གྲས་ཁ་ལས་རྫོང་ཁ་སློབ་དཔོན་ཚུ་གིས་ཉོགས་བཤད་མངམ་འོང་སྟེ་གིས་མི་རྗེ་གིས་མིང་ཐོ་བཀོད་ད་ནུག་ཟེར། ད་ལ་ལུ་ཅིག་སློབ་དཔོན་ལ་ལུ་ཅིག་ཁ་ལས་སྦེ་ཟེར་མ་སླབ་པའི་ཨ་ནི་ད་ལྟོ་ཕྱག་ཞུ་མི་སློབ་དཔོན་ཚུ་ཡང་སེམས་ཁར་ཕོག་སྟེ་ཡོདཔ་འོང་པ་ལགས། ཁ་ལས་སྦེ་ཟེར་ཐོན་མ་ནུག་སྨོ། ཏེ་ཨ་ནི་ཚུ་སེམས་ཁར་ཕོག་ཆི་པ་ཅིན་མི་རྗེ་ཐུགས་བཞེད་ག་དེ་སྦེ་གནང་ནི་སྨོ་ཟེར། ཁོང་གིས་འདི་མནོ་བསམ་དེ་སྦེ་གནང་དགོ་ལགས། ཏེ་ང་ར་འདི་ད་ཁོ་ང་བཅས་བཟའ་ཚང་བཟུམ་ཅིག་ཤ་རིགས་བཟའ་ཚང་ཨིན། ཁོ་འདི་ང་གི་ཨ་ལུ་བཟུམ་སྦེ་ར་ཨིན། ཏེ་ང་ཨའི་བཟུམ་སྦེ་ར་མས། ཏེ་ཁོང་ལུ་ལཱ་ཟེར་བ་ཅིན་འདི་དྲན་གསོ་ང་གིས་ཁྲེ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 ་བཏང་དགོཔ་ཡང་ཐོནམ་མས་ལགས། ཏེ་ད་ལྟོ་འབདཝ་ད་ང་བཅས་སློབ་དཔོན་ག་ར་ལེགས་ཤོམ་མེན་ཟེར་ཞུཝ་མེན། ང་བཅས་ལེགས་ཤོམ་གནམ་ལགས་སློབ་དཔོན་འདི་ཚུ་གིས་ཕྱག་ལཱ་གནམ་མེད་ས་མེད་ལེགས་ཤོམ་སྦེ་ཞུ་དོ། ཏེ་ང་ཡང་སེམས་དགའ་སྟེ་ང་བཅས་ལྷན་ཁག་གི་ངོས་ལས་ཁོང་ལུ་གནམ་མེད་ས་མེད་བཀའ་དྲིན་དགའ་ཚོར་སྦོམ་ཨིན། ཏེ་ང་བཅས་ནཱ་སྒྲོམ་ཅིག་ནང་ཨེ་པཱལ་བཞག་དོ་བཟུམ་སྦེ་ཡུན་རིངམོ་སྦེ་མ་དཀྲོག་པར་བཞག་པ་ཅིན་ཨེ་པཱལ་རེ་རེ་གཉིས་གཉིས་འདི་རུལ་རུལ་ཐོནམ་མས་པ་ལགས། དེ་བཟུམ་སྦེ་ར་ང་བཅས་ཨ་ལུ་འདི་ཚུ་ཡང་ད་ཨ་ལུ་འདི་ཚུ་ཡང་ག་ར་བཀྲ་མ་ཤིསཔ་ཡོད་ཟེར་མེན་ལགས། ཏེ་རེ་རེ་གཉིས་གཉིས་འདི་བཀྲ་མ་ཤིསཔ་ཡང་ཐོན་དོ། ཏེ་ཨ་ནི་འབདཝ་ད་སློབ་དཔོན་ཡང་རེ་རེ་གཉིས་གཉིས་དེ་སྦེ་ཡོད་དོ་འོང་ལགས། ཏེ་ཨ་ནི་འབདཝ་ད་ཁོང་ར་གིས་ད་ཁོང་ར་ར་ད་ཨ་ལུ་ལུ་དཔེ་ཆ་སྟོནམ་ད་ཁོང་གིས་ལེགས་ཤོམ་སྦེ་མ་སྟོན་པས་ཁོང་ར་ར་ཨ་ཙི་མ་དགའཝ་ཡོད་པ་ཅིན་འདི་ཏེ་ཁོང་ལུ་ཐུགས་ཨ་ཙི་ཕམ་འོང་ལགས། ཏེ་ཁོང་གིས་འདི་ད་ཨའི་གི་བསླབ་བྱ་བཟུམ་སྦེ་ར་ཁོང་གིས་མནོ་དགོ། ཏེ་ང་འདི་ད་སློབ་དཔོན་དང་སློབ་ཕྲུག་ག་ར་བདག་འཛིན་ཤེས་རིག་ལྷན་ཁག་གིས་འབད་དགོ་ནི་འདི་གིས་ཏེ་ང་འདི་ཁོང་ལུ་ས་ཚ་འདི་གིས་སྦེ་ཚ་གྱང་ལང་འདི་གིས་སྦེ་ཁོང་ལུ་ཁོང་འདི་ཚུ་ལུ་དྲན་གསོ་བཟུམ་ཅིག་སྦེ་ཕུལཝ་ཨིན་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། བཟའ་ཚང་སྦོམ་ཤོས་ཅིག་གི་ནང་མི་ཨམ་ཅིག་བཟུམ་སྦེ་ཕྱག་ཞུ་དོ་ཟེར་མི་རྗེ་གནམ་མེད་ས་མེད་ལེགས་ཤོམ་ཨིན་པས། བཀའ་དྲིན་ཆེ་ལགས། ད་རྫོང་ཁ་སློབ་དཔོན་གྱི་འདི་ཨམ་ཅིག་སྦེ་བཞག་སྦེ་ཞིནམ་ད་མི་རྗེ་གིས་ནི་ཁྱབ་བསྒྲགས་གནང་མི་ནང་ལུ་དོན་ཚན་བཞི་པ་འདི་ཨིན་པས་པ་ལགས། ཏེ་དོན་ཚན་བཞི་པའི་ནང་ལུ་འབད་བ་ཅིན་ལྷན་ཁག་གིས་ཨ་ལུ་ཚུ་གི་ཉེན་སྲུང་ལུ་འགྲུལ་འཕྲིན་བརྒྱུད་དེ་གིས་སྦེ་ནི་ང་བཅས་ར་དཔེ་ཆ་བཏང་ནི་འབད་རུང་ཁྱིམ་ལཱ་བཀོད་ནི་འབད་རུང་བཀག་ཆ་རྐྱབ་དགོཔ་ཨིན་པས་ཟེར། བཀག་ཆ་འབད་དགོཔ་ཨིན་པས་ཟེར། ཨིན་རུང་ད་རེས་འཕྲུལ་རིག་ཡར་རྒྱས་འགྱོ་བའི་གི་ནམ་དུས་དང་བསྟུན་སྦེ་ལག་ལེན་མ་པ་ལས་མ་འཐབ་པར་བཞག་རུང་འདི་སྟབས་མི་བདེ་བས་སྨོ་ལགས། ཨ་ནི་འབདཝ་ད་ལག་ལེན་འཐབ་ར་འཐབ་དགོ་པས་ཟེར། ཨ་ནི་འབདཝ་ད་ལྷན་ཁག་གི་ཁ་ཐུག་ལས་ད་ཐབས་ཤེས་ཅིག་སྟོན་དགོ་ནི་མས་ཟེར་ང་ར་གི་བསམ་འཆར་བཟུམ་ཅིག་ཨིན་ལགས། འཕྲུལ་རིག་ཡར་རྒྱས་འགྱོཝ་ད་འཕྲུལ་རིག་ཡང་ལག་ལེན་འཐབ་དགོཔ་ཅིག་ལག་ལེན་འཐབ་མི་ལས་བརྟེན་ཏེ་གིས་སྦེ་ཨ་ལུ་ཚུ་ལུ་ཉེན་ཁ་དང་གནོད་པ་མེདཔ་ཅིག་གི་ཐབས་ཤེས་གནས་སྐབས་ཅིག་ལྷན་ཁག་གིས་ར་སྒྲིག་དགོ་ནི་མས་ཟེར། དེ་ཅིག་ཐུགས་བཞེད་ག་ཅི་གནང་དོ་ག་ཟེར། ལགས། ཏེ་འཕྲུལ་རིག་འདི་གནམ་མེད་ས་མེད་ཁག་ཆེ་ཏོག་ཏོ་ཨིན་མས། ཏེ་འཕྲུལ་རིག་ལྷབ་ས་གི་ས་གོ་ཅིག་འདི་ང་བཅས་སློབ་གྲྭ་ནང་ར་ཨིན་མས། ཏེ་དེ་འབདཝ་ལས་བརྟེན་ང་བཅས་ལྷན་ཁག་གི་ངོས་ལས་ཏེ་ཨ་ལུ་འདི་ཚུ་ལུ་འཕྲུལ་རིག་གི་ཚེ་ཚད་འདི་ཏེ་ལོ་གསར་སློབ་རིམ་རེ་12་ཚུན་ཚོད་ར་ལྷབ་དགོཔ་སྦེ་ཨིན་ཟེར་ཞུ་ནི། ཏེ་ད་ལྟོ་ང་བཅས་ཀྱི་ཁྱབ་བསྒྲགས་ནང་ཏེ་ཁོང་ར་གི་ཁྱིམ་ལཱ་འདི་བརྡ་བརྒྱུད་ནང་ལས་མི་སྡེ་བརྡ་བརྒྱུད་ནང་ལས་མ་བཏང་ཟེར་མི་གི་དོན་དག་འདི་ལགས། ད་ལྟོ་དཔེ་སྦེ་ཞུ་བ་ཅིན་སྨོ་ལགས། ང་བཅས་སློབ་གྲྭ་ནང་ཨ་ལུ་འདི་ཚུ་དྲོ་པ་ཆུ་ཚོད་8་ལས་ཆུ་ཚོད་4་དང་ཕྱེད་ཡང་ཅིན་ཆུ་ཚོད་5་ཚུན་ཚོད་འདི་སློབ་གྲྭ་ནང་ར་སྡོད་མི་པ་ལགས། ཁོང་བརྒྱུད་འཕྲིན་མོ་བཱའིལ་ལག་ལེན་འཐབ་དགོཔ་ར་མེད་ལགས། ཏེ་ཨ་ནཱ་འཕྲུལ་ཆས་མ་འདྲཝ་ཅིག་མ་རབས་ཅིག་ཡོད་ལགས། ང་བཅས་ཀྱི་སི་མཱརཊ་ཀི་ལཱསི་རུམ་སྦེ་སྨོ་ལགས། ཀི་ལཱསི་རུམ་ནང་སློབ་ཁང་ནང་སི་མཱརཊ་ཊི་ཝི་འདི་ཚུ་སྦེ་ཏེ་ཀམ་པིའུ་ཊརསི་སྨོ་ལགས། ཀམ་པིའུ་ཊརསི་འཕྲུལ་ཆས་འདི་ཚུ་ཡང་ག་ར་ཁོང་ཨ་ནཱ་གི་ཐོག་ལས་ར་ཨ་ནི་ཐོག་ལས་ར་ཁོང་ལྷབ་པ་ལགས། ལྷབ་ཚུགས་པས། དེ་ང་བཅས་ཀྱི་མི་སྡེ་བརྡ་བརྒྱུད་ནང་ལས་ཨ་ལུ་འདི་ཚུ་ལུ་ཁྱིམ་ལཱ་བྱིན་པ་ཅིན་འདི་ཏེ་ཁྱིམ་ནང་ལྷོདཔ་ད་ཕམ་ལུ་ཁོང་ལུ་མོ་བཱའིལ་ལེན་ནི་གི་དོན་དག་ཅིག་འོང་ནི་མས་ལགས། ཏེ་ཁྱིམ་ལཱ་འབད་དགོ་པས་མོ་བཱའིལ་དགོ་པས་ཟེར། ཏེ་ཨ་ནི་འབདཝ་ད་ང་བཅས་ཀྱི་ཁྱིམ་ལཱ་འདི་སློབ་གྲྭ་ནང་ར་བྲིས་སྦེ་ཡང་ཅིན་ག་དེ་འབད་རུང་སློབ་དཔོན་འདི་ཚུ་གིས་སློབ་གྲྭ་ནང་ར་བྱིན་ཚུགས་པ་ཅིན་ཏེ་ཨ་ལུ་འདི་ཚུ་གིས་ད་མོ་བཱའིལ་འདི་ང་བཅས་ཨིན་ཅི་མིན་ཅི་དགོ་པས་ཟེར། དཔེ་ཆ་ལྟཝ་ད་ད་ཁྱིམ་ལཱ་འབདཝ་ད་ཨིན་ཅི་མིན་ཅི་དགོ་པས་ཟེར་མེདཔ་བཟོ་ནི་གི་དོན་ལུ་ཨིན་ལགས། གཅིག་འདི་ལགས། ཏེ་གཉིས་པ་འདི་ང་བཅས་ཨ་ལུ་འདི་ཚུ་ད་རེས་ནངས་པ་སི་ཀི་རིན་ཊའིམ་སྨོ་ལགས། སི་ཀི་རིན་ཊའིམ་གནམ་མེད་ས་མེད་མངམ་སྦེ་ཡོད་ནི་འདི་གིས་ང་བཅས་ཀྱི་གཟུགས་ཁམས་སེམས་ཁམས་ཀྱི་ནད་གཞི་འདི་ཚུ་ཐོན། ཨ་ནི་སྦེ་སྦེ་ཨ་ལུ་འདི་ཚུ་ལུ་མང་ཤོས་ར་སློབ་གྲྭ་ལས་ཕར་འདི་གི་སྟབས་མ་བདེཝ་ཡོད་ཟེར་ཞུ་ནི། ཏེ་ང་བཅས་ཀྱིས་ཁྱབ་བསྒྲགས་བཏང་ཞིནམ་ལས་ཤུལ་ལས་ཏེ་ང་བཅས་གསོ་བའི་ལྷན་ཁག་གིས་འབད་དེ་འབད་རུང་ར་ཁོང་གིས་སི་ཀི་རིན་ཊའིམ་གྱི་ཁྱབ་བསྒྲགས་ཅིག་བཏང་ཡི་ཟེར་ཞུ་ནི། ཏེ་འཕྲུལ་ཆས་ཀྱི་དོན་ལུ་ཏེ་ལྷན་ཁག་གི་ངོས་ལས་འདི་ད་ང་བཅས་ཀྱི་སློབ་ཁང་འདི་ཚུ་འབད་རུང་ར་སི་མཱརཊ་ཊི་ཝི་བཙུགས་ནི་སྦེ་ང་བཅས་ཀྱི་ཨ་ནི་ཚེ་ཚད་ནང་ཡང་ AI རོ་བོ་ཊིཀསི་ཨ་ནི་འདི་ཚུ་ག་ར་བཅའ་གཞུང་ནང་ར་བཙུགས་ནི་སྦེ་ཨིན། ཏེ་ཨིན་ཊར་ནེཊ་གི་ཞབས་ཏོག་ཡང་ང་བཅས་ཡོངས་འབྲེལ་གྱི་ཞབས་ཏོག་ཡང་དང་སི་ཊར་ལིངཀ་གི་ཞབས་ཏོག་ཡང་ང་བཅས་སློབ་གྲྭ་ག་ར་ནང་ཚབ་སྦེ་བཙུགས་ནི་གི་དོན་ལུ་ད་ལྟོ་མོ་བཏབ་སྦེ་ང་བཅས་འབདཝ་ཅིག་ཀླུ་ནང་ནང་དང་སྒོམ་དར་གྱི་སློབ་གྲྭ་ལས་ཕར་ད་ལྟོ་མོ་བཏབ་སྦེ་འབད་ནི་སྦེ་ཨིན། ཏེ་ཨ་ནཱ་ལེགས་ཤོམ་སྦེ་ཡར་སོང་པ་ཅིན་འདི་སློབ་གྲྭ་ག་ར་ནང་བྱིན་ནི་སྦེ་དེ་སྦེ་འཆར་གཞི་ཡོད་ཟེར་ཞུ་ནི་ལགས། སློབ་གྲྭ་ནང་ར་ལག་ལེན་འཐབ་ཚུགསཔ་བཟོ་ནི་ཨིན་ཟེར། བཀའ་དྲིན་ཆེ་ལགས། བཀའ་དྲིན་ཆེ་མི་རྗེ། ད་མཇུག་ཅིག་ད་རེས་མི་རྗེ་ཤེས་རིག་བློན་པོ་བཟའ་ཚང་སྦོམ་ཤོས་ཅིག་གི་ནང་མི་གཙོ་ཅན་ཅིག་ཨིན་པས་ཟེར། སློབ་དཔོན་གྱི་ཉིནམ་ང་བཅས་བདོག་པའི་རྩ་བ་བར་ཆད་ཟེར་ང་བཅས་སློབ་དཔོན་ཚུ་ལུ་ག་ཅི་གསུང་ནི་ཚིག་དེ་ཅིག་ནི་ཅིག། ལགས། ང་བཅས་སློབ་དཔོན་ག་ར་གིས་རྫོང་ཁག་20ནང་ར་ཕྱག་ལཱ་གནམ་མེད་ས་མེད་མ་བཏུབ་བཏུབ་སྦེ་ལེགས་ཤོམ་སྦེ་གནང་སྟེ་ཏེ་ང་གི་ཧོངས་ལས་དང་ང་བཅས་ལྷན་ཁག་གི་ཧོངས་ལས་གནམ་མེད་ས་མེད་དགའ་ཚོར་ཡོད་ཟེར་ཞུ་ནི། ཏེ་ད་ལྟོ་ང་གིས་དེ་བཟུམ་ཅིག་གི་ཁྱབ་བསྒྲགས་བཏང་སྟེ་འབད་རུང་ཏེ་ཁོང་གིས་ཐུགས་མ་ཕམ་པར་ཏེ་ང་བཅས་ཀྱི་དྲན་གསོ་བཟུམ་ཅིག་སྦེ་ཁོང་གིས་འབག་སྟེ་གི་སྦེ་དེ་སྦེ་མནོ་བསམ་བཏང་དགོ། ཏེ་ང་བཅས་ལྷན་ཁག་གི་ཧོངས་ལས་སློབ་དཔོན་འདི་ཚུ་སློབ་ཕྲུག་འདི་ཚུ་ག་ར་ལུ་རྒྱབ་སྐྱོར་མ་བཏུབ་བཏུབ་སྦེ་འབད་འོང་ཟེར་ཞུ་ནི། ཏེ་ང་བཅས་སློབ་དཔོན་གྱི་ཉིནམ་བརྩི་སྲུང་འབད་ནི་གི་དོན་ལུ་དུས་ཅི་ང་བཅས་བུམ་ཐང་རྫོང་ཁག་ནང་བཞག་སྟེ་ཡོད། ང་བཅས་སློབ་དཔོན་ག་ར་ལུ་ང་གི་ཧོངས་ལས་དང་ང་བཅས་ལྷན་ཁག་གི་ཧོངས་ལས་སློབ་དཔོན་གྱི་ཉིནམ་བརྩི་སྲུང་འབད་ནི་གི་དོན་ལུ་གནམ་མེད་ས་མེད་བཀྲ་ཤིས་བདེ་ལེགས་ཡོད་ཟེར་ཞུ་ནི་ལགས། བཀའ་དྲིན་ཆེ། མི་རྗེ་ནཱ་བྱོན་པ་གིས་མ་ཚད་དོགས་སེལ་མ་བཏུབ་བཏུབ་སྦེ་གནང་ཡི་ལགས། ཆགས་སྡང་ཕྱོགས་རིས་ཆེ་སྟེ་གི་སྦེ་རྫོང་ཁ་སློབ་དཔོན་ཟེར་ལོགས་སུ་སྦེ་བཙུགསཔ་མེན་པར་ཉོགས་བཤད་འོང་མི་དང་དེ་ལས་སྒྲུབ་བྱེད་རེ་རེ་གཉིས་གཉིས་གུ་གཞི་བཞག་སྟེ་གི་སྦེ་མི་རྗེ་གི་ཁ་ཐུག་ལས་དྲན་གསོ་བཟུམ་སྦེ་ཨིན། དྲན་གསོ་ཡང་ནང་མི་གཙོ་ཅན་ཅིག་ཨིནམ་ལས་བརྟེན་ཏེ་གི་སྦེ་བདག་འཛིན་འབད་དགོཔ་ཁག་ཆེཝ་སྦེ་ཨིན་པས་ཟེར་ཨིན་སྨོ་ལགས་མི་རྗེ། ཨིན་ལགས། ལགས་བཀའ་དྲིན་ཆེ་ལགས། ད་རིས་ལས་རིམ་གཟིགས་གནང་མི་ག་ར་ལུ་བཀའ་དྲིན་ཆེ་ལགས། འབྲུག་རྒྱལ་འཛིན་གཙུག་ལག་སློབ་སྡེ་གིས་གསལ་བསྒྲགས་འབད་མི་ནང་མཐོ་རིམ་སློབ་གྲྭ་ཚུ་གི་མཐར་འཁྱོལ་མཛད་སྒོ་ཐེངས་16པ་དེ་སེམས་རྟོགས་སྒང་རྒྱལ་གཞུང་འཛིན་སྐྱོང་སློབ་སྡེ་ནང་ལུ་སྦེ་སྤྱི་ཟླ་6པའི་སྤྱི་ཚེས་22ལུ་འགོ་འདྲེན་འཐབ་ནི་ཟེར་མས། དེ་འབདཝ་ལས་སྤྱི་ལོ་2024ལོའི་ནང་ལུ་མཐོ་རིམ་སློབ་གྲྭ་མཐར་འཁྱོལ་མི་ཚུ་གིས་འབྲེལ་གཏོགས་འབད་ནི་གི་དོན་ལུ་སྤྱི་ཟླ་5པའི་སྤྱི་ཚེས་17གྱི་ནང་འཁོད་ཐོ་བཀོད་འབད་གནང་ཟེར་མས། མཐར་འཁྱོལ་མཛད་སྒོ་འདི་རང་གི་ཤེས་ཡོན་སྦྱང་བརྩོན་འབད་དེ་བྱུང་བའི་དཔའ་ཉམས་ཅན་གྱི་འབྲས་བུ་ཅིག་ཨིནམ་ལས་ག་ར་གིས་བཅའ་མར་གཏོགས་གནང་ཟེར་ཞུ་བ་འབདཝ་ཨིན་མས། འབྲུག་སླར་འབྱུང་གློག་མེ་ལས་འཛིན་གྱི་འགོ་འདྲེན་ཐོག་ཆུ་ཁ་ཟངས་མདོག་དཔལ་རི་ལུ་ལོ་ལྟར་སྒྲུབ་ཆེན་དང་འབྲེལ་བཛྲ་གུ་རུ་དུང་སྒྲུབ་འགོ་འདྲེན་འཐབ་སྲོལ་ཡོད་མི་འདི་རང་ཟླ་3པའི་ཚེས་10ལས་ཚེས་20། སྤྱི་ཟླ་5པའི་སྤྱི་ཚེས་7ནས་17ཚུན་ཉིན་གྲངས་11གི་རིང་ལུ་སྤྱིར་འགྲོ་བ་རིགས་དྲུག་གི་སེམས་ཅན་ཡོངས་དང་འབྲུག་གི་རྩ་བ་གསུམ་ལྷག་པར་དུ་གློག་མེ་འཕྲུལ་ཁང་དང་གློག་མེ་ལས་འགུལ་ཚུ་གི་སྐུ་རིམ་ལུ་དམིགས་ཏེ་སྒྲུབ་གནང་ནི་ཨིན་མས། དེ་འབདཝ་ལས་བཛྲ་གུ་རུ་བགྱང་པ་བྱིན་ནི་གི་ཐུགས་འདོད་ཡོད་མི་དད་མོས་ཅན་ཚུ་རང་ཟླ་3པའི་ཚེས་9། སྤྱི་ཟླ་5པའི་སྤྱི་ཚེས་6གི་ཕྱི་རུ་རང་སོའི་ཞལ་རས་དང་ཞལ་ཆས་གཟིམ་ཆས་ཚུ་བསྣམས་ཏེ་ཆུ་ཁ་ཟངས་མདོག་དཔལ་རིའི་ས་ཁོངས་ནང་ལྷོདཔ་སྦེ་བྱོན་གནང་ཟེར་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་17693ཀླད་དང་17912564དེ་ལས་17610822གི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྒྱང་བསྒྲགས་རེ་ཌིའོ་ནང་ཚང་ལ་གནས་ཚུལ་ཞུན་དག་པ་གཅིག་གི་ས་སྟོང་ཡོད་ཟེར་ཞུ་ནི་ཨིན། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་མི་སྟོབས་སྡེ་ཚན་ནང་ལུ་སྤྱི་ཟླ་4པའི་སྤྱི་ཚེས་30གི་ནང་འཁོད་བཙུགས་གནང་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། BYD ཨེ་ཊོ་3འདི་འབྲུག་རྒྱལ་ཁབ་ནང་ལུ་ཐོབ་ཚུགས། སྣུམ་འཁོར་འདི་ནང་ལུ་ཉེན་སྲུང་དང་ལྡན་པའི་བི་ལེཌ་བེ་ཊི་རི་བཙུགས་ཡོདཔ་ད་ཡིད་ཆེས་ཐོབ་ཡོད་པའི་གློག་རྫས་འཕྲུལ་ཆས་ཀྱི་མཐུན་རྐྱེན་གསརཔ་བཙུགས་ཡོདཔ་ཨིན། སྣུམ་འཁོར་འདི་ས་ཁ་ལས་མཐོ་ཚད་མི་ལི་མི་ཊར་175དེ་ཅིག་ཡོདཔ་ལས་འཁོར་ལམ་ག་བཟུམ་ཡོད་རུང་འགྲུལ་སྐྱོད་འབད་ཚུགས་ནི་དང་འདི་ནང་ལུ་ཨོ་ཊོ་མེ་ཊིག་བེ་ཊི་རི་ཀུ་ལིང་དང་Real Time Tire Pressure Monitoring System ཚུ་ཡང་བཙུགས་ཏེ་ཡོདཔ་ཨིན། DC Fast Charging ལག་ལེན་འཐབ་ཐོག་ལས་གློག་ནུས་ཀི་ལོ་ཝཊ་88ཚུན་གློག་རྫས་འཕྲུལ་ཆས་བསྐྱར་གསོ་འབད་ཚུགས་ནི་དང་ཚར་གཅིག་བསྐྱར་གསོ་འབད་བའི་ཤུལ་ཀི་ལོ་མི་ཊར་420ཚུན་ཚ་གྱང་མེད་པར་འགྲོ་འགྲུལ་འབད་ཚུགསཔ་ཨིན། ཁ་གསལ་གྱི་དོན་ལུ་ཨ་སང་ག་མོ་བི་ལི་ཊི་ནང་ལུ་བྱོན་གནང་། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རེ་ཌིའོ་གི་སྒྲིང་ཁྱིམ་ནང་ལུ་ཨེ་ལུ་མི་ནི་ཡམ་པར་ཊི་ཤཱན་ཝོལ་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་5པའི་གི་སྤྱི་ཚེས་13་དྲོ་པ་ཆུ་ཚོད་10:30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་www.bbs.bt ཡང་ན་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600ནང་ལུ་འབྲེལ་བ་འཐབ་གནང་ཟེར་མས། ཨ་པ་ལ་ལྟ་བཤལ་ལས་སྡེ་གིས་སྤྱི་ཟླ་5པའི་སྤྱི་ཚེས་19ལས་སྤྱི་ཟླ་11པའི་ནང་འཁོད་བཱསི་ཀྱི་ཐོག་ལས་ཉིན་གྲངས་23གྱི་རིང་དང་བཱསི་ཀྱི་ཐོག་ལས་འགྱོ་ཞིནམ་ལས་ལོགཔ་ད་གནམ་གྲུ་གི་ནང་ལུ་སྦེ་ཉིན་གྲངས་22ཀྱི་རིང་ལུ་ལྷ་ས་ལུ་གནས་སྐོར་འཁྱིད་ནི་ཟེར་མས། དེ་བཟུམ་སྦེ་མི་རྒན་ཤོས་ཚུ་གི་དོན་ལུ་དང་དུས་ཚོད་ལེ་ཤ་མེད་མི་ཚུ་གི་དོན་ལུ་དམིགས་ཏེ་གནམ་གྲུའི་ནང་ལུ་སྦེ་ལྷ་ས་ལུ་ཉིན་གྲངས་13གྱི་རིང་ལུ་གནས་སྐོར་གྱི་ལས་རིམ་ཡང་ཡོད་ཟེར་མས། དེ་དང་འདྲཝ་སྦེ་སྤྱི་ཟླ་6པ་ལས་སྤྱི་ཟླ་11པའི་ནང་འཁོད་རྒྱ་ནག་རི་བོ་རྩེ་ལྔ་ལུ་གནས་སྐོར་འཁྱིད་ནིའི་ལས་རིམ་ཚུ་ཡང་ཡོད་ཟེར་ཨིནམ་ད་གནས་སྐོར་གྱི་སྐབས་ལུ་འབྲུག་པའི་གནས་བཤདཔ་ཉམས་མྱོང་ཅན་ཚུ་གིས་གནས་བཤད་ཚུ་ཕུལ་ནི་ཟེར་མས། དེ་འབདཝ་ལས་མཇལ་འདོད་ཡོད་མི་ཚུ་གིས་17575888ཀྱི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་དང་འདོད་ཅན་གྱི་བཟོ་སྐྲུན་ཁང་ཚུ་གིས་དངོས་མཐོང་ལས་རིམ་འགོ་འདྲེན་འཐབ་ནིའི་དོན་ལུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་ཡོད་པའི་ཁ་ཚིག་གན་ཡིག་དང་འཁྲིལ་ཞུ་ཡིག་ཚུ་སྤྱི་ཟླ་5པའི་སྤྱི་ཚེས་8ཀྱི་ནང་འཁོད་ཡིག་ཚང་གི་དུས་ཚོད་ཁར་བཀོད་ཁྱབ་གཙོ་འཛིན་འགོ་དཔོན་གྱི་ཡིག་ཚང་ནང་ལུ་བཙུགས་གནང་ཟེར་ཞུ་ནི་ཨིན། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྐང་ཁྲི་ཚུ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་5པའི་གི་སྤྱི་ཚེས་13དྲོ་པ་ཆུ་ཚོད་10:30ཀྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་www.bbs.bt ཡང་ན་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ཀྱི་རྒྱང་མཐོང་གཟིགས་མི་ཡོངས་ལུ་སྐུ་གཟུགས་བཟང་པོ། འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ཚེ་རིང་དབང་ཕྱུག་གིས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། སྐྱབས་རྗེ་རིན་པོ་ཆེ་གིས་ད་རེས་ལྷུན་རྩེ་སྨད་འཚོང་རྒེད་འོག་ནང་རྣམ་རྒྱལ་ཁང་གསར་མཆོད་རྟེན་ཅིག་བཞེངས་ཡོད་མི་དེ་རབ་གནས་མཛད་གནང་ཡི། དུས་ཅི་ལོ་མཇུག་བསྡུ་ཁམས་ཅིག་ལས་རྒྱལ་ཁབ་ནང་འཕྲུལ་ཆས་ཌོརོན་གྱི་གཞི་བཀོད་འཆར་གཞི་དང་སྒྲིག་གཞི་འཕྲི་སྣོན་གྱི་ལས་འགུལ་ཅིག་འགོ་བཙུགས་ནི་ཨིན་མས། ཡུ་རོབ་རྒྱལ་ཚོགས་ཀྱིས་རྒྱལ་ཁབ་ཀྱི་སློབ་གྲྭ་ཚུ་ནང་ཡོངས་འབྲེལ་གྱི་མཐུན་རྐྱེན་ཡར་དྲག་གི་ལས་འགུལ་ཅིག་འགོ་འདྲེན་འཐབ་དོ་ཡོདཔ་ཨིན་མས། ད་གནས་ཚུལ་ཁ་གསལ། སྐྱབས་རྗེ་རིན་པོ་ཆེ་གིས་ད་རེས་ལྷུན་རྩེ་སྨད་འཚོང་རྒེད་འོག་ནང་རྣམ་རྒྱལ་ཁང་གསར་མཆོད་རྟེན་ཅིག་བཞེངས་ཡོད་མི་དེ་རབ་གནས་མཛད་གནང་ཡི། ཏེ་མཆོད་རྟེན་འདི་གི་བཟོ་བཀོད་ག་ར་རྡོ་རྐྱངམ་ཅིག་ལག་ལེན་འཐབ་སྟེ་བཞེངས་ཡོདཔ་ཨིན་མས། མཆོད་རྟེན་འདི་ཡང་ལྷུན་རྩེ་ལུ་ཆུ་རུད་ལོ་གཅིག་ར་ཐོན་མི་དང་དེ་གི་ནང་ལས་ཡང་སྤྱི་ལོ་23ལུ་དབུང་སྒར་སྤྱི་འོག་གི་ཡོངས་ཀྱི་ཆུ་གློག་མེ་ལས་འགུལ་ནང་ཆུ་རུད་ཐོན་ཏེ་མི་23ལུ་ཤི་རྐྱེན་བྱུང་བའི་ཤུལ་ལུ་སྐྱབས་རྗེ་མཆོག་གིས་བཞེངས་དགོ་པའི་བཀའ་གནང་ཡོདཔ་ཨིན་མས། ཏེ་མཆོད་རྟེན་འདི་གཙོ་བོ་ར་རྒྱལ་ཁབ་ཀྱི་མཐའ་དོན་དང་ཆུ་རུད་ལས་བརྟེན་ཚེ་ལས་འདས་ཡོད་མི་ཚུ་གི་དོན་ལུ་བཞེངས་ཡོདཔ་ད་དེ་གི་དོན་ལུ་ཡོངས་ཀྱི་ཆུ་གློག་མེ་ལས་འགུལ་གྱིས་ཟད་འགྲོ་དངུལ་ཀྲམ་ས་ཡ་ཕྱེད་དང་གསུམ་རྒྱབ་སྐྱོར་འབད་ནུག། ཏེ་སྤྱི་ལོ་2023ལུ་མཆོད་རྟེན་བཞེངས་ནི་གི་ས་ལམ་རྟེན་འབྲེལ་འདི་ཡང་སྐྱབས་རྗེ་མཆོག་གིས་ར་གནང་ཡོདཔ་ཨིན། གྲོང་གསེབ་ས་གནས་ནང་ལས་ཕར་བྲི་ལྷག་གི་ཤེས་ཡོན་མེད་མི་ཚུ་མང་ཤོས་ཅིག་ར་གཞུང་ལས་མི་སེར་སེལ་མི་གི་ཞབས་ཏོག་ཚུ་ལེན་ནི་གི་དོན་ལུ་མི་སྡེ་ལྟེ་བ་ཚུ་ལུ་བློ་གཏད་དོ་ཡོདཔ་ཨིན་མས། ཨིན་རུང་པདྨ་དགའ་ཚལ་གྱི་ཅོང་ཞིང་དང་ན་ནོང་རྒེད་འོག་གི་མི་སྡེ་ལྟེ་བ་ཚུ་ནང་ཞབས་ཏོག་བྱིན་མི་ཚུ་མེདཔ་ལས་མི་སེར་ཆ་ཁྱབ་ཞབས་ཏོག་ཚུ་ལེནམ་ད་ལཱ་ཁག་རྐྱབ་དོ་ཡོདཔ་ཨིན་མས། དེ་འབདཝ་ལས་མི་སེར་ཚུ་གིས་གཞུང་ལུ་ཞབས་ཏོག་བྱིན་མི་ཚུ་བཙུགས་གནང་ཟེར་ཞུ་བ་འབདཝ་ཨིན་མས། རྒྱལ་ཁབ་ནང་འཁོད་ལུ་མི་སྡེ་ལྟེ་བ་ཚུ་གིས་མི་མང་ལུ་ཞབས་ཏོག་ཚུ་བརྡ་དོན་འཕྲུལ་རིག་བརྒྱུད་དེ་བྱིན་དོ་ཡོདཔ་ལས་ལཱ་ཚུ་འཇམ་ཏོང་ཏོ་བཟོཝ་མ་ཚད་དྭངས་གསལ་ཡང་ཡར་དྲག་བཏང་ཚུགསཔ་ཨིན་མས། ཨིན་རུང་ཅོང་ཞིང་དང་ན་ནོང་རྒེད་འོག་ཚུ་ནང་ཞབས་ཏོག་བྱིན་མི་ཚུ་མེདཔ་ལས་མི་རློབ་སྟོང་ཕྲག་བདུན་དེ་ཅིག་ལུ་ཁག་ཆེ་བའི་ཞབས་ཏོག་ཚུ་མནོ་མནོ་ས་མི་ཐོབ་དོ་ཡོདཔ་ཨིན་མས། ཏེ་ཅོང་ཞིང་རྒེད་འོག་ནང་ཞབས་ཏོག་བྱིན་མི་མེད་པར་ལོ་གཉིས་ལྷགཔ་ཅིག་དང་ན་ནོང་རྒེད་འོག་ནང་ཞབས་ཏོག་བྱིན་མི་མེད་པར་ཟླཝ་ལྔ་ཡར་སོ་ནུག། ན་ཧིང་ལས་ཚུར་རྒྱལ་ཁབ་ནང་གི་རྒེད་འོག་ཡིག་ཚང་ཚུ་གིས་ཁོང་རའི་རྒེད་འོག་ནང་གི་མི་སྡེ་ལྟེ་བ་ཚུ་ལྟ་རྟོག་འབད་ནི་འགོ་བཙུགས་མི་དང་བསྟུན་ཞབས་ཏོག་ཚུ་ཡང་འགོ་དཔོན་ཁོང་ར་གིས་བྱིན་ནི་རྩིས་རྐྱབ་ཡོདཔ་ཨིན་མས། ཁྲིད་ཁྲིད་ང་བཅས་ར་ལས་རིམ་སོ་སོ་ནང་ལས་ཕར་ཞིབ་འཚོལ་སོ་སོ་ནང་ལས་ཕར་བཅའ་མར་གཏོགས་དགོ་པའི་གི་ཏེ་གནད་དོན་རེ་ཐོན་སྦེ་འབདཝ་ད་ལུ་ཏེ་འདི་ཚུ་ག་ར་ཏེ་ཁ་ཐུག་རྐྱབ་པ་ཅིན་ཏེ་ང་བཅས་ར་མི་སེར་འདི་ཚུ་ལུ་ཏེ་ད་ཞབས་ཏོག་ཕུལ་ནི་འདི་ཏེ་ཐོ་སྦོམ་སྦེ་ར་ཕོག་མས་ཟེར་ཞུ་ནི་ལགས། ཧེ་མ་ཞབས་ཏོག་བྱིན་མི་འདི་ཡོདཔ་ད་མི་རྩིས་ཐོ་བཀོད་འབད་ནི་ཚུ་དུས་ཐོག་ལས་འབད་ཚུགས། ད་རེས་དུས་ཚོད་འགོརཝ་མས། མ་གཞི་རྒེད་འོག་གི་འགོ་དཔོན་ཚུ་གིས་ཞབས་ཏོག་ཚུ་བྱིན་དོ་ཡོད་རུང་དེ་ཚུ་མནོ་མནོ་ས་ཐོབ་མི་ཚུགས་པས། Namthur nyongpo mala anjun cha. Dang parang gi nyatan kol phin hanani buruk. ང་བཅས་ཀྱིས་ས་གནས་གཞན་ཁའི་ཞབས་ཏོག་བྱིན་མི་ཚུ་ལུ་ཞུ་བ་འབད་རུང་ཁོང་ཡང་ཁོ་རའི་རྒེད་འོག་གི་ལཱ་ཚུ་གིས་བརྩམ་མི་ཚུགས་པས། ང་བཅས་ལུ་ཞབས་ཏོག་འདི་ཉིནམ་གཉིས་དང་གསུམ་དེ་ཅིག་གིས་ཕྱིཔ་མས། ཞབས་ཏོག་བྱིན་མི་འདི་ཡོད་པའི་སྒང་མི་ཚུ་གིས་དྲི་ཤོག་ཕོརམ་ཚུ་དུས་ཚོད་ལས་ལེན་ཏེ་འདྲ་བཤུས་རྐྱབ་ཚུགས་པས། ད་རེས་གཞི་རྟེན་གྱི་ཞབས་ཏོག་ཚུ་ཡང་ཐོབ་ཚུགས་པར་ལཱ་ཁག་འདུག། དེ་བཟུམ་སྦེ་བསམ་གྲུབ་ལྗོངས་མཁར་ལུ་ཡང་གསེར་ཐིག་དང་བསམ་རང་རྒེད་འོག་གཉིས་ཀྱི་མི་སྡེ་ལྟེ་བ་ཚུ་ནང་ཡང་ཞབས་ཏོག་བྱིན་མི་མེདཔ་ཨིན་མས། ད་རེས་སྟབས་མ་བདེཝ་ཚུ་ཐོན་དོ་ཡོད་རུང་མི་སེར་དང་རྒེད་འོག་བདག་སྐྱོང་ཚུ་ཡང་ཞབས་ཏོག་བྱིན་མི་ཚུ་ཐོབ་ཚུགས་པའི་རེ་བ་བསྐྱེདཔ་བསྐྱེད་ས་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། རྒྱལ་ཁབ་ནང་གནམ་ཁ་ལས་སྦེ་པར་བཏབ་ནི་གི་འཕྲུལ་ཆས་ཌོརོན་ཚུ་མང་སུ་སྦེ་ལག་ལེན་འཐབ་ནིའི་དོན་ལུ་Project for the Development of Drone Usage Environment ཟེར་བའི་ལས་འགུལ་ཅིག་དུས་ཅི་ལོ་མཇུག་བསྡུ་ཁམས་ཅིག་ལས་འགོ་བཙུགས་ནི་ཨིན་མས། ཏེ་ལས་འགུལ་འདི་དང་འབྲེལ་ཏེ་རྒྱལ་ཁབ་ནང་འཕྲུལ་ཆས་ཌོརོན་གྱི་ཐབས་བྱུས་འདི་བསྐྱར་ཞིབ་འབད་ནི་ཨིནམ་ད་ད་རེས་ཡོད་པའི་ཌོརོན་ལག་ལེན་གྱི་སྒྲིག་གཞི་འདི་ཡང་འཕྲི་སྣོན་འབད་ནི་ཨིན་མས། ད་རེས་རྒྱལ་ཁབ་ནང་ཌོརོན་འདི་ག་དགའཝ་སྦེ་ལག་ལེན་འཐབ་མ་ཆོགཔ་ཨིནམ་ད་ལག་ལེན་འཐབ་ནིའི་དོན་ལུ་གནང་བ་ལེན་དགོཔ་སྦེ་འབྲུག་གི་ཞི་བའི་མཁའ་འགྲུལ་སྒྲིག་གཞི་ནང་བཀོད་དེ་ཡོདཔ་ཨིན་མས། འགོ་དཔོན་ཚུ་དང་འཁྲིལཝ་ད་ལས་འགུལ་འདི་ལས་བརྟེན་ཁག་ཆེ་བའི་ལས་སྡེ་ཚུ་ནང་ལས་ཕར་ཌོརོན་ལག་ལེན་འཐབ་ནི་ནང་ཕན་ཐོགས་ཟེར་ཨིནམ་ད་མི་མང་གི་ཉེན་སྲུང་ལུ་ཡང་ཐོ་མ་ཕོགཔ་སྦེ་བཞག་འོང་ཟེར་བཤད་ཅི། ཏེ་ལས་འགུལ་འདི་དུས་ཅི་སྤྱི་ཟླ་དགུ་པའི་ནང་འགོ་བཙུགས་ཏེ་ལོ་གཉིས་དང་ཟླཝ་གསུམ་གྱི་རིང་ལཱ་འབད་འོང་ཟེར་ཨིན་མས། ལས་འགུལ་འདི་གིས་རྒྱལ་ཁབ་ནང་འཕྲུལ་ཆས་ཌོརོན་གྱི་ཐབས་བྱུས་འདི་བསྐྱར་ཞིབ་འབད་ནི་ཨིནམ་ད་ད་རེས་ཡོད་པའི་ཌོརོན་ལག་ལེན་གྱི་སྒྲིག་གཞི་འདི་ཡང་འཕྲི་སྣོན་འབད་ནི་ཨིན་མས། དེ་བཟུམ་སྦེ་ལཱ་དག་པ་ཅིག་ནང་ཌོརོན་ལག་ལེན་འཐབ་བཏུབ་ག་མི་བཏུབ་བལྟ་ནི་དང་འཕྲུལ་ཆས་འདི་ཉེན་སྲུང་དང་ལྡནམ་སྦེ་གཡོག་བཀོལ་ནིའི་དོན་ལས་གཞི་རྟེན་གྱི་ཞབས་ཏོག་ཚུ་གཞི་བཙུགས་འབད་ནིའི་ལཱ་ཚུ་གུ་གཙོ་བོ་བཏོན་ནི་ཨིན་མས། ལས་འགུལ་འདི་གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་གིས་ཇ་པཱན་རྒྱལ་སྤྱིའི་མཉམ་འབྲེལ་ཚོགས་སྡེ་དང་གཅིག་ཁར་མཉམ་རུབ་འབད་དེ་འགོ་འདྲེན་འཐབ་ནི་ཨིན་མས། This three-year project is a kind of the fundamental base of the operation of the ལས་འགུལ་འདི་གཙོ་བོ་ར་འབྲུག་ལུ་ཌོརོན་ལག་ལེན་འཐབ་ནི་གི་གཞི་འགྱམ་བཙུགས་དོ་བཟུམ་ཅིག་ཨིན། དེ་འབདཝ་ལས་ང་བཅས་ཀྱིས་ཐབས་བྱུས་དང་སྒྲིག་གཞི་ཚུ་འཕྲི་སྣོན་འབད་ནི་གི་རྩིས་རྐྱབ་ཨིན། ཏེ་སྒྲིག་གཞི་འདི་འཕྲི་སྣོན་འབད་ཚུགས་པ་ཅིན་འབྲུག་ལུ་ཌོརོན་འདི་ས་གོ་མང་སུ་ཅིག་ནང་ལག་ལེན་འཐབ་ཚུགས། The operation or utilization of the drone itself can be expanded. རྒྱལ་ཁབ་ནང་གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་གིས་ཌོརོན་ལག་ལེན་གྱི་རྒྱལ་ཡོངས་ཐབས་བྱུས་ཅིག་བཟོ་ཡོད་མི་འདི་ད་རེས་རྒྱལ་སྤྱིའི་མཁས་མཆོག་བརྒྱད་འོང་སྟེ་བསྐྱར་ཞིབ་དང་འཕྲི་སྣོན་འབད་ནི་ཨིན་མས། ཏེ་འབྲུག་གི་ཞི་བའི་མཁའ་འགྲུལ་དབང་འཛིན་གྱི་ཐོ་དང་འཁྲིལཝ་ད་ན་ཧིང་ཚུན་རྒྱལ་ཁབ་ནང་ཌོརོན་280དེ་ཅིག་ཐོ་བཀོད་འབད་ཡོདཔ་སྦེ་བཀོད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་ལེགས་བེ་ད་གི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། རྒྱལ་ཁབ་ནང་ཨོམ་གྱི་ཐོན་ཤུགས་ཡར་སེང་འགྱོ་མི་དང་སྒོ་ནོར་གྱི་ཐོན་སྐྱེད་ཚུ་མཁོ་འདོད་བཀལ་མི་མང་སུ་ཐོན་དོ་ཡོད་རུང་དབང་འདུས་ཕོ་བྲང་ཁོ་ཐོག་ཁ་སྒོ་ནོར་ཡར་རྒྱས་སྡེ་ཚན་གྱིས་ཐོན་ཤུགས་དེ་ཅིག་ར་བཏོན་མི་ཚུགས་དོ་ཡོདཔ་ཨིན་མས། དེ་ཡང་སྡེ་ཚན་འདི་ལུ་ཨོམ་ཚུ་ལངམ་སྦེ་ཐོབ་དོ་ཡོད་རུང་ཨོམ་བཟོ་སྦྱོར་གྱི་འཕྲུལ་ཆས་ཚུ་ཚད་གཅིག་ལས་བརྒལ་མེདཔ་ལས་བརྟེན་ཨིན་མས། སྡེ་ཚན་འདི་གིས་སྒོ་ནོར་གྱི་ཐོན་སྐྱེད་ཚུ་བཏོན་ནི་ལཱ་འབད་དེ་ལོ་དག་པ་ཅིག་ལང་ཡོདཔ་ཨིན་མས། ཏེ་སྡེ་ཚན་འདི་ནང་འགོ་དང་པ་ལཱ་འབད་མི་27ཡོདཔ་ད་ཉིནམ་རེ་ནང་ཨོམ་ལི་ཊར་120བཏོན་དོ་ཡོདཔ་སྦེ་བཤད་ཅི། ཏེ་ཨོམ་བཟོ་སྦྱོར་འཕྲུལ་ཁང་རྐྱབ་ནི་དང་ནང་ན་འཕྲུལ་ཆས་དང་མཁོ་ཆས་ཚུ་གཞུང་གིས་རྒྱབ་སྐྱོར་འབད་ནུག། ད་རེས་འཕྲུལ་ཁང་འདི་ནང་ཨོམ་བཅོ་ནིའི་འཕྲུལ་ཆས་གཉིས་དང་བསིལ་མཛོད་ཁང་བཞི་དེ་ལས་ཨོམ་གྱི་ཧོད་དག་པ་ཅིག་བརྩིས་ཏེ་གཞན་མཐུན་རྐྱེན་ཚུ་ཡོདཔ་ཨིན་མས། ད་རེས་སྡེ་ཚན་ནང་ལཱ་འབད་མི་47ཡོདཔ་ད་ཁོང་ཆ་ཁྱབ་ཀྱིས་གནམ་བྱཱར་ཉིནམ་རེ་ནང་ཨོམ་ལི་ཊར་900དེ་རེ་བསྡུ་དོ་ཡོདཔ་སྦེ་བཤད་ཅི། སྡེ་ཚན་འདི་གིས་མར་དང་དར་ཚི་ཚུ་ཉེ་འདབས་ཀྱི་གྲྭ་ཚང་དང་བཤད་གྲྭ་ཚུ་དང་རྒྱལ་སྲུང་ལྟེ་བ་དེ་ལས་ཐིམ་ཕུག་ལུ་བཀྲམ་དོ་ཡོདཔ་ཨིན་མས། ཨིན་རུང་ཁོང་གིས་སླབ་མི་ནང་འཕྲུལ་ཆས་ལངམ་སྦེ་མེདཔ་ལས་བརྟེན་ཐོན་སྐྱེད་ཚུ་མཁོ་འདོད་བཀལ་མི་དང་འཁྲིལ་བཀྲམ་མི་ཚུགས་པས་ཟེར་བཤད་ཅི། ཏེ་ཧེ་མ་གི་འཕྲུལ་ཆས་འདི་ཏེ་མཐོ་ཤོས་ར་ཏེ་ལི་ཊར་45ཨིན་མས་ལགས། ཏེ་ཨ་ནི་ལི་ཊར་45ནི་ནང་ལུ་ཏེ་ད་རེས་ལི་ཊར་600་700ཏེ་ཨ་ནི་ནང་ལས་རྩ་བཟོ་དགོ་ནི་གི་ཏེ་དེ་ནང་ལུ་དུས་ཚོད་འདི་ཡུན་རིངམོ་འགྱོ་ཡུན་རིངམོ་འགྱོ་འབད་བའི་སྒང་ལས་ཅ་ལག་འདི་ཚུ་གི་ཏེ་ད་ལྟོ་དུས་ཚོད་འདི་མགྱོགས་པ་མགྱོགས་པ་འབད་དགོཔ་ཅིག་འབད་བའི་སྒང་ལས་ཏེ་ཅ་ལག་གིས་གནམ་མེད་ས་མེད་ཀྱི་ཐོ་ཕོག་སྟེ་གིས་སྦེ་ཨ་ནི་སྦེ་ཡོད་ཟེར་ཞུ་ནི་སྦེ་ཨིན་ལགས། རྫོང་ཁག་བདག་སྐྱོང་གིས་སླབ་མི་ནང་ཁོང་གིས་སྟབས་མ་བདེཝ་དེ་གི་སྐོར་ལས་ཧ་གོ་ཡོདཔ་ལས་རྒྱབ་སྐྱོར་ག་དེ་དྲག་དྲག་ཅིག་འབད་དེ་ར་ཡོད་ཟེར་བཤད་ཅི། ཏེ་ད་རེས་འཕྲུལ་ཁང་ནང་ཡོད་པའི་ཨོམ་བཅོ་ནིའི་འཕྲུལ་ཆས་ཅིག་ཁ་ཙ་ཁ་ཉིནམ་ཅིག་ཁར་རྫོང་ཁག་གིས་བྱིན་ཡོདཔ་སྦེ་བཤད་ཅི། རྫོང་ཁག་སྒོ་ནོར་གཙོ་འཛིན་འགོ་དཔོན་དང་འཁྲིལཝ་ད་བསིལ་མཛོད་ཁང་ཅིག་ཡང་མགྱོགས་པ་ར་རྐྱབ་འོང་ཟེར་ཨིན་མས། ད་རུང་ཁོ་གིས་སླབ་མི་ནང་རྫོང་ཁག་བདག་སྐྱོང་གིས་མི་སེར་ཚུ་ལུ་རྩྭ་འབྲོག་བཟོ་ནི་གི་རྒྱབ་སྐྱོར་འབད་དོ་ཟེར་ཡོདཔ་མ་ཚད་རིགས་ལེགས་ཤོམ་ཡོད་པའི་བ་ཚུ་བྱིན་དོ་ཟེར་ཨིན་མས། དེ་བཟུམ་སྦེ་རྫོང་ཁག་བདག་སྐྱོང་གིས་འཕྲུལ་ཁང་འདི་ལས་པ་ནིར་དང་ཞོ་ཚུ་ཡང་བཏོན་ཏེ་སྒོ་ནོར་གྱི་ཐོན་སྐྱེད་མང་སུ་སྦེ་བཟོ་ནི་དང་ནང་འདྲེན་འབད་དེ་ཡོད་པའི་ཨོམ་ཚུ་བཟུམ་སྦེ་བཟོ་སྟེ་ཚོང་ལམ་རྒྱ་སྐྱེད་གཏང་ནི་གི་འཆར་གཞི་འདུག། ཏེ་དབང་འདུས་ཕོ་བྲང་འདི་རྒྱལ་ཁབ་ནང་སྒོ་ནོར་གྱི་ཐོན་སྐྱེད་མང་སུ་སྦེ་བཏོན་མི་རྫོང་ཁག་ཅིག་ཨིནམ་ད་ད་རེས་རྫོང་ཁག་འདི་ནང་ཨོམ་བཟོ་སྦྱོར་འཕྲུལ་ཁང་བདུན་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དབང་འདུས་ཕོ་བྲང་ལས་སྤྱན་སྔ་རྡོ་རྗེ་གི་གནས་ཚུལ་འདི་རྣམ་རྒྱལ་དབང་འདུས་ཀྱིས་སྙན་ཞུ་ཕུལཝ་ཨིན། ཡུ་རོབ་རྒྱལ་ཚོགས་ཀྱི་ཧང་ཅིན་གཞི་བསྒྱུར་ལས་འགུལ་འོག་ལུ་སང་ཕོད་ལས་རྫོང་ཁག་10གི་སློབ་གྲྭ་10ནང་ལུ་ཡོངས་འབྲེལ་གྱི་མཐུན་རྐྱེན་ཚུ་ཁྱབ་སྦེ་བཟོ་ནི་ཨིན་མས། ཏེ་ལས་འགུལ་འདི་གིས་ཐབས་ལམ་ཚུ་གནས་རིམ་གསུམ་སྦེ་འགོ་འདྲེན་འཐབ་དོ་ཡོདཔ་ད་དེ་ཚུ་ཡང་ས་གཞུང་གོང་འཕེལ་དང་ལྕོགས་གྲུབ་ཡར་རྒྱས་དེ་ལས་མཐུད་སྦྲེལ་ཡར་དྲག་ཚུ་ཨིན་མས། ན་ཧིང་ལས་འགོ་བཙུགས་ཏེ་ཡོད་མི་ལས་འགུལ་འདི་ལུ་ཡུ་རོབ་རྒྱལ་ཚོགས་ཀྱིས་ཡུ་རོ་ས་ཡ་1རྒྱབ་སྐྱོར་འབད་ཡོདཔ་ད་དེ་ཡང་དངུལ་ཀྲམ་གུ་རྩིས་ཕབ་པ་ཅིན་ས་ཡ་96ལྷགཔ་ཅིག་གི་རྩིས་ཨིན་མས། རྒྱལ་ཁབ་ནང་ཨང་ཅན་གྱི་ལྷབ་སྦྱང་ཚུ་གསརཔ་ཅིག་མེན་རུང་ལས་འགུལ་འདི་གིས་ཨང་ཅན་གྱི་ལྷབ་སྦྱང་གི་གནས་སྟངས་ཚུ་ཧེང་སྐལ་ར་ཡར་དྲག་བཏང་ཚུགས་ནི་ཨིན་མས། ཏེ་མུ་བཏབ་ཀྱི་སློབ་གྲྭ་10ནང་ཡོངས་འབྲེལ་གྱི་མཐུན་རྐྱེན་ཚུ་ལེགས་ཤོམ་འོང་ནི་ཨིནམ་མ་ཚད་ཨང་ཅན་གྱི་གནས་ཚད་གསལ་ཏོག་ཏོ་དང་སྦྱོང་བརྡར་འབད་ཡོད་པའི་སློབ་དཔོན་ཚུ་ཡང་འོང་ནི་ཨིན་མས། So connectivity is to meet the infrastructure needs in terms of content. ཐབས་བྱུས་འདི་ཨ་ལུ་ཚུ་གིས་ཡོངས་འབྲེལ་བརྒྱུད་དེ་ཤེས་ཡོན་འཇམ་ཏོང་ཏོ་སྦེ་སྦྱང་ཚུགས་ནིའི་གནས་སྐབས་ཨིན། དེ་བཟུམ་སྦེ་སློབ་དཔོན་ཚུ་གིས་འཕྲུལ་རིག་ལག་ལེན་འཐབ་སྟེ་ཡོན་ཏན་ལེགས་ཤོམ་སྦེ་བྱིན་ཚུགས་ནི་འདི་ཨིན། ཏེ་དེ་བཟུམ་མའི་གནས་སྐབས་ཚུ་རྒྱལ་ཁབ་ནང་འཁོད་ག་ཏེ་ལུ་ཡང་ཡོདཔ་སྦེ་བཟོ་ནིའི་རྩིས་ཨིན། To deliver teaching using this technology. མུ་བཏབ་ཀྱི་སློབ་གྲྭ་ཚུ་གི་གྲས་ལས་གཅིག་ཐིམ་ཕུག་ལུ་ལྕང་སྒང་ཁ་འབྲིང་རིམ་སློབ་གྲྭ་བར་མ་ཨིན་མས། ཏེ་སློབ་གྲྭ་འདི་ནང་དབང་པོ་སྐྱོན་ཅན་འབད་མི་སློབ་ཕྲུག་165ཡོདཔ་ད་དེ་གི་གྲས་ལས་ཁོང་25དེ་ཅིག་ཁ་སླབ་མ་ཤེས་མི་ཨིན་མས། སློབ་གྲྭའི་དབུ་འཛིན་གྱིས་སླབ་མི་ནང་འཕྲུལ་རིག་གསརཔ་འདི་ལས་བརྟེན་སློབ་ཕྲུག་ཚུ་ལུ་ཕན་ཐོགས་འོང་ཟེར་བཤད་ཅི། ད་ཌི་ཇི་ཊ་ལའི་ཟེ་ཤཱན་འདི་གིས་ར་སྤྱིར་བཏང་ལུ་ང་བཅས་སློབ་དཔོན་ཚུ་ལུ་གི་དཔེ་ཆ་སྟོན་ནི་ཨ་ལུ་ཚུ་ལུ་ཡོན་ཏན་ལྷབ་ནི་འདི་ལུ་གནམ་མེད་ས་མེད་ཏེ་ཕན་པ་སྦོམ་ཐོགས་ནི་མས། ཏེ་ང་བཅས་ཀྱི་དབང་པོ་སྐྱོན་ཅན་གྱི་ཨ་ལུ་ཚུ་ལུ་ཏེ་ལྷག་པར་དུ་དེ་ཚུ་ལུ་གནམ་མེད་ས་མེད་ཕན་ཐོགས་ནི་མས་ཟེར་ནི་ལགས། ང་བཅས་ཨེ་སིས་ཊིབ་ཌི་ཝའི་སེས་བཟོ་སྦེ་ཏེ་ཨ་ནི་ཚུ་ལུ་ཁ་སླབ་ནི་གི་ཁོང་གི་ཕན་ནི་ཕན་ཐབས་གནམ་མེད་ས་མེད་སྦོམ་འདུག་ཟེར་ཞུ་ནི་ལགས། ལས་འགུལ་འདི་དང་འབྲེལ་འབྲུག་རྒྱལ་ཁབ་ཀྱི་ཤེས་རིག་འཕྲུལ་རིག་གི་གཞི་བཀོད་དང་པ་འདི་ཡང་བརྩམ་དོ་ཡོདཔ་ཨིན་མས། ཏེ་གཞི་བཀོད་འདི་གིས་ཨང་ཅན་གྱི་ནང་དོན་ཚུའི་གནས་ཚད་བཟོཝ་མ་ཚད་རྒྱལ་ཡོངས་བརྡ་དོན་འཕྲུལ་རིག་ཤེས་ཡོན་གྱི་འཆར་གཞི་ཨའི་ཤེས་རིག་3ཟེར་མི་ལུ་ཡང་ལྷན་ཐབས་འབད་ནི་ཨིན་མས། EU UNICEF supported initiative will build the ཤེས་རིག་དང་འཕྲུལ་རིག་གི་གཞི་བཀོད་སྲིད་བྱུས་ཀྱི་དོན་ལུ་ད་རེས་ཡུ་རོབ་རྒྱལ་ཚོགས་དང་འཛམ་གླིང་སྤྱི་ཚོགས་ཨ་ལུའི་མ་དངུལ་གཉིས་ཀྱིས་རྒྱབ་སྐྱོར་འབད་མི་ཐབས་བྱུས་འདི་གིས་ཕན་སྦོམ་སྦེ་ཐོགས་འོང་ཟེར་མནོ་དོ། ཏེ་ཤེས་ཡོན་སྦྱང་ནིའི་དོན་ལུ་སློབ་དཔོན་དང་སློབ་ཕྲུག་དེ་ལས་ཨ་ལུ་གཅེས་སྐྱོང་དང་གོང་འཕེལ་ལྟེ་བ་ཚུ་ནང་འཕྲུལ་རིག་ལག་ལེན་འཐབ་དགོཔ་འདི་ཁག་ཆེ། ཏེ་ཁག་ཆེ་ཤོས་ཅིག་འདི་ཤེས་རིག་ནང་འཕྲུལ་རིག་དང་འབྲེལ་བའི་ཉེན་སྲུང་ཡོདཔ་སྦེ་བཟོ་ནི་འདི་ཨིན། And ensure safe and effective use of technology in education. ད་རུང་ཁོ་གིས་སླབ་མི་ནང་ལས་འགུལ་འདི་རྒྱ་སྐྱེད་བཏང་ནིའི་དོན་ལུ་ཡུ་རོབ་རྒྱལ་ཚོགས་ཀྱི་ཧོངས་ལས་མ་དངུལ་གྲོགས་རམ་ཐེབས་བྱིན་ནིའི་མནོ་བསམ་ཡོད་ཟེར་བཤད་ཅི། ཏེ་ལས་འགུལ་འདི་ཡང་འཛམ་གླིང་སྤྱི་ཚོགས་ཨ་ལུའི་མ་དངུལ་ཚོགས་པ་དང་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་གིས་འགོ་འདྲེན་འཐབ་དོ་ཡོདཔ་ད་ལོ་གསུམ་གྱི་རིང་ལས་འགུལ་འདི་གིས་སློབ་ཕྲུག་6000དང་སློབ་དཔོན་400ལུ་རྒྱབ་སྐྱོར་འབད་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་གཡུ་སྒྲོན་གྱིས་སྙན་ཞུ་འབདཝ་ཨིན། བཀྲ་ཤིས་སྒང་ལུང་མང་དང་ཀམ་པ་ར་དེ་ལས་ར་དི་རྒེད་འོག་ནང་ལྕགས་ཀྱུ་དྲ་མིག་གི་རོགས་བསྒོར་ནི་གི་ལཱ་འདི་དུས་ཚོད་ཁར་མཇུག་མི་བསྡུ་ནི་བཟུམ་ཅིག་ཡོདཔ་ལས་མི་སེར་ཚུ་ཚ་གྱང་ལངས་ཏེ་འདུག། དེ་ཡང་ལྕགས་ཀྱུ་དྲ་མིག་གི་རོགས་བསྒོར་ནིའི་དོན་ལུ་ཀཝ་ཚུ་ད་ལྟོ་ཡང་མ་ལྷོདཔ་ལས་བརྟེན་ཨིན་མས། ལཱ་འདི་ན་ཧིང་སྤྱི་ཟླ་12པའི་ནང་འགོ་བཙུགས་ཏེ་ཡོདཔ་ལས་གཞན་དེ་བཞིན་དུས་ཅི་ལོ་ཕྱེད་དེ་ཅིག་ལས་ཚར་དགོཔ་སྦེ་ཡོདཔ་ཨིན་མས། ར་བ་བསྒོར་ནི་གི་ལྕགས་ཀྱུ་འདི་ཚུ་ད་རེས་དེ་སྦེ་ར་བཞག་ས་མཐོངམ་ཨིན་མས། ཏེ་ལྕགས་ཀྱུ་དྲ་མིག་གི་ར་བ་བསྒོར་ནིའི་དོན་ལུ་རྒེད་འོག་ལུ་ལྕགས་ཀྱུ་འདི་ཟླཝ་གསུམ་དེ་ཅིག་གི་ཧེ་མ་ལས་ལྷོད་རུང་ཀཝ་ཚུ་ད་ལྟོ་ཡང་མ་ལྷོདཔ་ལས་ལཱ་གཞན་མི་ཚུ་ཐོག་ལུས་ཏེ་ཡོདཔ་སྦེ་བཤད་ཅི། ད་རེས་སོ་ནམ་པ་ཚུ་གིས་ལཱ་ཚུ་རབ་རུབ་བཏང་སྟེ་ར་བ་སྒྲིང་སྒྲི་སྦེ་བཤལ་ནིའི་དོན་ལུ་ར་བ་བསྒོར་ནི་ཨིན་མི་ས་གོ་བདའ་སྟེ་རྩི་ས་གི་འདམ་ཚུ་ཀྲིག་ཀྲི་སྦེ་བཟོ་བཞག་དོ་ཡོདཔ་ཨིན་མས། ལས་འགུལ་འདི་རྒྱ་གར་གཞུང་གིས་ཟད་འགྲོ་དངུལ་ཀྲམ་ས་ཡ་27དེ་ཅིག་བཏང་སྟེ་ཀི་ལོ་མི་ཊར་17དེ་ཅིག་བསྒོར་ནི་ཨིནམ་ད་དེ་གིས་ཁྱིམ་གུང་པ་150དེ་ཅིག་ལུ་ཕན་ཐོགས་ནི་ཨིན་མས། སོ་ནམ་པ་ཚུ་གིས་ལྕགས་ཀྱུ་དྲ་མིག་གི་ར་བ་བསྒོར་ནིའི་དོན་ལུ་ཁོང་ཆ་ཁྱབ་ཀྱིས་ངན་འབྲས་གློག་མེ་ར་བ་འདི་བཤུབ་བཏབ་ལས་རི་ཁའི་སེམས་ཅན་གྱི་ལོ་ཐོག་གུ་གནོདཔ་མི་བཀལ་ག་ཟེར་ཚ་གྱང་ལངས་ཏེ་འདུག། ཏི་ཀ་གོ་པ་ཏིག་ཏ་རི་ནན་སུང་ཆོ་ཨན་ཁའི་བུ་ནི་རང་གི་མ་བ་ཅོ་ཐོ་བ་ནི་ཨོ་མོ་ནུ། ས་ཡི་ཇོ་བདག་ཚུ་གིས་ཁོང་གི་ཉིན་ཁྲི་གི་གློག་མེའི་ར་བ་འདི་ལོག་བསྒོར་དགོཔ་སྦེ་སླབ་མས། ང་བཅས་ཀྱི་བར་ན་ར་བ་བསྒོར་ནིའི་ལཱ་འདི་དུས་ཚོད་ཁར་ཚར་དགོཔ་སྦེ་གན་རྒྱ་ཡང་ཡོད། ཨིན་རུང་ཀཝ་ཚུ་དུས་ཚོད་ཁར་མ་ལྷོདཔ་ལས་དུས་ཚོད་ཁར་མཇུག་བསྡུ་མི་ཚུགས་ནི་མས། མ་གཞི་ལྕགས་སྐུད་དྲ་མིག་གི་ར་བ་བསྒོར་ནིའི་ལཱ་འདི་ཐེངས་མ་གཅིག་ནང་ཚར་དགོཔ་སྦེ་ཨིན། ཨིན་རུང་ད་རེས་ང་བཅས་ལུ་ཀཝ་ཚུ་མ་ཐོབ་པར་དུས་ཚོད་ཕར་འཕུལ་རྐྱབ་དགོཔ་ཐོནམ་ལས་ལཱ་ཐེབས་ཨིན་མས། ད་རེས་ཀཝ་ཚུ་བཙུགས་ནི་གི་དོན་ལས་རྩི་ས་གི་འདམ་ཚུ་བཟོ་ཡོད་རུང་ནངས་པ་གནངས་ཚེ་ཀཝ་ལྷོདཔ་ད་ག་དེ་སྦེ་བཏུབ་ག་མནོ་ཚ་གྱང་ལངས་ཏེ་ཡོད། ཏེ་མི་སེར་འདི་ཚུ་རེ་རེ་བཞིན་དུ་གནམ་མེད་ས་མེད་ས་ལངས་ཏེ་གིས་སྦེ་ད་ལཱ་འདི་ཚུ་ག་དེ་སྦེ་ར་འབད་དགོ་དེ་འབད་རུང་གདོང་ལེན་འབད་དེ་གིས་སྦེ་ང་བཅས་ར་འབད་ནི་ཟེར་དེ་བཟུམ་སྦེ་གདོང་ཁར་ཐོན་དོ་ཨིན་ཟེར་ཞུ་ནི་ལགས། ད་ད་ལྟོ་འབདཝ་ད་ལུ་ད་ནི་ཨེང་གལ་པོསཊ་མ་ལྷོད་པ་ལས་བརྟེན་ཏེ་གིས་སྦེ་ད་འདི་ནང་ལུ་ཨ་ཙི་ཅིག་ལཱ་འདི་ཚུ་ཐོགས་ཏེ་གིས་སྦེ་ད་གནམ་བྱཱར་ཐོགས་སོང་ནི་གི་དུས་ཚོད་རནམ་ད་ལུ་ཏེ་དཀའ་ངལ་འདི་ཚུ་དེ་སྦེ་ར་ཐོན་ཏེ་ནི་མས་ཟེར་མི་གི་ཏེ་ཨ་ནི་ཅིག་བཤད་ནི་འདུག་ཟེར་ཞུ་ནི་ལགས། རྫོང་ཁག་སོ་ནམ་འགོ་དཔོན་དང་འཁྲིལཝ་ད་ར་བ་བསྒོར་ནིའི་ལཱ་སྤྲོད་ཡོད་མི་ཁག་འབགཔ་དེ་གིས་ཀཝ་ཚུ་ཐོབ་མ་ཚུགསཔ་ལས་བརྟེན་ཁག་འབགཔ་དེ་ཆ་མེད་བཏང་ཡི་ཟེར་བཤད་ཅི། ཨིན་རུང་ད་རེས་ཁག་འབགཔ་སོ་སོ་ཅིག་ལུ་ལཱ་འདི་རྩིས་སྤྲོད་ཡོདཔ་ལས་ཀཝ་ཚུ་བདུན་ཕྲག་དག་པ་ཅིག་གི་ནང་འཁོད་ཐོབ་པའི་རེ་བ་བསྐྱེད་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒང་ལས་བསོད་ནམས་དར་རྒྱས་ཀྱི་སྙན་ཞུ་འདི་སངས་རྒྱས་ཆོས་འཛོམས་ཀྱིས་བསྡུ་ལེན་འབདཝ་ཨིན། ད་རེས་ས་གནས་ཁག་ལས་ཕར་འཕྲུལ་རིག་ཚུ་ལས་བརྟེན་མི་སེར་གནས་སྟངས་འགྱུར་བ་འགྱོ་དོ་ཡོད་རུང་བསམ་གྲུབ་ལྗོངས་མཁར་ཨོ་རོང་རྒེད་འོག་གི་མོ་རོང་སྤྱི་འོག་ནང་ལུ་ཨམ་སྲུ་སྡེ་ཚན་ཅིག་གིས་དུས་དང་ཕུ་ལས་ཡོད་པའི་གི་སྲོལ་ཅིག་ཉམས་སྲུང་འབད་དོ་ཡོདཔ་ཨིན་མས། ཏེ་ཧེ་མ་གཡུས་ཁ་གི་མི་དང་ནོར་རྫིཔ་ཚུ་གིས་ནང་དོག་ཡོངས་གྲགས་ཅན་ཅིག་ཨིན་མི་ཀོ་ལོག་པ་ཟེར་མི་གི་རྩེདམོ་འདི་ད་རེས་ནངས་པ་ཡང་མ་ཉམས་པར་བཞག་ཡོདཔ་ཨིན་མས། ད་རེས་རྩེདམོ་འདི་ལམ་སྲོལ་གྱི་ཆ་ཤས་རྐྱངམ་ཅིག་མེན་པར་ལྟ་བཤལཔ་ཚུ་ལུ་འབྲུག་ལུ་ཤར་ཕྱོགས་ཁ་ཐུག་གི་སྲོལ་རྒྱུན་ཚུ་གི་ཉམས་མྱོང་བྱིན་ནི་གི་ཐབས་ཤེས་མ་འདྲཝ་ཐབས་ལམ་མ་འདྲཝ་ཅིག་སྦེ་ཡང་འོང་ནི་མས། མོ་རོང་སྤྱི་འོག་ལས་ཨ་ནི་ཨམ་སྲུ་སྡེ་ཚན་དེ་གིས་ཀོ་ལོག་པ་གི་རྩེདམོ་འདི་ཉམས་མ་བཅུག་པར་བཞག་དོ་ཡོདཔ་ད་ཁོང་གི་དོན་ལུ་ཀོ་ལོག་པ་འདི་རྩེདམོ་རྐྱངམ་ཅིག་མེན་པར་ལམ་སྲོལ་གྱི་ངོ་རྟགས་ཁག་ཆེ་ཤོས་ཅིག་སྦེ་ཆ་བཞགཔ་ཨིན་མས། ཀོ་ལོག་པ་འདི་ཡང་རུབ་བྱི་བཟོ་མི་ཤིང་ཚུའི་སོན་ས་ཁྲ་ཐལ་གོ་གོ་སྦེ་ཡོད་མི་ཚུ་ལག་ལེན་འཐབ་སྟེ་རྩེཝ་ཨིན་མས། ཏེ་རྩེདམོ་འདི་སྡེ་ཚན་གཉིས་ཀྱི་བར་ན་སོན་འདི་ཚུ་མི་ཊར་5་དེ་ཅིག་གི་ས་ཁར་རྩེ་བཞག་ཞིནམ་ལས་རྩེ་དོ་ཡོདཔ་ད་དེ་ཡང་སོན་ཅིག་འཐུ་ཞིནམ་ལས་རྩེ་བཞག་སྟེ་ཡོད་མི་སོན་ཚུ་གུ་བླུགསཔ་ཨིན་མས། ག་དེམ་ཅིག་སྦེ་སོན་འདི་རྩེ་སྟེ་ཡོད་མི་སོན་ཚུ་གུ་ཕོག་ཆི་བ་ཅིན་སོན་ཚུ་བསྡུ་བཞག་དོ་ཡོདཔ་ད་སྡེ་ཚན་གཅིག་གིས་སོན་ཆ་མཉམ་བསྡུ་བའི་སྒང་ལས་སྐོར་ཐེངས་གཅིག་རྒྱལཝ་སྦེ་རྩིཝ་ཨིན་མས། ཏེ་རྩེདམོ་འདི་ཉིནམ་གཅིག་ར་རྩེ་བའི་ཤུལ་མཇུག་ལུ་སྐོར་ཐེངས་ག་མང་སུ་སྦེ་རྒྱལ་མི་འདི་རྒྱལ་ཁ་ཐོབ་ཨིན་མས། སོན་བརྩེགས་ཏེ་ཡོད་མི་གཅིག་གུ་ཕོག་པ་ཅིན་སོན་གྱལ་རིམ་གཉིས་བསྡུཝ་ཨིན། སོན་བརྩེགས་བརྩེགསཔ་གསུམ་གུ་ཕོག་ཆི་བ་ཅིན་སོན་གྱལ་རིམ་དྲུག་བསྡུཝ་ཨིན། ག་དེམ་ཅིག་སྦེ་ཤར་ལས་ཟེར་མི་སོན་བརྩེགས་བརྩེགསཔ་གུ་ཕོག་པ་ཅིན་སོན་གྱལ་རིམ་ག་ར་ཐོབ། ང་བཅས་རའི་ཕམ་ཚུ་གི་སྒང་ལས་རྩེདམོ་འདི་རྩེ་ཡོདཔ་ལས་ང་བཅས་ཀྱིས་ཡང་ཉམས་སྲུང་འབད་དོ། ཉིནམ་ཨ་རྟག་ར་རྩེ་མ་ཚུགས་རུང་དུས་ཚོད་ཐོབ་ད་ར་རྩེ་དོ། རྩེདམོ་འདི་ང་བཅས་ཀྱིས་མ་རྩེ་བ་ཅིན་ང་བཅས་ཀྱི་ཨ་ལུ་ཚུ་གིས་རྩེདམོ་འདི་གི་མིང་ར་མི་ཤེས་ནི་མས། ཁོང་ཆ་ཁྱབ་འགྲུལ་འཕྲིན་འདི་ར་སྤྲོ་སྟེ་སྦེ་རྩེདམོ་འདི་ལུ་དག་སྣང་ར་མི་སྐྱེ་བས། རྩེདམོ་འདི་ནམ་ལས་འགོ་བཙུགས་བཙུགསཔ་ཨིན་ན་མ་ཤེས་རུང་ང་བཅས་ཀྱི་ཕ་མའི་ངོ་སྒང་ལས་ར་འདུག། མོ་རོང་སྤྱི་འོག་གི་ཨམ་སྲུ་ཚུ་གིས་ཀོ་ལོག་པ་འདི་རང་ལུགས་ཀྱི་རྩེདམོ་རྐྱངམ་ཅིག་སྦེ་མ་བཞག་པར་བསམ་གྲུབ་ལྗོངས་མཁར་དང་བཀྲ་ཤིས་སྒང་གི་གཞུང་ལམ་བདའ་སྟེ་འགྱོ་མི་ལྟ་བཤལཔ་ཚུ་ལུ་སྤྲོ་སྟོན་བཟུམ་ཅིག་སྦེ་རྩེ་ནི་ལཱ་འགོ་འདུག། དེ་ཡང་ན་ཧིང་སྤྱི་ཟླ་11པའི་ནང་བསམ་གྲུབ་ལྗོངས་མཁར་གྱི་སྒེག་སྲུང་ཁ་ལས་རྒྱལ་སྤྱིའི་ལྟ་བཤལཔ་ཚུ་འོང་ཆོགཔ་སྦེ་བཟོ་བའི་ཤུལ་ཨིན་མས། དེ་ལས་ཚུར་དུས་ཅི་སྤྱི་ཟླ་3པ་ཚུན་ཚོད་རྒྱལ་སྤྱིའི་ལྟ་བཤལཔ་280དེ་ཅིག་ཤར་ཕྱོགས་ཁ་ཐུག་འོང་ནུག། ཁ་ཙ་ཁ་ཉིནམ་མོ་རོང་སྤྱི་འོག་ནང་ཉིནམ་གཅིག་གི་རིང་ཀོ་ལོག་པ་གི་འགྲན་བསྡུར་ཅིག་ཡང་འགོ་འདྲེན་འཐབ་ནུག། ལྟ་བཤལཔ་ཚུ་ལུ་སྤྲོ་སྟོན་གྱི་མཐུན་རྐྱེན་བཟུམ་ཅིག་དང་རྩེདམོ་མ་འདྲཝ་ཅིག་རྩེ་སྟེ་ཉམས་མྱོང་བྱིན་ཚུགས་ནི་ཨིན་མས། དེ་དང་འབྲེལ་རྩེདམོ་འདི་དར་ཁྱབ་བཏང་ཚུགས་ནི་ཨིན་མས། རྩེདམོ་འདི་རྩེ་བ་ཅིན་ལྟ་བཤལཔ་ཚུ་ཡང་ལམ་སྲོལ་མ་འདྲཝ་ཚུ་བལྟ་སྟེ་སེམས་དགའ་ནི་མས། ཏེ་ལྟ་བཤལཔ་ཚུ་ནཱ་ལུ་བྱ་རིགས་ཚུ་བལྟ་བར་འོངམ་མས། ལྟ་བཤལཔ་ཚུ་ར་སེམས་དགའ་བ་ཅིན་ང་བཅས་ཀོ་ལོག་པ་རྩེ་ཆོག་ཆོག་ཡོད། ནཱ་ལུ་ཨམ་སྲུ་མང་ཤོས་ཅིག་གིས་ར་རྩེདམོ་འདི་ལུ་དགའ་ཚོར་ཡོད། ཏེ་ཨམ་སྲུ་སྡེ་ཚན་འདི་གིས་ཀོ་ལོག་པ་གི་རྩེདམོ་འདི་རྩེ་སྟེ་ལྟ་བཤལཔ་ཚུ་ལུ་རྩེདམོ་མ་འདྲཝ་ཅིག་རྩེ་ནི་གི་གོ་སྐབས་བྱིན་མི་དང་འབྲེལ་ལམ་སྲོལ་ཉམས་སྲུང་འབད་ནི་ལུ་ཡང་ཕན་ཐོགསཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། གནས་ཚུལ་ཁ་གསལ་ཚུ་དེམ་ཅིག་སྦེ་ཞུ་ཚརཝ་ཨིན། གཙོ་དོན་ཚུ་ལོག་སྟེ་ར་ཞུ་གེ། སྐྱབས་རྗེ་རིན་པོ་ཆེ་གིས་ད་རིས་ལྷུན་རྩེ་སྨད་འཚོང་རྒེད་འོག་ནང་རྣམ་རྒྱལ་ཁང་གསར་མཆོད་རྟེན་ཅིག་བཞེངས་ཡོད་མི་དེ་རབ་གནས་མཛད་གནང་ཡི། དུས་ཅི་ལོ་མཇུག་བསྡུ་ཁམས་ཅིག་ལས་རྒྱལ་ཁབ་ནང་འཕྲུལ་ཆས་ཌོརོན་གྱི་གཞི་བཀོད་བསྐྱར་ཞིབ་དང་སྒྲིག་གཞི་འཕྲི་སྣོན་གྱི་ལས་འགུལ་ཅིག་འགོ་བཙུགས་ནི་ཨིན་མས། ཡུ་རོབ་རྒྱལ་ཚོགས་ཀྱིས་རྒྱལ་ཁབ་ཀྱི་སློབ་གྲྭ་ཚུ་ནང་ཡོངས་འབྲེལ་གྱི་མཐུན་རྐྱེན་ཡར་དྲག་གི་ལས་འགུལ་ཅིག་འགོ་འདྲེན་འཐབ་དོ་ཡོདཔ་ཨིན་མས། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ཆརཔ་ཙི་རེ་རྐྱབ་ནི་བཟུམ་ཅིག་ཡོདཔ་སྦེ་བཀོད་ནུག། ད་རུང་རྒྱལ་ཁབ་ཀྱི་ལྷོ་དང་ནུབ་དེ་ལས་བྱང་ཁ་ཐུག་གི་ས་གནས་ཁག་ཚུ་ནང་ལུ་རླུང་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་སྦེ་ནངས་པ་དང་གནངས་ཚེ་གི་གཟའ་སྐར་ཚུ་ཞུ་གེ། ནངས་པ་རང་ཟླ་གསུམ་པའི་ཚེས་3་གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་ཚུ་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་ས་བརྐོ་རྡོ་སློག་འབད་ནི་དང་དམག་སྦྱོང་འགོ་བཙུགས་ནི་ཁྱིམ་གྱི་རབ་གནས་འབད་ནི་དང་ཁྱིམ་གསར་པའི་ནང་འཛུལ་ནི་ཁྱིམ་ཐོག་བཀབ་ནི་དང་སྡོད་གནས་སྤོ་ནི་གཉེན་རྐྱབ་ནི་རིག་གནས་ཡིག་རྩིས་ལྷབ་ནི་གོ་གནས་གསརཔ་བསྐོ་ནི་ལས་བྱེད་བསྟུན་གྲོས་འབད་ནི་ཚོང་ལཱ་གསརཔ་འགོ་བཙུགས་ནི་རྟེན་འབྲེལ་རྩིས་ནི་དང་ཨ་ལུ་གི་རྩེད་སྟོན་འབད་ནི་ཚུ་མི་བཏུབ་པས། ཏེ་ནངས་པ་གི་མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་ཉིནམ་ཆུ་ཚོད་3:37་ཚུན་ཚོད་ལུ་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་བགྲོད་དང་ཆུ་ཚོད་3:37་ལས་དུས་འཁོར་དང་དབྱངས་འཆར་གཉིས་ཆ་ལས་ར་བྱང་ཤར་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་3་པའི་ཚེས་4་གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་ཚུ་དྲོ་པ་ཆུ་ཚོད་6:59་ལས་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་མ་གཏོགས་གཞན་རབ་གནས་འབད་ནི་དང་ཁྱིམ་ཐོག་བཀབ་ནི་གོ་གནས་གསརཔ་བསྐོ་ནི་དགའ་སྟོན་རྟེན་འབྲེལ་རྩིས་ནི་དང་གཉེན་རྐྱབ་ནི་སྡོད་གནས་སྤོ་ནི་རིག་གནས་ཡིག་རྩིས་ལྷབ་ནི་ལས་བྱེད་བསྟུན་གྲོས་འབད་ནི་དང་ཚོང་ལཱ་གསརཔ་འགོ་བཙུགས་ནི་ས་གཞི་ཕྱི་ཁར་བཙུགས་ནི་དང་དམག་སྦྱོང་འགོ་བཙུགས་ནི་དེ་ལས་བ་དན་ཡོད་ནི་འདི་གིས་རླུང་རྟ་འཕྱར་ནི་ཚུ་མི་བཏུབ་པས། ཏེ་གནངས་ཚེ་གི་མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་དྲོ་པ་ཉིནམ་ཆུ་ཚོད་2:01་ཚུན་ཚོད་ལུ་དུས་འཁོར་དང་དབྱངས་འཆར་གཉིས་ཆ་ལས་ར་བྱང་ཤར་ལུ་དང་ཆུ་ཚོད་2:01་ལས་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་ཉིནམ་གསུམ་གྱི་གནམ་བཟང་ངན་དེ་ལས་ནངས་པ་དང་གནངས་ཚེ་གི་གཟའ་སྐར་ཚུ་དེམ་ཅིག་སྦེ་ཞུ་ཚར་ཡི། དུས་ཡུན་བདུན་ཕྲག་གཅིག་ལས་ལས་རིམ་ཚུ་གོ་རིམ་སྦེ་གཟིགས་ཚུགས། བཀའ་དྲིན་ཆེ། འབྲུག་རྒྱལ་འཛིན་གཙུག་ལག་སློབ་སྡེ་གིས་གསལ་བསྒྲགས་འབད་མི་ནང་མཐོ་རིམ་སློབ་གྲྭ་ཚུ་གི་མཐར་འཁྱོལ་མཛད་སྒོ་ཐེངས་16་པ་དེ་སེམས་རྟོགས་སྒང་རྒྱལ་གཞུང་འཛིན་སྐྱོང་སློབ་སྡེ་ནང་ལུ་སྦེ་སྤྱི་ཟླ་6་པའི་སྤྱི་ཚེས་22་ལུ་འགོ་འདྲེན་འཐབ་ནི་ཟེར་མས། དེ་འབདཝ་ལས་སྤྱི་ལོ་2024་ལོའི་ནང་ལུ་མཐོ་རིམ་སློབ་གྲྭ་མཐར་འཁྱོལ་མི་ཚུ་གིས་འབྲེལ་གཏོགས་འབད་ནི་གི་དོན་ལུ་སྤྱི་ཟླ་5་པའི་སྤྱི་ཚེས་17་གྱི་ནང་འཁོད་ཐོ་བཀོད་འབད་གནང་ཟེར་མས། མཐར་འཁྱོལ་མཛད་སྒོ་འདི་རང་གི་ཤེས་ཡོན་སྦྱང་བརྩོན་འབད་དེ་བྱུང་བའི་དཔའ་ཉམས་ཅན་གྱི་འབྲས་བུ་ཅིག་ཨིནམ་ལས་ག་ར་གིས་བཅའ་མར་གཏོགས་གནང་ཟེར་ཞུ་བ་འབདཝ་ཨིན་མས། འབྲུག་སླར་འབྱུང་གློག་མེ་ལས་འཛིན་གྱི་འགོ་འདྲེན་ཐོག་ཆུ་ཁ་ཟངས་མདོག་དཔལ་རི་ལུ་ལོ་ལྟར་སྒྲུབ་ཆེན་དང་འབྲེལ་བཛྲ་གུ་རུ་དུང་སྒྲུབ་འགོ་འདྲེན་འཐབ་སྲོལ་ཡོད་མི་འདི་རང་ཟླ་3་པའི་ཚེས་10་ལས་ཚེས་20་སྤྱི་ཟླ་5་པའི་སྤྱི་ཚེས་7་ནས་17་ཚུན་ཉིན་གྲངས་11་གི་རིང་ལུ་སྤྱིར་འགྲོ་བ་རིགས་དྲུག་གི་སེམས་ཅན་ཡོངས་དང་འབྲུག་གི་རྩ་བ་གསུམ་ལྷག་པར་དུ་གློག་མེ་འཕྲུལ་ཁང་དང་གློག་མེ་ལས་འགུལ་ཚུ་གི་སྐུ་རིམ་ལུ་དམིགས་ཏེ་སྒྲུབ་གནང་ནི་ཨིན་མས། དེ་འབདཝ་ལས་བཛྲ་གུ་རུ་བགྱང་པ་བྱིན་ནི་གི་ཐུགས་འདོད་ཡོད་མི་དད་མོས་ཅན་ཚུ་རང་ཟླ་3་པའི་ཚེས་9་སྤྱི་ཟླ་5་པའི་སྤྱི་ཚེས་6་གི་ཕྱི་རུ་རང་སོའི་ཞལ་རས་དང་ཞལ་ཆས་གཟིམ་ཆས་ཚུ་བསྣམས་ཏེ་ཆུ་ཁ་ཟངས་མདོག་དཔལ་རིའི་ས་ཁོངས་ནང་ལྷོདཔ་སྦེ་བྱོན་གནང་ཟེར་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་17653་དང་17912564་དེ་ལས་17610822་ཀྱི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྒྱང་བསྒྲགས་རེ་ཌིའོ་ནང་ཚང་ལ་གནས་ཚུལ་ཞུན་དག་པ་གཅིག་གི་ས་སྟོང་ཡོད་ཟེར་ཞུ་ནི་ཨིན། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་མི་སྟོབས་སྡེ་ཚན་ནང་ལུ་སྤྱི་ཟླ་4་པའི་སྤྱི་ཚེས་30་གི་ནང་འཁོད་བཙུགས་གནང་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་322600 ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། BYD Atto 3 འདི་འབྲུག་རྒྱལ་ཁབ་ནང་ལུ་ཐོབ་ཚུགས། སྣུམ་འཁོར་འདི་ནང་ལུ་ཉེན་སྲུང་དང་ལྡན་པའི་བླེཌ་བེ་ཊི་རི་བཙུགས་ཡོདཔ་ད་ཡིད་ཆེས་ཐོབ་འོས་པའི་གློག་རྫས་འཕྲུལ་ཆས་ཀྱི་མཐུན་རྐྱེན་གསརཔ་བཙུགས་ཡོདཔ་ཨིན། སྣུམ་འཁོར་འདི་ས་ཁ་ལས་མཐོ་ཚད་མི་ལི་མི་ཊར་175་དེ་ཅིག་ཡོདཔ་ལས་འཁོར་ལམ་ག་བཟུམ་ཡོད་རུང་འགྲུལ་སྐྱོད་འབད་ཚུགས་ནི་དང་འདི་ནང་ལུ་ཨོ་ཊོ་མེ་ཊིག་བེ་ཊི་རི་ཀུ་ལིང་དང་རི་ཡལ་ཊའིམ་ཊ་ཡར་པེ་རེ་ཤར་མོ་ནི་ཊ་རིང་སིསི་ཊེམ་ཚུ་ཡང་བཙུགས་ཏེ་ཡོདཔ་ཨིན། DC ཕཱསཊ་ཅར་ཇིང་ལག་ལེན་འཐབ་ཐོག་ལས་གློག་ནུས་ཀི་ལོ་ཝཊ་88་ཚུན་གློག་རྫས་འཕྲུལ་ཆས་བསྐྱར་གསོ་འབད་ཚུགས་ནི་དང་ཚར་གཅིག་བསྐྱར་གསོ་འབད་བའི་ཤུལ་ཀི་ལོ་མི་ཊར་420་ཚུན་ཚ་གྱང་མེད་པར་འགྲོ་འགྲུལ་འབད་ཚུགསཔ་ཨིན། ཁ་གསལ་གྱི་དོན་ལུ་ཨ་སང་ག་མོ་བི་ལི་ཊི་ནང་ལུ་བྱོན་གནང་། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རེ་ཌི་ཡོ་གི་སྒྲིང་ཁྱིམ་ནང་ལུ་ཨེ་ལུ་མི་ནི་ཡམ་པར་ཊི་ཤཱན་ཝཱལ་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་ལྔ་པའི་གི་སྤྱི་ཚེས་13་དྲོ་པ་ཆུ་ཚོད་10:30 གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11་ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་www.bbs.bt ཡང་ན་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600 ནང་ལུ་འབྲེལ་བ་འཐབ་གནང་ཟེར་མས། ཨ་པ་ལ་ལྟ་བཤལ་ལས་སྡེ་གིས་སྤྱི་ཟླ་ལྔ་པའི་སྤྱི་ཚེས་19་ལས་སྤྱི་ཟླ་11་པའི་ནང་འཁོད་བཱསི་ཀྱི་ཐོག་ལས་ཉིན་གྲངས་23་གྱི་རིང་དང་བཱསི་ཀྱི་ཐོག་ལས་འགྱོ་ཞིནམ་ལས་ལོག་ད་གནམ་གྲུ་གི་ནང་ལུ་སྦེ་ཉིན་གྲངས་22་ཀྱི་རིང་ལུ་ལྷ་ས་ལུ་གནས་སྐོར་འཁྱིད་ནི་ཟེར་མས། དེ་བཟུམ་སྦེ་མི་རྒན་ཤོས་ཚུ་གི་དོན་ལུ་དང་དུས་ཚོད་ལེ་ཤ་མེད་མི་ཚུ་གི་དོན་ལུ་དམིགས་ཏེ་གནམ་གྲུའི་ནང་ལུ་སྦེ་ལྷ་ས་ལུ་ཉིན་གྲངས་13་གྱི་རིང་ལུ་གནས་སྐོར་གྱི་ལས་རིམ་ཡང་ཡོད་ཟེར་མས། དེ་དང་འདྲཝ་སྦེ་སྤྱི་ཟླ་དྲུག་པ་ལས་སྤྱི་ཟླ་11་པའི་ནང་འཁོད་རྒྱ་ནག་རི་བོ་རྩེ་ལྔ་ལུ་གནས་སྐོར་འཁྱིད་ནིའི་ལས་རིམ་ཚུ་ཡང་ཡོད་ཟེར་ཨིནམ་ད་གནས་སྐོར་གྱི་སྐབས་ལུ་འབྲུག་པའི་གནས་བཤདཔ་ཉམས་མྱོང་ཅན་ཚུ་གིས་གནས་བཤད་ཚུ་ཕུལ་ནི་ཟེར་མས། དེ་འབདཝ་ལས་མཇལ་འདོད་ཡོད་མི་ཚུ་གིས་17575888 ཀྱི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་དང་འདོད་ཅན་གྱི་བཟོ་སྐྲུན་ཁང་ཚུ་གིས་དངོས་མཐོང་ལས་རིམ་འགོ་འདྲེན་འཐབ་ནིའི་དོན་ལུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་ཡོད་པའི་ཁ་ཚིག་གན་ཡིག་དང་འཁྲིལ་ཞུ་ཡིག་ཚུ་སྤྱི་ཟླ་ལྔ་པའི་སྤྱི་ཚེས་8་ཀྱི་ནང་འཁོད་ཡིག་ཚང་གི་དུས་ཚོད་ཁར་བཀོད་ཁྱབ་གཙོ་འཛིན་འགོ་དཔོན་གྱི་ཡིག་ཚང་ནང་ལུ་བཙུགས་གནང་ཟེར་ཞུ་ནི་ཨིན། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྐང་ཁྲི་ཚུ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་ལྔ་པའི་གི་སྤྱི་ཚེས་13་དྲོ་པ་ཆུ་ཚོད་10:30 གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11་ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་www.bbs.bt ཡང་ན་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600 ནང་ལུ་འབྲེལ་བ་འཐབ་གནང་ཟེར་མས། སྟག་ཚང་དཔལ་ཕུག་ཟེར་ཡང་ཞུ་མི་སྤ་རོ་སྟག་ཚང་འདི་སྤ་རོ་རྫོང་ཁག་བཙན་ཏོ་རྒེད་འོག་གཡུས་ཀྱི་རི་ནོར་བུ་བཟུམ་ཅིག་གི་བྱག་གུ་ག་ནི་བ་ཡ་མཚན་ཆེ་ཏོག་ཏོ་དང་གཟི་བརྗིད་ཆེ་ཏོག་ཏོ་སྦེ་ཆགས་ཏེ་ཡོདཔ་ཨིན། སྟག་ཚང་འདི་སྤ་རོ་རམ་ཐང་ཁ་ལས་མཇལཝ་ད་གཤིན་རྗེ་ཆོས་ཀྱི་རྒྱལ་པོའི་རྣམ་པ་དང་རྡོ་རྗེ་གྲོ་ལོད་ཀྱི་རྣམ་པ་སྦེ་ཡང་མཇལ་ཚུགས་དོ་ཡོདཔ་ཨིན། སྟག་ཚང་འདི་སྣུམ་འཁོར་ལམ་ལས་དུས་ཡུན་ཆུ་ཚོད་3་དེ་ཅིག་རྐང་ཐང་སྦེ་འགྱོཝ་ད་ལྷོད་ཚུགསཔ་ཨིན། ཨོ་རྒྱན་གུ་རུ་རིན་པོ་ཆེ་འབྲུག་ལུ་བྱོན་ཏེ་ས་གཞི་རི་ལུང་ག་ར་སྦས་ཡུལ་གྱི་གནས་ལུ་བྱིན་གྱིས་བརླབས་པའི་སྐབས་སྟག་ཚང་མིང་ཅན་13་ཡོད་པའི་ནང་ལས་གཙོ་ཆེ་ཤོས་སྤ་རོ་སྟག་ཚང་སེང་གེ་བསམ་འགྲུབ་བྱག་ཕུག་ནང་བྱོན་ཏེ་ཁྲོ་རྒྱལ་གྲོ་ལོད་ཀྱི་སྐུ་རུ་བཞེངས་ཏེ་སྡེ་བརྒྱད་དྲེགས་པ་ཅན་ཚུ་དམ་ལུ་བཏགས། ཡུལ་ཁག་གསུམ་དང་འབྲེལ་བའི་ཆོ་ག་ལེ་ཤ་ཅིག་ར་གཏེར་ལུ་སྦ་བཞག། དེ་མ་ཚད་ལོ་གསུམ་དང་ཟླཝ་གསུམ་དེ་ལས་བདུན་ཕྲག་གསུམ་དང་ཞག་གསུམ་སྒྲུབ་པ་གནང་བཞུགས་པ་གིས་མ་ཚད་ས་གནས་འདི་ཁར་གྱི་བཙན་བདུད་དགྲ་ཅན་འདི་དམ་ལུ་བཏགས་ཏེ་གནས་འདི་ཁར་གྱི་སྲུང་མ་སྦེ་བསྐོས་གནང་ནུག། ཏེ་ལོ་རྒྱུས་ཅིག་དང་འཁྲིལ་བ་ཅིན་ཨོ་རྒྱན་གུ་རུ་རིན་པོ་ཆེ་སྐུར་སྟོད་སེང་གེ་རྫོང་ལས་སྤ་རོ་སྟག་ཚང་ལུ་བྱོནམ་ད་མཁའ་འགྲོ་ཡེ་ཤེས་མཚོ་རྒྱལ་གྱིས་སྟག་མོ་ཅིག་ལུ་སྤྲུལ་ཏེ་ཨོ་རྒྱན་གུ་རུ་རིན་པོ་ཆེ་ད་རེས་ཡོད་པའི་ས་གནས་འདི་ཁར་གདན་དྲངས་ཡོདཔ་ལས་མིང་ཡང་སྟག་ཚང་ཟེར་དེ་ལས་བཏགས་ནུག། གནས་འདི་ནང་སྐྱབས་མགོན་ངག་དབང་རྣམ་རྒྱལ་གྱིས་གཙུག་ལག་ཁང་བཞེངས་ནིའི་ཐུགས་བཞེད་ཡོདཔ་ལས་སྤྱི་ལོ་1692་ལུ་སྡེ་སྲིད་བསྟན་འཛིན་རབ་རྒྱས་ཀྱིས་བླ་མའི་གི་ཐུགས་ཀྱི་དགོངས་བཞེད་དང་བསྟུན་གཙུག་ལག་ཁང་པདྨ་འོད་ཀྱི་ཞིང་ཁམས་བཟུམ་འདི་ང་བཅས་ར་སྙིགས་མ་ལྔ་ཡི་སྐྱེ་འགྲོ་ཡོངས་ཀྱི་ཕྱག་མཆོད་ཀྱི་རྟེན་ལུ་རྟེན་དང་བཅས་པ་སྦེ་གསར་བཞེངས་གནངམ་ལས་ད་ལྟོ་ང་བཅས་ར་ག་ར་གིས་མཇལ་ནི་ཡོདཔ་ཨིན། གནས་འདི་ཁར་ལྷ་ཁང་གཙོ་ཆེ་ཤོས་གསུམ་མཇལ་ནི་ཡོད་མི་འདི་ཡང་གུ་རུ་གསུང་བྱོན་མའི་ལྷ་ཁང་གུ་རུའི་སྒྲུབ་ཁང་དེ་ལས་ཨོ་རྒྱན་གུ་རུའི་སློབ་མ་རྗེ་འབངས་25་ཡི་གྲས་ལས་གླང་ཆེན་དཔལ་གྱི་སེང་གེ་གི་སྐུ་གདུང་མཆོད་རྟེན་སྨོན་ལམ་ག་བཏབ་ཐུབ་ཟེར་མི་ཚུ་མཇལ་ནི་ཡོདཔ་ཨིན། ཏེ་གནས་འདི་ཁར་ལྷོད་པ་ཙམ་གྱིས་ངན་སོང་ལས་གྲོལ་ནི་ཨིནམ་མ་ཚད་གནས་འདི་ཁར་བསྟན་འཛིན་གྱི་སྐྱེས་བུ་དམ་པ་གླང་ཆེན་དཔལ་གྱི་སེང་གེ་དང་ཚེ་གཅིག་ལུས་གཅིག་ལུ་སངས་རྒྱས་མི་རྗེ་བཙུན་མི་ལ་དེ་བཟུམ་སྦེ་རྗེ་མཁན་ཁྲི་རབས་69་པ་དགེ་བཤེས་དགེ་འདུན་རིན་ཆེན་དང་གཞན་དང་གཞན་གྲུབ་ཐོབ་ལེ་ཤ་ཅིག་གིས་གནས་འདི་ཁར་སྒྲུབ་པ་གནང་སྟེ་གྲུབ་པ་ཐོབ་ཡོད་པའི་ལོ་རྒྱུས་ཡོདཔ་ལས་བྱིན་རླབས་ཅན་ཅིག་དང་སྒྲུབ་པ་གནང་སའི་གནས་ཁྱད་དུ་འཕགས་པ་ཅིག་ཡང་ཨིན། ལགས་སོ། ལས་རིམ་གཟིགས་གནང་མི་ཡོངས་ལུ་སྐུ་གཟུགས་བཟང་པོ་ཟེར་ཞུ་ནི། ད་ད་རིས་ལས་རིམ་བཟུམ་ཅིག་འབད་བ་ཅིན་ཏེ་ནཱ་མོང་སྒར་རྫོང་ཁག་འོག་གི་ཏེ་ལྕགས་མཁར་རྒེད་འོག་ནང་ལས་སྦེ་ཕུལ་དོ་ཟེར་ཞུ་ནི་ལགས། ད་ལས་རིམ་ནང་ལུ་དོན་ཚན་འབད་བ་ཅིན་ད་གཙོ་བོ་ར་ཏེ་ད་རིས་ང་བཅས་ར་གཞུང་ལས་གནང་མི་གི་ད་འཆར་དངུལ་འདི་ཚུ་གུ་ད་རྒེད་འོག་གི་ཁ་ཐུག་ལས་འདི་ཚུ་གོང་འཕེལ་གྱི་ཕྱག་ལཱ་འདི་ཚུ་ག་དེ་སྦེ་ར་མཛད་དོ་ག། དེ་དང་འབྲེལ་བའི་གི་ཏེ་ང་བཅས་ར་ཏེ་གདོང་ལེན་འདི་ཚུ་ཡང་ག་དེ་སྦེ་བྱུང་དོ་ག། ཏེ་ང་བཅས་ཀྱིས་ནཱ་ལས་མར་ཏེ་དྲི་ལན་འདི་ཚུ་འབད་དེ་གིས་སྦེ་ཕུལ་དོ་ཟེར་ཞུ་ནི་ལགས། ད་ད་རིས་ལས་རིམ་ནང་ལུ་ཏེ་བཅའ་མར་གཏོགས་པར་བྱོན་གནང་མི་འདི་ཏེ་ད་རིས་ནཱ་མོང་སྒར་རྫོང་ཁག་འོག་གི་ཏེ་ལྕགས་མཁར་རྒེད་འོག་གི་སྐབས་ཏེ་བསྟན་འཛིན་རྡོ་རྗེ་ནཱ་ལུ་ཡོད་ཟེར་ཞུ་ནི་ལགས། ད་ནཱ་ལུ་དྲི་བ་ཟེར་རུང་དང་པ་ར་ཨ་ནི་ཞུ་དགོ་པས་ལགས། ཏེ་ད་རིས་ནཱ་ཏེ་ལྕགས་མཁར་རྒེད་འོག་བཟུམ་ཅིག་ནང་ལུ་འབད་བ་ཅིན་ད་རྒེད་འོག་གི་གནས་སྟངས་ཅིག་ལགས། ད་འདི་ནང་ལུ་ད་གནས་སྟངས་ཟེར་ཞུ་འབདཝ་ད་ལུ་ད་མཐུན་རྐྱེན་འདི་ཚུ་ད་ང་བཅས་ར་ཏེ་གསོ་བ་དང་ཤེས་རིག་དེ་ལས་ཏེ་ལམ་འདི་ཚུ་ད་འདི་དང་འབྲེལ་བའི་གི་གཞན་ད་གནས་སྟངས་འདི་ཚུ་ག་དེ་སྦེ་ཅིག་ཡོད་ག་ཟེར་མི་ཅིག་ལགས། དང་པ་ར་ཨ་ནི་ཅིག་གསུང་གནང་ལགས། ལགས་སོ་ལགས། དང་པ་ནཱ་འབྲུག་རྒྱང་བསྒྲགས་ལས་འཛིན་ནང་ལུ་ཕྱག་ལཱ་གནང་མི་སློབ་དཔོན་སྐལ་བཟང་གིས་དེ་བཟུམ་མའི་གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ང་བཅས་ལྕགས་མཁར་རྒེད་འོག་གི་གནས་སྟངས་འདི་གནས་སྟངས་ཀྱི་སྐོར་ལས་ང་གིས་དུམ་གྲ་ཅིག་ཞུ་འགྱོ་ཅིག་འབད་བ་ཅིན་ང་བཅས་ལྕགས་མཁར་རྒེད་འོག་ནང་ལུ་འདི་དང་པ་གསོ་བ་ཤེས་རིག་སོ་ནམ་སྒོ་ནོར་ཏེ་ག་ར་ཁྱབ་སྟེ་ཡོད་ཟེར་ཞུ་ནི་ལགས། ཏེ་དེ་གིས་མ་དོ་བར་ང་བཅས་ཀྱི་ལྕགས་མཁར་རྒེད་འོག་ནང་ལུ་སྤྱི་འོག་ལྔ་ཡོད་ཟེར་ཞུ་ནི་ལགས། ཏེ་སྤྱི་འོག་ལྔ་ཆ་ར་ནང་ལུ་ཏེ་སོ་ནམ་ཞིང་ལམ་འདི་ཚུ་ག་ར་ཁྱབ་སྟེ་ཡོད་ཟེར་ཞུ་ནི་ལགས། ཏེ་འཐུང་ཆུ་འབད་རུང་ང་བཅས་ཀྱི་བརྒྱ་ཆ་ལས་བརྒྱ་སྦེ་ཁྱབ་སྟེ་ཏེ་ང་བཅས་ལྕགས་མཁར་རྒེད་འོག་ནང་ལུ་འདི་འཚོ་བ་འདི་ང་བཅས་ཀྱི་འབྲུ་སྣ་རིགས་ག་ར་འཚོ་བཏུབ། དེ་གིས་མ་དོ་ང་བཅས་ལྕགས་མཁར་རྒེད་འོག་ནང་ལུ་འདི་ཏེ་ང་བཅས་ཀྱི་འཚོ་བ་ཤུགས་འདི་ང་བཅས་སྒོ་ནོར་སེམས་ཅན་ལུ་ཏེ་སྐྱོང་སྡོད་མི་ཅིག་ཨིན་ཟེར་ཞུ་ནི་ལགས། ཏེ་མ་གཞི་དེ་གིས་མ་དོ་ང་བཅས་ཀྱི་ཏེ་སློབ་གྲྭ་འབད་རུང་ང་བཅས་ཀྱི་སློབ་གྲྭ་ཁག་གཉིས་སྦེ་ཡོད་ཟེར་ཞུ་ནི་ལགས། ད་སློབ་གྲྭ་འདི་བར་མ་ཅིག་དེ་ལས་སློབ་གྲྭ་ཆུང་བ་ཅིག་ཏེ་ང་བཅས་ཆོས་དང་ལམ་སྲོལ་འབད་འགྱོ་ཅིག་འབད་བ་ཅིན་ལྷ་ཁང་དགེ་བསྙེན་གསུམ་དེ་ཅིག་ཡོད་ཟེར་ཞུ་ནི་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ཏེ་ད་ལྟོ་ནཱ་སྐབས་ཀྱི་ཁ་ཐུག་ལས་སྦེ་ཏེ་ད་རིས་ནཱ་རྒེད་འོག་གི་གནས་སྟངས་ཅིག་ག་དེ་སྦེ་ཡོདཔ་ཨིན་ན་འདི་ཚུ་ག་ར་ཏེ་གསུང་གནང་ཡི་ཟེར་ཞུ་ནི་ལགས། ད་ཨ་ནི་ཞུ་དགོ་པས་ལགས། ད་རིས་ང་བཅས་ར་ད་རྒེད་འོག་གི་གོང་འཕེལ་གྱི་ཕྱག་ལཱ་མཛད་ནི་གི་དོན་ལས་གཞུང་གི་ཁ་ཐུག་ལས་ད་ང་བཅས་ར་གི་འཆར་དངུལ་འདི་ཚུ་གནངམ་ཨིན་མས་ཟེར་ཞུ་ནི་ལགས། ད་འཆར་དངུལ་ཟེརཝ་ད་ལུ་ཏེ་ད་རིས་ང་བཅས་ར་རྩིས་ལོ་2024 དང་25གི་ཏེ་འཆར་དངུལ་གྱི་སྐོར་ལས་ཅིག་ཞུ་དགོ་པས་ཟེར་ཞུ་ནི་ལགས། ད་འདི་ནང་ལུ་གསར་སྒྲུབ་ཀྱི་མ་དངུལ་ལས་བརྟེན་ཏེ་གིས་སྦེ་ཏེ་ད་རིས་ནཱ་བུ་གི་ཁ་ཐུག་ལས་ཏེ་དང་ཞག་ང་བཅས་ར་ཏེ་ནཱ་མོང་སྒར་རྫོང་ཁག་ནང་ལུ་ཏེ་རྫོང་ཁག་ཚོགས་འདུ་ད་ཚོགས་པའི་གི་སྐབས་ལུ་འདི་ནང་ལུ་གྲོས་གཞི་ཅིག་ག་ཅི་འདུག་ཟེར་བ་ཅིན་ད་ང་བཅས་ར་གསར་སྒྲུབ་མ་དངུལ་འདི་ད་རིས་ཏེ་ནཱ་བུ་གི་ཁ་ཐུག་ལས་ཏེ་ཇ་ཆས་འདི་ཚུ་བཏོན་ཏེ་གིས་སྦེ་ར་འདུག་ལགས། འདི་ཚུ་ཏེ་ག་དེམ་ཅིག་ཏེ་ལག་ལེན་འཐབ་སྟེ་གིས་སྦེ་འདུག་ག། ཏེ་ད་རིས་ནཱ་ལྕགས་མཁར་རྒེད་འོག་བཟུམ་ཅིག་ནང་ལུ་འབད་བ་ཅིན་ད་མ་དངུལ་ཏེ་བརྒྱ་ཆ་56དེ་ཅིག་འདི་ནང་ལུ་སྤྱོད་དེ་གིས་སྦེ་ཏེ་སྤྱོད་མ་ཚུགས་པར་ལུས་མི་འདི་44དེ་ཅིག་འདུག་ལགས། ཨིན་རུང་ད་རིས་མོང་སྒར་རྫོང་ཁག་བཟུམ་ཅིག་ནང་ལུ་འབད་བ་ཅིན་ད་རྒེད་འོག་17གྱི་གྲས་ལས་ཏེ་ད་རིས་མ་དངུལ་མང་སུ་ཅིག་སྤྱོད་པའི་འདི་ཨང་དང་པ་འདི་ད་རིས་ནཱ་ལྕགས་མཁར་རྒེད་འོག་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ནཱ་གི་ཁ་ཐུག་ལས་འདི་ཚུ་ཕྱག་ལཱ་ཅིག་ག་དེ་སྦེ་མཛད་དེ་གིས་སྦེ་ཏེ་བརྒྱ་ཆ་ཨ་ནེམ་ཅིག་ལག་ལེན་འཐབ་ཚུགས་ཅི་ག་ཟེར་མི་ཅིག་ལགས་དང་པ་ར། ད་གསར་སྒྲུབ་ཀྱི་མ་དངུལ་འབད་འགྱོ་ཅིག་འབད་བ་ཅིན་ང་བཅས་ལྕགས་མཁར་རྒེད་འོག་ནང་ལུ་འདི་རྩིས་ལོ་24 དང་26གི་འདི་ད་ས་ཡ་བདུན་དང་ཚེག་བདུན་དེ་ཅིག་ཐོབ་སྟེ་ཡོད་ཟེར་ཞུ་ནི་ལགས། ད་འདི་ནང་དོན་ལས་ང་བཅས་ཀྱིས་ད་ལྟོ་ད་སྤྱོད་ནི་གི་ཐད་ཁར་སོངམ་ད་ལུ་ང་བཅས་ར་གི་ད་རྒེད་འོག་ནང་ལུ་སྔོན་མ་ང་བཅས་ས་གནས་གཞུང་ཐེངས་གསུམ་པའི་སྐབས་ལུ་ར་ཨིན། ད་སྤྱི་འོག་གསུམ་ལུ་དང་པ་ང་བཅས་ཀྱི་གཞུང་ལས་ཇེ་ཨེསི་བི་བཏང་ནི་གི་དོན་ལུ་ང་བཅས་ཀྱིས་ཏེ་ལགས་དེ་བཟུམ་སྦེ་ཐོབ་སྟེ་ཡོད་ཟེར་ཞུ་ནི་ལགས། ཇེ་ཨེསི་བི་བཏང་ནི་གི་དོན་ལུ་ཀི་ལོ་མི་ཊར་17དེ་ཅིག་ང་བཅས་ཀྱི་གཞུང་ལས་མ་དངུལ་ཅིག་ཐོབ་སྟེ་ཡོད་ཟེར་ཞུ་ནི། དེ་ཐོག་ཁ་ལུ་ང་བཅས་ཀྱིས་17འབདཝ་ད་ལུ་ད་རུང་ཀི་ལོ་མི་ཊར་5དེ་ཅིག་དེ་ལས་བཏང་མ་ཚུགས་པར་དེ་སྦེ་ང་བཅས་སྤྱི་འོག་གསུམ་འབདཝ་ད་ལུ་ཏེ་འཕྲོ་མཐུད་ང་བཅས་ཀྱིས་རྒེད་འོག་བཏང་དགོཔ་ཐོན་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ང་བཅས་རྒེད་འོག་ནང་ལས་ས་ཡ་ལྔ་དེ་ཅིག་ཏེ་ང་བཅས་ཀྱིས་འཕྲོ་མཐུད་བཏང་ནི་གི་དོན་ལུ་ཏེ་ང་བཅས་ཀྱིས་མ་དངུལ་འདི་ཚུ་དེ་སྦེ་ང་བཅས་རྒེད་འོག་ནང་ལས་དང་པ་ང་བཅས་ཀྱི་གཙོ་རིམ་ནང་ལུ་གཙོ་རིམ་བཟུང་། གཉིས་པ་འབདཝ་ད་ལུ་ང་བཅས་ཀྱི་རྫོང་ཁག་རྒེད་འོག་ཚོགས་སྡེ་ལས་བརྒྱུད་དེ་གིས་སྦེ་ང་བཅས་རྫོང་ཁག་ལུ་གནང་བ་ཅིག་ཞུ་སྦེ་དེ་སྦེ་ང་བཅས་ཀྱིས་ཏེ་ཟད་འགྲོ་འདི་དེ་སྦེ་ས་ཡ་ལྔ་དེ་ཅིག་དེ་སྦེ་བཏང་དགོཔ་ཐོན་ཟེར་ཞུ་ནི། ད་ཨ་ནི་འབདཝ་ད་ལུ་ཅིག་ཨ་ནི་ཞུ་དགོ་པས། ཏེ་ད་རིས་ང་བཅས་ར་ཏེ་གསར་སྒྲུབ་ཀྱི་མ་དངུལ་ལས་བརྟེན་ཏེ་གིས་སྦེ་ཅིག་གཙོ་ངོ་མ་ང་བཅས་ར་རྒེད་འོག་གི་གོང་འཕེལ་གྱི་ཕྱག་ལཱ་འདི་དེ་ལས་བརྟེན་ཏེ་གིས་སྦེ་མཛདཔ་ཨིན་མས་ལགས། མ་དངུལ་འདི་དེ་ལས་མཛདཔ་ཨིན་མས། ད་ཨ་ནི་འབདཝ་ད་ལུ་དང་པ་དང་པ་ད་ང་བཅས་ར་གཙོ་རིམ་འདི་ཚུ་སྒྲིག་དགོ་པས་ལགས། གཡུས་སྒོ་ནང་ལས་ཕར་ད་ང་བཅས་ར་གི་ཚོགས་སྤྱི་འོག་ནང་ལས་ཕར་གྱི་གནས་སྟངས་ནང་ལུ་ར་ཏེ་གཙོ་རིམ་འདི་ཚུ་སྒྲིག་དགོ་པས། ད་ཨ་ནི་འབདཝ་ད་ལུ་རྒེད་འོག་ཚོགས་སྡེ་འདི་ཚུ་ཚོགས་པའི་གི་སྐབས་ལུ་མི་སེར་འདི་ཚུ་གི་ཁ་ཐུག་ལས་གྲོས་བསྟུན་འབད་ནི་གི་ད་འདི་ནང་ལུ་ཏེ་འདི་ཚུ་ག་དེ་སྦེ་ཐོབ་དོ་ག། ད་ང་བཅས་ ང་བཅས་རྒེད་འོག་ནང་ལུ་ཏེ་ལས་སྣ་ག་ཅི་ཨིན་ཏེ་ར་འབད་ས་ཅིག་རུང་འགོ་དྲངས་འབདཝ་ད་ལུ་དང་པ་ང་བཅས་སྤྱི་འོག་གི་ཚོགས་པ་གི་འགོ་འདྲེན་ཐོག་ལུ་ང་བཅས་མི་སེར་འདི་ཚུ་གཅིག་ཁར་ཏེ་བསྟུན་གྲོས་འབད་དགོ་པས་ཟེར་ཞུ་ནི་ལགས། ད་མི་སེར་འདི་ཚུ་གཅིག་ཁར་བསྟུན་གྲོས་འབད་ཚོགས་པ་གི་ལས་སྣ་འདི་ཚུ་ག་ར་ད་ལས་རིམ་འདི་ཚུ་སྒྲིག་ཞིནམ་ལས་ང་བཅས་རྒེད་འོག་ཚོགས་སྡེ་ནང་ལུ་ཏེ་རྒེད་འོག་ཚོགས་སྡེ་ནང་ལུ་ཚོགས་དགོ་པས་ཟེར་ཞུ་ནི། ད་ཨ་ནི་འབདཝ་ད་ལུ་ང་བཅས་གཙོ་རིམ་འདི་ང་བཅས་སྤྱི་འོག་ལས་བརྒྱུད་དེ་གིས་སྦེ་ང་བཅས་རྒེད་འོག་ཚོགས་སྡེ་ནང་ལུ་ཏེ་བཙུགས། ཏེ་རྒེད་འོག་ཚོགས་སྡེ་ནང་ལས་ང་བཅས་ཀྱིས་ཏེ་གཙོ་རིམ་འདི་ཚུ་འདི་དེ་སྦེ་ར་བཟུང་དོ་ཟེར་ཞུ་ནི་ལགས། ཏེ་ང་བཅས་སྙན་ཞུ་རྐྱངམ་ཅིག་ང་བཅས་རྫོང་ཁག་ཚོགས་འདུ་ལུ་དེ་སྦེ་ཕུལ་དོ་ཟེར་ཞུ་ནི་ལགས། ད་ཅི་ཨ་ནི་ཞུ་དགོ་པས། ང་བཅས་ར་ད་རྒེད་འོག་གོང་འཕེལ་གནང་སྦྱིན་གྱི་སྐོར་ལས་ཅིག་ཞུ་དགོ་པས་ཟེར་ཞུ་ནི་ལགས། ཏེ་ང་བཅས་ར་ད་རིས་ནངས་པ་ཏེ་གནས་ཚུལ་ནང་ལས་ཕར་ཡང་ཐོན་ཏེ་གིས་སྦེ་འདུག་ལགས། ད་ང་བཅས་ར་རྒྱལ་གཞུང་རྩིས་ཞིབ་དབང་འཛིན་གྱི་ལོ་ལྟར་གྱི་སྙན་ཞུ་ནང་ལུ་ག་དེ་སྦེ་བཀོད་དེ་འདུག་ཟེར་བ་ཅིན་ད་རྒེད་འོག་གནང་སྦྱིན་ད་གོང་འཕེལ་གནང་སྦྱིན་མ་དངུལ་འདི་ནང་ལུ་བཟུམ་ཅིག་འབད་བ་ཅིན་ད་རྒེད་འོག་གི་ཁ་ཐུག་ལས་ག་དེ་སྦེ་སྤྱོད་ནུག་ཟེར་བ་ཅིན་ད་འདི་ནང་ལུ་ཏེ་མང་སུ་ཅིག་ད་ང་བཅས་ར་ཆོས་དང་ལམ་སྲོལ་གུ་དེ་ལས་ཏེ་སོ་ནམ་ཞིང་ལམ་གུ་བརྟེན་ཏེ་གིས་སྦེ་འདུག་ཟེར། གཞན་དེ་ཅིག་གིས་འབད་བ་ཅིན་ད་ང་བཅས་ར་ཏེ་འོང་འབབ་བཟོ་ཚུགས་པའི་གི་ཏེ་ལས་འགུལ་ནང་ལས་ཕར་གཏང་དགོཔ་ཨིན་ཟེར་དེ་སྦེ་བཀོད་དེ་གིས་སྦེ་ད་སྙན་ཞུ་ནང་ལས་ཕར་དེ་སྦེ་ཐོན་ཏེ་གིས་སྦེ་འདུག་ལགས། ད་ཨ་ནི་འབདཝ་ད་ལུ་ད་རིས་ནཱ་ལྕགས་མཁར་རྒེད་འོག་བཟུམ་ཅིག་ནང་འབད་བ་ཅིན་དེ་ཚུ་ག་དེ་སྦེ་ཟེར་ཅི་ག་ག་དེ་སྦེ་སྤྱོད་དེ་ག་ད་མ་དངུལ་འདི་ག་དེ་སྦེ་སྤྱོད་ཡི་ག་ཟེར་མི་ཅིག་ལགས། ད་མ་གཞི་རྩིས་ཞིབ་དབང་འཛིན་གྱི་སྙན་ཞུ་འབད་མི་འདི་ཐད་པར་བདེན་ཟེར་ཞུ་ནི་ལགས། དང་པ་ང་བཅས་མོང་སྒར་རྒེད་འོག་17ནང་ལུ་ང་བཅས་མཐོ་ཤོས་ཅིག་ང་བཅས་དང་པ་མ་དངུལ་འདི་ཚུ་ལྷ་ཁང་དགོན་འདི་ལུ་བཏང་ནུག་ཟེར་མས་ལགས། ད་གཉིས་པ་འབདཝ་ད་ལུ་ང་བཅས་ཏེ་སོ་ནམ་ཞིང་ལམ་གསརཔ་བཏོན་ནི་གི་དོན་ལུ་ཏེ་ཟད་འགྲོ་མངམ་སྦེ་བཏང་ནུག་ཟེར་མས་ལགས། ཏེ་དང་པ་ང་གིས་ལྷ་ཁང་དགོན་འདི་ལུ་བཏང་དགོ་པའི་རྒྱུ་མཚན་རྒྱབ་ཁུངས་མདོར་བསྡུས་ཅིག་ཞུ་འགྱོ་ཅིག་འབད་བ་ཅིན་ད་ལྷ་ཁང་དགོན་འདི་འདི་ང་བཅས་མ་གཞི་སྔར་སྲོལ་ལམ་ལུགས་ནང་ལུ་ཚུད་ནི་མས་ཟེར་ཞུ་ནི་ལགས། ད་སྔར་སྲོལ་ལམ་ལུགས་འདི་ག་ར་གིས་གསུངམ་ཨིན་པས། སྔར་སྲོལ་ལམ་ལུགས་འདི་བདག་འཛིན་འབད་དགོ་ཟེར། ཏེ་ཉམས་བཅུག་ནི་མི་འོང་ཟེར། ཏེ་ང་བཅས་ཧོངས་ཐོག་ལས་འབད་དེ་ར་འབད་ས་ཅིག་རུང་ད་ཉིནམ་དང་ཕུ་ལས་ར་བཞེངས་བཞག་མི་ལྷ་ཁང་འདི་ཚུ་འདི་ཏེ་ཉམས་བཅོས་ཨ་ཙི་རེ་མ་འབད་འགྱོ་ཅིག་འབད་བ་ཅིན་ཏེ་ཉམས་ཆག་སྦོམ་སྦེ་ར་ཤོར་ནི་ཉེན་ཁ་འདུག་ཟེར་ཞུ་ནི་ལགས། ད་སྔར་སྲོལ་ལམ་ལུགས་འདི་ང་བཅས་ཀྱིས་ཉམས་པ་སོར་ཆུད་དང་མི་ཉམས་གོང་འཕེལ་བཏང་ནི་གི་དོན་ལུ་ཏེ་མ་དངུལ་འདི་ཚུ་བགོ་བཀྲམ་འབད་ནི་གི་དོན་ལུ་གཞུང་ལས་ཚད་གཞི་ཅིག་བཟོ་སྟེ་འདུག་ཟེར་ཞུ་ནི་ལགས། ཚད་གཞི་འབད་འགྱོ་ཅིག་འབད་བ་ཅིན་བརྒྱ་ཆ་ལས་10དེ་ཅིག་ཏེ་བཏང་ཆོག་པའི་དེ་སྦེ་འདུག་ཟེར་ཞུ་ནི་ལགས། ཏེ་ང་བཅས་མ་དངུལ་འདི་དུམ་གྲ་རེ་དེ་སྦེ་བཞག་དགོཔ་ཐོན་པས་ཟེར་ཞུ་ནི་ལགས། ད་གཉིས་པ་འབདཝ་ད་ལུ་ང་བཅས་སོ་ནམ་ཞིང་ལམ་ལུ་ཏེ་མ་དངུལ་འདི་ཟད་འགྲོ་མངམ་སྦེ་བཏང་དགོ་མི་རྒྱུ་མཚན་འདི་ད་དམ་ཅིག་ལུ་ད་སོ་ནམ་ཞིང་ལམ་འདི་ཏེ་ག་ར་གིས་མཁྱེན་ཟེར་ཞུ་ནི་ལགས། ད་སོ་ནམ་ཞིང་ལམ་ཅིག་མེདཔ་འགྱོ་ཅིག་འབད་བ་ཅིན་ཏེ་མི་སེར་འདི་ཚུ་དཀའ་ངལ་ག་དེ་སྦེ་ཡོད་ག། ཏེ་ཡར་རྒྱས་གོང་འཕེལ་མ་འགྱོ་བའི་གི་རྟགས་མཚན་ཅིག་མས་ཟེར་ཞུ་ནི་ལགས། ད་སོ་ནམ་ཞིང་ལམ་ཅིག་ཡོདཔ་འགྱོ་ཅིག་འབད་བ་ཅིན་ད་མི་སེར་འདི་ཚུ་ལུ་གནམ་མེད་ས་མེད་ཁེ་ཕན་སྦོམ་སྦེ་ར་འདུག་ཟེར་ཞུ་ནི་ལགས། ད་ང་བཅས་ཀྱི་རྒེད་འོག་གི་འདི་ཚུ་གི་སོ་ནམ་ཞིང་ལམ་སེལ་དགོ་མི་རྒྱུ་མཚན་འདི་གཅིག་འདི་ང་བཅས་གུང་སྟོང་འདི་ཚུ་ཏེ་འཐོན་མི་བཅུག་ནི་གི་དོན་ལུ་ཏེ་ང་བཅས་ཀྱིས་གཙོ་རིམ་འདི་དེ་སྦེ་ར་བཟུང་དོ་ཟེར་ཞུ་ནི་ལགས། ཏེ་ག་ར་གིས་ཏེ་ང་བཅས་རྒེད་འོག་ནང་ལུ་མཐའ་ཟུར་འབད་ནི་འདི་གིས་སོ་ནམ་ཞིང་ལམ་འདི་ཨིན་ཅི་མིན་ཅི་ང་བཅས་སོ་ནམ་ཞིང་ལམ་དགོ་པས་ཟེར་དམ་ཅིག་ལུ་མི་སེར་འདི་ཚུ་གིས་ཚོགས་པ་ལུ་གསུངས། ཚོགས་པ་གིས་ང་བཅས་གྲོས་གཞི་འདི་ཚུ་ང་བཅས་རྒེད་འོག་ཚོགས་སྡེ་དང་ལས་སྣ་འདི་ཚུ་བགོ་བཀྲམ་འབདཝ་ད་ལུ་འདི་ཐོག་ཁ་ལུ་ང་བཅས་ཀྱིས་ཏེ་གཙོ་རིམ་འདི་དེ་སྦེ་བཟུང་སྟེ་དེ་སྦེ་འབད་དོ་ཟེར་ཞུ་ནི་ལགས། ད་ས་གནས་གཞུང་གི་ནང་ལུ་ད་ང་བཅས་ར་གི་ད་ས་གནས་གཞུང་གི་བཅའ་ཁྲིམས་དང་འཁྲིལ་ཏེ་གིས་འབད་བ་ཅིན་ཏེ་དབང་ཚད་འདི་ཏེ་ང་བཅས་ར་རྒེད་འོག་གི་ཏེ་རྒཔོ་འདི་ཚུ་ལུ་འདུག་ཟེར་ཞུ་ནི་ལགས། དེ་ནང་ལུ་གཙོ་རིམ་བཟུང་སྟེ་གིས་སྦེ་ཕྱག་ལཱ་མཛད་ནི་གི་ཏེ་འདི་ཚུ་དབང་ཚད་འདུག་ཟེར་ཞུ་ནི། ཨིནམ་ད་ལུ་ཏེ་ད་རིས་ཏེ་ད་ལྟོ་ནཱ་གིས་གསུངས་པའི་འབདཝ་ད་ལུ་ད་ཆོས་དང་ལམ་སྲོལ་ནང་ལས་འབད་བ་ཅིན་ཏེ་བརྒྱ་ཆ་10དེ་ཅིག་ཙམ་ཅིག་ཏེ་གོང་འཕེལ་གྱི་ལཱ་འདི་ཚུ་འབད་རུང་ད་རིས་ཆོས་དང་ལམ་སྲོལ་འབད་བ་ཅིན་བརྒྱ་ཆ་10དེ་ཅིག་གིས་ཏེ་མ་པ་ལས་འབད་ནི་མེད་ཟེར། ཏེ་སྒྲིག་གཞི་ལམ་ལུགས་གུ་ལས་ཕར་ཏེ་ཐོན་མི་གི་ལོ་རྒྱུས་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་བཅའ་ཁྲིམས་འདི་ལུ་གནས་ཏེ་གིས་འབད་བ་ཅིན་དབང་ཚད་འདུག། དེ་འབདཝ་ད་ལུ་སྒྲིག་གཞི་ལམ་ལུགས་ལས་བརྟེན་ཏེ་གིས་སྦེ་ཕྱག་ལཱ་མཛད་ནི་ནང་ལུ་ཏེ་ཐོ་ཕོགཔ་འབདཝ་ད་ལུ་ཏེ་བཅའ་ཁྲིམས་འདི་ལུ་ཡང་ཏེ་འདི་ནང་ལུ་ཁུངས་ཅིག་ག་དེ་སྦེ་འདུག་ག་ཟེར་མི་ཅིག་ལགས། ལགས་སོ་ལགས། ད་མ་གཞི་ས་གནས་གཞུང་གི་བཅའ་ཁྲིམས་ནང་འཁྲིལ་འབད་འགྱོ་ཅིག་འབད་བ་ཅིན་ད་དབང་ཚད་འདི་ང་བཅས་ལུ་ཏེ་གནང་ནི་འདུག་ཟེར་ཞུ་ནི་ལགས། དེ་འབདཝ་ད་ལུ་དངོས་སུ་སྦེ་ང་བཅས་ཀྱིས་ཏེ་མ་དངུལ་འདི་ཚུ་ལག་ལེན་འཐབ་པའི་གནས་སྐབས་ལུ་ད་འབྲེལ་ཡོད་དབང་འཛིན་འདི་ཚུ་གིས་ད་སྒྲིག་གཞི་འདི་ལམ་ལུགས་འདི་འབད་ཆོགཔ་དང་མ་ཆོགཔ་དེ་སྦེ་བཟོ་སྟེ་འདུག་ཟེར་ཞུ་ནི་ལགས། ཏེ་མ་གཞི་ང་བཅས་ལུ་དབང་ཚད་གནང་འགྱོ་ཅིག་འབད་བ་ཅིན་ང་བཅས་ཀྱིས་ཐད་ཀར་དུ་ང་བཅས་མི་སེར་འདི་ཚུ་ལུ་དཀའ་ངལ་འབད་རུང་ག་ཅི་འབད་རུང་ཐད་ཀར་དུ་ང་བཅས་ཀྱིས་སེལ་ཚུགས་པས་ཟེར་ཞུ་ནི་ལགས། ད་ད་ལྟོ་ཚུ་བཟུམ་སྦེ་ང་བཅས་ཀྱིས་ད་མ་དངུལ་འདི་ཚུ་སྤྱོད་མ་ཚུགས་པའི་དཀའ་ངལ་རྩ་དང་པོ་ལས་ར་མི་ཐོན་མས་ཟེར་ཞུ་ནི་ལགས། ད་སྒྲིག་གཞི་ལམ་ལུགས་འདི་བཟུམ་སྦེ་བཟོ་ཞིནམ་ལས་ད་ང་བཅས་ཀྱི་མི་སེར་འདི་ཚུ་གིས་འབད་རུང་ང་བཅས་ཀྱི་རྒེད་འོག་ནང་ལུ་ལཱ་འབད་མི་འདི་ཚུ་གི་ཧོངས་ཏོ་ལས་འབད་དེ་ར་འབད་ས་ཅི་རུང་ད་སྒྲིག་གཞི་ལུ་གནས་ཏེ་གིས་སྦེ་ལཱ་འདི་ཚུ་འབད་མ་ཚུགས་པའི་དཀའ་ངལ་འདི་སྟབས་མ་བདེཝ་འདི་ལས་བརྟེན་ཏེ་ཐོན་མས་ཟེར་ཞུ་ནི་ལགས། ད་ལཱ་འབད་ནི་གི་ནང་ལུ་ཕྱི་སུ་ཅིག་འགྱོཝ་མས་ག་ལགས། ད་ཨ་ནི་ད་ང་བཅས་ར་གི་ ཏེ་སྒྲིག་གཞི་ལམ་ལུགས་གུ་ནི་ཏེ་ལཱ་འདི་ཚུ་འབད་དགོཔ་ཐོན་སྦེ་འབདཝ་ད་ལུ་དེ་ལས་ང་བཅས་ར་གི་ནཱ་གོང་འཕེལ་གྱི་ཕྱག་ལཱ་ཟེར་དགོ་པས། དེ་ཞབས་ཏོག་འདི་ག་དེ་མགྱོགས་མགྱོགས་ཕུལ་དགོ་པས། ད་ཨ་ནི་འབདཝ་ད་ལུ་དེ་ལས་བརྟེན་ཏེ་གིས་སྦེ་སྒྲིག་གཞི་ལམ་ལུགས་ལས་བརྟེན་ཏེ་གིས་སྦེ་ཡང་ད་དེ་ལཱ་འདི་ཚུ་ཕྱིས་སུ་ཕྱིས་སུ་ཅིག་སྦེ་འགྱོ་དོ་ག་ལགས། འདི་ཚུ་ག་དེ་སྦེ་ལགས། ཡང་ད་སྔོན་མ་ག་ཨིནམ་བཟུམ་སྦེ་ར་འབད་ཚུགས་པས། ག་དེ་སྦེ་འདུག་ལགས། ད་ཨ་ནི་འདི་ང་བཅས་ཀྱིས་ལཱ་འབདཝ་ད་ལུ་ད་ལཱ་འདི་ཚེ་ར་སྟབས་མ་བདེཝ་ཕྱིས་སུ་སྦེ་ཐོན་འགྱོ་མི་འདི་སྒྲིག་གཞི་འདི་ང་བཅས་ཀྱིས་ལཱ་འདི་ཚུ་མ་དངུལ་འདི་ཚུ་ག་ར་བགོ་བཀྲམ་འབད་ཚར། དེ་ལས་ཤུལ་ལས་འདི་འབད་མ་ཆོགཔ་དང་འབད་ཆོགཔ་འདི་ཡར་ལས་སྒྲིག་གཞི་ཐོན་འོང་མི་སྒང་ལས་འདི་ལཱ་ཕྱིས་སུ་སྦེ་ཐོན་འགྱོ་མི་འདི་ནི་འདི་ལས་བརྟེན་ཏེ་ཨིན་པས་ཟེར་ཞུ་ནི་ལགས། ད་ང་བཅས་ར་ཏེ་ལས་གོང་འཕེལ་ཆུང་བའི་གི་ལས་འགུལ་གྱི་སྐོར་ལས་ཞུ་དགོ་པས་ལགས། ད་SDP ཟེར་ད་ང་བཅས་ར་Small Development Project འདི་ཨིན་མས་ལགས། ད་གོང་འཕེལ་ཆུང་བའི་གི་ལས་འགུལ་འདི་ལས་བརྟེན་ཏེ་གིས་སྦེ་ད་གཙོ་བོ་ད་རིས་ང་བཅས་ར་ཏེ་གཞུང་ལས་གནང་མི་གི་འཆར་དངུལ་འདི་ཚུ་གིས་ལང་མ་ཚུགས་པའི་གུ་ད་འདི་ལས་བརྟེན་ཏེ་གིས་སྦེ་ཏེ་འདི་ནང་ལུ་གོང་འཕེལ་གྱི་ཕྱག་ལཱ་འདི་ཚུ་ཟེར་ནི་གི་ཏེ་འདི་ཚུ་ལེ་ཤ་ཅིག་ར་ཏེ་ཐོབ་དོ་བཟུམ་སྦེ་ཚོརཝ་ཨིན་མས་ལགས། ད་ཨ་ནི་འབདཝ་ད་ལུ་ད་SDP ད་གོང་འཕེལ་ཆུང་བའི་གི་ལས་འགུལ་ལས་བརྟེན་ཏེ་གིས་སྦེ་ཏེ་ག་ཅི་ག་ཅི་བཟུམ་ར་ཕན་ཐོགས་དོ་ག་དེ་ལས་བརྟེན་ཏེ་གིས་སྦེ་ལགས། ང་བཅས་ལྕགས་མཁར་རྒེད་འོག་ནང་ལུ་ཨིནམ་འདྲཝ་ཅིག་འབད་བ་ཅིན་དུས་ཅི་ང་བཅས་SDP ལས་འགུལ་ཆུང་བའི་གི་མ་དངུལ་འདི་ཏེ་ས་ཡ་30ལྷགཔ་ཅིག་དེ་སྦེ་ཐོབ་སྟེ་ཡོད་ཟེར་ཞུ་ནི་ལགས། ད་དེ་ནང་དེ་ནང་ལས་ང་བཅས་ཀྱིས་ལས་སྣ་འདི་ཁག་གཉིས་སྦེ་དེ་སྦེ་བཟོ་སྟེ་ཡོད་ཟེར་ཞུ་ནི་ལགས། དང་པ་འདི་ང་བཅས་ཀྱིས་དང་པ་འདི་མ་གཞི་ཕར་ཡང་ར་ཕོ་ཤིང་སྤྱི་འོག་ནང་ལུ་GS སྦེ་བཏང་ནི་གི་སྦེ་དེ་སྦེ་བཞག་ཡི་ཟེར་ཞུ་ནི་ལགས། གཉིས་པ་འབདཝ་ད་ལུ་ང་བཅས་ཀྱིས་ལྷག་ལུས་འདི་ང་བཅས་ཀྱིས་སྤང་སྤྱི་འོག་ནང་ལུ་ཏེ་རྩི་ནག་བཏང་ནི་སྦེ་དེ་སྦེ་བཞག་ཡི་ཟེར་ཞུ་ནི་ལགས། ལས་སྣ་འདི་ཁག་གཉིས་སྦེ། ད་དེ་འབདཝ་ད་ལུ་ང་བཅས་ཀྱིས་ཏེ་གཞུང་ལས་འདི་ང་བཅས་ཀྱིས་ལས་སྣ་དང་པ་འདི་གཉིས་པ་ནང་ལུ་བཙུགས། ད་གཉིས་པ་ཨིན་མི་འདི་དང་པ་ནང་ལུ་ད་ཨ་ནི་སྦེ་སོར་བཞག་ནུག་ཟེར་ཞུ་ནི་ལགས། ད་ཨ་ནི་སྦེ་འབདཝ་ད་ལུ་ང་བཅས་ཀྱིས་ད་གཙོ་རིམ་འདི་དང་པ་འདི་གཉིས་པ་ནང་ལུ་གཉིས་པ་འདི་དང་པ་ནང་ལུ་དུས་ཅི་འདི་ཨ་ནི་སྦེ་སོར་ཡར་སོ་ནུག་ཟེར་ཞུ་ནི་ལགས། ད་ཨ་ནི་འབད་ནི་འདི་གིས་ང་བཅས་ཀྱི་འདི་གཙོ་རིམ་འདི་ད་ཨིན་དེ་ར་འབད་ས་ཅི་རུང་ང་བཅས་རྒེད་འོག་ཧོངས་ལས་འདི་ད་ཨ་ནི་ལས་སྣ་འདི་ཆུང་བ་འདི་ཏེ་ལས་སྣ་དང་པ་གཉིས་པ་འདི་ད་ལྟོ་བགོ་བཀྲམ་འབད་ཚར་ཡི་ཟེར་ཞུ་ནི་ལགས། ད་ཨ་ནི་འགྱུར་བཅོས་ཡར་སོ་ནུག་ཟེར་ལོ་ཅིག་ཨ་ནི་ཞུ་དགོ་པས་ལགས། ད་ད་རིས་རྒེད་འོག་ནང་ལུ་སྡོད་མི་གི་གནས་སྟངས་འདི་ཚུ་ནཱ་བུ་གི་ཁ་ཐུག་ལས་མ་བཏུབ་བཏུབ་སྦེ་ཤེས་ཞིནམ་ལས་ཙམ་ཅིག་དེ་ལས་མི་སེར་འདི་ཚུ་ཁ་ལུ་འབྲེལ་ཏེ་གྲོས་བསྟུན་འབད་དེ་གིས་སྦེ་དེ་ལས་གཙོ་རིམ་སྒྲིག་སྟེ་གིས་སྦེ་ཕུལ་ནུག་པ་ལགས། ད་ང་བཅས་ར་གོང་འཕེལ་ཆུང་བའི་གི་མ་དངུལ་གྱི་འདི་ནང་ལུ་ལགས། ད་ཨ་ནི་འབདཝ་ད་ལུ་ནཱ་བུ་གི་ཁ་ཐུག་ལས་གཙོ་རིམ་བཙུགས་མི་འདི་ཏེ་སོར་སྦེ་འོངམ་ད་ལུ་ད་འདི་ནང་ལུ་སྟབས་མ་བདེཝ་རེ་ཐོནམ་མས་ག་ལགས། ག་དེ་སྦེ་འདུག་ལགས། ད་ཨ་ནི་འདི་སྟབས་མ་བདེཝ་སྦོམ་སྦེ་ར་ཐོནམ་མས་ཟེར་ཞུ་ནི་ལགས། ད་ང་བཅས་ཀྱིས་མི་སེར་འདི་ཚུ་གཅིག་ཁར་བསྟུན་གྲོས་འབད་དེ་ནང་དེ་ནང་ལས་ང་བཅས་རྒེད་འོག་གི་འཐུས་མི་འདི་ཚུ་གཅིག་ཁར་ཡང་བློ་སླབ་སྦེ་ཏེ་ང་བཅས་འདི་སྒྲིག་གཞི་འདི་ཨིན་ཅི་མིན་ཅི་ང་བཅས་འགོ་ཐོག་དང་པ་འདི་ཨ་ནཱ་དགོ་པས་ཟེར་ང་བཅས་ཀྱིས་དེ་སྦེ་བཙུགས་ཡི་ཟེར་ཞུ་ནི་ལགས། ད་ང་བཅས་བཙུགས་ཞིནམ་ལས་ཡར་ལས་ད་འགྱུར་བཅོས་འབད་ད་དང་པ་འདི་གཉིས་པ་གཉིས་པ་འདི་དང་པ་སྦེ་འོང་མི་སྒང་ལས་ད་ང་བཅས་ཡང་ཅིན་ང་བཅས་ཀྱི་འཐུས་མི་འདི་ཚུ་གིས་དེ་སྦེ་འགྱུར་བཅོས་འབད་འབདཝ་འོང་ནི་མས་ཟེར་ད་མི་སེར་འདི་ཚུ་གིས་ཁ་གཏམ་ཡང་ཐོནམ་མས་ཟེར་ཞུ་ནི་ལགས། ད་ཨ་ནི་འདི་དེ་སྦེ་ང་བཅས་འདི་ནང་འདི་དེ་སྦེ་ཡར་སོ་ཡི། ཨིན་དེ་ར་འབད་ས་ཅི་རུང་ཏེ་ང་བཅས་ཀྱིས་ཡར་ལས་ར་འགྱུར་བཅོས་གནང་ནུག་ཟེར་ང་བཅས་ཀྱིས་དེ་འཕྲོ་ལས་ར་མི་སེར་འདི་ཚུ་ལུ་གོ་བརྡ་སྤྲོད་སྦེ་དེ་སྦེ་འབད་ཡི་ཟེར་ཞུ་ནི་ལགས། ད་འགྱུར་བཅོས་འགྱོ་དགོ་མི་གི་ད་རྒྱུ་མཚན་འདི་འདི་ནང་ལུ་དོན་དག་ཅིག་ག་དེ་ཡང་མཁྱེན་ནི་མིན་འདུག་སྨོ་ཤིག་ལགས། འགྱུར་བཅོས་འགྱོ་མི་རྒྱུ་མཚན་འདི་ང་བཅས་ཀྱིས་ད་དང་པ་ལས་ར་ཤེས་མི་ཚུགས་པས་ཟེར་ཞུ་ནི་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ད་འབྲི་ལྷག་ཤེས་ཡོན་གྱི་སྐོར་ལས་ཅིག་ཞུ་དགོ་པས་ཟེར་ཞུ་ནི་ལགས། ད་རིས་ད་ལྟོ་ཚུན་ཚོད་ཀྱི་གནས་སྟངས་ནང་ལུ་བཟུམ་ཅིག་འབད་བ་ཅིན་ད་རྒེད་འོག་ནང་ལུ་ང་བཅས་ར་རྒཔོ་སྦེ་ཏེ་འདི་ནང་ལུ་ཏེ་བཅའ་མར་གཏོགས་ནི་གི་དོན་ལས་འབྲི་ལྷག་ཤེས་ཡོན་ཅིག་ཡོད་པ་ཅིན་དེ་གིས་བཏུབ་ཟེར་ཞུ་ནི་ལགས། ཨིན་ད་ལུ་ད་རིས་ང་བཅས་ར་རྒྱལ་ཁབ་གོང་འཕེལ་འགྱོ་དང་བསྟུན་ཏེ་གིས་སྦེ་ད་ལཱ་འདི་ཚུ་མང་ཤོས་ཅིག་ད་རིས་ནཱ་འོང་སྦེ་བལྟཝ་ད་ལུ་རྒེད་འོག་བདག་སྐྱོང་ནང་ལས་ཕར་ཏེ་ང་བཅས་ཀྱིས་འབྲེལ་བ་འཐབ། ད་དེ་སྦེ་བལྟ་སྦེ་འབདཝ་ད་ལུ་ལཱ་འདི་ཚུ་མང་ཤོས་མང་སུ་ཅིག་འདི་ནང་ལུ་ད་ང་བཅས་ར་ཨོན་ལའིན་གྱི་ཐོག་ལས་གློག་རིག་ཡོངས་འབྲེལ་གྱི་ཐོག་ལས་སྦེ་ཏེ་མཛད་དགོ་པའི་གི་ལཱ་འདི་ཚུ་ལེ་ཤ་ཐོནམ་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་ལྟོ་ཡོད་པའི་གི་ད་ང་བཅས་ར་འབྲི་ལྷག་ཤེས་ཡོན་འདི་གིས་བཏུབ་པས་ག་ཟེར་ཡང་ཅིན་ད་ང་བཅས་ར་གི་ཤེས་ཡོན་སོ་སོ་སྦེ་ར་དགོཔ་འདུག་ག་ཟེར་མི་ཅིག་ནཱ་གི་བསམ་འཆར་ཅིག་ལགས། ལགས་སོ་ལགས། ད་ད་ལྟོ་ཚུན་ཚོད་ཀྱི་རིང་ལུ་འདི་ང་བཅས་ས་གནས་གཞུང་ལུ་ཕྱག་ཞུ་མི་འདི་མང་ཤོས་ཅིག་ར་ཏེ་འབྲི་ལྷག་ཤེས་ཡོན་ཡོད་མི་ཡང་འོང་ལགས། ཏེ་དེ་བ་ལྷག་སྦེ་ང་བཅས་ཀྱི་ཏེ་ལོ་རིམ་དམའ་སྦེ་བལྟ་མི་འོང་ཟེར་ཞུ་ནི་ལགས། དེ་ནང་དེ་ནང་ལས་ང་གིས་འདི་ད་འབྲི་ལྷག་ཤེས་ཡོན་གྱི་ཏེ་ལག་ཁྱེར་རྐྱངམ་ཅིག་གིས་འདི་མི་བཏུབ་པས་ཟེར་ཞུ་ནི་ལགས། ད་རེས་ནངས་པ་རྒྱལ་ཁབ་ཡར་རྒྱས་འགྱོ་མི་དང་བསྟུན་ཏེ་གིས་སྦེ་ད་ཨ་ནི་འབདཝ་ད་ལུ་ང་བཅས་ཀྱིས་ད་ད་རེས་ནངས་པ་འདི་ག་ར་ད་སྔོན་མ་འབད་བ་ཅིན་ཏེ་འབྲི་ལྷག་ཤེས་ཡོན་ཡོད་རུང་བཏུབ་པས་ཟེར། ད་ད་རེས་ནངས་པ་འདི་ཡར་རྒྱས་འགྱོ་མི་དང་བསྟུན་ཏེ་གིས་སྦེ་ད་འབྲི་ལྷག་ཤེས་ཡོན་གྱི་ལག་ཁྱེར་གྱིས་མི་བཏུབ་པས་ཟེར། ད་ག་ཅི་སྦེ་ཟེར་ཞུ་འགྱོ་ཅི་འབད་བ་ཅིན་ག་ར་ཡོངས་འབྲེལ་ཐོག་ལས་འཕྲུལ་རིག་ཐོག་ལས་ཏེ་ཕྱག་ལཱ་གནང་དགོ་པས་ཟེར་ཞུ་ནི་ལགས། ཨ་ནི་འབད་ནི་འདི་གིས་ང་གིས་འདི་ད་ལས་ཕར་ད་འབྲི་ལྷག་ཤེས་ཡོན་གྱི་ལག་ཁྱེར་གྱིས་འདི་མི་བཏུབ་པས། ད་ཡང་ཅིན་ཤེས་ཚད་ཅིག་ར་ཏེ་བཟོ་དོ་འགྱོ་ཅི་འབད་བ་ཅིན་ད་མི་སེར་ག་ར་ལུ་ཕན་ཐོགས་ནི་མས་ཟེར་ཞུ་ནི་ལགས། ད་འཕྲུལ་རིག་གི་ཐོག་ལས་ཟེར་ཏེ་འདི་ནང་ལུ་ང་བཅས་ར་གློག་རིག་ཡོངས་འབྲེལ་གྱི་ཐོག་ལས་ཏེ་ཕྱག་ལཱ་མཛད་དགོཔ་ལེ་ཤ་ཅིག་ར་ཐོནམ་འབདཝ་ད་ལུ་ད་ད་ལྟོ་གི་གནས་སྟངས་ནང་ལུ་བཟུམ་ཅིག་འབད་བ་ཅིན་ད་རྒེད་འོག་ནང་ལུ་ད་ག་ཅི་ག་ཅི་བཟུམ་ཅིག་གི་ར་ཏེ་ཕྱག་ལཱ་འདི་ཚུ་ང་བཅས་ར་ད་འཕྲུལ་རིག་གི་ཐོག་ལས་ཡོངས་འབྲེལ་གྱི་ཐོག་ལས་སྦེ་འབད་དགོཔ་ཐོན་མི་ཕྱག་ལཱ་ག་ཅི་ག་ཅི་བཟུམ་ཅིག་ར་ཐོན་དོ་ལགས། ད་ང་བཅས་རྒེད་འོག་ནང་ལུ་ཨིནམ་འདྲཝ་ཅིག་འབད་བ་ཅིན་ད་དེང་སང་ནང་འགྱུར་བ་ལུ་བརྟེན་ཏེ་གིས་སྦེ་ང་བཅས་ཀྱིས་དང་པ་ཅིག་ལུ་ང་བཅས་ཀྱིས་ས་ཁྲལ་འབད་རུང་མི་ཁྲལ་འབད་རུང་ཐ་ན་ང་བཅས་ཀྱིས་ས་ཁྲམ་འབད་རུང་དེ་ལས་ང་བཅས་ཀྱི་ཤིང་གི་ཆོག་ཐམ་ཅིག་ཨིན་ཏེ་ར་འབད་ས་ཅིག་རུང་ག་ར་ཡོངས་འབྲེལ་ཐོག་ལས་སྦེ་འབད་དགོ་པས་ཟེར་ཞུ་ནི་ལགས། ད་ཨ་ནི་འབད་ནི་འདི་གིས་ད་ཤུལ་ལས་འདི་ང་བཅས་འཛོམས་འདུ་ཅིག་རྐྱབ་རུང་ག་ཅི་འབད་རུང་ད་ག་ར་འཕྲུལ་རིག་གི་ཐོག་ལས་ད་འབད་དགོཔ་ཐོན་ནི་མས་ཟེར་ཞུ་ནི་ལགས། ང་གིས་འབད་བ་ཅིན། ལགས་སོ་གནམ་མེད་ས་མེད་བཀའ་དྲིན་ཆེ། ད་ད་ཅི་ནཱ་ཏེ་རྒཔོ་གི་ཁ་ཐུག་ལས་གུང་སྟོང་གི་སྐོར་ལས་ལོ་རྒྱུས་ཅིག་ཐོན་ཏེ་ལགས། ད་ཨ་ནི་འབདཝ་ད་ལུ་ཨ་ནི་ཅིག་ཞུ་དགོ་པས། ད་རྒེད་འོག་མང་ཤོས་ཅིག་ནང་ར་ད་རེས་ང་བཅས་ར་ཏེ་ན་གཞོན་ཟེར་ནི་མེད། མི་རྒན་ཤོས་ཟེར་ནི་མེད། མང་ཤོས་ཅིག་ཏེ་ང་བཅས་ར་མཐའ་ཟུར་གཡུས་ཚན་ནང་ལས་གྲོང་གསེབ་ནང་ལས་ཏེ་ཁྲོམ་ཁ་ལུ་གནས་སྤོ་འགྱོ་བའི་གི་གནས་སྟངས་ནང་ལུ་ཏེ་འདུག་ཟེར་ཞུ་ནི་ལགས། ཨ་ནི་འབདཝ་ད་ད་རེས་ནཱ་ལྕགས་མཁར་རྒེད་འོག་ནང་ལུ་བཟུམ་ཅིག་འབད་བ་ཅིན་གནས་སྟངས་ཅིག་ག་དེ་སྦེ་ཡོད་ག་ཟེར་མི་ཅིག་ལགས། ད་མ་གཞི་ང་བཅས་ལྕགས་མཁར་རྒེད་འོག་ནང་ལུ་ཨིནམ་འདྲཝ་ཅིག་འབད་བ་ཅིན་གུང་སྟོང་38་དེ་ཅིག་འདི་ཧེ་མ་ལས་ར་དེ་སྦེ་ཐོན་ཏེ་འདུག་ཟེར་ཞུ་ནི་ལགས། ད་ང་བཅས་ཀྱི་ཐབས་ཤེས་འདི་ང་བཅས་ཀྱིས་གུང་སྟོང་ཐོན་མི་བཅུག་ནི་གི་དོན་ལུ་དང་པ་སོ་ནམ་ཞིང་ལམ་འདི་ཚུ་བཏོན་བཅུག། དེ་ལས་ཏེ་འཐུང་ཆུ་མེད་པ་ཅིན་འཐུང་ཆུ་ཡང་ཏེ་ཐབས་ཤེས་སྦེ་ང་བཅས་ཀྱིས་བཏོན་བཅུག། དེ་ལས་ཏེ་ག་ར་ང་བཅས་ཀྱིས་རྒྱབ་སྐྱོར་འབད་དགོ་པས་ཟེར་ཞུ་ནི་ལགས། ད་ཁོ་རའི་གི་མཐུན་རྐྱེན་འདི་ཚུ་ག་ར་ཚངམ་སྦེ་ཡོདཔ་འདྲཝ་ཅིག་འབད་བ་ཅིན་ཏེ་གུང་སྟོང་འདི་རྩ་དང་ཕུ་ལས་ར་ཐོན་མི་སྲིད་ནི་མས་ཟེར་ཞུ་ནི་ལགས། གུང་སྟོང་ཐོན་དགོ་མི་རྒྱུ་མཚན་འདི་ད་ག་ར་དཀའ་ངལ་ཡོད་ནི་འདི་གིས་ད་དང་པ་ཅིག་ལུ་སོ་ནམ་ཞིང་ལམ་མེད། ད་འཐུང་ཆུ་མེད། ཨ་ནི་འབད་ནི་གིས་ད་ག་ར་ཏེ་དཀའ་ངལ་ཡོད་ནི་འདི་གིས་གུང་སྟོང་འདི་ཐོན་དགོ་མི་རྒྱུ་མཚན་འདི་འདི་ལས་བརྟེན་ཏེ་མས་ཟེར་ཞུ་ནི་ལགས། ལགས་སོ་ལགས་སོ། ད་ད་ཅི་གི་ང་ཨ་ནི་གསར་སྒྲུབ་ཀྱི་མ་དངུལ་གྱི་སྐོར་ལས་དྲི་བ་འཕྲོ་མཐུད་དེ་ཅིག་ཞུ་དགོ་པས་ལགས། ཏེ་ཨིན་ནི་འདི་ད་རེས་ནཱ་ལྕགས་མཁར་རྒེད་འོག་བཟུམ་ཅིག་ནང་ལུ་འབད་བ་ཅིན་ཏེ་ནཱ་གི་ཁ་ཐུག་ལས་ཏེ་ཨང་དང་པ་ད་འདི་ནང་ལུ་ང་བཅས་ར་གི་མ་དངུལ་སྤྲོད་མི་གི་ནང་ལུ་འབད་བ་ཅིན་རྒེད་འོག་17་ལས་ཨང་དང་པ་ཐོན་ཏེ་གི་སྦེ་འདུག། ཨིན་རུང་ད་བརྒྱ་ཆ་ལས་བཅད་དེ་གི་སྦེ་བརྒྱ་ཆ་56་བཅད་དེ་གི་སྦེ་འདུག་ལགས། ད་བརྒྱ་ཆ་44་འདི་ད་ད་རེས་ང་བཅས་ར་ཟླཝ་གསུམ་དེ་ཅིག་ལས་བརྒལ་མིན་འདུག་ལགས། རྩིས་ལོ་ད་ང་བཅས་ར་གི་2025་དང་24་དང་25་མཇུག་བསྡུ་ནི་གི་དོན་ལས། ད་ཨ་ནི་འབདཝ་ད་ལུ་བརྒྱ་ཆ་44་བཅད་མ་ཚུགསཔ་འབདཝ་ད་ལུ་ག་ཅི་ལས་བརྟེན་ཏེ་གི་དུས་ཚོད་ལུས་ལུསཔ་ཨིན་ན་ཟེར་མི་ཅིག་ཡོད་ལགས། ཨ་ནི་གསར་སྒྲུབ་ཀྱི་མ་དངུལ་འདི་ང་བཅས་ཀྱི་སྤྱོད་ཚུལ་ཐད་ཁར་ལྷོདཔ་སོངམ་ད་ལུ་ང་བཅས་ང་གིས་ལོག་སྟེ་ར་ཚར་གཅིག་ཞུ་དོ་ཅིག་འབད་བ་ཅིན་ད་ང་བཅས་སྤྱི་འོག་གསུམ་ལུ་ང་བཅས་ཀྱིས་རྗེས་སུ་བཏང་ཡི་ཟེར་ཞུ་ནི་ལགས། ད་གཞུང་ལས་ང་བཅས་ཀྱིས་ཐོབ་སྟེ་སྦེ་སོ་སོ་སྦེ་ར་བཏང་ཡི་ཟེར་ཞུ་ནི་ལགས། ང་བཅས་རྒེད་འོག་གི་བ་ཇེཊ་མེན་ལགས། ད་དེ་འབདཝ་ད་ལུ་ང་བཅས་སྤྱི་འོག་གསུམ་ལས་གསུམ་ལུ་བཏངམ་ད་ལུ་ཀི་ལོ་མི་ཊར་17་དེ་ཅིག་བཏང་ཡི་ཟེར་ཞུ་ནི་ལགས། དེ་ལས་འཕྲོ་མཐུད་ང་བཅས་ཀི་ལོ་མི་ཊར་5་དེ་ཅིག་བཏང་མ་ཚུགས་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ཏེ་ང་བཅས་ཀྱིས་གཞུང་ལུ་ཏེ་ད་རུང་མ་དངུལ་གྱི་ཁ་སྐོང་ད་ཞུ་རུང་ཐོབ་མ་ཚུགས་ཟེར་ཞུ་ནི་ལགས། ད་ཨ་ནི་འབད་ནི་འདི་གིས་ཏེ་བརྒྱ་ཆ་ལས་ང་བཅས་གསར་སྒྲུབ་ཀྱི་མ་དངུལ་ནང་ལས་ཏེ་སོ་ནམ་ནང་ལུ་དེ་སྦེ་བཏང་དགོཔ་ཐོན་སོ་ཡི་ཟེར་ཞུ་ནི་ལགས། ཏི་རུ་འབད་བ་ཅིན་མ་དངུལ་འབད་བ་ཅིན་ས་ཡ་5་དེ་ཅིག། ད་ཨ་ནི་བཏང་དགོཔ་ཐོན་སོ་ཡི། ད་དེ་ལས་བརྟེན་ཏེ་གིས་ང་བཅས་ཀྱིས་ང་བཅས་མོང་སྒར་རྫོང་ཁག་ནང་ལས་ཏེ་མཐོ་ཤོས་ང་བཅས་ཀྱི་གྲུབ་འབྲས་ཀྱི་སྙན་ཞུ་ཨང་དང་པ་ཐོབ་མི་འདི་གནད་དོན་དེ་ལས་བརྟེན་ཏེ་ཨིན་ཟེར་ཞུ་ནི་ལགས། ཏེ་ད་ལྟོ་ད་ང་བཅས་བརྒྱ་ཆ་ལས་44་དེ་ཅིག་ལུས་མི་འདི་ད་མ་གཞི་ལཱ་འདི་མཇུག་བསྡུ་ཡི་ཟེར་ཞུ་ནི་ལགས། མ་དངུལ་འདི་ཚུ། དེ་འབདཝ་ད་ལུ་ང་བཅས་ཀྱི་STP བ་ཇེཊ་ལས་སྣ་ཆུང་ངུ་གི་མ་དངུལ་འདི་ང་བཅས་ཀྱིས་འགོ་བཙུགས་མ་ཚུགས་ཟེར་ཞུ་ནི་ལགས། ད་ཨ་ནི་འདི་ད་གཅིག་ཁར་སྦེ་བསྡབ་ཡི་ནི་འདི་གིས་ད་ཨ་ཙི་ཅིག་ང་བཅས་ཀྱི་བརྒྱ་ཆ་ལས་44་དེ་ཅིག་ལུས་མི་འདི་གནད་དོན་འདི་ལས་བརྟེན་ཏེ་ཨིན་མས་ཟེར་ཞུ་ནི་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ། ད་དྲི་བ་མཇུག་ཅིག་ཞུ་དགོ་པས་ལགས། ཏེ་ད་རིས་ནཱ་ལྕགས་མཁར་རྒེད་འོག་ནང་ལུ་བཟུམ་ཅིག་འབད་བ་ཅིན་ད་ང་བཅས་ར་མི་སེར་སོ་ནམ་པ་འདི་ཚུ་ད་འཚོ་བའི་གནས་སྟངས་འབད་བ་ཅིན་ད་འདི་ནང་ལུ་ད་ཐོན་ཁུངས་འབད་རུང་ད་སོ་ནམ་གྱི་ཐོན་ཁུངས་འབད་རུང་འདྲ་ཡང་སྒོ་ནོར་གྱི་ཐོན་ཁུངས་འབད་རུང་འདྲ་འདི་ཚུ་ད་ག་ཅི་བཟུམ་ཅིག་ནང་ལུ་ད་ཤུགས་བཏོན་སུ་ཅིག་སྦེ་ཕྱག་ལཱ་མཛད་དོ་ག་ཟེར་མི་ཅིག་ལགས། ང་བཅས་ལྕགས་མཁར་རྒེད་འོག་ནང་ལུ་ཨིནམ་འདྲཝ་ཅིག་འབད་བ་ཅིན་ཏེ་སོ་ནམ་གྱི་ཐོན་ཁུངས་ཀྱི་སྐོར་ལས་ཞུ་དོ་ཅིག་འབད་བ་ཅིན་མ་གཞི་འབྲུ་སྣ་རིགས་དགུ་དང་ཏེ་ཤིང་འབྲས་ཀྱི་རིགས་ཚུ་ག་ར་འཚོ་བཏུབ་ཟེར་ཞུ་ནི་ལགས། ཨིན་ཏེ་ར་འབད་ས་ཅིག་རུང་མང་ཆེ་ཤོས་ཅིག་ང་བཅས་ཀྱི་འཚོ་བ་སྒོ་ནོར་སེམས་ཅན་ལུ་ཏེ་སྐྱོང་སྡོད་མི་ཅིག་ཨིན་ཟེར་ཞུ་ནི་ལགས། ད་སྔོན་མ་ཡང་དེ་སྦེ་ཨིན་མས། ད་རེས་ནངས་པ་ཡང་ཏེ་ག་ར་ཏེ་འཚོ་བ་འདི་ཏེ་སྒོ་ནོར་སེམས་ཅན་ལུ་དེ་སྦེ་སྐྱོང་སྡོད་ནུག་ཟེར་ཞུ་ནི་ལགས། ད་འབབ་ཁུངས་ཅིག་ག་དེ་སྦེ་བཟོ་ཚུགས་པས་ལགས། དེ་ལས་བརྟེན་ཏེ་གིས་སྦེ་མི་སེར་འདི་ཚུ་གིས་ལགས། ཏེ་འབབ་ཁུངས་འདི་ང་བཅས་ཀྱི་སྒོ་ནོར་སེམས་ཅན་སྐྱོང་སྡོད་མི་འདི་ཚུ་གིས་ཏེ་ང་བཅས་ལུ་ནཱ་ལྕགས་མཁར་རྒེད་འོག་ནང་ལུ་ཨོམ་བསྡུ་ལེན་ཁང་ཅིག་ཡོད་ཟེར་ཞུ་ནི་ལགས། ད་ཨོམ་འདི་ཚུ་ང་བཅས་ནཱ་ལས་བཀྲ་ཤང་ཏེ་ཀོ་ཧྥུ་ཀོ་ལ་ལུ་དེ་སྦེ་འབག་འགྱོཝ་མས་ཟེར་ཞུ་ནི། ཨ་ནི་འབདཝ་ད་ལུ་ང་བཅས་ཀྱིས་ད་ང་བཅས་སྤྱི་འོག་ལྔ་ཆ་ར་ནང་ལས་ཏེ་ཨོམ་འདི་ཚུ་དེ་སྦེ་ཉིནམ་རེ་རེ་ལུ་ང་བཅས་ཀྱི་གུང་པ་རེ་རེ་གིས་ཏེ་ཨོམ་ལི་ཊར་15་20་འདི་ཚུ་དེ་སྦེ་བཙོང་ཚུགས་པས་ཟེར་ཞུ་ནི་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ལགས་སོ། ད་ད་རིས་ལས་རིམ་ནང་ལུ་གཙོ་བོ་ར་ཏེ་ད་རིས་ནཱ་ལྕགས་མཁར་རྒེད་འོག་ནང་ལུ་ཏེ་གོང་འཕེལ་གྱི་ལས་སྣ་འདི་ཚུ་ཏེ་ཁོང་གི་ཁ་ཐུག་ལས་བྱ་འདི་ཚུ་ག་དེ་སྦེ་ར་མཛད་དོ་ག། དེ་དང་འབྲེལ་བའི་གི་ད་གདོང་ལེན་འདི་ཚུ་ཡང་ག་དེ་སྦེ་བྱུང་དོ་ག། ཏེ་དོན་ཚན་འདི་གུ་ང་བཅས་ཀྱིས་ནཱ་ལས་མར་ཏེ་ད་རིས་དྲི་ལན་འབད་དེ་གི་སྦེ་ཕུལ་ཚར་ཡི་ཟེར་ཞུ་ནི། ལས་རིམ་གཟིགས་གནང་མི་ཡོངས་ལུ་བཀའ་དྲིན་ཆེ་བཀའ་དྲིན་ཆེ་ཟེར་ཞུ་ནི། སྤྱིར་འཛམ་གླིང་ཞི་བདེ་དང་ལྷག་པར་དུ་མི་དབང་མངའ་བདག་རིན་པོ་ཆེ་ཡབ་མེས་སྲས་གསུམ་ལྕམ་སོགས་ཀྱི་སྐུ་ཚེ་གི་བར་ཆད་བཟློག་ཅིང་ཐུགས་ཀྱི་བཞེད་དོན་ལྷུན་གྱིས་གྲུབ་སྟེ་སྐུ་ཚེ་ཞབས་པད་བརྟན་ནས་རྒྱལ་བརྒྱུད་ཀྱི་བསྟན་པ་ཡུན་རིང་དུ་གནས་ཏེ་རྒྱལ་བློན་འབངས་གསུམ་བདེ་སྐྱིད་ཀྱི་ངང་ལུ་གནས་ཐབས་དང་འབྲེལ་ཡོད་སྦྱིན་བདག་ཕོ་མོ་རྣམས་ཀྱི་རྐྱེན་ངན་བར་ཆད་སོགས་བཟློག་པའི་གི་ཆེད་དུ་ལུ་དམིགས་ཏེ་བུམ་ཐང་ཆོས་སྡེ་སྤུངས་གྲྭ་ཚང་ནང་སྟག་རིན་པོ་ཆེ་མཆོག་གིས་གཙོས་བླ་སྤྲུལ་དགེ་འདུན་འདུས་པ་ཡོངས་ཀྱིས་རང་ཟླ་3པའི་གི་ཚེས་3ལས་10གྱི་བར་སྤྱི་ཟླ་4པའི་གི་སྤྱི་ཚེས་30ལས་སྤྱི་ཟླ་5པའི་གི་སྤྱི་ཚེས་7ཚུན་བདུད་འདུལ་ཕུར་པ་གནམ་ལྕགས་སྤུ་གྲི་གི་སྒྲུབ་ཆེན་སྨན་སྒྲུབ་དང་བཅས་པ་གནང་ནི་ཨིནམ་ལས་རང་ཟླ་3པའི་གི་ཚེས་10ལུ་དངོས་གྲུབ་བླང་བ་དང་བཅས་ཏེ་གྲོལ་གནང་ནི་ཨིནམ་ལས་དད་ལྡན་ཕོ་མོ་རྣམས་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། དེ་བཟུམ་སྦེ་ས་ཐག་རིང་སར་བཞུགས་མི་འདི་ཚུ་གིས་རང་སོའི་ཚེ་འདིའི་རྐྱེན་ངན་བར་ཆད་བཟློག་སྟེ་བསམ་དོན་ཡིད་བཞིན་དུ་འགྲུབ་པའི་གི་ཆེད་དུ་ལུ་སྨོན་ལམ་བཏབ་གནང་ཟེར་ཞུ་བ་ཕུལཝ་ཨིན་མས། ཏེ་ཁ་གསལ་གྱི་དོན་ལུ་17621445དང་1790827། དེ་ལས་1743832ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་ཡང་བསྐྱར་དུ་གསལ་བསྒྲགས་འབད་མི་ནང་ཁག་འབག་གི་ཐོག་མི་སྟོབས་འགོ་དཔོན་གོངམ་གཅིག་དང་གཏན་འཇགས་ཐོག་ནང་འཁོད་རྩིས་ཞིབ་ཡང་ན་རྩིས་ཞིབ་འཛིན་སྐྱོང་པ་བཅས་ཀྱི་ས་སྟོང་ཡོད་ཟེར་ཞུ་ནི། མི་སྟོབས་འགོ་དཔོན་གོངམ་གི་དོན་ལུ་འབད་བ་ཅིན་མི་སྟོབས་ཐོན་སྐྱེད་ཚོང་འབྲེལ་བདག་སྐྱོང་ཡང་ན་འབྲེལ་ཡོད་ལཱ་གི་ནང་ལུ་མཐོ་རིམ་ཤེས་ཚད་དགོཔ་མ་ཚད་ལཱ་གི་ནང་ལུ་ཉམས་མྱོང་ཉུང་ཤོས་ལོ་ངོ་8དེ་ཅིག་ཡོད་མི་དགོ་ཟེར་ཞུ་ནི། དེ་བཟུམ་སྦེ་ནང་འཁོད་རྩིས་ཞིབ་ཀྱི་དོན་ལུ་ཨིན་པ་ཅིན་རྩིས་ཁྲ་དངུལ་རྩིས་ཡང་ན་འབྲེལ་ཡོད་ལཱ་གི་ནང་ལུ་མཐོ་རིམ་ཤེས་ཚད་དགོཔ་མ་ཚད་ལཱ་གི་ནང་ལུ་ཉམས་མྱོང་ཉུང་ཤོས་ལོ་ངོ་6དེ་ཅིག་ཡོད་མི་དགོ་ཟེར་ཞུ་ནི། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་བཀོད་ཁྱབ་གཙོ་འཛིན་འགོ་དཔོན་ལུ་སྤྱི་ཟླ་4པའི་སྤྱི་ཚེས་30ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600དང་www.bbs.bt གི་ནང་ལུ་འབྲེལ་བ་འཐབ་གནང་། ཧེ་མ་ལས་ཞུ་ཡིག་བཙུགས་ཡོད་མི་ཚུ་གིས་ཡང་ཡིག་ཆ་དུས་མཐུན་འབད་དེ་ལོག་བཙུགས་དགོ་ཟེར་ཞུ་ནི། ཨེ་ཌུ་ཀེརསི་གི་ལག་ལེན་འཐབ་ནི་གི་ལམ་སྟོན། སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་ལུ་ནཱ་བུ་གིས་ཨེ་ཌུ་ཀེར་སི་ཀིལ་གྱི་ནང་དོན་ཚུ་རིན་མེད་སྟོང་པ་སྦེ་སྤྱོད་ནི་གི་དོན་ལུ་དང་པ་ར་ཡོངས་འབྲེལ་ཁ་བྱང་www.educareskill.com ནང་བྱོན་གནང་། ཡང་ན་ཨེ་ཌུ་ཀེར་སི་ཀིལ་གྱི་རིམ་ལུགས་འདི་ཁྱོད་རའི་བརྒྱུད་འཕྲིན་ནང་ཕབ་ལེན་འབད་གནང་། དེ་ཡང་ཨེན་ཌོརོའིཌ་གི་བརྒྱུད་འཕྲིན་ཚུ་ནང་ཨིན་པ་ཅིན་པི་ལེ་སི་ཊོར་ནང་ལས་ཕབ་ལེན་འབད་དགོ། དེ་ལས་ཨའི་ཕོན་ཡང་ན་ཨའི་པེཌ་ལག་ལེན་འཐབ་མི་ཚུ་ཨིན་པ་ཅིན་ཨེཔ་སི་ཊོར་ནང་ལས་ཕབ་ལེན་འབད་དགོཔ་ཨིན། ཨེ་ཌུ་ཀེར་སི་ཀིལ་རིམ་ལུགས་ཀྱི་གདོང་ཤོག་ནང་DCDD སའིན་ཨིན་ཟེར་མི་གུ་ཨེབ་དགོཔ་ཨིན། དེ་ལས་ཨེ་ཌུ་ཀེར་སི་ཀིལ་ནང་ལས་ཐོབ་མི་ཁྱོད་རའི་སྤྱོད་ཨང་དང་གསང་ཨང་ཚུ་བཙུགས་དགོ། དེམ་ཅིག་སྦེ་ནང་འཛུལ་འབད་ཚར་བའི་ཤུལ་ལས་ཨེ་ཌུ་ཀེར་སི་ཀིལ་གྱི་ནང་དོན་ཚུ་བལྟ་སྟེ་རྫོང་ཁ་འདི་སྤྲོ་བ་ཆེ་ཏོག་ཏོ་སྦེ་ལྷབ་སྦྱང་འབད་ཚུགས་པའི་ཁར་རྫོང་ཁའི་ཆོས་རྒྱུགས་ཚུ་གི་དོན་ལུ་མ་བཏུབ་བཏུབ་སྦེ་བཅའ་སྒྲིག་རྐྱབ་ཚུགས། འཕྲུལ་རིག་དང་འབྲེལ་བའི་ཆ་རོགས་འབད་དགོ་པ་ཅིན་ཨེ་ཌུ་ཀེར་སི་ཀིལ་གྱི་སྡེ་ཚན་དང་གཅིག་ཁར་འབྲེལ་བ་མཛད་གནང་། འབྲུག་གསེར་གྱི་ལུང་བསྟན་གྱིས་སྤྱི་ཟླ་5པའི་ནང་ལྷ་ས་ལུ་གནམ་གྲུའི་ཐོག་ལས་ཉིན་གྲངས་22ཀྱི་རིང་ཏི་རུ་དངུལ་ཀྲམ་150,000སྦེ་གནས་སྐོར་འཁྱིད་ནི་ཟེར་ཨིན་མས། དེ་ཡང་གནས་སྐོརཔ་ཚུ་གནས་མཇལ་ཁ་ཞུཝ་ད་སེམས་བག་ཕེབས་ཏོག་ཏོ་སྦེ་ཤུལ་ལས་བློ་འགྱོད་ག་ནི་ཡང་མེད་པར་བསམ་རྫོགས་ཏོག་ཏོ་སྦེ་མཇལ་ཁ་ཞུ་ནི་གི་གོ་སྐབས་ཡོདཔ་མ་ཚད་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་3སི་ཊར་དང་4སི་ཊར་ནང་ཨིནམ་ལས་བྱོན་འདོད་ཡོད་མི་ཚུ་གིས་17558396གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཏམ་ཁུ་འདི་ཆོས་དང་འཇིག་རྟེན་གཉིས་ཆ་རའི་ཁ་ཐུག་ལས་ལོངས་སྤྱོད་མ་བཏུབ་པའི་རྫས་ངན་ཅིག་འབདཝ་ལས་རྒྱལ་ཁབ་ནང་ཏམ་ཁུ་དང་ཏམ་ཁུ་དང་འབྲེལ་བའི་ཐོན་སྐྱེད་ཀྱི་རིགས་ཚུ་བདེན་མིན་ཅན་སྦེ་དམ་འཛིན་འབད་ནིའི་དོན་ལུ་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་མི་མང་ལུ་ཏམ་ཁུ་འཐུང་མ་ཆོག་པའི་ས་གོ་དང་མི་མང་གི་ས་གོ་དཔེར་ན་ཚོང་སྡེ་ལྟེ་བ་སྤྲོ་ཁང་ལྟེ་བ་མི་མང་འཛོམས་ས་དང་ས་ཁོངས་བཙུགས་ཏེ་མི་མང་སྐྱེལ་འདྲེན་གྲྭ་ཚང་དང་བཤད་གྲྭ་དེ་ལས་ལྷ་ཁང་ཚུ་ནང་ཏམ་ཁུ་འཐུང་མ་ཆོགཔ་ཨིན། གལ་སྲིད་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་པ་ཅིན་འབྲུག་གི་ཏམ་ཁུ་དམ་འཛིན་བཅའ་ཡིག་2010དང་སྒྲིག་གཞི་2016དང་འཁྲིལ་ཏེ་ཉེས་བྱ་དངུལ་ཀྲམ་500རེ་ཕོགཔ་མ་ཚད་ས་ཁོངས་དེའི་འགན་འཛིན་ལུ་ཉེས་བྱ་མི་ངོམ་རེ་ལུ་རྩིས་རྐྱབ་སྟེ་དངུལ་ཀྲམ་1000རེ་ཕོགཔ་ཨིན། དེ་བཟུམ་སྦེ་ཏམ་ཁུ་འཐུང་མ་ཆོག་པའི་ས་ཁོངས་དེ་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་མེད་པ་ཅིན་ས་ཁོངས་དེའི་འགན་འཛིན་ལུ་ཉེས་བྱ་དངུལ་ཀྲམ་10000རེ་ཕོགཔ་ཨིན། ཏམ་ཁུ་བཙོང་མི་ཚོང་པ་ཚུ་གིས་འབད་རུང་ཏམ་ཁུ་དང་ཏམ་ཁུའི་ཐོན་སྐྱེད་ཚུ་ཕྱི་ཁར་གསལ་སྟོན་འབད་ནི་དང་བཀྲམ་སྤེལ་འབད་ནི་ལ་སོགས་པ་ཚུ་འབད་མ་ཆོགཔ་མ་ཚད་ཏམ་ཁུ་དུམ་རེ་རེ་སྦེ་ཡང་བཙོང་མ་ཆོགཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་ཉེས་བྱ་1000ལས་36000གི་བར་ན་ཕོགཔ་ཨིན། དེ་ལས་ཚོང་པ་ཚུ་གིས་རང་སོའི་ས་ཁོངས་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་བཞག་དགོཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་ཉེས་བྱ་དང་ཉེས་ཆད་ཚུ་དམ་དམ་སྦེ་བཀལཝ་ཨིན། དེ་འབདཝ་ལས་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་ནི་ལས་ག་དེ་དྲག་དྲག་འཛེམ་གནང་། འབྲུག་རྒྱལ་འཛིན་གཙུག་ལག་སློབ་སྡེ་གིས་གསལ་བསྒྲགས་འབད་མི་ནང་མཐོ་རིམ་སློབ་གྲྭ་ཚུ་གི་མཐར་འཁྱོལ་མཛད་སྒོ་ཐེངས་16པ་དེ་སེམས་རྟོགས་སྒང་རྒྱལ་གཞུང་འཛིན་སྐྱོང་སློབ་སྡེ་ནང་ལུ་སྦེ་སྤྱི་ཟླ་དྲུག་པའི་སྤྱི་ཚེས་22ལུ་འགོ་འདྲེན་འཐབ་ནི་ཟེར་མས། དེ་འབདཝ་ལས་སྤྱི་ལོ་2024ལོའི་ནང་ལུ་མཐོ་རིམ་སློབ་གྲྭ་མཐར་འཁྱོལ་མི་ཚུ་གིས་འབྲེལ་གཏོགས་འབད་ནི་གི་དོན་ལུ་སྤྱི་ཟླ་ལྔ་པའི་སྤྱི་ཚེས་17གྱི་ནང་འཁོད་ཐོ་བཀོད་འབད་གནང་ཟེར་མས། མཐར་འཁྱོལ་མཛད་སྒོ་འདི་རང་གི་ཤེས་ཡོན་སྦྱང་བརྩོན་འབད་དེ་བྱུང་བའི་དཔའ་ཉམས་ཅན་གྱི་འབྲས་བུ་ཅིག་ཨིནམ་ལས་ག་ར་གིས་བཅའ་མར་གཏོགས་གནང་ཟེར་ཞུ་བ་འབདཝ་ཨིན་མས། འབྲུག་སླར་འབྱུང་གློག་མེ་ལས་འཛིན་གྱི་འགོ་འདྲེན་ཐོག་ཆུ་ཁ་ཟངས་མདོག་དཔལ་རི་ལུ་ལོ་ལྟར་སྒྲུབ་ཆེན་དང་འབྲེལ་བཛྲ་གུ་རུ་དུང་སྒྲུབ་འགོ་འདྲེན་འཐབ་སྲོལ་ཡོད་མི་འདི་རང་ཟླ་གསུམ་པའི་ཚེས་10ལས་ཚེས་20་སྤྱི་ཟླ་ལྔ་པའི་སྤྱི་ཚེས་7དང་17ཚུན་ཉིན་གྲངས་11གི་རིང་ལུ་སྤྱིར་འགྲོ་བ་རིགས་དྲུག་གི་སེམས་ཅན་ཡོངས་དང་འབྲུག་གི་རྩ་བ་གསུམ་ལྷག་པར་དུ་གློག་མེ་འཕྲུལ་ཁང་དང་གློག་མེ་ལས་འགུལ་ཚུ་གི་སྐུ་རིམ་ལུ་དམིགས་ཏེ་སྒྲུབ་གནང་ནི་ཨིན་མས། དེ་འབདཝ་ལས་བཛྲ་གུ་རུ་བགྱང་པ་བྱིན་ནི་གི་ཐུགས་འདོད་ཡོད་མི་དད་མོས་ཅན་ཚུ་རང་ཟླ་གསུམ་པའི་ཚེས་9་སྤྱི་ཟླ་ལྔ་པའི་སྤྱི་ཚེས་6གི་ཕྱི་རུ་རང་སོའི་ཞལ་རས་དང་ཞལ་ཆས་གཟིམ་ཆས་ཚུ་བསྣམས་ཏེ་ཆུ་ཁ་ཟངས་མདོག་དཔལ་རིའི་ས་ཁོངས་ནང་ལྷོདཔ་སྦེ་བྱོན་གནང་ཟེར་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་17693་དང་17912564་དེ་ལས་17612822གི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྒྱང་བསྒྲགས་རེ་ཌིའོ་ནང་ཚང་ལ་གནས་ཚུལ་ཞུན་དག་པ་ཅིག་གི་ས་ཐོ་ཡོད་ཟེར་ཞུ་ནི་ཨིན། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་མི་སྟོབས་སྡེ་ཚན་ནང་ལུ་སྤྱི་ཟླ་བཞི་པའི་སྤྱི་ཚེས་30གི་ནང་འཁོད་བཙུགས་གནང་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། BYD ཨེ་ཊོ་3འདི་འབྲུག་རྒྱལ་ཁབ་ནང་ལུ་ཐོབ་ཚུགས། སྣུམ་འཁོར་འདི་ནང་ལུ་ཉེན་སྲུང་དང་ལྡན་པའི་བི་ལེཌ་བེ་ཊི་རི་བཙུགས་ཡོདཔ་ད་ཡིད་ཆེས་ཐོབ་ཡོད་པའི་གློག་རྫས་འཕྲུལ་ཆས་ཀྱི་མཐུན་རྐྱེན་གསརཔ་བཙུགས་ཡོདཔ་ཨིན། སྣུམ་འཁོར་འདི་ས་ཁ་ལས་མཐོ་ཚད་མི་ལི་མི་ཊར་175དེ་ཅིག་ཡོདཔ་ལས་འཁོར་ལམ་ག་བཟུམ་ཡོད་རུང་འགྲུལ་སྐྱོད་འབད་ཚུགས་ནི་དང་འདི་ནང་ལུ་ཨོ་ཊོ་མེ་ཊིག་བེ་ཊི་རི་ཀུ་ལིང་དང་རི་ཡལ་ཊའིམ་ཊ་ཡར་པེ་རེ་ཤར་མོ་ནི་ཊ་རིང་སིསི་ཊེམ་ཚུ་ཡང་བཙུགས་ཏེ་ཡོདཔ་ཨིན། DC ཕཱསཊ་ཅར་ཇིང་ལག་ལེན་འཐབ་ཐོག་ལས་གློག་ནུས་ཀི་ལོ་ཝཊ་88ཚུན་གློག་རྫས་འཕྲུལ་ཆས་བསྐྱར་གསོ་འབད་ཚུགས་ནི་དང་ཚར་གཅིག་བསྐྱར་གསོ་འབད་བའི་ཤུལ་ཀི་ལོ་མི་ཊར་420ཚུན་ཚ་གྱང་མེད་པར་འགྲོ་འགྲུལ་འབད་ཚུགསཔ་ཨིན། ཁ་གསལ་གྱི་དོན་ལུ་ཨ་སང་ག་མོ་བི་ལི་ཊི་ནང་ལུ་བྱོན་གནང་། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རེ་ཌིའོ་གི་སྒྲིང་ཁྱིམ་ནང་ལུ་ཨེ་ལུ་མི་ནི་ཡམ་པར་ཊི་ཤཱན་ཝོལ་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་ལྔ་པའི་གི་སྤྱི་ཚེས་13་དྲོ་པ་ཆུ་ཚོད་10:30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་www.bbs.bt ཡང་ན་ཡིག་ཚང་གི་དུས་ཚོད་ཁར་2023226000ནང་ལུ་འབྲེལ་བ་འཐབ་གནང་ཟེར་མས། ཨ་པ་ལ་ལྟ་བཤལ་ལས་སྡེ་གིས་སྤྱི་ཟླ་ལྔ་པའི་སྤྱི་ཚེས་19ལས་སྤྱི་ཟླ་11པའི་ནང་འཁོད་བཱསི་ཀྱི་ཐོག་ལས་ཉིན་གྲངས་23གྱི་རིང་དང་བཱསི་ཀྱི་ཐོག་ལས་འགྱོ་ཞིནམ་ལས་ལོག་ད་གནམ་གྲུ་གི་ནང་ལོག་སྦེ་ཉིན་གྲངས་22ཀྱི་རིང་ལུ་ལྷ་ས་ལུ་གནས་སྐོར་འཁྱིད་ནི་ཟེར་མས། དེ་བཟུམ་སྦེ་མི་རྒན་ཤོས་ཚུ་གི་དོན་ལུ་དང་དུས་ཚོད་ལེ་ཤ་མེད་མི་ཚུ་གི་དོན་ལུ་དམིགས་ཏེ་གནམ་གྲུའི་ནང་ལོག་སྦེ་ལྷ་ས་ལུ་ཉིན་གྲངས་13གྱི་རིང་ལུ་གནས་སྐོར་གྱི་ལས་རིམ་ཡང་ཡོད་ཟེར་མས། དེ་དང་འདྲཝ་སྦེ་སྤྱི་ཟླ་དྲུག་པ་ལས་སྤྱི་ཟླ་11པའི་ནང་འཁོད་རྒྱ་ནག་རི་བོ་རྩེ་ལྔ་ལུ་གནས་སྐོར་འཁྱིད་ནིའི་ལས་རིམ་ཚུ་ཡང་ཡོད་ཟེར་ཨིནམ་ད་གནས་སྐོར་གྱི་སྐབས་ལུ་འབྲུག་པའི་གནས་བཤདཔ་ཉམས་མྱོང་ཅན་ཚུ་གིས་གནས་བཤད་ཚུ་ཕུལ་ནི་ཟེར་མས། དེ་འབདཝ་ལས་མཇལ་འདོད་ཡོད་མི་ཚུ་གིས་17575888 ཀྱི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་དང་འདོད་ཅན་གྱི་བཟོ་སྐྲུན་ཁང་ཚུ་གིས་དངོས་མཐོང་ལས་རིམ་འགོ་འདྲེན་འཐབ་ནིའི་དོན་ལུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་ཡོད་པའི་ཁ་ཚིག་གན་ཡིག་དང་འཁྲིལ་ཞུ་ཡིག་ཚུ་སྤྱི་ཟླ་ལྔ་པའི་སྤྱི་ཚེས་8ཀྱི་ནང་འཁོད་ཡིག་ཚང་གི་དུས་ཚོད་ཁར་བཀོད་ཁྱབ་གཙོ་འཛིན་འགོ་དཔོན་གྱི་ཡིག་ཚང་ནང་ལུ་བཙུགས་གནང་ཟེར་ཞུ་ནི་ཨིན། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྐང་ཁྲི་ཚུ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་ལྔ་པའི་གི་སྤྱི་ཚེས་13་དྲོ་པ་ཆུ་ཚོད་10:30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་www.bbs.bt ཡང་ན་ཡིག་ཚང་གི་དུས་ཚོད་ཁར་02-32260000ནང་ལུ་འབྲེལ་བ་འཐབ་གནང་ཟེར་མས། དར་དཀར་ན་རྫོང་འདི་སྤྱི་ལོ་1647ལུ་ ཞབས་དྲུང་ངག་དབང་རྣམ་རྒྱལ་མཆོག་གིས་ལྷོ་མོན་ཁ་བཞི་དཔལ་ལྡན་འབྲུག་པའི་མངའ་དབང་ལུ་བསྡུཝ་དང་འབྲེལ་འབྲུག་རྣམ་རྒྱལ་ལུ་རྫོང་བཞེངས་དགོ་པའི་བཀའ་ཐམ་གནང་མི་དང་བསྟུན་རྫོང་གི་རྨང་གཞི་བཙུགས་པའི་སྐབས་དར་དཀར་ལུང་གསུམ་གྱི་མི་སེར་ཚུ་གིས་ཅི་ལྕོགས་གང་ལྕོགས་ཀྱི་ཕྱག་ཕྱི་ཞབས་ཏོག་ཕུལཝ་ལས་སྤྱི་ལོ་1651ལུ་གསར་སྒྲུབ་གནང་བའི་ཤུལ་ལས་དཔལ་ལྡན་འབྲུག་པ་རིན་པོ་ཆེ་གིས་རྟེན་འབྲེལ་གྱི་ཆེ་བ་ལུ་གཟིགས་ཏེ་རྫོང་གི་མཚན་ཡང་དར་དཀར་བཀྲ་ཤིས་གཡང་རྩེ་རྫོང་ཟེར་མཚན་གསོལ་གནངམ་མ་ཚད་དཔལ་ལྡན་འབྲུག་པའི་སྐུ་ཚབ་སྦེ་བསྟན་པ་འཕྲིན་ལས་འདི་དར་དཀར་དཔོན་སློབ་དང་པ་སྦེ་བསྐོས་གནང་ནུག། རྫོང་གཞིས་འདི་ཁར་རྫོང་གཞན་ཁར་མེད་པའི་ཁྱད་ཆོས་ཅིག་འདི་དགྲ་དམག་ལས་སྲུང་སྐྱོབ་འབད་ནིའི་དོན་ལུ་ལྟ་རྫོང་ལོགས་སུ་སྦེ་བཞེངས་ཏེ་མེདཔ་ལས་ལྟ་རྫོང་གི་ཚབ་ལུ་དབུ་རྩེ་རིངམ་སྦེ་བཞེངས་ཏེ་ཡོདཔ་ཨིན། ད་རེས་རྫོང་འདི་དར་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་དར་དཀར་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་དར་དཀར་ལུང་གསུམ་གྱི་མི་སེར་ཚུ་གི་དོན་ལུ་ཕྱག་འཚལ་སའི་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། Kuzuzangpo, this is the English news segment of the BBS. I'm Pupkem. In our main stories tonight, His Holiness the Je Khenpo consecrates Namgay Khangzar Choeten in Lhuentse, built in memory of Ungar flash flood victims. Bhutan to launch new project to boost safe drone usage. And EU digitalization project to provide full internet coverage in 10 schools and develop first education technology framework. His Holiness the Je Khenpo consecrated a Namgay Khangzar Choeten in Lhuentse's Metso Gewog today. The entire structure was built solely with stone. His Holiness had commanded its construction following a series of flash floods in Lhuentse, including the tragic 2023 flood at the Yinggechu hydropower project in Ungar Chiwog, which claimed 23 lives. The Choeten was built primarily for the well-being of the nation and in memory of those who lost their lives. The Yinggechu hydropower project funded the construction at a cost of nearly 2.5 million ngultrum. His Holiness had also presided over the Salang and Sinun groundbreaking and containment ceremonies in 2023. In rural villages, many people without formal education rely on community centers for any vital government to citizen services. However, several communities, including Pema Gatsel's Chongshing and Nanong Gewogs, are struggling to access these services due to lack of facilitators. Residents are now urging the government to appoint facilitators. Community centers across the country aim to increase efficiency and transparency in public service delivery through information and communications technologies. However, the absence of facilitators in Chongshing and Nanong Gewogs has disrupted essential services for over 7,000 residents. The operator's post in Chongshing has been vacant for over 2 years, while Nanong has been without one for 5 months. Since last year, respective Gewog offices across the country have overseen these centers, with officials attempting to manage the services themselves. Sometimes we have to attend multiple programs and meetings at once. During such times, we are unable to provide essential services to the people. When we had operator before, services like birth registration were done instantly. Now it takes longer. Although Gewog officials provide the services, but it is not efficient. We try reaching out to the operators in other areas, but they are often busy with their own Gewog's work. Our services get delayed by 2 to 3 days. When there was an operator, people could access forms and make photocopies without delay. Today, it's a challenge to get even basic services. Similarly, community centers of two Gewogs in Samdrup Jongkhar are also without operators. Despite the setbacks, both residents and Gewog administrations remain hopeful. They urge that the posts be filled soon, acknowledging the crucial role operators play in delivering essential public services. For Thinley Dorji in Pema Gatshel, Namgay Dem, BBS News. To promote the use of drones in the country, a new project called the Project for Development of Drone Usage Environment will begin later this year. Under the project, the national drone strategy will be reviewed and existing regulations will be amended. The record of discussions was signed in the capital yesterday. Currently, drone operations in the country are restricted, requiring prior approval under the country's civil aviation regulations. Officials said the new project promises to lay the groundwork for integrating drone technology into key sectors while ensuring public safety and regulatory clarity. The project will run for 2 years and 3 months, starting this September. It will focus on reviewing and updating the country's national drone strategy, assessing and amending drone regulations, testing use of drone for selected purposes, and establishing foundational services for safe operations of drones. The project will be implemented by the Ministry of Infrastructure and Transport in collaboration with JICA. This 3-year project is a kind of the fundamental base of the operation of the drone in Bhutan. So that is why we try to revise the strategies, also the amendment of the drone regulations itself. And also by amending the regulations, maybe the operation or utilization of the drone itself can be expanded. The country already has a national drone strategy developed by the Ministry of Infrastructure and Transport. However, this time it will be reviewed and updated with the help of eight international experts. As of last year, there are nearly 280 drones registered with Civil Aviation Authority. For Kinley Bidha, Deki Lhazom for BBS News. Amid rising milk production and growing demand for dairy products, members of Kotoka Gonur Yarge Desen in Wangdue Phodrang are struggling to keep up. It is not due to lack of milk, but because of limited numbers of processing machines. It has been a few years since the group started producing dairy products. Initially, the group had 27 members and produced around 100 liters of milk daily. The government constructed the milk processing unit and provided machines. Today, the unit is equipped with two butter churners, each with 60-liter capacity, two cream separators, four cold storage facilities, and some milk collection containers. Currently, the group has 47 members collecting around 900 liters of milk in a day during summer. The group supplies their cheese and butter to nearby religious centers, the Gyalsung Academy and Thimphu. However, they said that due to limited machinery at the center, it has become challenging to meet the demand. ཏེ་ཧེ་མ་གི་འཕྲུལ་ཆས་འདི་ཏེ་མཐོ་ཤོས་ར་ཏེ་ལི་ཊར། The existing machines have a maximum capacity of 45 liters of milk. However, the milk production has now increased to 600 to 700 liters, and we have to process all of it using these machines. So it takes a lot of time. ཏེ་ཅ་ལ་གིས་གནམ་མེད་ས་མེད་ཀྱི་ཐོ་ཕོག་སྟེ་གི་སྦེ་ཨ་ནི་སྦེ་ཡོད་ཟེར་ཞུ་ནི་སྦེ་ཨིན་ལགས། However, the district administration said they are aware of the situation and have been providing support in every possible way. One of the butter churners was issued recently by the district administration. The Chief District Livestock Officer said that a cold storage facility will be provided soon. He also added that the district administration is supporting in development of pasture land and providing hybrid cows. The district administration also plans to diversify dairy products by producing paneer and yogurt and expand their markets by supplying pasteurized milk. Wangdue Phodrang has seven milk processing units and is one of the leading producers of dairy products in the country. For Changa Dorji in Wangdue Phodrang, this is Kinzang Lhaden, BBS News. Farmers of Lumang, Radi and Kangpara Gewogs in Trashigang are worried that the chain link fencing work might get delayed. They have yet to receive the angle posts to hold the fences. The work started in December last year to be completed by mid of this year. Piles of wire mesh can be seen lying idle. The Gewogs received the wire mesh about 3 months ago, and without angle posts, nothing much can be done. Today, concrete footings are being constructed to hold the fence posts. The farmers are contributing the labor. The government of India is spending some 27 million ngultrum for 17 kilometers of chain link fencing. It will benefit about 150 households. Since the posts are yet to reach the sites, gaps like this are kept to erect posts later. For now, concrete footings are all they have. But the problem is that farmers have already dismantled their solar fencing to make way for the chain link fencing. Now the landowners are complaining and asking us to replace the solar fencing. We had an agreement to complete the fencing work on time, but due to delays in receiving the post, I don't think we will be able to finish on time. Actually, the chain link fencing work was supposed to be completed in one go. But now, because we don't have the posts, we have to work twice. We have made provisions for the posts, but we are also worried about the setting of the cement work. If the angle posts were available, there wouldn't be any issues with the cement setting, and we could have avoided doing the work twice. ད་མི་སེར་འདི་ཚུ་རེ་རེ་བཞིན་དུ་གནམ་མེད་ས་མེད་ས་ལངས་ཏེ་གིས་སྦེ་ད་ལཱ་འདི་ཚུ་ག་དེ་སྦེ་ར་འབད་དགོ་འདི། Our people were very excited in the beginning and came forward, ready to face any challenges to protect their fields. But now, due to delays in the supply of posts, the progress of the work has been affected. ཐོག་སྲུང་ནི་གི་འདི་ཟེར་རནམ་ད་ལུ་ཏེ་དཀའ་ངལ་འདི་ཚུ་དེ་སྦེ་ར་ཐོན་ཏེ་ནི་མས། The Dzongkhag Agriculture Officer said that the contract was terminated after the contractor failed to supply the angle posts. A new contractor is now expected to deliver them in the next few weeks. But the crops won't wait for the project to catch up. Once again, farmers fear they will have to guard their fields from wild animals, perhaps for the last time. For Sonam Thargay in Trashigang, this is Kipchu for BBS News. 10 schools in 10 districts across the country will get full internet coverage by next year under the European Union's digitalization project. The project focuses on three key areas: improving internet access, training teachers, and content development. Supported by EU funding of 1 million euros, which is over 96 million ngultrum, the project began last year and aims to improve digital learning in these pilot schools. Digital learning is not new in Bhutan, but this project takes it a step further. The pilot schools will not only get better internet, but also clear digital standards and trained teachers. So connectivity is to meet the infrastructure needs. In terms of content, the idea is that there is some work on the curriculum for children to easily access and to more easily learn from the online teaching. Then there is also the last point is on capacity, where the teachers and educationists are skilled and empowered to deliver teaching using this technology. Changangkha Middle Secondary School in Thimphu is one of the pilot schools. It has 165 students with disabilities, 25 of whom are non-verbal. The principal said the school will benefit from new assistive technology for these students. So I feel that the digitalization of these schools would actually help enhance teaching and learning programs. And if we also talk about Changangkha is also one of the inclusive schools, and we need assistive devices for these children to communicate. So this digitalization would also help to get some resources so that the children who are non-verbal can also learn well through assistive devices. These assistive devices can actually communicate for the child themselves so that they would learn better. As part of the project, Bhutan is also developing its first education technology framework. This sets standards for digital content and supports the National ICT Education Master Plan, I-Sherig 3. EU UNICEF supported initiative will build a strong foundation, we believe, for the education technology framework, enhancing digital literacy among teachers, students, early childhood care and development is also not forgotten. And this is also to improve the quality of the digital content, the second priority. How to translate the education curriculum into digital content and ensure safe and effective use of technology in education. He added that the EU plans to give more financial help to strengthen the initiative. The project is being carried out by UNICEF and Bhutan's Ministry of Education and Skills Development. Over 3 years, it will support 6,000 students and 400 teachers. This is Sonam Yuden for BBS News. In a world where technology touches almost every part of life, a group of women in Morong Chiwog of Samdrup Jongkhar's Orong Gewog are keeping a centuries-old tradition alive. The game of Kolokpa, once a favorite pastime among villagers and herders, is still being played today. Played with the seeds of African dream herb, it is becoming more than just a cultural memory. It is said to offer tourists a unique way to experience the rich heritage of eastern Bhutan. While modern gadgets and entertainment capture the attention of many, this group of women of Morong Chiwog have decided to keep things simple. For them, the game of Kolokpa isn't just a pastime, it is a vital piece of their cultural identity. Kolokpa is played using round and hard seeds collected from wild creeping plants. Kolokpa is played between two teams. Seeds are kept piled in rows about 5 meters away. Players take turns throwing a seed toward the piled seeds. If a player hits the pile of seeds, they collect the seeds. A team wins a set by collecting all the seeds. The game continues throughout the day, and at the end, the team with the most sets is declared the winner. When a player hits one piled seed, the team collects two rows of seeds. If they hit three, they collect six rows. But if a player hits the special seed placed at the top, called the shale, with one piled seed below, they win all the rows at once. We are preserving the game since our forefathers played it. We do not play daily, but whenever we get time, we used to play it. If we don't play, our children won't even know the name of the game. They are too busy with their phones and show little interest in it. Even when we encourage them to play, they are less interested. We are not sure exactly when it began, but Kolokpa has been there since our forefathers' time. But Kolokpa is no longer just a traditional pastime. The women of Morong Chiwog are now planning to use the game to entertain tourists traveling along the Samdrup Jongkhar-Trashigang highway. This follows the opening of a new tourist entry point at the Samdrup Jongkhar border gate in November last year. Since then, around 280 international tourists have visited the eastern region of the country as of March this year. Recently, a one-day Kolokpa tournament was held in Morong Chiwog. By entertaining tourists as they travel along the highway, we will be able to make them happy and help them experience a new game. It will also help us promote the game. If we play the game, the tourists will be happy to see our unique culture and we will be able to entertain them as well. Tourists visit our place for bird watching. If it entertains the tourists, we are happy to play Kolokpa. If the tourists ask us to play, we are ready because most of the ladies here are interested in playing the game. By offering tourists a chance to experience this unique game, the women here are not just preserving a tradition, they are passing it forward, one throw at a time. For Kinley Wangchuk in Samdrup Jongkhar, this is Tanden Phuntsho for BBS News. A reminder of our main stories. His Holiness the Je Khenpo consecrates Namgay Khangzar Choeten in Lhuentse, built in memory of Wunggurr flash flood victims. Bhutan to launch new project to boost safe drone usage. And EU digitalization project to provide full internet coverage in 10 schools and develop first education technology framework. In the weather forecast, mostly cloudy to cloudy weather conditions with light rain is expected across the country in the next 3 days. Thunderstorms accompanied by gusty wind are very likely over isolated places of southern, western and northern parts of the country during the same period. That's all we have from the newsroom. All our stories are on our website, bbs.bt, and our social media pages. Thank you for joining us. See you next time with more news and updates. The College of Natural Resources informs all CNR graduates of the 2024 cohort that the 16th convocation ceremony of the Royal University of Bhutan is scheduled for 12th June 2025 in Thimphu. All interested graduates are required to register online to confirm their participation by 17th May 2025 before 4:30 p.m. Please note that registrations will not be accepted after the deadline. For further details and online registration, please log on to www.cnr.edu.bt or contact Student Record Officer at 17747235. The Royal University of Bhutan announces that the 16th convocation ceremony of the university is scheduled to be held on 12th June 2025 at the Royal Institute of Management, Semtokha. The university invites all graduates of 2024 to attend the convocation ceremony. Graduates can register online through their respective college's website latest by 17th May 2025. The convocation is a proud moment to celebrate your academic achievements, and your presence will highlight the significance of this milestone. The university looks forward to celebrating this joyous occasion with you. The Bhutan Broadcasting Service would like to invite bids from eligible firms for the supply of chairs. Tender documents must be submitted on 13th May 2025 before 10:30 a.m. and it will be open on the same day at 11 a.m. For further clarification, please contact our procurement section at 02-322-600 during office hours, or you may log on to www.bbs.bt. The Bhutan Broadcasting Service is pleased to re-announce the vacancies for one Human Resource Officer on contract and one Internal Auditor or Audit Manager on regular appointment. For Senior Human Resource Officer, applicants must hold a minimum of a bachelor's degree in human resources, business administration, or a related field. Additionally, candidates should have at least 8 years of progressive experience in HR in a similar role. For Internal Auditor or Audit Manager, applicants must have a bachelor's degree in accounting, finance, or a related field. Candidates should also have a minimum of 6 years of experience in finance, accounts, internal auditing, or other related areas. Interested candidates who meet the eligibility criteria are invited to submit their applications addressed to the CEO by 30th April 2025 before 5 p.m. For further details or to view the terms of reference, please call 02-322-600 during office hours or visit our website at www.bbs.bt. Applicants who have already applied before are requested to reapply with updated documents. The Bhutan Broadcasting Service is pleased to announce vacancies for the post of one radio news editor, Tshangla. Interested candidates fulfilling the prescribed eligibility criteria may submit your applications along with the mandatory documents listed in TOR to the HR section within 30th of April 2025. For details, please log on to www.bbs.bt or call 322-600 during office hours. User Guide for Educare Skill. If you have received technical assistance from the Educare Skill support team to register, follow this simple user guide to access the platform for free. One, visit our website www.educareskill.com. Two, or download the Educare Skill mobile app from the Play Store for Android devices and from the App Store for iPhone or iPad users. Three, on the homepage, click the DCDD sign in button. And four, enter your provided user ID and password. You're all set. Start mastering Dzongkha with Educare Skill and excel in your Dzongkha exams. For any technical assistance, please contact our Educare Skill support team. The Bhutan Broadcasting Service would like to invite bids from eligible firms for the construction of aluminium partition wall at Radio Building. Tender documents must be submitted on 13th May 2025 before 10:30 a.m. and it will be open on the same day at 11 a.m. For further clarification, please contact our procurement section at 02-322-600 during office hours, or you may log on to www.bbs.bt. The Bhutan Broadcasting Service would like to seek expression of interest from interested eligible production houses to organize reality shows during weekends. The proposal should conform to the TOR on our website www.bbs.bt. The production houses should address the EOI to the Chief Executive Officer, BBS Head Office in Thimphu, and it must be submitted within 8th of May 2025 during office hours. Experience every moment with BBS services. Whether it's the cultural vibrancy of a district tshechu, the thrill of archery, the passion of a football game, the wisdom of seminars, or any other life event, BBS has you covered. Our affordable packages and professional service bring your events to life. Contact our marketing officer for more information at Welcome to today's program, where we explore the concept of happiness and how it shapes our lives and societies. Today, we dive into how Bhutan's unique approach to happiness can offer valuable lessons for the world. Our guests are leaders in their fields, each having spent the past week as a part of the Harvard Bhutan Trek, immersing themselves in its culture and philosophy. They've engaged with local scholars and even practiced mindfulness. So let's welcome our guests. We have Swati Shah Gupta, a development finance expert working at the intersection of sustainability, entrepreneurship, and impact investing. And we have Oscar Garcia, a former mayor and MPA candidate, contributing to peace building and urban development. And we have Xiao Wei Yip, a global health expert working on healthcare infrastructure in developing nations. And we have Kunzang PC Tsering, the Chief Media Officer of the Institute of Happiness. The Institute of Happiness is also organizing the Harvard Bhutan Trek. So let's jump into it. So Kunzang, being the organizer, I want to ask you this question. So why Bhutan? What makes the Bhutan Trek an ideal setting for mindfulness, reflection and growth? This group is actually our 15th group, so we have 20 participants from five countries, as you said, from various backgrounds. And I think why Bhutan is because we found that there's a lot of interest from Harvard and MIT for the students to come into Bhutan. And then I think right now it's a perfect time because we're on the cusp of development and we're still trying to maintain our culture and traditions. And then I think speaking to a lot of the students, we found that they were really interested in how Bhutan is managing to have that balance between development, keeping our culture intact, and also how we're developing and modernizing. So they want to hear all of our perspectives and also share what they have to offer from all their life experiences and being from different parts of the world. So we're just happy to be part of this and to help facilitate them for the next few years. Thank you, thank you. Now, before coming to Bhutan, I'm sure you guys had your own expectation of what Bhutan would be like. Now, since coming here, from your experience, has anything aligned or differed from your expectation of what Bhutan would be? Let's start with Swati. I definitely expected Bhutan to be a place which is tranquil, peaceful. I did expect significant reflection of Buddhism in the culture. But I think what I have seen is a far deeper integration of mindfulness and the practice of the religion across everything that, you know, the country is working towards. And that's pretty incredible. Thank you, Swati. What about you, Oscar? Of course, it is, as a small country, I think Bhutan is having a big impact in the world, right? And this trip has allowed me to effectively see that in the way that the country has developed this methodology, that even though there might be many critics in the world around it, the truth is that many other countries have been following and starting to measure, maybe not like their primary economic measure, but they have started definitely to incorporate happiness in their understanding of the well-being that the government and any state should pursue. So I am really happy to be able to see it firsthand and enjoy this beautiful country. So, Xiao, was there anything that surprised you or stuck with you through this experience? Yeah, I think, so the first time I heard of Bhutan was when I was studying in the US as an undergrad. I met two Bhutanese friends. And, you know, I went through 4 years of college with them, and I hear about their stories coming from this really tiny landlocked country in South Asia. I was just so amazed. And of course, at that time, it was a very individual and personal understanding of their stories, and that's what drove me here. So I really had no expectations coming in. So I come from Malaysia, and I think in Malaysia we adopt a lot of, like, Eastern values, and I've lived in the US for a bit as well. I think what strikes me the most is how Bhutan is really charting its own story and its own pathway towards growth and development without compromising its values and traditions. I think that really, really struck with me after we, you know, like, learn about going to the monasteries, going to Taktsang, Tiger's Nest, interacting with members of the parliament and getting to interact with them. I think that is what really strikes with me. And I think one last thing I would say is, I think how strong leadership is in this country under His Majesty the King. I think that really strikes me. I think really strong leadership really provides a really good direction for this country. Thank you all for sharing your own unique experiences coming to Bhutan. Moving on, as we all know, Bhutan prioritizes gross national happiness over gross domestic product. And I'm gonna continue with Xiao. Do you think prioritizing happiness can enhance healthcare, especially in developing countries? Yes, I definitely think so. I think when we think about health, historically, we always think about health just in terms of the lack of disease, right? So if you do not have AIDS or HIV or an infectious disease, then you're healthy. But I think as we evolve through time, our understanding of health has expanded. It has expanded to include mental health, to taking care of our elderly as we get older, like, we care about them. And also to think about, like, when we are in the workplace, like, you know, like, the lack of stress contributes to the well-being, and all these factors will contribute to risk factors, non-communicable diseases that affect how we live and subsequently, you know, our physical health. So I definitely think that someone who is happy most of the time leads to better health. Now, I think what this means in terms of the gross national happiness rate, I think there are two things. I think the first thing is that the gross national happiness pillars have provided a more holistic understanding of what development means for this country, and it includes looking at the Bhutanese identity and culture. It includes economic development in a more sustainable manner. And I think all of this leads to building a country and environment that is more conducive to people being healthy and happier. So I think that's one. I think the second thing, we have heard that, and actually I visited the hospital today at the cancer center, and we learned that healthcare is free for everyone in Bhutan. To me, as a health system practitioner, I think this is one of the greatest strength of the Bhutanese system, because you're providing really good basic care for the citizens, regardless of their ability to pay, but instead it's based on of needs. And I think that really ties back to, you know, like, happiness and how it satisfies people's basic health needs. Thank you. Now, going back to Oscar, having worked extensively in both governance and peace building, how do you see the connection between happiness and political stability? Can prioritizing happiness lead to more peaceful and cohesive societies? Well, as I was sharing in the forum and the first day, the first thing that you have to grasp is, like, how do you measure happiness, right? As Colombians, we used to say that we were one of the happiest countries, if not the happiest country in the world, according to some polls that they do, that are, like, very short-term emotional polls that ask you, like, how happy did you feel yesterday? How many times did you smile yesterday? Like, short term, and then I will guess that term is maybe not necessarily happiness, maybe it's just being joyful, and Latin cultures are very joyful, and we like to party and all that, so that's a factor. But then when you're actually trying to measure happiness as a society, you're also trying to measure sort of life satisfaction. And I think that requires also a lot of introspection. And then I think that is what it comes also with the meditation and the principles of Buddhism, right? And so, when in my city, where I was the mayor in Palmira, in Colombia, we were one of the 50 most violent cities in the world in terms of homicide per capita. And having tried extensively on comprehensive strategies to reduce violence, we got very good results. But definitely, I now understand, and I can see how those things that we were doing back then are actually related with some of the principles, even though I didn't really know them at the time. But it's all about really building community. And I believe when you build a community, that helps people feel that they have a safe net that is supporting them. And that is crucial to life satisfaction, and that is crucial to having more inclusive and less violent societies, like in Colombia. Thank you. And Swati, being a development finance expert, what's your take on the approach, and in contrast to the mainstream economic models? So for many countries which have solely been focusing on economic growth, GDP, productivity, employment, et cetera, or simply, let's say, the average per capita income as the measure of success, have a huge possibility to learn from the GNH concept. Because at the end of the day, the economic growth is also serving a certain purpose, which eventually is peace, health, happiness of the individuals. However, I think GNH in itself as a sole indicator of a country's progress can also be limiting. And I feel that in case of Bhutan, because they are also looking at increasing their economic growth rate, fulfilling the aspiration of the Bhutanese youth, getting them access to international opportunities, improving their own access to international investments. If we have to do all of that, then I think Bhutan would also need to look at maybe expanding or looking at GDP as a concept in parallel to GNH. And I think that combination is the real winner for pretty much all countries to follow. And from what you guys have shared, we see that gross national happiness is not just an abstract concept. It has a real world applications in finance, in development, in health. But what about the future? Let's talk about the Gelephu Mindfulness City, the ambitious Gelephu Mindfulness City project. Would you say it's the future of urban development? Let's start with Oscar. Countries are a concept that are very challenged by the way of the globalized world that we live in. And more and more you see that it's cities competing against each other and competing for talent and not countries, right? And that, I mean, we are all from all over the world, and we had in common Boston and Cambridge in the US, not because of the dogs or because of the river, but because there are some of the best universities are there, and then a lot of people flock in because of that. So I think this attempt to build the mindfulness city, it's understanding that and trying to bring a lot of people from all over the world who are very interested in this, who want to invest money, who want to grow their businesses, who want to try new concepts to that city. And so I really think it's important. While I was in office, we actually are part of a network that's called Peace in Our Cities, to share best experiences on peace building, on reducing violence from around the world. So why not? I mean, of course, the GMC could, or it could even start with a network of cities that are implementing, like, real on-the-ground activities or public policies around mindfulness. I think the way I see it, so I think in the past few days we've learned a lot about Bhutan. We learned about its transition to democracy, quite a young democracy. And I think we learned how the country has really grown, right, in its economic growth trajectory. And I think the way I see it is that Bhutan is kind of at this juncture where it's asking itself, what's next? You know, how do we remain uniquely Bhutan? And how do we create a country that would allow our youth to flourish, right? To create opportunities for our people, especially those in the rural areas. And I think there are different ways that the government can approach it. The government could just open up the economy, which it has not really chosen to do in the past few decades. The government could create more opportunities for small, medium enterprises or local entrepreneurs. And or the government could choose to, you know, segment away this section of the country and say, we want to build kind of a special economic zone, kind of like what China did with Shenzhen in the 1980s, 1990s under Deng Xiaoping. I think we have seen this kind of concept or model work before, where you try to pilot something, you try to do something, and under really strong leadership to craft the parameters of what kind of success you want to see. And I think across the different models, Bhutan has chosen this kind of pilot special economic zone. And I find it very fascinating. I think there's a lot of vision and foresight that goes into this, with the really the key driver is to really chart a path that's uniquely for Bhutan. And I'm very interested to, you know, like, I really look forward to the next few decades on how this will continue to shape Bhutan and its unique values and cultures and position in the world. Yeah, thank you. So, Swati, would you agree with what Oscar and Xiao shared so far? Yeah, absolutely. I think it would take immense leadership to really realize the vision that GMC has, and also some critical challenges in leadership, in terms of legal frameworks, et cetera. So a lot seems to have been thought through. I actually, I mean, because my origins are in urban planning and I have actually studied the subject as a part of my education, I think it's the very concept is extremely exciting. I think it gives an immense sense of hope and optimism, not just to Bhutan, but to several developing countries. There haven't been many cases in the past few decades where a developing country has chosen to create a whole urban area from scratch. Second, most urban areas that you see in developing countries have actually seen the opposite kind of challenge, that, you know, you went for immense urbanization, a lot of construction, infrastructure development opportunities. It was all going great till a point that the citizens start feeling that either the environmental depreciation is too high or the lifestyle, the living experience has deteriorated significantly, or we are losing our green spaces. And overall, the experience of living in a city has deteriorated, but it's too late and it's so hard to undo urbanization once it's done. This is actually the opposite kind of opportunity, that the core principles of balancing environment, mindfulness, and economic development has already been thought through. And with that framework and thinking of all the trade-offs and, you know, the legal systems, the country is actually creating a whole possibility of creating an economic driver for the country. And if it works, I think it can be an immense source of inspiration for not just for Bhutan, but several other developing countries. And, I mean, personally to me, just imagining a city where you can do well and still stay happy and in a peaceful, economically and environmentally sustainable environment, I mean, that would be a dream come true. What lessons from the experience you've had so far do you think the world should adopt right now, something that is related to the global community? Let's start with Swati. I think one of the biggest lessons I have learned in the last few days is that it's all the concepts of mindfulness or integrating that in each aspect of the life is not limited to, I would say, PR or media or branding of the country. When you talk to individuals, whether they are regular citizens or business owners or political leaders, you really see that everywhere. I think truly having these values deeply embedded in every walk of life takes huge amount of leadership across levels. So I think that is something that's pretty incredible, and I do hope that as I work more in the impact investing space, we go beyond ensuring that it's being seen in the right spirit, but we also ensure that every penny, every way that we measure our success is truly comprehensive and wholesome, taking inspiration from indices like GNH. So, yeah, that's for me. Thank you. So, Sawoo, are there any lessons that you've learned from this experience that you think is urgent and something that the world should know? Yes, I think very similar to what Swati mentioned. You know, like, when we do work in health systems, I think the first question that we ask or that we want to ask is, what kind of ethics or principles or values do you care about for your people? And I think over here it's been very clear that we see, you know, that they prioritized, Bhutan prioritized happiness, Bhutan prioritized the welfare of the people, and Bhutan prioritizes this caring for your neighbors, deep Buddhism faith, right, in the commoners, but also in the policies that they are being crafted. And I think in this time and age, like, it would be really, really cool to see, you know, like, leaders and countries asking more of themselves, like, what kind of society we want to create based on the values or the principles that we believe in. So I think that's my biggest takeaway. And I think my second takeaway, to reiterate my point earlier, is I think at this time and age, we also need leadership with a vision and a foresight to create a kind of society for the people. I also feel that there are few things where I really felt that walking the talk from the top is really important. And so one example is, for example, like in Bhutan, I see that, you know, consumerism is not encouraged highly. Now, it's easier to say than, you know, being done. But when you land at the airport, you walk through the streets, you realize there are no big billboards. There is no big advertising happening because even if countries say that, yes, you know, we want our citizens to be mindful of this, but in a way you're actually luring them all the time. So I think to implement something like this, the country also needs to know not just what they want to do, but also what they don't want to do. So saying no, knowing what the trade-offs are gonna look like, has never been easy for any large country, even for large organizations to implement. So I think whenever leaders think of the big changes that they want to bring about, knowing what to say no to and being at peace with that sacrifice is pretty rare. And I think that's a big takeaway for me as well. Thank you. So, Oscar, do you have anything to add on what Xiao and Swati has already shared? Yeah, no, I think, I mean, being a politician myself, I think we really need more mindfulness in politics and in government also. This whole idea of that between an action and a reaction, there's some space there in which you can sort of breathe and think what your response is gonna be, seems very contradictory with what's going on in the other side of the world now. Of course, politics, there need to be a conflict of ideas and there needs to be debate, but it doesn't have to bring all this anxiety, I think. And so that's very inspiring to see how you guys are doing it here. Thank you. So I wanna go back to Kuenzang as we wrap this up. Being the organizer and guiding the participants through the trek, what's one key takeaway that you want the participants and the viewers to carry with us? So one thing I've learned, being part of the treks for many years now is that it's hard to say one key thing because everyone connects so differently to Bhutan. Everyone finds something else that's meaningful to them. So for some, it's a visit to the nunnery. For some, it's a visit to the parliament. For some, it's a visit to Taktsang. So it's very hard to say just one thing. But then I think for us, we just want to show, like, a holistic side of Bhutan. It's very hard to do that in 7 days, you know, you can't package everything we have, but then try to show some of the spiritual things, try to show the cities, but then also to try to talk to different people, to youth, people in charge, everything about what's happening as a country, where we're moving, some of the concerns we have, and of course to have a conversation with all the participants who are very eager to come here to learn and to share their experiences. So I think I would say that we're not trying to, you know, provide a perfect trip to Bhutan or anything. It's very hard to do. It's just kind of providing that platform and then opening the conversation with all the participants, and then we still keep in touch with a lot of the students who have visited Bhutan. And so I think it's just important to open that up and then have that for, you know, the rest of time, and then so that they can engage with us and us with them, so that we are also interested in what they're doing, but also they want to see what we're doing in Bhutan and where we're going in the future. So thank you, Swati, Oscar, Xiao, and Kuenzang, for this thought-provoking conversation. I think this conversation really added depth to what we think of the concept of happiness and mindfulness and where it belongs in today's world. And we hope that our viewers from this dialogue are encouraged to reflect on what happiness and mindfulness, what kind of role they play in shaping our lives and our societies. So thank you for watching. The College of Natural Resources informs all CNR graduates of the 2024 cohort that the 16th convocation ceremony of the Royal University of Bhutan is scheduled for 12th June 2025 in Thimphu. All interested graduates are required to register online to confirm their participation by 17th May 2025 before 4:30 p.m. Please note that registrations will not be accepted after the deadline. For further details and online registration, please log on to www.cnr.edu.bt or contact Student Record Officer at 17747235. The Royal University of Bhutan announces that the 16th convocation ceremony of the university is scheduled to be held on 12th June 2025 at the Royal Institute of Management, Semtokha. The university invites all graduates of 2024 to attend the convocation ceremony. Graduates can register online through their respective college's website latest by 17th May 2025. The convocation is a proud moment to celebrate your academic achievements, and your presence will highlight the significance of this milestone. The university looks forward to celebrating this joyous occasion with you. The Bhutan Broadcasting Service would like to invite bids from eligible firms for the supply of chairs. Tender documents must be submitted on 13th May 2025 before 10:30 a.m. and it will be open on the same day at 11 a.m. For further clarification, please contact our procurement section at 02322600 during office hours, or you may log on to www.bbs.bt. The Bhutan Broadcasting Service is pleased to re-announce the vacancies for one Human Resource Officer on contract and one Internal Auditor or Audit Manager on regular appointment. For Senior Human Resource Officer, applicants must hold a minimum of a bachelor's degree in human resources, business administration, or a related field. Additionally, candidates should have at least 8 years of progressive experience in HR in a similar role. For Internal Auditor or Audit Manager, applicants must have a bachelor's degree in accounting, finance, or a related field. Candidates should also have a minimum of 6 years of experience in finance, accounts, internal auditing, or other related areas. Interested candidates who meet the eligibility criteria are invited to submit their applications addressed to the CEO by 30th April 2025 before 5 p.m. For further details or to view the terms of reference, please call 02322600 during office hours or visit our website at www.bbs.bt. Applicants who have already applied before are requested to reapply with updated documents. The Bhutan Broadcasting Service is pleased to announce vacancies for the post of one radio news editor, Tshangla. Interested candidates fulfilling the prescribed eligibility criteria may submit your applications along with the mandatory documents listed in TOR to the HR section within 30th of April 2025. For details, please log on to www.bbs.bt or call 322600 during office hours. User Guide for Educare Skill. If you have received technical assistance from the Educare Skill support team to register, follow this simple user guide to access the platform for free. One, visit our website www.educareskill.com. Two, or download the Educare Skill mobile app from the Play Store for Android devices and from the App Store for iPhone or iPad users. Three, on the homepage, click the DCDD sign-in button. And four, enter your provided user ID and password. You're all set. Start mastering Dzongkha with Educare Skill and excel in your Dzongkha exams. For any technical assistance, please contact our Educare Skill support team. The Bhutan Broadcasting Service would like to invite bids from eligible firms for the construction of aluminium partition wall at Radio Building. Tender documents must be submitted on 13th May 2025 before 10:30 a.m. and it will be open on the same day at 11 a.m. For further clarification, please contact our procurement section at 02322600 during office hours, or you may log on to www.bbs.bt. The Bhutan Broadcasting Service would like to seek expression of interest from interested eligible production houses to organize reality shows during weekends. The proposal should conform to the TOR on our website www.bbs.bt. The production houses should address the EOI to the Chief Executive Officer, BBS Head Office in Thimphu, and it must be submitted within 8th of May 2025 during office hours. Experience every moment with BBS services. Whether it's the cultural vibrancy of a district tshechu, thrill of archery, the passion of a football game, the wisdom of seminars, or any other life event, BBS has you covered. Our affordable packages and professional service bring your events to life. Contact our marketing officer for more information at Kuzuzangpo, this is the English news segment of the BBS. I'm Pupkem. In our main stories tonight, His Holiness the Je Khenpo consecrates Namgay Khangzang Choeten in Lhuentse, built in memory of Ungar flash flood victims. Bhutan to launch new project to boost safe drone usage. And EU digitalization project to provide full internet coverage in 10 schools and develop first education technology framework. His Holiness the Je Khenpo consecrated a Namgay Khangzang Choeten in Lhuentse's Metsho Gewog today. The entire structure was built solely with stone. His Holiness had commanded its construction following a series of flash floods in Lhuentse, including the tragic 2023 flood at the Yinggechu hydropower project in Ungar Chiwog, which claimed 23 lives. The Choeten was built primarily for the well-being of the nation and in memory of those who lost their lives. The Yinggechu hydropower project funded the construction at a cost of nearly 2.5 million ngultrum. His Holiness had also presided over the Salang and Sinun groundbreaking and containment ceremonies in 2023. In rural villages, many people without formal education rely on community centers for any vital government to citizen services. However, several communities, including Pema Gatsel's Shongshing and Nanong Gewogs, are struggling to access these services due to lack of facilitators. Residents are now urging the government to appoint facilitators. Community centers across the country aim to increase efficiency and transparency in public service delivery through information and communications technologies. However, the absence of facilitators in Chongqing and Nanong Gewogs has disrupted essential services for over 7,000 residents. The operator's post in Chongqing has been vacant for over 2 years, while Nanong has been without one for 5 months. Since last year, respective Gewog offices across the country have overseen these centers, with officials attempting to manage the services themselves. ལས་རིམ་སོ་སོ་ནང་ལས་ཕར་ཞུ་ཚོགས་སོ་སོ་ནང་ལས་ཕར། Sometimes we have to attend multiple programs and meetings at once. During such times, we are unable to provide essential services to the people. When we had operator before, services like birth registration were done instantly. Now it takes longer. Although Gewog officials provide the services, but it is not efficient. We try reaching out to the operators in other areas, but they are often busy with their own Gewog's work. Our services get delayed by 2 to 3 days. When there was an operator, people could access forms and make photocopies without delay. Today, it's a challenge to get even basic services. Similarly, community centers of two Gewogs in Samdrup Jongkhar are also without operators. Despite the setbacks, both residents and Gewog administrations remain hopeful. They urge that the posts be filled soon, acknowledging the crucial role operators play in delivering essential public services. For Thinley Dorji in Pema Gatshel, Namgay Dem, BBS News. To promote the use of drones in the country, a new project called the Project for Development of Drone Usage Environment will begin later this year. Under the project, the National Drone Strategy will be reviewed and existing regulations will be amended. The record of discussions was signed in the capital yesterday. Currently, drone operations in the country are restricted, requiring prior approval under the country's civil aviation regulations. Officials said the new project promises to lay the groundwork for integrating drone technology into key sectors while ensuring public safety and regulatory clarity. The project will run for 2 years and 3 months, starting this September. It will focus on reviewing and updating the country's national drone strategy, assessing and amending drone regulations, testing use of drone for selected purposes, and establishing foundational services for safe operations of drones. The project will be implemented by the Ministry of Infrastructure and Transport in collaboration with JICA. This 3-year project is a kind of the fundamental base of the operation of the drone in Bhutan. So that is why we try to revise the strategies, also the amendment of the drone regulations itself. And also by amending the regulations, maybe the operation or utilization of the drone itself can be expanded. The country already has a national drone strategy developed by the Ministry of Infrastructure and Transport. However, this time it will be reviewed and updated with the help of eight international experts. As of last year, there are nearly 280 drones registered with Civil Aviation Authority. For Kinley Bidha, Deki Lhazom for BBS News. Amid rising milk production and growing demand for dairy products, members of Kotoka Gonur Yargye Desen in Wangdue Phodrang are struggling to keep up. It is not due to lack of milk, but because of limited numbers of processing machines. It has been a few years since the group started producing dairy products. Initially, the group had 27 members and produced around 100 liters of milk daily. The government constructed the milk processing unit and provided machines. Today, the unit is equipped with two butter churners, each with 60-liter capacity, two cream separators, four cold storage facilities, and some milk collection containers. Currently, the group has 47 members, collecting around 900 liters of milk in a day during summer. The group supplies their cheese and butter to nearby religious centers, the Gyalsung Academy and Thimphu. However, they said that due to limited machinery at the center, it has become challenging to meet the demand. ཏེ་ཧེ་མ་གི་འཕྲུལ་ཆས་འདི་ཏེ་མཐོ་ཤོས་ར་ཏེ་ལི་ཊར། The existing machines have a maximum capacity of 45 liters of milk. However, the milk production has now increased to 600 to 700 liters, and we have to process all of it using these machines. So it takes a lot of time. འབད་བའི་སྒང་ལས་ཏེ་ཅ་ལ་གི་གནམ་མེད་ས་མེད་ཀྱི་ཐོ་ཕོག་སྟེ་གི་སྦེ་ཨ་ནི་སྦེ་ཡོད་ཟེར་ཞུ་ནི་སྦེ་ཨིན་ལགས། However, the district administration said they are aware of the situation and have been providing support in every possible way. One of the butter churners was issued recently by the district administration. The chief district livestock officer said that a cold storage facility will be provided soon. He also added that the district administration is supporting in development of pasture land and providing hybrid cows. The district administration also plans to diversify dairy products by producing paneer and yogurt and expand their markets by supplying pasteurized milk. Wangdue Phodrang has seven milk processing units and is one of the leading producers of dairy products in the country. For Changa Dorji in Wangdue Phodrang, this is Kinzang Lhadon, BBS News. Farmers of Lumang, Radi and Kangpara Gewogs in Trashigang are worried that the chain link fencing work might get delayed. They have yet to receive the angle posts to hold the fences. The work started in December last year to be completed by mid of this year. Piles of wire mesh can be seen lying idle. The Gewogs received the wire mesh about 3 months ago, and without angle posts, nothing much can be done. Today, concrete footings are being constructed to hold the fence posts. The farmers are contributing the labor. The government of India is spending some 27 million ngultrum for 17 kilometers of chain link fencing. It will benefit about 150 households. Since the posts are yet to reach the sites, gaps like this are kept to erect posts later. For now, concrete footings are all they have. But the problem is that farmers have already dismantled their solar fencing to make way for the chain link fencing. Now the landowners are complaining and asking us to replace the solar fencing. We had an agreement to complete the fencing work on time, but due to delays in receiving the post, I don't think we will be able to finish on time. Actually, the chain link fencing work was supposed to be completed in one go. But now, because we don't have the posts, we have to work twice. We have made provisions for the posts, but we are also worried about the setting of the cement work. If the angle posts were available, there wouldn't be any issues with the cement setting, and we could have avoided doing the work twice. ཏེ་མི་སེར་འདི་ཚུ་རེ་རེ་བཞིན་དུ་གནམ་མེད་ས་མེད་ས་ལང་སྟེ་གི་སྦེ་ད་ལཱ་འདི་ཚུ་ག་དེ་སྦེ་ར་འབད་དགོ་འདི། Our people were very excited in the beginning and came forward, ready to face any challenges to protect their fields. But now, due to delays in the supply of posts, the progress of the work has been affected. ཐོག་སྲུང་ནི་གི་འདི་ཟེར་རནམ་ད་ལུ་ཏེ་དཀའ་ངལ་འདི་ཚུ་དེ་སྦེ་ར་ཐོན་ཏེ་ནི་མས། The Dzongkhag agriculture officer said that the contract was terminated after the contractor failed to supply the angle posts. A new contractor is now expected to deliver them in the next few weeks. But the crops won't wait for the project to catch up. Once again, farmers fear they will have to guard their fields from wild animals, perhaps for the last time. For Sonam Thargay in Trashigang, this is Kipchu for BBS News. 10 schools in 10 districts across the country will get full internet coverage by next year under the European Union's digitalization project. The project focuses on three key areas: improving internet access, training teachers, and content development. Supported by EU funding of 1 million euros, which is over 96 million ngultrum, the project began last year and aims to improve digital learning in these pilot schools. Digital learning is not new in Bhutan, but this project takes it a step further. The pilot schools will not only get better internet, but also clear digital standards and trained teachers. So connectivity is to meet the infrastructure needs. In terms of content, the idea is that there is some work on the curriculum for children to easily access and to more easily learn from the online teaching. Then there is also the last point is on capacity, where the teachers and educationists are skilled and empowered to deliver teaching using this technology. Changangkha Middle Secondary School in Thimphu is one of the pilot schools. It has 165 students with disabilities, 25 of whom are non-verbal. The principal said the school will benefit from new assistive technology for these students. So I feel that the digitalization of these schools would actually help enhance teaching and learning programs. And if we also talk about Changangkha is also one of the inclusive schools, and we need assistive devices for these children to communicate. So this digitalization would also help to get some resources so that the children who are non-verbal can also learn well through assistive devices. These assistive devices can actually communicate for the child themselves so that they would learn better. As part of the project, Bhutan is also developing its first education technology framework. This sets standards for digital content and supports the National ICT Education Master Plan, I-Sherig 3. EU UNICEF supported initiative will build the strong foundation, we believe, for the education technology framework, enhancing digital literacy among teachers, students, early childhood care and development is also not forgotten. And this is also to improve the quality of the digital content, the second priority. How to translate the education curriculum into digital content and ensure safe and effective use of technology in education. He added that the EU plans to give more financial help to strengthen the initiative. The project is being carried out by UNICEF and Bhutan's Ministry of Education and Skills Development. Over 3 years, it will support 6,000 students and 400 teachers. This is Sonam Yuden for BBS News. In a world where technology touches almost every part of life, a group of women in Morong Chiwog of Samdrup Jongkhar's Orong Gewog are keeping a centuries-old tradition alive. The game of Kolokpa, once a favorite pastime among villagers and herders, is still being played today. Played with the seeds of African dream herb, it is becoming more than just a cultural memory. It is said to offer tourists a unique way to experience the rich heritage of eastern Bhutan. While modern gadgets and entertainment capture the attention of many, this group of women of Morong Chiwog have decided to keep things simple. For them, the game of Kolokpa isn't just a pastime, it is a vital piece of their cultural identity. Kolokpa is played using round and hard seeds collected from wild creeping plants. Kolokpa is played between two teams. Seeds are kept piled in rows about 5 meters away. Players take turns throwing a seed toward the piled seeds. If a player hits the pile of seeds, they collect the seeds. A team wins a set by collecting all the seeds. The game continues throughout the day, and at the end, the team with the most sets is declared the winner. When a player hits one piled seed, the team collects two rows of seeds. If they hit three, they collect six rows. But if a player hits the special seed placed at the top, called tashale, with one piled seed below, they win all the rows at once. We are preserving the game since our forefathers played it. We do not play daily, but whenever we get time, we used to play it. If we don't play, our children won't even know the name of the game. They are too busy with their phones and show little interest in it. Even when we encourage them to play, they are less interested. We are not sure exactly when it began, but Kolokpa has been there since our forefathers' time. But Kolokpa is no longer just a traditional pastime. The women of Morong Chiwog are now planning to use the game to entertain tourists traveling along the Samdrup Jongkhar Trashigang highway. This follows the opening of a new tourist entry point at the Samdrup Jongkhar border gate in November last year. Since then, around 280 international tourists have visited the eastern region of the country as of March this year. Recently, a one-day Kolokpa tournament was held in Morung Chiwog. By entertaining tourists as they travel along the highway, we will be able to make them happy and help them experience a new game. It will also help us promote the game. If we play the game, the tourists will be happy to see our unique culture and we will be able to entertain them as well. Tourists visit our place for bird watching. If it entertains the tourists, we are happy to play Kolokpa. If the tourists ask us to play, we are ready because most of the ladies here are interested in playing the game. By offering tourists a chance to experience this unique game, the women here are not just preserving a tradition, they are passing it forward, one throw at a time. For Kinley Wangchuk in Samdrup Jongkhar, this is Tanden Phuntsho for BBS News. A reminder of our main stories. His Holiness the Je Khenpo consecrates Namgay Khangzar Choeten in Lhuentse, built in memory of Wunggare flash flood victims. Bhutan to launch new project to boost safe drone usage. And EU digitalization project to provide full internet coverage in 10 schools and develop first education technology framework. In the weather forecast, mostly cloudy to cloudy weather conditions with light rain is expected across the country in the next 3 days. Thunderstorms accompanied by gusty wind are very likely over isolated places of southern, western and northern parts of the country during the same period. That's all we have from the newsroom. All our stories are on our website, bbs.bt, and our social media pages. Thank you for joining us. See you next time with more news and updates. The College of Natural Resources informs all CNR graduates of the 2024 cohort that the 16th convocation ceremony of the Royal University of Bhutan is scheduled for 12th June 2025 in Thimphu. All interested graduates are required to register online to confirm their participation by 17th May 2025 before 4:30 p.m. Please note that registrations will not be accepted after the deadline. For further details and online registration, please log on to www.cnr.edu.bt or contact Student Record Officer at 17747235. The Royal University of Bhutan announces that the 16th convocation ceremony of the university is scheduled to be held on 12th June 2025 at the Royal Institute of Management, Semtokha. The university invites all graduates of 2024 to attend the convocation ceremony. Graduates can register online through their respective college's website latest by 17th May 2025. The convocation is a proud moment to celebrate your academic achievements, and your presence will highlight the significance of this milestone. The university looks forward to celebrating this joyous occasion with you. The Bhutan Broadcasting Service would like to invite bids from eligible firms for the supply of chairs. Tender documents must be submitted on 13th May 2025 before 10:30 a.m. and it will be open on the same day at 11 a.m. For further clarification, please contact our procurement section at 02322600 during office hours, or you may log on to www.bbs.bt. The Bhutan Broadcasting Service is pleased to re-announce the vacancies for one Human Resource Officer on contract and one Internal Auditor or Audit Manager on regular appointment. For Senior Human Resource Officer, applicants must hold a minimum of a bachelor's degree in human resources, business administration, or a related field. Additionally, candidates should have at least 8 years of progressive experience in HR in a similar role. For Internal Auditor or Audit Manager, applicants must have a bachelor's degree in accounting, finance, or a related field. Candidates should also have a minimum of 6 years of experience in finance, accounts, internal auditing, or other related areas. Interested candidates who meet the eligibility criteria are invited to submit their applications addressed to the CEO by 30th April 2025 before 5 p.m. For further details or to view the terms of reference, please call 02322600 during office hours or visit our website at www.bbs.bt. Applicants who have already applied before are requested to reapply with updated documents. The Bhutan Broadcasting Service is pleased to announce vacancies for the post of one radio news editor, Tshangla. Interested candidates fulfilling the prescribed eligibility criteria may submit your applications along with the mandatory documents listed in TOR to the HR section within 30th of April 2025. For details, please log on to www.bbs.bt or call 322600 during office hours. User Guide for Educare Skill. If you have received technical assistance from the Educare Skill support team to register, follow this simple user guide to access the platform for free. One, visit our website www.educareskill.com. Two, or download the Educare Skill mobile app from the Play Store for Android devices and from the App Store for iPhone or iPad users. Three, on the homepage, click the DCDD sign in button. And four, enter your provided user ID and password. You're all set. Start mastering Dzongkha with Educare Skill and excel in your Dzongkha exams. For any technical assistance, please contact our Educare Skill support team. The Bhutan Broadcasting Service would like to invite bids from eligible firms for the construction of aluminium partition wall at Radio Building. Tender documents must be submitted on 13th May 2025 before 10:30 a.m. and it will be open on the same day at 11 a.m. For further clarification, please contact our procurement section at 02322600 during office hours, or you may log on to www.bbs.bt. The Bhutan Broadcasting Service would like to seek expression of interest from interested eligible production houses to organize reality shows during weekends. The proposal should conform to the TOR on our website www.bbs.bt. The production houses should address the EOI to the Chief Executive Officer, BBS Head Office in Thimphu, and it must be submitted within 8th of May 2025 during office hours. Experience every moment with BBS services. Whether it's the cultural vibrancy of a district tshechu, the thrill of archery, the passion of a football game, the wisdom of seminars, or any other life event, BBS has you covered. Our affordable packages and professional service bring your events to life. Contact our marketing officer for more information at Welcome to today's program, where we explore the concept of happiness and how it shapes our lives and societies. Today, we dive into how Bhutan's unique approach to happiness can offer valuable lessons for the world. Our guests are leaders in their fields, each having spent the past week as a part of the Harvard Bhutan Trek, immersing themselves in its culture and philosophy. They've engaged with local scholars and even practiced mindfulness. So let's welcome our guests. We have Swati Shah Gupta, a development finance expert working at the intersection of sustainability, entrepreneurship and impact investing. And we have Oscar Garcia, a former mayor and MPA candidate, contributing to peace building and urban development. And we have Xiao Wei Yip, a global health expert working on healthcare infrastructure in developing nations. And we have Kunzang PC Tsering, the Chief Media Officer of the Institute of Happiness. The Institute of Happiness is also organizing the Harvard Bhutan Trek. So let's jump into it. So Kunzang, being the organizer, I want to ask you this question. So why Bhutan? What makes the Bhutan Trek an ideal setting for mindfulness, reflection, and growth? This group is actually our 15th group, so we have 20 participants from five countries, as you said, from various backgrounds. And I think why Bhutan is because we found that there's a lot of interest from Harvard and MIT for the students to come into Bhutan. And then I think right now it's a perfect time because we're on the cusp of development and we're still trying to maintain our culture and traditions. And then I think speaking to a lot of the students, we found that they were really interested in how Bhutan is managing to have that balance between development, keeping our culture intact, and also how we're developing and modernizing. So they want to hear all of our perspectives and also share what they have to offer from all their life experiences and being from different parts of the world. So we're just happy to be part of this and to help facilitate them for the next few years. Thank you, thank you. Now, before coming to Bhutan, I'm sure you guys had your own expectation of what Bhutan would be like. Now, since coming here, from your experience, has anything aligned or differed from your expectation of what Bhutan would be? Let's start with Swati. I definitely expected Bhutan to be a place which is tranquil, peaceful. I did expect significant reflection of Buddhism in the culture. But I think what I have seen is a far deeper integration of mindfulness and the practice of the religion across everything that, you know, the country is working towards. And that's pretty incredible. Thank you, Swati. What about you, Oscar? Of course, it is, as a small country, I think Bhutan is having a big impact in the world, right? And this trip has allowed me to effectively see that in the way that the country has developed this methodology, that even though there might be many critics in the world around it, the truth is that many other countries have been following and starting to measure, maybe not like their primary economic measure, but they have started definitely to incorporate happiness in their understanding of the well-being that the government and any state should pursue. So I am really happy to be able to see it firsthand and enjoy this beautiful country. So, Xiao, was there anything that surprised you or stuck with you through this experience? Yeah, I think, so the first time I heard of Bhutan was when I was studying in the US as an undergrad. I met two Bhutanese friends. And, you know, I went through 4 years of college with them, and I hear about their stories coming from this really tiny landlocked country in South Asia. I was just so amazed. And of course, at that time, it was a very individual and personal understanding of their stories, and that's what drove me here. So I really had no expectations coming in. So I come from Malaysia, and I think in Malaysia we adopt a lot of, like, Eastern values, and I've lived in the US for a bit as well. I think what strikes me the most is how Bhutan is really charting its own story and its own pathway towards growth and development without compromising its values and traditions. I think that really, really struck with me after we, you know, like, learn about going to the monasteries, going to Taktsang, Tiger's Nest, interacting with members of the parliament and getting to interact with them. I think that is what really strikes with me. And I think one last thing I would say is, I think how strong leadership is in this country under His Majesty the King. I think that really strikes me. I think really strong leadership really provides a really good direction for this country. Thank you all for sharing your own unique experiences coming to Bhutan. Moving on, as we all know, Bhutan prioritizes gross national happiness over gross domestic product. And I'm gonna continue with Xiao. Do you think prioritizing happiness can enhance healthcare, especially in developing countries? Yes, I definitely think so. I think when we think about health, historically, we always think about health just in terms of the lack of disease, right? So if you do not have AIDS or HIV or an infectious disease, then you're healthy. But I think as we evolve through time, our understanding of health has expanded. It has expanded to include mental health, to taking care of our elderly as we get older, like, we care about them. And also to think about, like, when we are in the workplace, like, you know, like, the lack of stress contributes to the well-being, and all these factors will contribute to risk factors, non-communicable diseases that affect how we live and subsequently, you know, our physical health. So I definitely think that someone who is happy most of the time leads to better health. Now, I think what this means in terms of the gross national happiness, right? I think there are two things. I think the first thing is that the gross national happiness pillars have provided a more holistic understanding of what development means for this country, and it includes looking at the Bhutanese identity and culture. It includes economic development in a more sustainable manner. And I think all of this leads to building a country and environment that is more conducive to people being healthy and happier. So I think that's one. I think the second thing, we have heard that, and actually I visited the hospital today at the cancer center, and we learned that healthcare is free for everyone in Bhutan. To me, as a health system practitioner, I think this is one of the greatest strength of the Bhutanese system, because you're providing really good basic care for the citizens, regardless of their ability to pay, but instead it's based on of needs. And I think that really ties back to, you know, like, happiness and how it satisfies people's basic health needs. Thank you. Now, going back to Oscar, having worked extensively in both governance and peace building, how do you see the connection between happiness and political stability? Can prioritizing happiness lead to more peaceful and cohesive societies? Well, as I was sharing in the forum and the first day, the first thing that you have to grasp is, like, how do you measure happiness, right? As Colombians, we used to say that we were one of the happiest countries, if not the happiest country in the world, according to some polls that they do, that are, like, very short-term emotional polls that ask you, like, "How happy did you feel yesterday? How many times did you smile yesterday?" Like, short term, and then I would guess that term is maybe not necessarily happiness, maybe it's just being joyful, and Latin cultures are very joyful, and we like to party and all that, so that's a factor. But then when you're actually trying to measure happiness as a society, you're also trying to measure sort of life satisfaction. And I think that requires also a lot of introspection. And I think that is what it comes also with the meditation and the principles of Buddhism, right? And so, when in my city, where I was the mayor in Palmira in Colombia, we were one of the 50 most violent cities in the world in terms of homicide per capita. And having tried extensively on comprehensive strategies to reduce violence, we got very good results. But definitely, I now understand, and I can see how those things that we were doing back then are actually related with some of the principles, even though I didn't really know them at the time. But it's all about really building community. And I believe when you build a community, that helps people feel that they have a safe net that is supporting them. And that is crucial to life satisfaction, and that is crucial to having more inclusive and less violent societies, like in Colombia. Thank you. And Swati, being a development finance expert, what's your take on the approach and in contrast to the mainstream economic models? So for many countries which have solely been focusing on economic growth, GDP, productivity, employment, et cetera, or simply, let's say, the average per capita income as the measure of success have a huge possibility to learn from the GNH concept. Because at the end of the day, the economic growth is also serving a certain purpose, which eventually is peace, health, happiness of the individuals. However, I think GNH in itself, as a sole indicator of a country's progress, can also be limiting. And I feel that in case of Bhutan, because they are also looking at increasing their economic growth rate, fulfilling the aspiration of the Bhutanese youth, getting them access to international opportunities, improving their own access to international investments. If we have to do all of that, then I think Bhutan would also need to look at maybe expanding or looking at GDP as a concept in parallel to GNH. And I think that combination is the real winner for pretty much all countries to follow. And from what you guys have shared, now we see that gross national happiness is not just an abstract concept. It has a real world applications in finance, in development, in health. But what about the future? Let's talk about the Gelephu Mindfulness City, the ambitious Gelephu Mindfulness City project. Would you say it's the future of urban development? Let's start with Oscar. Countries are a concept that are very challenged by the way of the globalized world that we live in. And more and more you see that it's cities competing against each other and competing for talent and not countries, right? And that, I mean, we are all from all over the world, and we had in common Boston and Cambridge in the US, not because of the ducks or because of the river, but because there are some of the best universities are there, and then a lot of people flock in because of that. So I think this attempt to build the Mindfulness City, it's understanding that and trying to bring a lot of people from all over the world who are very interested in this, who want to invest money, who want to grow their businesses, who want to try new concepts to that city. And so I really think it's important. While I was in office, we actually are part of a network that's called Peace in Our Cities, to share best experiences on peace building, on reducing violence from around the world. So why not? I mean, of course, the GMC could, or it could even start with a network of cities that are implementing, like, real on-the-ground activities or public policies around mindfulness. I think the way I see it, so I think in the past few days we've learned a lot about Bhutan. We learned about its transition to democracy, quite a young democracy. And I think we learned how the country has really grown, right, in its economic growth trajectory. And I think the way I see it is that Bhutan is kind of at this juncture where it's asking itself, what's next? You know, how do we remain uniquely Bhutan? And how do we create a country that would allow our youth to flourish, right? To create opportunities for our people, especially those in the rural areas. And I think there are different ways that the government can approach it. The government could just open up the economy, which it has not really chosen to do in the past few decades. The government could create more opportunities for small, medium enterprises or local entrepreneurs. And or the government could choose to, you know, segment away this section of the country and say, we want to build kind of a special economic zone, kind of like what China did with Shenzhen in the 1980s, 1990s under Deng Xiaoping. I think we have seen this kind of concept or model work before, where you try to pilot something, you try to do something, and under really strong leadership to craft the parameters of what kind of success you want to see. And I think across the different models, Bhutan has chosen this kind of pilot special economic zone. And I find it very fascinating. I think there's a lot of vision and foresight that goes into this, with the really the key driver is to really chart a path that's uniquely for Bhutan. And I'm very interested to, you know, like, I really look forward to the next few decades on how this will continue to shape Bhutan and its unique values and cultures and position in the world. Yeah, thank you. So, Swati, would you agree with what Oscar and Xiao shared so far? Yeah, absolutely. I think it would take immense leadership to really realize the vision that GMC has, and also some critical challenges in leadership in terms of legal frameworks, et cetera. So a lot seems to have been thought through. I actually, I mean, because my origins are in urban planning and I have actually studied the subject as a part of my education, I think the very concept is extremely exciting. I think it gives an immense sense of hope and optimism, not just to Bhutan, but to several developing countries. There haven't been many cases in the past few decades where a developing country has chosen to create a whole urban area from scratch. Second, most urban areas that you see in developing countries have actually seen the opposite kind of challenge, that, you know, you went for immense urbanization, a lot of construction, infrastructure development opportunities. It was all going great till a point that the citizens start feeling that either the environmental depreciation is too high or the lifestyle, the living experience is deteriorated significantly, or we are losing our green spaces. And overall, the experience of living in a city has deteriorated, but it's too late and it's so hard to undo urbanization once it's done. This is actually the opposite kind of opportunity, that the core principles of balancing environment, mindfulness, and economic development has already been thought through. And with that framework and thinking of all the trade-offs and, you know, the legal systems, the country is actually creating a whole possibility of creating an economic driver for the country. And if it works, I think it can be an immense source of inspiration for not just for Bhutan, but several other developing countries. And, I mean, personally to me, just imagining a city where you can do well and still stay happy and in a peaceful, economically and environmentally sustainable environment, I mean, that would be a dream come true. What lessons from the experience you have had so far do you think the world should adopt right now, something that is related to the global community? Let's start with Swati. I think one of the biggest lessons I have learned in the last few days is that it's all the concepts of mindfulness or integrating that in each aspect of the life is not limited to, I would say, PR or media or branding of the country. When you talk to individuals, whether they are regular citizens or business owners or political leaders, you really see that everywhere. I think truly having these values deeply embedded in every walk of life takes huge amount of leadership across levels. So I think that is something that's pretty incredible, and I do hope that as I work more in the impact investing space, we go beyond ensuring that it's being seen in the right spirit, but we also ensure that every penny, every way that we measure our success is truly comprehensive and wholesome, taking inspiration from indices like GNH. So, yeah, that's for me. Thank you. So, Xiao, are there any lessons that you've learned from this experience that you think is urgent and something that the world should know? Yes, I think very similar to what Swati mentioned. You know, like, when we do work in health systems, I think the first question that we ask or that we want to ask is, what kind of ethics or principles or values do you care about for your people? And I think over here it's been very clear that we see, you know, that they prioritized Bhutan prioritizes happiness, Bhutan prioritizes the welfare of the people, and Bhutan prioritizes this caring for your neighbors, deep Buddhism faith, right, in the commoners, but also in the policies that they are being crafted. And I think in this time and age, like, it would be really, really cool to see, you know, like, leaders and countries asking more of themselves, like, what kind of society we want to create based on the values or the principles that we believe in. So I think that's my biggest takeaway. And I think my second takeaway, to reiterate my point earlier, is I think at this time and age, we also need leadership with a vision and a foresight to create a kind of society for the people. I also feel that there are few things where I really felt that walking the talk from the top is really important. And so one example is, for example, like in Bhutan, I see that, you know, consumerism is not encouraged highly. Now, it's easier to say than, you know, being done. But when you land at the airport, you walk through the streets, you realize there are no big billboards. There is no big advertising happening because even if countries say that, yes, you know, we want our citizens to be mindful of this, but in a way you're actually luring them all the time. So I think to implement something like this, the country also needs to know not just what they want to do, but also what they don't want to do. So saying no, knowing what the trade-offs are gonna look like, has never been easy for any large country, even for large organizations to implement. So I think whenever leaders think of the big changes that they want to bring about, knowing what to say no to and being at peace with that sacrifice is pretty rare. And I think that's a big takeaway for me as well. Thank you. So, Oscar, do you have anything to add on what Xiao and Swati has already shared? Yeah, no, I think, I mean, being a politician myself, I think we really need more mindfulness in politics and in government also. This whole idea of that between an action and a reaction, there's some space there in which you can sort of breathe and think what your response is gonna be, seems very contradictory with what's going on in the other side of the world now. Of course, politics, there need to be a conflict of ideas and there needs to be debate, but it doesn't have to bring all this anxiety, I think. And so that's very inspiring to see how you guys are doing it here. Thank you. So I wanna go back to Kunzang as we wrap this up. Being the organizer and guiding the participants through the trek, what's one key takeaway that you want the participants and the viewers to carry with us? So one thing I've learned, being part of the treks for many years now is that it's hard to say one key thing because everyone connects so differently to Bhutan. Everyone finds something else that's meaningful to them. So for some, it's a visit to the nunnery. For some, it's a visit to the parliament. For some, it's a visit to Taktsang. So it's very hard to say just one thing. But then I think for us, we just want to show, like, a holistic side of Bhutan. It's very hard to do that in 7 days, you know, you can't package everything we have, but then try to show some of the spiritual things, try to show the cities, but then also to try to talk to different people, to youth, people in charge, everything about what's happening as a country, where we're moving, some of the concerns we have, and of course to have a conversation with all the participants who are very eager to come here to learn and to share their experiences. So I think I would say that we're not trying to, you know, provide a perfect trip to Bhutan or anything. It's very hard to do. It's just kind of providing that platform and then opening the conversation with all the participants, and then we still keep in touch with a lot of the students who have visited Bhutan. And so I think it's just important to open that up and then have that for, you know, the rest of time, and then so that they can engage with us and us with them, so that we are also interested in what they're doing, but also they want to see what we're doing in Bhutan and where we're going in the future. So thank you, Swati, Oscar, Xiao, and Kunzang, for this thought-provoking conversation. I think this conversation really added depth to what we think of the concept of happiness and mindfulness and where it belongs in today's world. And we hope that our viewers from this dialogue are encouraged to reflect on what happiness and mindfulness, what kind of role they play in shaping our lives and our societies. So thank you for watching. The College of Natural Resources informs all CNR graduates of the 2024 cohort that the 16th convocation ceremony of the Royal University of Bhutan is scheduled for 12th June 2025 in Thimphu. All interested graduates are required to register online to confirm their participation by 17 May 2025 before 4:30 p.m. Please note that registrations will not be accepted after the deadline. For further details and online registration, please log on to www.cnr.edu.bt or contact Student Record Officer at 17747235. The Royal University of Bhutan announces that the 16th convocation ceremony of the university is scheduled to be held on 12th June 2025 at the Royal Institute of Management, Semtokha. The university invites all graduates of 2024 to attend the convocation ceremony. Graduates can register online through their respective college's website latest by 17 May 2025. The convocation is a proud moment to celebrate your academic achievements, and your presence will highlight the significance of this milestone. The university looks forward to celebrating this joyous occasion with you. The Bhutan Broadcasting Service would like to invite bids from eligible firms for the supply of chairs. Tender documents must be submitted on 13th May 2025 before 10:30 a.m. and it will be open on the same day at 11 a.m. For further clarification, please contact our procurement section at 02322600 during office hours, or you may log on to www.bbs.bt. The Bhutan Broadcasting Service is pleased to re-announce the vacancies for one Human Resource Officer on contract and one Internal Auditor or Audit Manager on regular appointment. For Senior Human Resource Officer, applicants must hold a minimum of a bachelor's degree in human resources, business administration, or a related field. Additionally, candidates should have at least 8 years of progressive experience in HR in a similar role. For Internal Auditor or Audit Manager, applicants must have a bachelor's degree in accounting, finance, or a related field. Candidates should also have a minimum of 6 years of experience in finance, accounts, internal auditing, or other related areas. Interested candidates who meet the eligibility criteria are invited to submit their applications addressed to the CEO by 30th April 2025 before 5 p.m. For further details or to view the terms of reference, please call 02322600 during office hours or visit our website at www.bbs.bt. Applicants who have already applied before are requested to reapply with updated documents. The Bhutan Broadcasting Service is pleased to announce vacancies for the post of one radio news editor, Tshangla. Interested candidates fulfilling the prescribed eligibility criteria may submit your applications along with the mandatory documents listed in TOR to the HR section within 30th of April 2025. For details, please log on to www.bbs.bt or call 322600 during office hours. User Guide for Educare Skill. If you have received technical assistance from the Educare Skill support team to register, follow this simple user guide to access the platform for free. One, visit our website www.educareskill.com. Two, or download the Educare Skill mobile app from the Play Store for Android devices and from the App Store for iPhone or iPad users. Three, on the homepage, click the DCDD sign in button. And four, enter your provided user ID and password. You're all set. Start mastering Dzongkha with Educare Skill and excel in your Dzongkha exams. For any technical assistance, please contact our Educare Skill support team. The Bhutan Broadcasting Service would like to invite bids from eligible firms for the construction of aluminium partition wall at Radio Building. Tender documents must be submitted on 13th May 2025 before 10:30 a.m. and it will be open on the same day at 11 a.m. For further clarification, please contact our procurement section at 02322600 during office hours, or you may log on to www.bbs.bt. The Bhutan Broadcasting Service would like to seek expression of interest from interested eligible production houses to organize reality shows during weekends. The proposal should conform to the TOR on our website www.bbs.bt. The production houses should address the EOI to the Chief Executive Officer, BBS Head Office in Thimphu, and it must be submitted within 8th of May 2025 during office hours. Experience every moment with BBS services. Whether it's the cultural vibrancy of a district tshechu, the thrill of archery, the passion of a football game, the wisdom of seminars, or any other life event, BBS has you covered. Our affordable packages and professional service bring your events to life. Contact our marketing officer for more information at བ་ཅིན་འབདན་ད་རེས་གནམ་སྲོཝ་དང་དེ་དུས་མཉམ་སྦེ་དེ་ལས་ལཱ་ལེགས་ཤོམ་ཅིག་མ་འགྱོ་འདི་ཐག་ཆོད་པའི་ཆོས་ཨིན་སྨ་རེ་ཟེར། ཨ་ནི་འབད་ནི་འདི་གིས་ཁྱོད་ཀྱིས་རྟ་འདི་བདའ་ཤོར་ད་མེན་ན་ཟེར། ཨ་ནི་སྦེ་གླིང་བུའི་སེམས་ལུ་སེམས་ཁར་སྐྱེས་ཟེར། ཨ་ནི་སྦེ་དེ་ལས་སླབ་ད་ལུ་དེ་ལས་དེ་བདེན་པ་རྒྱང་གྲགས་ཀྱི་མནོ་བསམ་བཏང་ཡི་ཟེར་མས། ད་དེ་གི་བསྟུན་གྲོས་ཀྱིས་ཨ་ནི་སྦེ་བྱུང་པ་ཅིན་དེ་ལེགས་ཤོམ་ཅིག་མེན་ཟེར། ད་རེས་དམག་གི་འགོ་དང་པ་ཨིན་པས། དེ་བཟུམ་གཅིག་གིས་གཅིག་ལུ་བསྟུན་གྲོས་རྐྱབ། དེ་ལས་གཅིག་གིས་གཅིག་ལུ་གྲོས་བསྟུན་འབད། འཆམ་ཁ་མཐུན་དགོཔ་རྩ་དང་པོ་ལས་དེ་སྦེ་འབད་དགོཔ་མེད་ཟེར། ཐུགས་རྗེ་གནང་མི་ཤུལ་ཁོ་ར་ལུ་གོ་བ་ཅིག་སྤྲོད་རུང་སྤྲོད་དགོ་པས་ཟེར། དེ་ལས་དེ་ར་མ་ཚད་ཕོ་རྒྱས་ཚུ་སླབ་མི་གི་ལན་དེ་ལན་ཅིག་སླབ་དགོ་པས་ཟེར་ཐུགས་རྗེ་གནང་མི་ཤུལ། དེ་ལས་དོ་རུང་དེ་བུ་གཉིས་དམག་མ་རྐྱབ་པའི་གི་ཧེ་མ་དང་ཕུ་ཨ་ནི་སྦེ་ཨིན་མས་པ་ལགས། ལམ་ལུགས་སྲོལ་འདི་རུང་དམག་རྐྱབ་རུང་སྐྱེས་པ་དཔའ་བོ་གཉིས་ཐུགཔ་ད་ལུ་གཅིག་གིས་གཅིག་གི་ལོ་རྒྱུས་ཆ་ཚང་བཤད་དེ་གི་སྦེ་ད་ཨ་ནི་སྦེ་འབད་འོང་པ། ད་ཨ་ནི་འབད་ནི་འདི་གིས་བདེན་པ་རྒྱང་གྲགས་འདི་གིས་ཁོ་ལུ་གོ་བ་སྤྲོད་ནི་དང་དེ་ལས་ཁོ་གིས་ཕར་ལས་དྲི་མི་གི་ཏེ་བློ་འདི་གི་ལན་བཟུམ་ཅིག་སྦེ་ཏེ་ཁོ་གི་ནང་ལས་ཕར་དོ་རུང་གླུ་ཅིག་བཏང་ཡི་ཟེར་ཨིན་པས་ལགས། ད་ལྟོ་ཆུ་ཚང་མའི་གླིང་གེ་སར་རྒྱལ་པོའི་གི་གཏམ་རྒྱུད་ནང་ལུ་ཏེ་བློན་ཆེན་འདན་མ་བྱང་ཁྲ་གིས་ཧོར་གྱི་ཤན་པ་རྨེ་རུ་རྩེ་ལུ་གླུ་ལན་ཅིག་བཏང་སྟེ་འབདཝ་ད་དོ་རུང་ཤན་པ་རྨེ་རུ་རྩེ་གིས་གླུ་ཅིག་བཏངམ་ད་ལུ་ཏེ་དོ་རུང་བློན་ཆེན་འདན་མ་བྱང་ཁྲ་གིས་ཏེ་ཤན་པ་ལུ་གླུ་ཅིག་བཏང་མི་ཚུན་ཞུ་ཚརཝ་ཨིན། གཏམ་རྒྱུད་གསལ་བཤད་གནང་མི་དེ་རྟ་མགོ་རྡོ་རྗེ་བཀྲ་ཤིས་དང་ནང་པའི་གཙུག་ལག་སློབ་གྲྭའི་གི་གཅེས་འཛིན་ནོར་མཁན་པོ་ཉི་མ་མཆོག་ཨིན། བཀའ་དྲིན་ཆེ། དཔལ་ལྡན་བླ་ མཁྱེན་ངའི་བླ་མ་མཁྱེན་ཟེར་ཡེ་ཤེས་བསྟན་འཛིན་གྱིས་འཐེན་ཏེ་ཡོད་པའི་གི་ཞབས་ཁྲ་འདི་དེ་ཅིག་སྦེ་གསན་སོངམ་དང་གཅིག་ཁར་ལུ་རྒྱང་བསྒྲགས་འཕྲུལ་ཁང་ནང་ལུ་ཉིན་མ་གི་ཆུ་ཚོད་2་དང་སྐར་མ་1་ལྷགཔ་ཅིག་ཐོན་ཏེ་འདུག་ཟེར་ཞུ་ནི། འདི་དང་གཅིག་ཁར་ལུ་ད་ལྟོ་ཆུ་ཚོད་2་ལས་ད་མ་ཆུ་ཚོད་6་ཚུན་ཚོད་ཀྱི་རིང་ལུ་ལས་རིམ་གོ་རིམ་སྒྲིག་སྟེ་རྒྱང་བསྒྲགས་ཞུ་མི་འཇམ་དཔལ་རྒྱལ་མཚན་གྱིས་ལས་རིམ་གསན་གནང་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་གེ་ལགས། ད་ད་རིས་རང་ལུགས་གནམ་ལོ་ཤིང་མོ་སྦྲུལ་ལོ་རང་ཟླ་གསུམ་པའི་གི་ཚེས་2་སྤྱི་ལོ་2025་སྤྱི་ཟླ་བཞི་པའི་གི་སྤྱི་ཚེས་29་གཟའ་ལྷགཔ་གི་ལས་རིམ་འདི་ཚུ་ཡང་ཨ་རྟག་ག་ཨིནམ་སྦེ་ར་སྤྲོ་བ་ཆེ་ཏོག་ཏོ་སྦེ་གསན་མི་ག་ར་ཡོད་ཟེར་ཞུ་ནི། ད་ཆུ་ཚོད་2་ལས་ཆུ་ཚོད་6་ཚུན་ཚོད་ཀྱི་རིང་ལུ་ལས་རིམ་གྱི་ཏེ་ད་ཐོ་ཅིག་ཞུ་རོགས་ཅིག་འབད་བ་ཅིན་ཆུ་ཚོད་2་ལུ་རྩ་ཁྲིམས་དང་བཅའ་ཁྲིམས་ཀྱི་ལས་རིམ་འདི་རྒྱང་བསྒྲགས་ཞུ། ཆུ་ཚོད་2་དང་སྐར་མ་30་ལུ་ཞབས་ཁྲ་འཐེན་ནི་གི་ལས་རིམ་འདི་དངོས་སུ་སྦེ་འགོ་འདྲེན་འཐབ་སྟེ་ཕུལ་འོང་ཟེར་ཞུ་ནི་ལགས། དེ་བཟུམ་སྦེ་ཆུ་ཚོད་3་ལུ་བླ་སྤྲུལ་གྱི་ལས་རིམ་དང་ཆུ་ཚོད་3་དང་སྐར་མ་30་ལུ་ཚོང་འབྲེལ་གྱི་ལས་རིམ་བསྐྱར་ཞུ་འདི་གསན་ཚུགས། ཆུ་ཚོད་4་ལུ་མཐའ་འཁོར་གྱི་ལས་རིམ་བསྐྱར་ཞུ་དང་ཆུ་ཚོད་4་དང་སྐར་མ་30་ལུ་ལཱ་གཡོག་དང་འགན་ཁུར་གྱི་ལས་རིམ་འདི་ཕུལ་འོང་། ཆུ་ཚོད་5་ལུ་གནས་ཚུལ་དང་ཁྱབ་བསྒྲགས། 5་དང་སྐར་མ་30་ལུ་ན་གཞོན་དང་ཤེས་རིག་གི་ལས་རིམ་འདི་རྒྱང་བསྒྲགས་ཞུ་འོང་ཟེར་ཞུ་ནི་ལགས། དེ་ཚུ་གི་གྲས་ལས་དང་པ་ར་ཆུ་ཚོད་2་ཀྱི་རྩ་ཁྲིམས་དང་བཅའ་ཁྲིམས་ཀྱི་ལས་རིམ་ནང་ལུ་འབྲུག་གི་རྩ་ཁྲིམས་ཆེན་མོ་གི་ནང་ལུ་རྩ་ཚན་6་པ་ལས་རྩ་ཚན་10་པ་ཚུན་ཚོད་ཀྱི་ནང་འཁོད་ལུ་དོན་ཚན་འདི་ཚུ་ག་དེ་སྦེ་ར་བཀོད་དེ་ཡོདཔ་ཨིན་ན་སྒྲ་བཟུང་འབད་དེ་ཡོད་མི་གི་ལས་རིམ་འདི་གསན་གནང་ལགས། རྩ་ཚན་6་པ། མི་ཁུངས། དང་པ། ཕམ་གཉིས་ཆ་ར་འབྲུག་པའི་མི་སེར་ཨིན་པའི་མི་དེ་རང་བཞིན་སྐྱེས་ལུང་ལས་བརྟེན་པའི་འབྲུག་པའི་མི་སེར་ཨིན། གཉིས་པ། སྤྱི་ལོ་1958་ཟླཝ་12་པའི་ཚེས་31་གི་ཉིནམ་ཡང་ན་དེའི་ཧེ་མ་འབྲུག་ནང་གཞི་གནས་བཅའ་སྟེ་སྡོད་མི་ཨིན་པའི་ཁར་འབྲུག་གཞུང་གི་གཞུང་འབྲེལ་ཟིན་ཐོའི་ནང་མིང་ཐོ་བཀོད་གྲུབ་པའི་མི་ངོ་དེ་ཐོ་བཀོད་ལས་བརྟེན་པའི་འབྲུག་པའི་མི་སེར་ཨིན། གསུམ་པ། རང་འབྱོར་ལས་བརྟེན་པའི་མི་ཁུངས་དོན་ལུ་ཞུ་ཡིག་ཕུལ་བའི་གི་མི་ངོ་གིས་སྒྲུབ་དགོཔ་དེ་ཡང་། ཀ། འབྲུག་ནང་འཁོད་ཉུང་ཤོས་ལོ་ངོ་15་དེ་ཅིག་ཁྲིམས་མཐུན་གྱི་སྒོ་ལས་སྡོད་ཡོདཔ་དང་། ཁ། རྒྱལ་ཁབ་ཕྱི་ནང་ག་ཏེ་ཨིན་རུང་ཉེས་ཅན་གྱི་གནོད་འགེལ་ཅིག་ལུ་བརྟེན་བཙན་ཁྲིམས་ཀྱི་ཟིན་ཐོ་གང་ཡང་མེད་པ། ག། རྫོང་ཁ་སླབ་ནི་དང་འདྲིས་ཚུགས་པ། ང། འབྲུག་གི་ལམ་སྲོལ་དང་ལུགས་སྲོལ་སྔར་སྲོལ་རྒྱལ་རབས་ཀྱི་ཤེས་བྱ་ལེགས་ཤོམ་ཡོད་པ། ཅ། རྩ་བ་གསུམ་གྱི་རྒྱབ་འགལ་ལུ་གཏམ་གླེང་བ་ཡང་ན་བྱ་བྱེད་འགྲིག་པའི་ཟིན་ཐོ་མེད་པ། ཆ། འབྲུག་གི་མི་ཁུངས་རྣམས་དང་ཕྱིའི་རྒྱལ་ཁམས་ཅིག་གི་མི་ཁུངས་རེ་ཡོད་རུང་སྤངས་ཏེ་བཞག་པ། ཇ། རྩ་ཁྲིམས་ཆེན་མོ་ལུ་དད་དམ་གཙང་མའི་དམ་བཅའ་ཆེད་དུ་བསྐྱེད་པ་ལྟར་དུ་ཕུལ་བ། བཞི་པ། རང་འབྱོར་ལས་བརྟེན་པའི་མི་ཁུངས་ཐོབ་ནི་དེ་འབྲུག་རྒྱལ་པོ་མཆོག་གིས་བཀའ་ཤོག་ཅིག་གནང་ཞིནམ་ལས་ཆ་གནས་གྲུབ་ཨིན། ལྔ་པ། གལ་སྲིད་འབྲུག་པའི་མི་སེར་ག་ར་ཨིན་རུང་ཕྱིའི་རྒྱལ་ཁམས་ཅིག་གི་མི་ཁུངས་ལེན་པ་ཡོད་ཚེ་ཁོའམ་མོ་རའི་གི་འབྲུག་གི་མི་ཁུངས་ཆ་མེད་བཏང་དགོ། དྲུག་པ། རྩ་ཚན་འདིའི་དགོངས་དོན་ཚུ་དང་མི་ཁུངས་ལྡོག་ལུགས་ཀྱི་བཅའ་ཁྲིམས་ཚུ་ལས་མ་འགལ་བར་མི་ཁུངས་དང་འབྲེལ་བའི་གནད་དོན་ཆ་མཉམ་སྤྱི་ཚོགས་ཀྱི་ཁྲིམས་ཐོག་མཚམས་འཛིན་འབད་དགོ། རྩ་ཚན་བདུན་པ། གཞི་རྟེན་ཐོབ་དབང་། དང་པ། མི་ངོ་ཆ་མཉམ་ལུ་ཚེ་སྲོག་དང་སྡོད་དབང་རང་སོའི་སྡོད་སྲུང་གི་ཐོབ་དབང་ཡོད་པའི་ཁར་ཁྲིམས་ཀྱིས་རིམ་གྱིས་པ་དང་འཁྲིལ་ཏེ་མ་གཏོགས་ཐོབ་དབང་འདི་ཚུ་ལས་འབྲལ་ཐབས་བྲི་ནི་མེད། གཉིས་པ། འབྲུག་པའི་མི་སེར་ཅིག་ལུ་ཁ་སླབ་དང་བསམ་འཆར་གསལ་སྟོན་འབད་ནི་ཚུ་གི་སྡོད་དབང་ལུ་ཐོབ་དབང་ཡོད། གསུམ་པ། འབྲུག་པའི་མི་སེར་ཅིག་ལུ་གནས་ཚུལ་གྱི་ཐོབ་དབང་ཡོད། བཞི་པ། འབྲུག་པའི་མི་སེར་ཅིག་ལུ་མནོ་བསམ་དང་བསམ་སྤྱོད་ཆོས་ལུགས་ཀྱི་སྡོད་དབང་ལུ་ཐོབ་དབང་ཡོད། མི་ངོ་ག་ལུ་ཨིན་རུང་བཙན་སྐུལ་ཡང་ན་བརྒྱུད་སྐུལ་ཐོག་ལས་ཆོས་ལུགས་གཞན་ལུ་བསྒྱུར་དགོ་པའི་ནན་སྐུལ་འབད་ནི་མེད། ལྔ་པ། གསར་ཤོག་དང་རྒྱང་བསྒྲགས་རྒྱང་མཐོང་འཕྲུལ་རིག་བརྩིས་པའི་གནས་ཚུལ་གཞན་ཁྱབ་སྤེལ་འབད་ནི་སྡོད་དབང་ཡོད། དྲུག་པ། འབྲུག་པའི་མི་སེར་ཅིག་ལུ་ཚོགས་རྒྱན་བཙུགས་ནི་ཐོབ་དབང་ཡོད། བདུན་པ། འབྲུག་པའི་མི་སེར་ཅིག་ལུ་འབྲུག་རྒྱལ་ཁབ་ནང་འཁོད་འགྲོ་འགྲུལ་དང་སྡོད་གནས་ཀྱི་སྡོད་དབང་ལུ་ཐོབ་དབང་ཡོད། བརྒྱད་པ། འབྲུག་པའི་མི་སེར་ཅིག་ལུ་སྤྱི་གཡོག་གྲལ་ཁར་གཏོགས་ནི་ལུ་འཛུལ་ཞུགས་དང་གོ་སྐབས་འདྲ་མཉམ་གྱི་ཐོབ་དབང་ཡོད། དགུ་པ། འབྲུག་པའི་མི་སེར་ཅིག་ལུ་རྒྱུ་དངོས་བདག་བཟུང་གི་ཐོབ་དབང་ཡོདཔ་ཨིན་རུང་སྤྱི་ཚོགས་ཀྱིས་བརྩམས་པའི་ཁྲིམས་དང་འཁྲིལ་ཏེ་མ་གཏོགས་འབྲུག་པའི་མི་སེར་མ་ཡིན་མི་ཅིག་ལུ་ས་ཆའམ་འགུལ་མེད་ཀྱི་རྒྱུ་དངོས་གང་རུང་ཅིག་བཙོང་ནི་ཡང་ན་མིང་ཐོག་སྤོ་ནི་ཐོབ་དབང་མེད། བཅུ་པ། འབྲུག་པའི་མི་སེར་ཅིག་ལུ་ཁྲིམས་མཐུན་གྱི་ཚོགས་གཡོག་ཡང་ན་ཁེ་གཡོག་ལག་རྩལ་ག་ཅི་ནང་ཨིན་རུང་ལག་ལེན་འཐབ་ནི་ཐོབ་དབང་ཡོད། 11པ། འབྲུག་པའི་མི་སེར་ཅིག་ལུ་ལཱ་གི་ཁྱད་ཆོས་འདྲ་མཉམ་དང་བསྟུན་པའི་གླ་ཕོགས་འདྲ་མཉམ་གྱི་ཐོབ་དབང་ཡོད། 12པ། རྒྱལ་ཁབ་ཀྱི་ཞི་བདེ་དང་གཅིག་མཐུན་ལུ་གནོད་པའི་ མཐུན་ཚོགས་ཀྱི་འཐུས་མི་མ་ཡིན་པའི་འབྲུག་པའི་མི་སེར་ཅིག་ལུ་ཞི་བདེ་འཛོམས་འདུའི་བདེན་དབང་དང་མཐུན་ཚོགས་བདེན་དབང་གི་ཐོབ་དབང་ཡོད་པའི་ཁར་ནན་སྐུལ་ཐོག་ལས་མཐུན་ཚོགས་གང་རུང་ཅིག་གི་ཁོངས་སུ་འཐབ་མི་གཏོགས་བཅུག་ནི་མེད་པའི་ཐོབ་དབང་ཡོད། 13པ། འབྲུག་ནང་འཁོད་ཀྱི་མི་ངོ་ག་ར་ལུ་རྩོམ་པ་པོ་ཡང་ན་གསར་གཏོད་འབད་མི་ཕོ་མོ་རང་ཉིད་ཨིན་པའི་ཚན་རིག་དང་རྩོམ་རིག་སྒྱུ་རྩལ་གང་རུང་ལས་བྱུང་བའི་བཟོ་དངོས་ཀྱི་ཁེ་ཕན་ལུ་ཐོབ་དབང་ཡོད། 14པ། མི་གཅིག་ལས་མི་མང་གི་དགོས་འདུན་དང་ཁྲིམས་ཀྱི་དགོངས་དོན་དང་འཁྲིལ་བའི་དྲང་ཡོད་ཀྱི་རྒུད་འཐུས་སྤྲོད་དེ་མ་གཏོགས་བསྡུ་ལེན་ཡང་ན་དགོས་མཁོ་བཀོད་དེ་རྒྱུ་དངོས་ལས་འབྲེལ་ཐགཔ་སྒྲིག་ནི་མེད། 15པ། ཁྲིམས་ཀྱི་འོག་ལུ་མི་ག་ར་འདྲ་མཉམ་ཨིནམ་ད་དེ་ཚུ་ལུ་གནད་དུ་སྨིན་པའི་ཁྲིམས་ཀྱི་ཉེན་སྐྱོབ་དང་འདྲ་མཉམ་གྱི་ཐོབ་རིམ་ཡོདཔ་ལས་རིགས་རུས་ཡང་ན་ཕོ་མོ་སྐད་ཡིག་ཆོས་ལུགས་སྲིད་དོན་ཡང་ན་གནས་བབ་གཞན་ལུ་བརྟེན་ཕྱོགས་རིས་ཕྱེ་ནི་མེད། 16པ། ཉེས་འགེལ་དང་བསྟུན་པའི་ཉེས་འཛུགས་བཀལ་མི་ཅིག་ལུ་ཁྲིམས་དང་འཁྲིལ་ཏེ་ཉེས་སྐྱོན་ཡིན་པར་མ་གྲུབ་ཚུན་ཉེས་མེད་སྦེ་བརྩི་ནིའི་ཐོབ་དབང་ཡོད། 17པ། མི་གཅིག་ལུ་མནར་གཅོད་ཡང་ན་གདུག་རྩུབ་མི་སྤྱོད་ལས་འགལ་བ་དམའ་འབེབས་ཀྱི་ཉེས་ཆད་ཡང་ན་ཉེས་ཁྲིམས་ཀྱི་དབང་ལུ་བསྡུ་ནི་མེད། 18པ། མི་གཅིག་ལུ་སྲོག་ཐོག་ཉེས་ཁྲིམས་ཀྱི་དབང་ལུ་བསྡུ་ནི་མེད། 19པ། མི་གཅིག་གིས་རང་སྲང་ཡང་ན་བཟའ་ཚང་སྡོད་གནས་འཕྲིན་འབྲེལ་བཅས་ལུ་བཙན་དབང་ཡང་ན་ཁྲིམས་འགལ་གྱི་ཐེ་གཏོགས་དང་ཁོང་མོ་རའི་ཆེ་བསྟོད་དང་སྙན་གྲགས་ལུ་ཁྲིམས་འགལ་གནོད་སྐྱེལ་གྱི་དབང་ལུ་བསྡུ་ནི་མེད། 21པ། མི་གཅིག་བཙན་དབང་གིས་འཛིན་བཟུང་ཡང་ན་དོ་དམ་གྱི་དབང་ལུ་བསྡུ་ནི་མེད། 22པ། མི་གཅིག་ལུ་ཁོའམ་མོ་རའི་གདམ་ཁ་ཅན་གྱི་འབྲུག་པའི་རྒྱབ་མི་ཅིག་ལུ་གྲོས་མཐུན་འབད་ནི་དང་ངོ་ཚབ་སྦེ་བཙུགས་ནིའི་ཐོབ་དབང་ཡོད། 22པ། རྩ་ཁྲིམས་ཆེན་མོ་འདི་དང་བསྟུན་པའི་ཐོབ་དབང་ལུ་མ་ལྟོས་པར་རྩ་ཚན་འདི་ནང་བཀོད་མི་གང་རུང་གི་རྒྱལ་ཁམས་ཀྱི་ཁྲིམས་ཐོག་རྒྱུ་མཚན་ལྡན་པའི་བཀག་དམ་གྱི་དབང་ལུ་བསྡུ་ནི་ལས་སྔོན་འགོག་འབད་ནི་མེད་པའི་འབྲེལ་གནས་འདི་ཡང་། ཀ། འབྲུག་གི་རང་བཙན་དང་བདེ་སྲུང་གཅིག་མཐུན་གཅིག་སྒྲིལ་གྱི་མཐའ་དོན་སྐོར་ཡང་ན། ཁ། རྒྱལ་ཁབ་ཀྱི་ཞི་བདེ་དང་བརྟན་གཞི་བདེ་སྐྱིད་ཀྱི་མཐའ་དོན་སྐོར། ག། ཕྱིའི་རྒྱལ་ཁམས་ཚུ་དང་གཅིག་ཁར་མཛའ་བཤེས་མཐུན་འབྲེལ་གྱི་མཐའ་དོན་སྐོར། ང་། རིགས་རུས་ཡང་ན་ཕོ་མོ་སྐད་ཡིག་ཆོས་ལུགས་ལུང་ཕྱོགས་བཅས་ཀྱི་གཞི་གནས་ཐོག་གནོད་འགེལ་ཅིག་ནང་ངན་སྐུལ་སྐོར། ཅ། རྒྱལ་ཁམས་ཀྱི་འབྲེལ་དོན་སྐོར་ཡང་ན་གཞུང་འབྲེལ་འགན་ཁུར་འཐབ་པའི་སྐབས་ལུ་འབྱོར་བའི་གནས་ཚུལ་གསང་སྒྲོག་སྐོར། ཆ། གཞན་གྱི་ཐོབ་དབང་དང་དལ་དབང་སྐོར། 23པ། འབྲུག་ནང་འཁོད་ཀྱི་མི་ངོ་ཆ་མཉམ་ལུ་རྩ་ཚན་འདིའི་དོན་ཚན་22པ་དང་ཁྲིམས་ཐོག་ཆེད་དུ་བཀོད་པའི་བྱ་བའི་གནད་སྤྱོད་ལས་མ་འགལ་བར་རྩ་ཚན་འདི་དང་བསྟུན་པའི་ཐོབ་དབང་ཚུ་གི་ཕྱག་དབང་སྤྱོད་ནིའི་དོན་ལུ་སྙན་ཐོ་ཡང་ན་ཆེ་མཐོ་ཁྲིམས་དོན་ལུ་འོས་འཚམ་ལྡན་པའི་རྩོད་གཞིར་བཙུགས་ནིའི་ཐོབ་དབང་ཡོད། རྩ་ཚན་བརྒྱད་པ་གཞི་རྟེན་འགན་ཁུར། དང་པ། འབྲུག་པའི་མི་སེར་གཅིག་གིས་འབྲུག་གི་རང་བཙན་དང་ས་ཁྱོན་གཅིག་སྒྲིལ་བདེ་སྲུང་གཅིག་མཐུན་དེ་གཉེར་སྲུང་དང་ཉེན་སྐྱོབ་སྲུང་སྐྱོབ་འབད་དགོ་པའི་ཁར་སྤྱི་ཚོགས་ཀྱི་གསལ་བརྡ་རྣམས་དང་རྒྱལ་ཡོངས་ཞབས་ཏོག་ཞུ་དགོ། གཉིས་པ། འབྲུག་པའི་མི་སེར་གཅིག་ལུ་རྒྱལ་ཁབ་ཀྱི་མཐའ་འཁོར་དང་ལམ་སྲོལ་སྲོལ་རྒྱུན་དེ་གཉེར་སྲུང་དང་ཉེན་སྐྱོབ་བརྩི་བཀུར་ཞུ་དགོ་པའི་འགན་ཁུར་ཡོད། གསུམ་པ། འབྲུག་པའི་མི་སེར་གཅིག་གིས་ཆོས་ལུགས་སྐད་ཡིག་ལུང་ཕྱོགས་ཡང་ན་དབྱེ་ཚན་འདྲ་མིན་ཚུ་ལུ་མ་བལྟ་བར་འབྲུག་མི་ཡོངས་ཀྱི་བར་ན་བཟོད་སེམས་དང་ཕན་ཚུན་བརྩི་བཀུར་དང་སྤུན་ཟླའི་འདུ་ཤེས་བསྐྱེད་དགོ། བཞི་པ། མི་ངོ་གཅིག་གིས་རྒྱལ་ཡོངས་ཀྱི་རྒྱལ་དར་དང་རྒྱལ་ཡོངས་བརྟན་བཞུགས་ལུ་བརྩི་བཀུར་ཞུ་དགོ། ལྔ་པ། མི་ངོ་གཅིག་གིས་གཞན་ལུ་གནོད་འཚེའམ་མནར་གཅོད་སྲོག་གཅོད་ཡང་ན་དྲག་ཐོང་དབང་བཙོང་ཨམ་སྲུའམ་ཨ་ལུ་མི་ངོ་གཞན་ག་ལུ་ཨིན་རུང་ལོག་སྤྱོད་འབྲེལ་བའི་བྱ་བ་ཚུ་ལུ་བཟོད་སེམས་བསྐྱེད་ནི་མེད་པར་ཡང་ན་གཏོང་ནི་མེད་པའི་ཁར་དེ་ལུགས་ཀྱི་བྱ་བ་ཚུ་སྔོན་འགོག་ལུ་མཁོ་བའི་ཐབས་ཤེས་སྒྲིག་དགོ། དྲུག་པ། མི་ངོ་གཅིག་ལུ་བར་རྐྱེན་གྱི་ཉམས་རྒུདཔ་ཚུ་ལུ་དང་འབྱུང་ཁམས་ཀྱི་རྐྱེན་ངན་བྱུང་བའི་སྐབས་སྤྱི་ཕན་གྱི་གྲོགས་རམ་གང་དྲག་འབད་དགོ་པའི་ཁག་འགན་ཡོད། བདུན་པ། མི་ངོ་གཅིག་ལུ་སྤྱི་དངུལ་ཉེན་སྲུང་འཐབ་དགོ་པའི་ཁག་འགན་ཡོད། བརྒྱད་པ། མི་ངོ་གཅིག་ལུ་ཁྲིམས་དང་འཁྲིལ་བའི་ཁྲལ་འབབ་ཚུ་ཕུལ་དགོ་པའི་ཁག་འགན་ཡོད། དགུ་པ། མི་ག་ར་གིས་དྲང་ཁྲིམས་གོང་ལུ་བཀུར་ནི་དང་ངན་ལྷད་ཀྱི་བཟློག་ཐབས་སྒྲིག་དགོ་པའི་འགན་ཁུར་ཡོད། 10 པ། མི་ག་ར་གིས་ཁྲིམས་ལུགས་སྤུན་གྲོགས་ཀྱི་དང་ལེན་འབད་དགོ་པའི་འགན་ཁུར་ཡོད། 11པ། མི་ག་ར་གིས་རྩ་ཁྲིམས་ཆེན་མོ་འདིའི་དགོངས་དོན་ཚུ་ལུ་བརྩི་བཀུར་ཞུ་ནི་དང་གནས་དགོ་པའི་འགན་ཁུར་དང་ཁག་འགན་ཡོད། རྩ་ཚན་དགུ་པ། རྒྱལ་ཁམས་ཀྱི་སྲིད་བྱུས་གཞི་རྩ། དང་པ། རྒྱལ་ཁམས་ཀྱིས་འཛམ་གླིང་འདི་ནང་ཞི་བདེ་དང་མཐུན་ལམ་ལུ་བརྩོན་པའི་ཡར་འཕེལ་ཅན་དང་ཕུན་སུམ་ཚོགས་པའི་རྒྱལ་ཁབ་ཅིག་ནང་འབྲུག་པའི་མི་སེར་ཚུ་གི་དོན་ལུ་ སྤུས་ཚད་ལེགས་ལྡན་གྱི་མི་སེར་ངེས་གཏན་འབྱུང་ཐབས་ལུ་རྩ་ཚན་འདི་ནང་བཀོད་དེ་ཡོད་པའི་རྒྱལ་ཁམས་ཀྱི་སྲིད་བྱུས་གཞི་རྩ་ཚུ་སྦྱོར་འཇུག་འབད་ནི་ལུ་བརྩོན་ཤུགས་བསྐྱེད་དགོ། གཉིས་པ། རྒྱལ་ཁམས་ཀྱི་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་རྗེས་སུ་འཇུག་ཚུགས་པའི་ཆ་རྐྱེན་ཚུ་ཡར་དྲག་བཏང་ནིའི་དོན་གཉེར་བསྐྱེད་དགོ། གསུམ་པ། རྒྱལ་ཁམས་ཀྱི་ཁྲིམས་ཀྱི་རིང་ལུགས་ལུ་གཞི་བཞག་པའི་འགྲོ་བ་མིའི་ཐོབ་དབང་དང་ཆེ་མཐོ་གི་ཉེན་སྐྱོབ་གཉའ་གནོན་དང་ཕྱོགས་རིས་འཚེ་བ་ལས་བྲལ་བའི་མི་སྡེ་ཅིག་བཟོ་ནི་དང་མི་སེར་གྱི་གཞི་རྟེན་ཐོབ་དབང་དང་དལ་དབང་ཚུ་ངེས་གཏན་ཡོདཔ་བཟོ་ནི་ལུ་བརྩོན་ཤུགས་བསྐྱེད་དགོ། བཞི་པ། རྒྱལ་ཁམས་ཀྱི་འབྲུག་ནང་འཁོད་ཀྱི་མི་ངོ་ཆ་མཉམ་གྱི་བརྒྱུད་འཕྲིན་ཡང་ན་འཕྲུལ་རིག་འགྲིམ་འགྲུལ་བརྒྱུད་འབྲེལ་གྱི་བརྒྱུད་ལམ་གཞན་ཚུ་ཁྲིམས་འགལ་གྱི་འཇབ་འཛིང་ཡང་ན་བར་དཀྲོག་ཚུ་ལས་ཉེན་སྐྱོབ་འབད་ནི་ལུ་བརྩོན་ཤུགས་བསྐྱེད་དགོ། ལྔ་པ། རྒྱལ་ཁམས་ཀྱི་དྲང་སྙོམས་དང་དྭངས་གསལ་མགྱོགས་རིམ་གྱི་སྒོ་ལས་དྲང་ཁྲིམས་སྨིན་ནི་ལུ་བརྩོན་ཤུགས་བསྐྱེད་དགོ། དྲུག་པ། རྒྱལ་ཁམས་ཀྱི་དཔལ་འབྱོར་ཡང་ན་ལྕོགས་གྲུབ་མེད་པའི་རྒྱུ་མཚན་གཞན་ལུ་བརྟེན་མི་ངོ་ག་ལུ་ཨིན་རུང་དྲང་ཁྲིམས་བཀག་འགོག་མི་འབད་ནིའི་དོན་ལུ་ཁྲིམས་ཀྱི་སྟེགས་སོགས་གནང་ནི་ལུ་བརྩོན་ཤུགས་བསྐྱེད་དགོ། བདུན་པ། རྒྱལ་ཁམས་ཀྱི་དོ་ཟླ་མི་མཉམ་པའི་འོང་འབབ་དང་རྒྱུ་ནོར་སྤྱི་དབང་གང་ཉུང་བཟོ་ནིའི་སྲིད་བྱུས་ཚུ་ཡར་རྒྱས་བཏང་སྟེ་བསྟར་སྤྱོད་འབད་ནི་དང་སྔོ་ལྗང་ཚུ་དང་རྒྱལ་ཁམས་ཀྱི་ས་གནས་སོ་སོར་སྡོད་མི་ཚུ་གི་བར་ན་དམངས་ཀྱི་མཐུན་རྐྱེན་ཚུ་སྤྱི་སྙོམས་ཀྱིས་བཀྲམ་སྤེལ་འབད་ནི་ལུ་བརྩོན་ཤུགས་བསྐྱེད་དགོ། བརྒྱད་པ། རྒྱལ་ཁམས་ཀྱི་རྒྱལ་ཡོངས་ཀྱི་ཐོན་ཁུངས་བགོ་སྐལ་ཐོག་ལས་དོ་ཟླ་མཉམ་པའི་མི་སྡེའི་དཔལ་འབྱོར་གོང་འཕེལ་འབྱུང་ཐབས་ལུ་དགོས་མཁོ་སོ་སོ་གཞི་བཞག་སྟེ་རྫོང་ཁག་ཆ་མཉམ་ལུ་སྤྱི་སྙོམས་ཀྱི་སྐྱོང་བཞག་ངེས་པར་འཐབ་ནི་ལུ་བརྩོན་ཤུགས་བསྐྱེད་དགོ། དགུ་པ། རྒྱལ་ཁམས་ཀྱི་གུ་ཡངས་དང་ཡར་འཕེལ་ཅན་གྱི་དཔལ་འབྱོར་ཡར་དྲག་དང་རང་མགོ་རང་འདྲོངས་ཀྱི་དཔལ་འབྱོར་སྒྲུབ་ནི་ལུ་བརྩོན་ཤུགས་བསྐྱེད་དགོ། 10པ། རྒྱལ་ཁམས་ཀྱི་ཚོང་ལམ་འགྲན་བསྡུར་དྲང་སྙོམས་ཀྱི་སྒོ་ལས་སྒེར་སྡེ་གོང་འཕེལ་བཏང་ནི་ལུ་བློ་སྐུལ་འབད་དེ་ཚོང་འབྲེལ་གྱི་རྐྱང་འཛིན་སྔོན་འགོག་འབད་དགོ། 11པ། རྒྱལ་ཁམས་ཀྱི་མི་སེར་ཚུ་ལུ་འདང་ངེས་ཀྱི་འཚོ་རྟེན་ཐོབ་ཚུགས་པའི་སྐབས་དོན་ཚུ་ཡར་དྲག་བཏང་ནི་ལུ་བརྩོན་ཤུགས་བསྐྱེད་དགོ། 12པ། རྒྱལ་ཁམས་ཀྱི་ལཱ་འབད་ནི་དང་ལག་རྩལ་ལམ་སྟོན་སྦྱོང་བརྡར་དྲང་བདེན་དང་བྱ་ཐབས་བདེ་བའི་ལཱ་གི་ཆ་རྐྱེན་ཚུ་གི་ཐོབ་དབང་ངེས་གཏན་བཟོ་ནི་ལུ་བརྩོན་ཤུགས་བསྐྱེད་དགོ། 13པ། རྒྱལ་ཁམས་ཀྱི་རྒྱུ་མཚན་ལྡན་པའི་ལཱ་གི་ཆུ་ཚད་ཚད་འཛིན་དང་དངུལ་ཕོགས་ཡོད་པའི་དུས་མཚམས་ངལ་གསོ་བརྩིས་ཏེ་ངལ་གསོ་དང་དལ་ཁོམ་གྱི་ཐོབ་དབང་ཡོདཔ་ངེས་གཏན་བཟོ་ནི་ལུ་བརྩོན་ཤུགས་བསྐྱེད་དགོ། 14པ། རྒྱལ་ཁམས་ཀྱི་རང་གི་ལཱ་དང་བསྟུན་ཏེ་དྲང་སྙོམས་དང་རྒྱུ་མཚན་ལྡན་པའི་གླ་ཡོན་གྱི་ཐོབ་དབང་ཡོདཔ་ངེས་གཏན་བཟོ་ནི་ལུ་བརྩོན་ཤུགས་བསྐྱེད་དགོ། 15པ། རྒྱལ་ཁམས་ཀྱི་ཤེས་ཡོན་ལུ་བརྟེན་ཏེ་མིའི་གཤིས་སྤྱོད་ཁྲིད་པོ་གོང་འཕེལ་བཏང་ནི་ལུ་དམིགས་ཏེ་མི་སེར་ཆ་མཉམ་གྱི་ཤེས་བྱ་དང་ཁྱད་ཆོས་རིག་རྩལ་གྱི་ལེགས་བཅོས་དང་འཕེལ་རྒྱས་བཏང་ནིའི་དོན་ལས་ཤེས་ཡོན་བྱིན་ནི་ལུ་བརྩོན་ཤུགས་བསྐྱེད་དགོ། 16པ། རྒྱལ་ཁམས་ཀྱི་སློབ་གྲྭ་འཛུལ་རན་པའི་ལོ་ཚད་ལོན་མི་ཨ་ལུ་ཆ་མཉམ་ལུ་སློབ་རིམ་10པ་ཚུན་ཤེས་ཡོན་སྟོང་འབབ་བྱིན་ནི་དང་བཟོ་རིག་དང་མཁས་རིག་གི་ཤེས་ཡོན་འདི་སྤྱིར་བཏང་གི་ཡོདཔ་ངེས་གཏན་བཟོ་ནི་དང་མཐོ་རིམ་ཤེས་ཡོན་འདི་གཟེངས་ཐོན་ལུ་གཞི་བཞག་སྟེ་ཆ་མཉམ་ལུ་འདྲ་མཉམ་ཐོབ་ཚུགསཔ་བཟོ་དགོ། 17པ། རྒྱལ་ཁམས་ཀྱི་ཨམ་སྲུ་ནག་ཚོང་དང་སྨད་འཚོང་དམངས་སྒེར་གྱི་ས་ཁོངས་གཉིས་ཆ་རའི་ནང་ལཱ་ས་ལོག་སྤྱོད་འཚེ་བ་སུན་གཙེར་འཇིགས་སྐུལ་བརྩིས་པའི་ཕྱོགས་རིས་དང་བཀོལ་སྤྱོད་ཀྱི་རྣམ་པ་མ་འདྲཝ་ཚུ་རྩ་མེད་བཟོ་ནི་ལུ་འོས་འཚམ་ལྡན་པའི་ཐབས་ལམ་སྒྲིག་ནི་ལུ་བརྩོན་ཤུགས་བསྐྱེད་དགོ། 18པ། རྒྱལ་ཁམས་ཀྱི་ཨ་ལུ་ཚུ་ནག་ཚོང་དང་སྨད་འཚོང་ལོག་སྤྱོད་འཚེ་བ་དམའ་འབེབས་ཀྱི་བཀོལ་སྤྱོད་དང་དཔལ་འབྱོར་གྱི་བཀོལ་སྤྱོད་བརྩིས་པའི་ཕྱོགས་རིས་དང་བཀོལ་སྤྱོད་ཀྱི་རྣམ་པ་མ་འདྲཝ་ཚུ་ལས་ཉེན་སྐྱོབ་ངེས་གཏན་བཟོ་ནིའི་དོན་ལུ་འོས་འཚམ་ལྡན་པའི་ཐབས་ལམ་སྒྲིག་ནི་ལུ་བརྩོན་ཤུགས་བསྐྱེད་དགོ། 19པ། རྒྱལ་ཁམས་ཀྱི་མི་སྡེ་འཚོ་བའི་མཉམ་འབྲེལ་དང་ཉེས་ཚན་འདུ་ཤེས་ཀྱི་བརྟན་གཞི་གཅིག་སྒྲིལ་ལུ་ཕན་རླབས་ཆེ་བའི་ཆ་རྐྱེན་ཚུ་ཡར་དྲག་བཏང་ནི་ལུ་བརྩོན་ཤུགས་བསྐྱེད་དགོ། 20པ། རྒྱལ་ཁམས་ཀྱི་འགྲོ་བ་ཀུན་ཁྱབ་ཀྱི་ཁྱད་ཆོས་དང་སངས་རྒྱས་པའི་གྲུབ་མཐར་རྩ་བ་ཟིན་པའི་ལེགས་ལྡན་དང་བྱམས་སྙིང་ལྡན་པའི་མི་སྡེ་ཅིག་ཡུན་བརྟན་གོང་འཕེལ་དངོས་སུ་འབྱུང་ཚུགས་པའི་གནས་སྟངས་བཟོ་ནི་ལུ་དོན་གཉེར་བསྐྱེད་དགོ། 21པ། རྒྱལ་ཁམས་ཀྱི་དེང་རབས་དང་སྔར་སྲོལ་གསོ་བཅོས་ཀྱི་ཐོག་ལས་མི་མང་གསོ་བའི་གཞི་གནས་ཞབས་ཏོག་ཚུ་སྟོང་པར་ཐོབ་ཚུགསཔ་བཟོ་དགོ། 22པ། རྒྱལ་ཁམས་ཀྱི་ནད་གཞི་དང་དབང་པོ་ལུ་ཐོ་ཕོག་པ་ཡང་ན་ཐབས་མེད་ཀྱི་གནས་ལུ་ཐུག་སྟེ་འཚོ་རྟེན་འདང་ངེས་མེད་པའི་སྐབས་བདེ་སྲུང་སྒྲིག་ནི་ལུ་བརྩོན་ཤུགས་བསྐྱེད་དགོ། 23པ། རྒྱལ་ཁམས་ཀྱི་མི་སྡེའི་ལམ་སྲོལ་གྱི་འཚོ་བའི་ནང་རང་མོས་ཀྱི་བཅའ་མར་གཏོགས་ནི་ལུ་བློ་སྐུལ་དང་སྒྱུ་རྩལ་དང་ཚན་རིག་ཚུ་ཡར་དྲག་བཏང་ནི་འཕྲུལ་རིག་གསར་གཏོད་ལུ་དང་དོད་བསྐྱེད་བཅུག་དགོ། 24པ། རྒྱལ་ཁམས་ཀྱི་རྒྱལ་ཁབ་ཚུ་དང་གཅིག་ཁར་ལེགས་སྨོན་དང་ མཐུན་འབྲེལ་ཡར་དྲག་བཏང་ནི་དང་རྒྱལ་སྤྱིའི་ཁྲིམས་དང་ཆིངས་ཡིག་གི་འགན་ཁུར་ཚུ་ལུ་བརྩི་བཀུར་བསྐྱེད་དེ་འཛམ་གླིང་ཞི་བདེ་དང་བདེ་སྲུང་ཡར་དྲག་བཏང་ནི་ལུ་ཞི་བདེའི་ཐབས་ལམ་གྱི་སྒོ་ལས་རྒྱལ་སྤྱིའི་རྙོག་འཛིང་ཚུ་སེལ་ཐབས་ཀྱི་བློ་སྐྱེད་འབད་ནི་ལུ་བརྩོན་ཤུགས་བསྐྱེད་དགོ། རྩ་ཚན་10པ་སྤྱི་ཚོགས། དང་པ། འབྲུག་ལུ་སྤྱི་ཚོགས་ཅིག་ཡོད་དགོ་མི་འདི་ལུ་རྩ་ཁྲིམས་ཆེན་མོ་འདིའི་ནང་གསལ་ལྟར་ཁྲིམས་བཟོའི་དབང་ཚད་ཡོངས་རྫོགས་ཡོད་པའི་ཁར་སྤྱི་ཚོགས་འདི་ནང་འབྲུག་རྒྱལ་པོ་མཆོག་དང་རྒྱལ་ཡོངས་ཚོགས་སྡེ་རྒྱལ་ཡོངས་ཚོགས་འདུ་བཅས་ཚུདཔ་ཨིན། གཉིས་པ། སྤྱི་ཚོགས་ཀྱི་སྲིད་བྱུས་དང་གནད་དོན་དཔྱད་ཡིག་ཚུ་དང་ཁྲིམས་ཡིག་གཞན་རྒྱལ་ཁམས་ཀྱི་མཛད་སྒོའི་ལྟ་ཞིབ་ཚུ་མི་མང་བསྐྱར་ཞིབ་ཐོག་ལས་གཞུང་གིས་མི་སེར་གྱི་རེ་འདོད་བསྐང་ནི་དང་རྒྱལ་ཁབ་ཀྱི་མཐའ་དོན་ཉེན་སྲུང་འཐབ་ཚུགསཔ་ངེས་གཏན་བཟོ་དགོ། གསུམ་པ། སྤྱི་ཚོགས་ཀྱི་འཐུས་མི་ཚུ་གི་བཙག་འཐུ་འདི་རྒྱལ་ཁབ་ཀྱི་བཙག་འཐུ་དང་འབྲེལ་བའི་ཁྲིམས་ཀྱི་དགོངས་དོན་དང་འཁྲིལ་དགོ། བཞི་པ། མི་ངོ་གཅིག་གིས་དུས་གཅིག་ལུ་རྒྱལ་ཡོངས་ཚོགས་སྡེ་དང་རྒྱལ་ཡོངས་ཚོགས་འདུ་ཡང་ན་ས་གནས་ཀྱི་གཞུང་གཅིག་གི་འཐུས་མི་འབད་ནི་མེད། ལྔ་པ། འབྲུག་རྒྱལ་པོ་མཆོག་གིས་སྤྱིར་བཏང་བཙག་འཐུ་ཐེངས་རེའི་ཤུལ་ལས་སྤྱི་ཚོགས་ཀྱི་ཞལ་འཛོམས་དང་པ་ཚོགས་ནི་འབོད་སྐུལ་གནང་ནི། དྲུག་པ། སྤྱི་ཚོགས་ཀྱི་ཞལ་འཛོམས་ཚར་རེ་ཚོགས་ནི་འགོ་བཙུགསཔ་ད་སྤྱི་ཚོགས་ལྷན་བཞུགས་ནང་འབྲུག་རྒྱལ་པོ་མཆོག་ཆིབས་གྲལ་ཐོག་ལས་གདན་འདྲེན་ཞུ་དགོ། ཚོགས་ཐེངས་རེ་རེ་བཞིན་དུ་བཞུགས་གྲལ་ཕུན་སུམ་ཚོགས་པའི་རྟེན་འབྲེལ་དང་བཅསཔ་སྦེ་སྒོ་འབྱེད་གནང་ནི་དང་ཚོགས་ཐེངས་རེ་རེ་བཞིན་དུ་བཀྲ་ཤིས་སྨོན་ལམ་གྱིས་མཇུག་བསྡུ་དགོ། བདུན་པ། འབྲུག་རྒྱལ་པོ་མཆོག་གིས་ཚོགས་ཁང་གང་རུང་ཅིག་གི་མཛད་རིམ་ཡང་ན་སྤྱི་ཚོགས་ལྷན་བཞུགས་སྐབས་ལུ་ནམ་ར་ཨིན་རུང་ཕན་རླབས་ཡོད་པར་གཟིགས་ཚེ་གསུང་བཤད་གནང་ནི་ཡང་ན་སྐུ་ངལ་ཞུ་ནི། བརྒྱད་པ། འབྲུག་རྒྱལ་པོ་མཆོག་གིས་ཚོགས་ཁང་གང་རུང་ཅིག་ཡང་ན་ཚོགས་ཁང་གཉིས་ཆ་ར་ལུ་ཕན་རླབས་ཡོད་པར་གཟིགས་ཚེ་བཀའ་འཕྲིན་གནང་ནི། དགུ་པ། བཀའ་འཕྲིན་གསན་པའི་ཚོགས་ཁང་འདི་གིས་བཀའ་དོན་འདི་གང་མགྱོགས་དང་ལེན་འབད་དེ་འབྲུག་རྒྱལ་པོ་མཆོག་ལུ་ཚོགས་ཁང་འདིའི་བསམ་འཆར་ཕུལ་དགོ། 10པ། བློན་ཆེན་གྱིས་གཞུང་གི་ཁྲིམས་བཟོ་དང་ལོ་ལྟར་འཆར་གཞིའི་ཁར་གཞུང་གི་གཙོ་རིམ་དང་བཅས་པའི་རྒྱལ་ཁབ་ཀྱི་གནས་སྟངས་སྐོར་ལས་ལོ་ལྟར་སྙན་ཞུ་ཅིག་འབྲུག་རྒྱལ་པོ་མཆོག་དང་སྤྱི་ཚོགས་ལྷན་བཞུགས་ལུ་ཕུལ་དགོ། 11པ། ཚོགས་ཁང་གཉིས་ཀྱིས་རང་སོའི་བྱ་བའི་གནད་སྤྱི་གི་བཅའ་ཡིག་གཏན་འཁེལ་བཟོ་དགོ་པའི་ཁར་ཚོགས་ཁང་རང་སོའི་མཛད་རིམ་ཚུ་བཅའ་ཡིག་དང་འཁྲིལ་ཏེ་འགོ་འདྲེན་འཐབ་དགོ། ཚོགས་ཁང་རང་སོའི་ནང་སྤྱི་ཚོགས་ཀྱི་ལས་སྒོ་ལག་ལེན་འཐབ་ནིའི་དོན་ལུ་ཚོགས་ཆུང་ཚུ་བསྐོ་བཞག་འབད་དགོ་པའི་སྐོར་རང་སོའི་བྱ་བའི་གནད་སྤྱི་གི་བཅའ་ཡིག་ནང་བཀོད་དགོ། 12པ། འཕྲལ་མཁོའི་གནས་སྟངས་ལུ་བརྟེན་ཏེ་དགོས་དོན་ཐོན་ཚེ་འབྲུག་རྒྱལ་པོ་མཆོག་གི་བཀའ་རྒྱའི་ཐོག་ལུ་ཚོགས་དཔོན་དང་ཁྲི་འཛིན་གྱིས་སྤྱི་ཚོགས་ཀྱི་དམིགས་བསལ་ཞལ་འཛོམས་ཅིག་ཚོགས་དགོ། 13པ། སྤྱི་ཚོགས་ཀྱི་འཐུས་མི་རེ་ལུ་ཚོགས་རྒྱན་རེ་ཡོད། ཚོགས་རྒྱན་འདྲ་མཉམ་གྱི་གྲལ་གནས་སྐབས་ཚོགས་དཔོན་ཡང་ན་ཁྲི་འཛིན་ལུ་ཐག་བཅད་ཀྱི་ཚོགས་རྒྱན་རེ་ཡོདཔ་ཨིན། 14པ། རྒྱལ་ཡོངས་ཚོགས་སྡེ་ཡང་ན་རྒྱལ་ཡོངས་ཚོགས་འདུའི་ཚོགས་ཐེངས་རེ་ནང་འཐུས་མིའི་ཚོགས་གྲངས་འདི་ཚོགས་ཁང་རང་སོའི་འཐུས་མི་ཡོངས་བསྡོམས་ཀྱི་གསུམ་ཆ་གཉིས་ལས་མ་ཉུང་བར་དགོཔ་ཨིན། 15པ། སྤྱི་ཚོགས་ཀྱི་མཛད་རིམ་ཚུ་མི་མང་ཀུན་མཐོང་ཐོག་ལུ་འབད་དགོཔ་ཨིན། ཨིན་རུང་སྤྱི་བདེའམ་རྒྱལ་ཡོངས་ཀྱི་བདེ་སྲུང་ཡང་ན་གནས་སྟངས་གཞན་གང་རུང་ཅིག་ལས་བརྟེན་པའི་ཁྱབ་སྤེལ་གྱིས་སྤྱི་དོན་ལུ་ཚབས་ཆེ་བའི་གནོད་པ་འབྱུང་སྲིད་པའི་ཐབས་མེད་ཀྱི་གནད་རེ་ཐོན་ཚེ་ཚོགས་དཔོན་ཡང་ན་ཁྲི་འཛིན་གྱིས་གསར་འགོད་པ་དང་མི་མང་ཚུ་མཛད་རིམ་ཆ་མཉམ་ཡང་ན་དེའི་ཆ་ཤས་ཅིག་ལས་བཀག་ཆོག། 16པ། སྤྱི་ཚོགས་ལྷན་བཞུགས་ཀྱི་མཛད་རིམ་ཚུ་ཚོགས་དཔོན་གྱིས་ཚོགས་གཙོ་འབད་ནི་དང་ཚོགས་ཁང་ལྷན་བཞུགས་ཚོགས་ས་འདི་རྒྱལ་ཡོངས་ཚོགས་སྡེའི་ཚོགས་ཁང་ནང་ཨིན། 17པ། གནས་ཡུན་ཚང་སྟེ་མེན་པར་རྒྱུ་མཚན་གཞན་ལུ་བརྟེན་ཏེ་སྤྱི་ཚོགས་ཀྱི་འཐུས་མི་གཅིག་གི་གོ་གནས་ས་སྟོང་ཐོན་ཚེ་ས་སྟོང་བསུབ་ནིའི་དོན་ལུ་ས་སྟོང་ཐོན་པའི་ཚེས་གྲངས་ལས་ཉིན་གྲངས་90ནང་འཁོད་འཐུས་མི་གཅིག་བཙག་འཐུ་འབད་དགོ། 18པ། སྤྱི་ཚོགས་ཀྱི་འཐུས་མི་ཚུ་གིས་རང་སོའི་ཁ་འགན་མ་ལེན་པའི་ཧེ་མ་རྩ་ཁྲིམས་ཆེན་མོ་འདི་ཟུར་དེབ་གསུམ་པའི་ནང་བཀོད་པའི་གོ་གནས་ཀྱི་དམ་བཅའམ་ངོས་ལེན་ཕུལ་དགོ། 19པ། བློན་ཆེན་དང་བློན་པོ་ཚུ་ཚོགས་དཔོན་གོང་འོག་རྒྱལ་ཡོངས་ཚོགས་སྡེའི་ཁྲི་འཛིན་གོང་འོག་བཅས་ཀྱིས་རང་སོའི་ཡིག་ཚང་ནང་མ་འཛུལ་བའི་ཧེ་མ་རྩ་ཁྲིམས་ཆེན་མོ་འདིའི་ཟུར་དེབ་བཞི་པའི་ནང་བཀོད་པའི་གསང་བའི་དམ་བཅའམ་ངོས་ལེན་ཕུལ་དགོ། 20པ། སྤྱི་ཚོགས་ཀྱི་འཐུས་མི་ཆ་མཉམ་གྱིས་ཚོགས་ཁང་གི་སྒྲིག་ལམ་དང་ཆེ་མཐོང་གི་རྒྱུན་སྐྱོང་འཐབ་དགོ་པའི་ཁར་སྐུར་འདེབས་ཀྱི་བྱ་སྤྱོད་དང་བུང་ཤོག་སྤྱོད་ནི་ལས་འཛེམ་དགོ། 21པ། སྤྱི་ཚོགས་ཡང་ན་དེའི་ཚོགས་ཆུང་གང་ཞིག་གི་འཐུས་མི་ཚུ་གིས་སྤྱི་ཚོགས་ནང་རང་སོའི་བྱ་སྒོ་སྒྲུབ་པའི་སྐབས་བསམ་འཆར་གང་རུང་ཅིག་བརྗོད་པའམ་ཚོགས་རྒྱན་བཅུར་ལུགས་ལས་བརྟེན་འདྲི་རྩད་ཡང་ན་འཛིན་བཟུང་ དོ་དམ་ཉེས་བཤེར་ཚུ་ལས་བཀག་ཆ་ཡོདཔ་ད་མི་ངོ་ག་ལུ་ཨིན་རུང་སྤྱི་ཚོགས་ཀྱི་དབང་འཛིན་འོག་ལུ་སྙན་ཞུ་གང་རུང་ཅིག་ཡང་ན་ཡིག་ཆ་དང་མཛད་རིམ་བཀོད་པའམ་པར་སྐྲུན་བཅས་ལུ་བརྟེན་ཉེས་པ་མི་གནོན་མི། ཁལ་གཅིག་གཉིས་པ། འཐུས་མི་ཚུ་གིས་རང་སོའི་འགན་ཁུར་སྒྲུབ་ནི་དང་འབྲེལ་ཏེ་ངན་ལྷད་ཀྱི་བྱ་བ་འབད་མི་ཚུ་འདི་ནང་འཁོད་པའི་བཀག་ཆ་གིས་བཀག་ནི་མེདཔ། ཆེད་མངགས་ཀྱིས་ཁ་སླབ་ནི་ཡང་ན་ཚོགས་རྒྱན་བཙུགས་ལུགས་སྒྲིག་ནིའི་དོན་ལུ་ཏི་རུའམ་རིན་ཐང་ཅན་གྱི་ཁེ་ཕན་ཚུ་ལེན་ནིའི་བྱ་བ་གཞན་བཀག་ཆ་འདི་གིས་བཀག་ནི་མེད། ཁལ་གཅིག་གསུམ་པ། འཐུས་མི་གཅིག་གིས་བཀག་ཆའི་ཐོབ་དབང་འབྲེལ་ཐབས་སྒྲིག་ནིའི་དོན་ལུ་ཚོགས་ཁང་སོ་སོའི་འཐུས་མི་ཡོངས་བསྡོམས་ཀྱི་གསུམ་ཆ་གཉིས་ལས་མ་ཉུངམ་ཅིག་གིས་མོས་མཐུན་འབྱུང་དགོཔ་ཨིན། ཁལ་གཅིག་བཞི་པ། རྒྱལ་ཡོངས་ཚོགས་འདུ་དང་རྒྱལ་ཡོངས་ཚོགས་སྡེ་གིས་ཚོགས་ཁང་རང་སོའི་ཞལ་འཛོམས་དང་པ་ཚོགས་པའི་ཚེས་གྲངས་ལས་བརྩིས་ཏེ་ལོ་ངོ་ལྔའི་རིང་འཕྲོ་མཐུད་དེ་གནས་དགོ། རྒྱལ་ཡོངས་ཚོགས་སྡེ་གིས་རང་གི་ལོ་ལྔའི་གནས་ཡུན་ཧྲིལ་བུ་ཚང་དགོཔ་དང་རྒྱལ་ཡོངས་ཚོགས་འདུའི་ཐད་བློན་ཆེན་གྱིས་འབྲུག་རྒྱལ་པོ་མཆོག་ལུ་གྲོས་འདེབས་ཕུལ་ཐོག་ཡང་ན་རྒྱལ་ཡོངས་ཚོགས་སྡེའི་ནང་གཞུང་ལུ་ཡིད་ཆེས་མེད་པའི་ཚོགས་རྒྱན་གྱི་གྲོས་འདུན་ཅིག་ཆ་འཇོག་གྲུབ་པའམ་རྩ་ཚན་15པའི་དོན་ཚན་12པ་དང་འཁྲིལ་ཏེ་གནས་ཡུན་མ་ཚང་གོང་ལས་རྩ་འགྲོལ་བཏང་ཆོག། ཁལ་གཅིག་ལྔ་པ། རྩ་ཚན་དང་པའི་དོན་ཚན་10པ་ལས་མ་འགལ་བར་འབྲུག་གི་གནས་སྟངས་གྲུབ་པའི་ཆ་གནས་ཅན་གྱི་རྒྱལ་སྤྱིའི་མཐུན་གྲོས་དང་འགན་འཛིན་ཆིངས་ཡིག་དཔྱད་གཞིའི་འགན་འཛིན་གན་རྒྱ་ཚུ་འཕྲོ་མཐུད་དེ་ཁྱབ་དབང་ཡོདཔ་ཨིན་རུང་ཕྱིན་ཆད་གཞུང་གིས་ངོས་སྦྱོར་ཚུལ་མཐུན་གྲུབ་པའི་རྒྱལ་སྤྱིའི་མཐུན་གྲོས་དང་འགན་འཛིན་ཆིངས་ཡིག་དཔྱད་གཞིའི་འགན་འཛིན་གན་རྒྱ་བཅས་རྩ་ཁྲིམས་ཆེན་མོ་འདི་དང་མ་མཐུན་ན་མ་གཏོགས་སྤྱི་ཚོགས་ཀྱིས་རྒྱབ་སྣོན་གནང་བཞིནམ་ལས་རྐྱངམ་ཅིག་རྒྱལ་ཁབ་ཀྱི་ཁྲིམས་སྦེ་ཆ་བཞག་དགོ།